འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ཏེ་ད་ཅི་ཁ་ལུ་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་ནཱ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། ཕུན་ཚོགས་གླིང་འགྲམ་གྲང་ར་ལུ་ཡོད་པའི་གི་སོ་ཌ་འཕྲུལ་ཁང་འདི་ཚུ་ས་གོ་གཞན་ཁར་ལུ་སྤོ་འགྱོ་དགོ་པའི་ཞག་དུས་འདི་རན་དོ་ཡོདཔ་ཨིན་མས། ཨིན་རུང་ད་རེས་ས་གོ་འདི་ནང་ལུ་སོ་ཌ་འཕྲུལ་ཁང་30་མ་ལངམ་ཅིག་ཡོད་ས་ལས་གཅིག་གིས་ར་སྤོ་འགྱོ་མ་ཚུགས་པར་ཡོདཔ་ད་ལ་ལུ་ཅིག་གིས་འཕྲུལ་ཁང་འདི་ཚུ་སྒོ་བསྡམས་ཏེ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེ་དང་འཁྲིལཝ་ད་ལུ་འཕྲུལ་ཁང་འདི་ཚུ་ས་གོ་གཞན་ཁར་སྤོ་འགྱོ་ནི་འདི་གཞུང་ཧིང་ལས་ལོ་རྒྱུས་སླབ་སྟེ་ཡོདཔ་ད་དུས་ཅི་སྤྱི་ཟླ་6་པའི་གི་ཟླ་མཇུག་ལས་འགྱོ་ཚར་དགོ་པའི་བཤད་ཅི། ད་རེས་དམ་དྷ་ར་ལུ་ཤིང་ཆས་དང་བཟའ་འཐུང་བཟོ་སྦྱོར་ཁང་དེ་ལས་བཟོ་སྐྲུན་དང་འབྲེལ་བའི་འཕྲུལ་ཁང་ཚུ་ནང་ལཱ་ཨ་རྟག་ཧ་ལུགས་སྦེ་འབད་དེ་ར་ཡོདཔ་ཨིན་མས། བཟོ་གྲྭ་འཕྲུལ་ཁང་གི་ཇོ་བདག་ཚུ་གིས་སླབ་མིའི་ནང་འཕྲུལ་ཁང་ཚུ་ས་གོ་གཞན་ཁར་སྤོ་ནིའི་དོན་ལུ་ས་གོ་ལེགས་ཤོམ་ཐོབ་ནི་འདི་ལཱ་ཁག་འདུག་ཟེར་ཨིནམ་ད་མ་དངུལ་དང་འབྲེལ་བའི་སྟབས་མ་བདེཝ་ཡང་ཡོདཔ་ཨིན་མས། ད་རུང་ཁོང་གིས་སླབ་མིའི་ནང་ས་གོ་གཞན་ཁར་སྤོ་ནིའི་ལཱ་འདི་ལས་བརྟེན་ལཱ་འབད་མི་ཚུ་ལུ་ཐོ་ཕོགཔ་ལས་དུས་རྒྱུན་གྱི་ལཱ་དང་སྐྱེལ་འདྲེན་གྱི་སྟབས་མ་བདེཝ་ཐོནམ་མས་ཟེར་ཨིནམ་ད་སྐྱིན་འགྲུལ་བཏབ་ནི་ལུ་ཡང་ཐོ་ཕོགཔ་མས་ཟེར་བཤད་ཅི། དེ་དང་གཅིག་ཁར་ད་ལྟོ་ཚོང་ལཱ་འདི་ཚུ་ནད་ཡམས་ཀྱི་བྱེམ་ར་མ་སངས་པར་ཡོད་པའི་ཁར་ས་གོ་གཞན་ཁར་སྤོ་བ་ཅིན་སྤྱིར་བཏང་ཚོང་ལཱ་ར་ལེགས་ཤོམ་མ་འགྱོ་ནི་གི་ཉེན་ཁ་འདུག་ཟེར་ཨིན་མས། ཤིང་དང་རིགས་འདི་གི་ལཱ་འབད་མི་འདི་ཚུ་ལུ་འབད་བ་ཅིན་ད་ཨ་ཙི་ཅིག་སྟབས་མི་བདེ་མ་བདེ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཤིང་འདི་སྤ་ར་ར་ད་ང་བཅས་ར་ནུབ་ཕྱོགས་ཀྱི་རྫོང་ཁག་ནང་འདི་ཚུ་ནང་ལས་སྦོམ་ད་དབང་འདུས་ཏེ་སྤ་རོ་ཧཱ་ལས་མར་ལུ་བཏོན་དགོཔ་ལས་བརྟེན་ཏེ་གིས་སྦེ་ཏེ་ཡར་ལས་ནཱ་བསྐྱལ་ནཱ་ལས་འབད་དེ་གིས་སྦེ་ད་རུང་ཀི་ལོ་མི་ཊར་70་དེ་ཅིག་ད་ཕར་བསམ་རྩེ་ལུ་འགྱོ། ད་རུང་བསམ་རྩེ་ལས་ཅ་ལ་བཟོ་འབག་སྟེ་གིས་སྦེ་ནཱ་འོང་ནཱ་ལས་འབད་དེ་གིས་སྦེ་ཐིམ་ཕུག་དང་སྤ་རོ་ལུ་བསྐྱལ་སྦེ་འབད་ག་ལས། ད་རུང་ཇོ་བདག་ལ་ལུ་ཅིག་གིས་མི་ངོ་མ་སྟོན་པར་ང་བཅས་རྒྱང་བསྒྲགས་ལུ་བཤད་མིའི་ནང་སྒེར་གྱི་བཟོ་གྲྭ་འཕྲུལ་ཁང་ཚུ་དེ་སྦེ་ས་གོ་གཞན་ཁར་སྤོ་མི་འདི་གིས་ཕུན་ཚོགས་གླིང་གོང་འཕེལ་འགྱོ་ནི་ལུ་ཐོ་ཕོག་འོང་ཟེར་བཤད་ཅི། དེ་ཡང་གལ་སྲིད་འཕྲུལ་ཁང་ཚུ་ས་གོ་གཞན་ཁར་སྤོ་སྟེ་ར་འབད་རུང་ཁྲོམ་སྡེ་གིས་བཟོ་གྲྭའི་ས་གོ་འདི་ནང་གོང་འཕེལ་གྱི་ལཱ་ཚུ་འབད་ནིའི་དོན་ལུ་ལོག་འབད་དགོ་ནི་ཨིནམ་ལས་ཚོང་ལཱ་དང་དཔལ་འབྱོར་ལུ་གནོད་པ་འོང་ཟེར་ཨིན་མས། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་ད་རེས་ཀྱི་ཟླཝ་ནང་ར་ཇོ་བདག་ཚུ་དང་ཕྱད་ནི་ལཱ་བཀོད་ཡོདཔ་ཨིན་མས། དུས་ཚོད་ཅིག་ང་བཅས་ནཱ་ལུ་ལོ་90་དེ་ཅིག་གི་དུས་ཚོད་ཅིག་གནང་ཚུགས་པ་ཅིན་ད་ང་བཅས་ཁ་ཐུག་ལས་ད་གུ་ལུ་གུ་ལུ་འབད་དེ་གིས་སྦེ་ག་ཏེ་སྤོ་ན་ཏེ་དེ་ནང་ལུ་ཡང་ད་རུང་བུ་ལོན་ཐེབས་ལེན་ཏེ་གིས་སྦེ་ཏེ་ད་མ་རྩ་ད་རུང་ར་ཏེ་འདི་གཞི་གསརཔ་འབད་དེ་གིས་སྦེ་ར་ཏེ་གཞི་གསརཔ་འབད་དེ་གིས་སྦེ་བཙུགས་དགོ་པས། ཏེ་བཙུགས་ཏེ་སྦེ་འབད་ད་ང་བཅས་ཀྱིས་སྤོ་གེ། ད་ཨ་ནི་སྦེ་ཡར་སོང་པ་ཅིན་ཏེ་ད་ང་བཅས་ནཱ་ལས་ལཱ་ལུ་ཡང་འཐུས་ཤོར་དགོཔ་མེདཔ་འབད་དེ་གིས་སྦེ་མི་འདི་ཚུ་ཡང་ལཱ་སྦྱང་དགོཔ་མེདཔ་འབད་དེ་གིས་སྦེ་ཡར་སོང་པ་ཅིན་ཏེ་ང་བཅས་ཀྱིས་གཞུང་ལས་ཏེ་ཀོམ་པེན་སེ་ཤཱན་ཡང་མི་ཞུ། ཁྲོམ་སྡེ་འགོ་དཔོན་ཚུ་དང་འཁྲིལཝ་ད་ས་གོ་གཞན་ཁར་སྤོ་ནིའི་ལཱ་འགོ་འདི་སྤྱི་ལོ་2021་ལས་ར་འགོ་བཙུགས་ཡི་ཟེར་ཨིནམ་ད་དེ་ཡང་བཟོ་གྲྭའི་ས་གོ་ཚུ་གླ་ཁར་ལེན་མི་འདི་མང་ཤོས་ཅིག་ར་ན་ཧིང་ལས་བཞག་སྟེ་ཚངམ་སྦེ་བཤད་ཅི། ད་རུང་འགོ་དཔོན་ཚུ་གིས་སླབ་མིའི་ནང་ས་གོ་གཞན་ཁར་སྤོ་འགྱོ་དགོ་པའི་བཞག་སྟེ་གི་ཚེས་གྲངས་འདི་ཡང་ཇོ་བདག་ཚུ་དང་གྲོས་བསྟུན་འབད་དེ་ར་ཐག་བཅད་ཡི་ཟེར་ཨིན་མས། དེ་དང་གཅིག་ཁར་བཟོ་གྲྭ་འཕྲུལ་ཁང་འདི་གི་ས་གོ་ནང་གཡུས་ཚན་ཡང་གཞིས་ཆགས་ཏེ་ཡོད་པའི་གུ་ས་གོ་འདི་ནང་སྤྲོ་སྟོན་དང་ལུས་སྦྱོང་དེ་ལས་ན་གཞོན་ལྟེ་བ་དང་ཁྲོམ་སྡེ་ཁང་དེ་བཟུམ་སྦེ་གློག་བརྙན་ཁང་ཚུ་རྐྱབ་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་ལཱ་འདི་ཚུ་ལོ་5འི་འཆར་གཞི་13པའི་ནང་ར་མཇུག་བསྡུ་བའི་རྩིས་ཨིནམ་ད་དེ་གི་དོན་ལུ་དངུལ་ཀྲམ་ས་ཡ་350་བཏང་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ནདཔ་ལེ་ཤ་ཅིག་ར་ཁ་ཤོར་རེ་དང་ལགཔ་གུ་ལུ་སྐྱོན་ཕོག་མི་དེ་ལས་མེ་གིས་འཚིག་མི་འདི་ཚུ་ལས་བརྟེན་ཏེ་སྦེ་ཁོང་རའི་གི་མི་ཚེ་གི་གནས་སྟངས་ལུ་ཐོ་ཕོག་དོ་ཡོདཔ་ཨིན་པས། ཨིན་རུང་མོན་གྷོ་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་ཉིནམ་10་གྱི་རིང་ལུ་པི་ལཱསི་ཊིག་སར་ཇ་རི་ཟེར་མི་གཤག་བཅོས་ཀྱི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་གཤག་བཅོས་ཀྱི་ལས་རིམ་འདི་ནང་ལུ་ནདཔ་58་ལུ་གཤག་བཅོས་འབད་མི་འདི་གྲུབ་འབྲས་ལེགས་ཤོམ་སྦེ་ཐོན་ཏེ་ཡོདཔ་ཨིན་པས། ནདཔ་ལེ་ཤ་ཅིག་ར་ཁ་ཤོར་རེ་སྦེ་སྐྱེ་མི་དང་ལགཔ་གུ་མེ་རྐྱེན་དང་འབྲེལ་བའི་རྐྱེན་ཕོག་མི་ལུ་བརྟེན་ལོ་ལས་བཅད་དེ་ཉིན་ལྟར་གྱི་ལཱ་འབད་ནི་ལུ་ཐོ་ཕོག་ཡོདཔ་ཨིན་མས། དེ་བཟུམ་སྦེ་ནདཔ་ལ་ལུ་ཅིག་ལུ་ཞེན་ལྡོག་བལྟ་མི་ཡང་ཐོན་དོ་ཡོདཔ་ཨིན་མས། ཨིན་རུང་དྲུང་འཚོ་ཚུ་གིས་སླབ་མི་ནང་ཉིནམ་10་གྱི་གཤག་བཅོས་ཀྱི་ལས་རིམ་གྱི་སྐབས་ལུ་ནདཔ་58་ལུ་གཤག་བཅོས་འབད་མི་ཚུ་གྲུབ་འབྲས་ལེགས་ཤོམ་ཐོན་ཡི་ཟེར་བཤད་ཅི། ཏེ་ཁོང་གཤག་བཅོས་འབད་མི་ཚུ་གིས་ནདཔ་རྐྱེན་ཕོག་མི་ཚུ་གཤག་བཅོས་འབད་དེ་སྐྱོན་མེདཔ་བཟོ་ནུག། ཁོང་གཤག་བཅོས་འབད་མི་ཚུ་གི་གྲས་ལས་གཅིག་མོང་སྒར་ཝེང་མཁར་ལུ་སློབ་རིམ་བཞི་པའི་སློབ་ཕྲུག་སྐྱེས་ལོ་13ལང་མི་སངས་རྒྱས་ཚེ་རིང་ཨིན་མས། དེ་ཡང་སངས་རྒྱས་ཁོ་ར་ལོ་དགུ་སྦེ་སྡོདཔ་ད་སྦུ་ཁ་རི་ནང་པེ་ཊོལ་བླུགས་པའི་སྐབས་ཨོལ་ལྐོག་མེ་གིས་འཚིག་སྟེ་མགུ་ཏོ་ལེགས་ཤོམ་སྦེ་སྤར་མ་ཚུགསཔ་ཨིན་མས། ཨིན་རུང་ད་རེས་གཤག་བཅོས་འབད་བའི་ཤུལ་ཁོ་གི་མགུ་ཏོ་འདི་དྲོད་ཀྱིས་སྦེ་སྤར་ཚུགས་དོ་ཡོདཔ་སྦེ་བཤད་ཅི། ཧེ་མ་ངེའི་མགུ་ཏོ་ཕར་ཚུར་ར་འགུལ་མི་ཚུགས། ད་གཤག་བཅོས་འབད་བའི་ཤུལ་ལུ་ཕར་ཚུར་འགུལ་ཏེ་བལྟ་ཚུགས་པས། ད་རུང་ནད་པའི་ཕམ་གཅིག་གིས་ཡང་གཤག་བཅོས་འདི་གིས་ཁོ་རའི་ཨ་ལོའི་མི་ཚེའི་གནས་སྟངས་ཡར་དྲག་གཏང་ནི་ལུ་ཕན་ཐོགས་ཚུགས་པའི་རེ་བ་ཡོད་ཟེར་བཤད་ཅི། ངེའི་ཨ་ལུ་འདི་ཟླཝ་དགུ་ལངམ་ད་ལུ་མེ་ནང་བུད་དེ་ལགཔ་གུ་སྐྱོན་ཕོག་མི་ཅིག་ཨིན། དེ་གིས་སྦེ་མི་ཚུ་གིས་ཁོ་གི་ལགཔ་འདི་བལྟ་བའི་སྐབས་ཨ་ལུ་ཁོ་ར་དང་ང་བཅས་ཕམ་ཡང་གཡང་ཟ་འོང་མས། ཨིན་རུང་ད་རེས་ཁོ་གཤག་བཅོས་འབད་བར་འབག་འོང་སྟེ་ཡོདཔ་ལས་ལགཔ་འདི་ཨ་རྟག་ཧ་ལུ་བཟོ་མ་ཚུགས་རུང་དུམ་གྲ་ཅིག་ར་བཅོ་ཁ་རྐྱབ་ཚུགས་རུང་དགའ་ནི་མས། ཏེ་སྤྱི་ལོ་2011ལས་ཚུར་འབྲུག་ལུ་ནདཔ་900ལྷགཔ་ཅིག་གིས་དེ་བཟུམ་མའི་གཤག་བཅོས་ལས་རིམ་བརྒྱུད་དེ་སྨན་བཅོས་ཚུ་འབད་ཡོདཔ་ཨིན་མས། གཤག་བཅོས་ཀྱི་ལས་རིམ་དེ་ཡང་གསོ་བའི་ལྷན་ཁག་གིས་ཨོསྟྲེ་ལི་ཡ་དང་ནིའུ་ཛི་ལེནཌ་ལས་གཤག་བཅོས་ཀྱི་སྡེ་ཚན་ཚུ་དང་གཅིག་ཁར་མཉམ་འབྲེལ་གྱི་ལས་རིམ་ཅིག་ཨིན་མས། ང་བཅས་ར་གིས་འབད་ཚུགས་མི་འདི་ཚུ་ནཱ་ར་འབད། འབད་མ་ཚུགས་མི་འདི་ཚུ་རྐྱངམ་ཅིག་ཁོང་གི་དོན་ལུ་བཞག་སྟེ་གིས་སྦེ་ཏེ་ཁོང་ནཱ་ཁོང་ར་ར་འོང་། ཏེ་འདི་དང་འདྲཝ་སྦེ་ཅ་ལ་ཚུ་ཡང་ཁོང་ར་ག་ར་ཆ་ཚང་སྦེ་ར་མར་ལས་ང་བཅས་ནཱ་མ་ཐོབ་མི་འདི་ཚུ་ཁོང་མར་ལས་འབག་སྟེ་གིས་སྦེ་ཏེ་ནཱ་ལུ་ཨ་ནི་སྦེ་མཉམ་རུབ་སྦེ་གཤག་བཅོས་ཀྱི་ལས་རིམ་ཕུལ་དོ་ཟེར་ཞུ་ནི། ཏེ་སྤྱི་ལོ་2023ལུ་གཤག་བཅོས་ཀྱི་གན་ཡིག་གུ་མཚན་རྟགས་གསརཔ་བཀོད་པའི་ཤུལ་ལས་རིམ་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནུག། འདི་དང་གཅིག་ཁར་གསོ་བའི་འགོ་དཔོན་ཚུ་གིས་ཡང་ནདཔ་གཤག་བཅོས་འབད་བཏུབ་སྦེ་ཡོད་མི་ཚུ་གཤག་བཅོས་འབད་བར་འོང་དགོཔ་སྦེ་སླབ་དོ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཡོངས་གཙོ་བསྟེན་སྨན་ཁང་གིས་རྒྱལ་ཁབ་ནང་དེ་བཟུམ་གྱི་གཤག་བཅོས་ཀྱི་ཞབས་ཏོག་ཡར་དྲག་གཏང་ནི་གི་དོན་ལུ་གཤག་བཅོས་ཀྱི་སྡེ་ཚན་འདི་གཞི་བཙུགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ལྷོ་ཨེ་ཤི་ཡ་གི་སྐྱེས་ལོ་20མན་ཆད་ཀྱི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་གྲུབ་པའི་སྡེ་ཚན་དང་མཱལ་དིབསི་གི་བར་ན་ལུ་གོལ་གཅིག་ར་བཙུགས་མ་ཚུགས་པར་རྒྱལ་ཕམ་ཕྱེ་མ་ཚུགསཔ་ཨིན་མས། ཏེ་འགྲན་བསྡུར་འདི་ནང་ལུ་རྒྱལ་ཁབ་སྡེ་ཚན་གཉིས་ནང་ལུ་བགོ་ཞིནམ་ལས་རྩེད་འགྲན་འབད་དོ་ཡོདཔ་ད་སྡེ་ཚན་རེ་ལས་སྐུགས་མཐོ་ཤོས་ཐོབ་མི་རྒྱལ་ཁབ་གཉིས་ཀྱིས་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་ལྷོད་ནི་ཨིན་མས། ཏེ་གྲུབ་པའི་སྡེ་ཚན་གྱི་ཤུལ་མའི་གི་རྩེད་འགྲན་འདི་ནངས་པ་སི་རི་ལང་ཀ་དང་འབད་ནི་གི་ལས་རིམ་འདུག། ཏེ་མཐའ་དཔྱད་འགྲན་བསྡུར་འོག་མ་འདི་ཤུལ་མའི་གི་ཟླཝ་གི་སྤྱི་ཚེས་1དང་མཐའ་དཔྱད་འགྲན་བསྡུར་འདི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིན་མས། རྒྱ་གར་ལུ་སྦེ་རྩེད་འགྲན་འབད་དོ་ཡོད་མི་སྐྱེས་ལོ་23མན་ཆད་ཀྱི་ཊི་རི་ནེ་ཤཱན་ཅེམ་པི་ཡན་ཤིབ་ཟེར་མི་གི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་གྲུབ་པའི་སྡེ་ཚན་འདི་ཏ་ཇ་ཀི་སི་ཐན་ལས་གོལ་1གིས་སྦེ་ཕམ་སོཔ་ཨིན་མས། ཏེ་སྐར་མ་16ལངམ་ད་ལུ་ཏ་ཇ་ཀི་སི་ཐན་གྱིས་གོལ་1བཙུགས་ཡོདཔ་ད་གྲུབ་པའི་སྡེ་ཚན་གྱིས་རྩ་འགེངས་ཏེ་ར་འབད་རུང་གོལ་འདྲ་འདྲ་བཟོ་མ་ཚུགསཔ་ཨིན་མས། ཏེ་འགྲན་བསྡུར་འདི་རྒྱལ་སྤྱི་གི་མཐུན་ལམ་གྱི་རྩེད་འགྲན་ཅིག་ཨིནམ་ད་གྲུབ་པའི་སྡེ་ཚན་གྱིས་ཤུལ་མའི་གི་རྩེད་འགྲན་འདི་གཟའ་ལྷགཔ་ལུ་རྒྱ་གར་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། བེང་ཀོག་ལུ་ཨེ་ཤི་ཡ་ཀབ་ཀྱི་གོ་རིམ་དང་པའི་གི་མདའ་རྩེད་འགྲན་བསྡུར་ནང་ལུ་གྲུབ་པའི་མདའ་རྩེད་སྡེ་ཚན་གྱིས་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་མས། ཨིན་རུང་ད་ལྟོ་ཚུན་ཚོད་ལུ་རྩེད་འགྲན་འབད་མི་འདི་ཚུ་ནང་ལུ་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་ཏེ་ཡོདཔ་ཨིན་པས། ཏེ་ཕོ་སྐྱེས་དང་ཨམ་སྲུ་སླ་བསྲེ་གི་འགྲན་བསྡུར་ནང་ལུ་ད་ཚོ་དྲོ་པ་སྐལ་བཟང་ནོར་བུ་དང་རྡོ་རྗེ་སྒྲོལ་མ་གིས་སིང་ག་པུར་གྱི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་ཡོདཔ་ཨིན་རུང་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་མ་ཚུགས་པར་ཐོན་འགྱོ་དགོཔ་ཐོན་ནུག། ཏེ་འགྲན་བསྡུར་འདི་ནང་ལུ་རྒྱལ་ཁབ་20ནང་ལས་མདའ་རྩེདཔ་200དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་འབྲུག་པའི་གི་མདའ་རྩེད་སྡེ་ཚན་གྱིས་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་མ་ཚུགས་རུང་ད་རེས་ཀྱི་འགྲན་བསྡུར་འདི་ནང་ལུ་གནས་རིམ་མཐོ་ཤོས་ནང་ཡོད་པའི་གི་སྡེ་ཚན་འདི་ཚུ་དང་གཅིག་ཁར་ལུ་དོ་འགྲན་འབད་དེ་སྐུགས་ཐོབ་མི་འདི་ད་ལྟོ་ཚུན་ཚོད་ལུ་དྲག་ཤོས་ཅིག་ཨིནམ་སྦེ་བཤད་ཅི། ནེགསི་ཊིམ་འདི་སིང་ག་པོར་ཅིག་ཁར་འགྲན་བསྡུར་འབད་དེ་ང་བཅས་སྐུགས་གཉིས་ཀྱིས་ཕམ་སོ་ཡི་ལགས། ད་ལྟོ་ཚུན་ཚོད་མིགསི་ཊིམ་ནང་ལས་བེསཊ་སི་ཀོར་འདི་ད་རེས་ནཱ་རྐྱབ་ཅི་ལགས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་དང་ཤུལ་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་ས་གནས་ཁག་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གཉིས་པའི་གི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཤིན་པོའི་གི་ལས་སྣ་འདི་ཚུ་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཁྱིམ་གསརཔ་འབད་ནི་བཟོ་ནི་ལས་འབད་བསྟུན་གྲོས་འབད་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་གི་ཆུ་ཚོད་9དང་སྐར་10ཚུ་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གཉིས་པའི་གི་ཚེས་10གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་གཡང་ལེན་འབད་ནི། གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི། ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི། ཁྲུས་གསོལ་ལ་སོགས་པའི་གི་ཁྲུས་ཀྱི་ལཱ་ལུ་བརྩོན་ནི་དང་དར་འཕྱར་ནི་དེ་ཚུ་ལེགས་ཤོམ་འདུག། ཨིན་རུང་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་དེ་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་འདི་གཞུང་གྲྭ་ཚང་གི་མདོ་གཞིས་སློབ་དཔོན་དབུ་བཞུགས་ཀྱི་ཐོག་ལས་རང་ཟླ་གཉིས་པའི་ཚེས་15ཤུལ་མམ་ལས་ཚེས་19སྤྱི་ཟླ་བཞི་པའི་སྤྱི་ཚེས་2ལས་དྲུག་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་ཚེས་19ལུ་སངས་རྒྱས་སྨན་བླའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་དགོངས་ཁྱེར་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་མས། དེ་མ་ཚད་སྨོན་ལམ་ཆེན་མོ་ཚོགས་པའི་སྐབས་གསོལ་ཚོགས་དང་གསོལ་ཇ་དྲང་ནི་དང་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཚུ་གིས་དགོངས་ཁྱེར་ཚེས་གྲངས་ལུ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་16288104དང་17536465ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་རྫོང་ཁག་20རྒེད་འོག་གི་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་རིན་པོ་ཆེ་མཆོག་གི་དབུ་བཞུགས་ཀྱི་ཐོག་རང་ཟླ་གཉིས་པའི་ཚེས་11ལས་14ཚུན་བསམ་གཏན་སྒང་རྒེད་འོག་ཡར་རྒྱས་ཚོགས་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་དེ་གི་སྐབས་འཕགས་པ་སྤྱན་རས་གཟིགས་ཀྱི་བཀའ་དབང་ཡང་གནང་ནི་ཨིནམ་ད་ཚེས་15ལུ་གསས་ཁང་ལྷ་ཁང་ནང་སྦེ་ཞིང་གཤེགས་དམ་པ་སྐྱབས་རྗེ་ཁྲི་ཟུར་རིན་པོ་ཆེ་བསྟན་འཛིན་དོན་གྲུབ་མཆོག་གིས་སྐུ་གཤེགས་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཡོངས་མ་ཎི་དུང་སྒྲུབ་ཚོགས་པར་བྱོན་གནང་ཟེར་དུང་སྒྲུབ་ཚོགས་པ་ཡོངས་ཀྱིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དང་འབྲུག་མི་ཕྱི་ནང་གཉིས་ལུ་ཡོད་མི་ག་ར་དགའ་སྐྱིད་ཀྱི་དཔལ་ལུ་གནས་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་བུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཀྱི་ཐོག་ཐིམ་ཕུག་ལྕང་སྤྱོད་ཀྱི་ལྷ་ཁང་ནང་ལུ་སྦེ་རང་ཟླ་གཉིས་པའི་ཚེས་14ལས་19ཚུན་སྒྲོལ་མ་འབུམ་མདོས་ཆོག་དང་བཅས་གནང་ནི་ཨིནམ་ལས་དེའི་སྐབས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལུ་བཀའ་བསྒོ་གནང་ནི། ཚེས་19ལུ་འཛམ་གླིང་ནང་ལུ་དམག་འཁྲུག་ལས་བརྟེན་དཔལ་འབྱོར་གྱི་གནས་སྟངས་སྐྱོ་དྲགས་ཐལ་ཡོདཔ་ལས་རྒྱུ་ནོར་ལོངས་སྤྱོད་དར་ཞིང་རྒྱས་ནི་ལུ་དམིགས་ཏེ་ཚོགས་འཁོར་དང་ཛམ་བྷ་ལའི་བཀའ་དབང་བཅས་གནང་ནི་ཨིནམ་ལས་ག་ར་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་གཉིས་པའི་ཚེས་11ལས་25ཚུན་སྤུངས་ཐང་ཁ་ཀུ་རུ་ཐང་བཛྲ་གུ་རུ་དུང་སྒྲུབ་ལྷ་ཁང་ནང་ལུ་སྦེ་གཞུང་གྲྭ་ཚང་གི་འགོ་འདྲེན་ཐོག་ལས་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཉིན་གྲངས་ལྔ་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཀྱི་ཐོག་བླ་སློབ་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་རང་སོའི་ཞལ་རས་དང་ཞལ་ཆས་ཚུ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17776990དང་1759273ནང་ལུ་འབྲེལ་བ་འཐབ་གནང་ཟེར་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་གི་སྤྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པ་ཝའི་སི་པེར་སི་ཊེམ་པལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་2དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། དང་ཕུ་ང་བཅས་ར་ཕམ་གྱི་ངོ་ཐོག་ཚུ་ནང་ལུ་ཏེ་རྒྱལ་ཁབ་ཚུ་ཏེ་གོམ་པ་མདུན་ལུ་སྤོ་མ་ཚུགས། ཏེ་དེ་ནང་ཏེ་ནི་ལས་ང་བཅས་ར་གི་སྔ་སོར་ལམ་ལུགས་འདི་གུ་ར་གཙོ་བོ་བཏོན་སྡོད་དེ་གི་སྦེ་ཏེ་གེསི་ལོ་དེ་ལས་ཏེ་འོད་ཀྱི་ཐབ་ལོ་གློག་མེ་ལོ་ཟེར་ཏེ་གཉིས་ཀྱིས་ར་མ་མཐོང་མས་ཞུ་དོ་ལགས། ཏེ་ལྷག་པར་དུ་ང་བཅས་ནཱ་ཐབ་ནང་ལྟོ་འབད་དེ་འབད་ཟེར་རུང་ཏེ་རི་ཁ་ལས་ཤིང་ར་འཐུ་སྟེ་ལགས། གནམ་མེད་ས་མེད་དཀའ་ངལ་བྱུང་དུག་པ་ཐོན། དེ་ལས་ང་བཅས་ར་མི་ཚུ་མིག་ཏོ་ཚུ་ལུ་གནོད་པ་རྐྱབ། གོ་ལ་ཚུ་གཙང་སྦྲ་དང་ལྡནམ་སྦེ་བཞག་མ་ཚུགས། ཨ་ནི་འབདཝ་ལས་བརྟེན་ཏེ་དང་ཕུ་ང་ར་ཤེསཔ་ཅིག་ཁར་ཏེ་དཀའ་ངལ་འདི་ཨ་ནི་སྦེ་འདུག་ཟེར་ལགས། དེ་ལས་ཡུདཔ་ཅིག་ལས་གེསི་ཚུ་གནམ་མེད་ས་མེད་ཡོངས་གྲགས་ཡར་སོང་། ཏེ་གེསི་ཚུ་ཡོངས་གྲགས་འགྱོ་དོ་འབད་ཟེར་རུང་དོ་རུང་གེསི་སི་ལིན་ཌར་འདི་མ་ཐོབ་པའི་དཀའ་ངལ་འདུག་ལགས། ཏེ་གསོ་ནི་གི་དཀའ་ངལ་འདུག་ལགས་དོ་རུང་། ད་ཨ་ནི་ཨིན་ཌག་ཤཱན་སི་ཊོབ་འདི་འབད་བ་ཅིན་ཏེ་ན་ཧིང་ཨོ་གསཊ་ནང་ཐོབ་ཅི་ལགས། ལོ་མ་ལངམ་ཅིག་ཡར་སོ་ལགས། ལག་ལེན་འཐབ་ཡི། ད་ཨ་ནི་ཨིན་ཌག་ཤཱན་སི་ཊོབ་ཀྱི་འདི་གནམ་མེད་ས་མེད་ཕན་ཐོགས་ཡི་ལགས། ཏེ་བི་ཇི་ལི་བིལ་འབད་རུང་མི་འོང་མས། ཏེ་དེ་ལས་གེསི་ལུ་ཡང་གནམ་མེད་ས་མེད་འཇམ་མས་ཟེར་ཞུ་དོ་ལགས། ད་ང་བཅས་ནཱ་གཡུས་ཁ་ལས་ཕར་འདི་ཏེ་ཧན་ཌེཌ་ཡུ་ནིཊ་ཕི་རི་ཨིན་ལགས། ད་ཨ་ནི་ཨིན་ཌག་ཤཱན་སི་ཊོབ་འདི་ག་དེ་སྦེ་ཡུསི་རྐྱབ་སྟེ་འབད་རུང་ཏེ་ཧན་ཌེཌ་ཡུ་ནིཊ་རེ་མི་རྫོགས་པས་ཟེར་ཞུ་དོ་ལགས། ཨ་ནི་འབད་ནི་གི་ཁེ་ཕན་འདི་གནམ་མེད་ས་མེད་ཁེ་ཕན་འདུག་ལགས། ད་ང་ར་བཟུམ་གྱི་ཏེ་ཅ་ལ་ཚུ་དོ་རུང་ལྷག་པར་དུ་ང་བཅས་མི་སེར་ཚུ་ལུ་བཀྲམ་པ་ཅིན་ཏེ་ཕན་པ་འདི་སྦོམ་ར་ཐོགས་ནི་མས་ཟེར་ལགས། སྔོན་མ་འབད་བ་ཅིན་1000དེ་རུ་ཆུང་ར་ང་ནཱ་ལུ་མི་ཆེ། ཏེ་ད་རེས་ནངས་པ་འདི་300 50 མཐོ་ར་མཐོ་ར་སྐབས་ནང་ལུ་ཏེ་400ཨ་ནི་ཐོན་མས་ཟེར། ད་དེ་གི་ཕན་པ་འདི་བརྒྱ་ཆ་ལས་བརྒྱ་ར་ཏེ་འདུག་ཟེར་ཞུ་ནི་ལགས། ཏེ་ག་ར་གིས་ཨ་ནི་བཟུམ་ལག་ལེན་འཐབ་ད་པ་ཅིན་ཏེ་གློག་མེ་རང་གིས་རང་ལངམ་སྦེ་རོགས་ལས་ཉོ་མ་དགོཔ་སྦེ་ཨ་ནི་སྦེ་འགྱོ་འོང་ཟེར་མནོཝ་མས་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་Chief Strategy and Transformation Officer གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt ནང་ལུ་སྤྱི་ཟླ་བཞི་པའི་སྤྱི་ཚེས་15གི་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02343434དང་ཐད་ཀར་ཨང་20004དེ་ལས་གློག་འཕྲིན་ཁ་བྱང་hr@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་144,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་དེ་སྤྱི་ཟླ་ལྔ་པའི་གི་སྤྱི་ཚེས་14ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་ས་གནས་གཞུང་གི་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་གྲོས་གཞིའི་སྔོན་འགྲོའི་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་13གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་དང་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱི་Spring Special Bumper Draw འདི་སྤྱི་ཟླ་གསུམ་པའི་སྤྱི་ཚེས་31ཕྱི་རུ་ཆུ་ཚོད་7ལས་རྒྱན་ཐོག་འགོ་འདྲེན་འཐབ་ནི་ཟེར་མི་འདི་ཕར་འགྱངས་འབད་དེ་སྤྱི་ཟླ་བཞི་པའི་སྤྱི་ཚེས་2ཕྱི་རུ་ཆུ་ཚོད་8དང་སྐར་མ་30ལུ་དངོས་མཐོང་སྦེ་འབྲུག་རྒྱང་བསྒྲགས་ཀྱི་ཐོག་ལས་འགོ་འདྲེན་འཐབ་ནི་ཟེར་ཨིན་མས། དེ་སྦེ་ཕར་འགྱངས་འབད་དགོ་མི་འདི་ཡང་སྤ་རོ་ཚེས་བཅུ་ཉིན་མཇུག་ལུ་མཐོང་གྲོལ་མཇལ་ཁ་ཞུཝ་དང་འབྲེལ་ཕྱི་ནང་གཉིས་ཀྱི་མི་སེར་ཚུ་ག་ར་འཛོམས་པའི་ཚེ་སྤྲོ་ཉམས་ཅན་སྦེ་སྤ་རོ་ཀ་ཇ་ཁྲོམ་ལས་འགོ་འདྲེན་འཐབ་ནི་གི་ལས་རིམ་ཡོད་ཟེར་ཨིན་མས། དེ་མ་ཚད་དུས་ཚོད་ཕར་འགྱངས་འབད་མི་ལུ་བརྟེན་མི་ངོམ་ཚུ་གིས་ཤོག་འཛིན་ཚུ་ཉོ་ཞིནམ་ལས་ཁ་རྗེ་ས་རེ་ཐོབ་ནི་གི་གོ་སྐབས་ཡང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཅན་གྱི་མི་སེར་ཚུ་གིས་ཁ་རྗེ་ཅན་གྱི་རྒྱན་ཐོག་འགོ་འདྲེན་འཐབ་སའི་ས་གོ་ཀ་ཇ་ཁྲོམ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་དངོས་མཐོང་སྦེ་རྒྱང་མཐོང་ནང་ལུ་གཟིགས་གནང་ཟེར་ཨིན་མས། ཤོག་འཛིན་ཚུ་ཡང་ཉེ་འདབས་ཀྱི་ངོས་འཛིན་ཅན་གྱི་ཚོང་འབྲེལ་པ་ཚུ་ལས་ཐོབ་ཚུགསཔ་མ་ཚད་བཙོང་མི་ཚུ་གི་ཐོ་ཚུ་https://corporate.bll.bt ནང་ལུ་གཟིགས་ཚུགས་ཟེར་ཨིན་མས། དེ་འབདཝ་ལས་ཤོག་འཛིན་ཚུ་སྤ་རོ་ཚེས་བཅུ་བརྩི་སྲུང་ཞུ་སའི་ཐང་ནང་ལུ་ཡོད་པའི་ཚོང་ཁང་ནང་ལས་ཡང་ཐོབ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་2_25ཨང་1781347དང་179_8137གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། པདྨ་དགའ་ཚལ་རྫོང་ཁག་ལས་ཁ་མར་ད་སྣུམ་འཁོར་ནང་ཀི་ལོ་མི་ཊར་13ལྷགཔ་ཅིག་འགྱོཝ་ད་མཁར་རྒེད་འོག་གི་གཡུས་ཚན་མཁར་ངོ་མ་ནང་ལྷོདཔ་ཨིན་མས། ཏེ་ད་རེས་ནངས་པ་མཁར་གྱི་གཡུས་ངོ་མ་བརྩིས་ཏེ་ཁྱིམ་གུང་གྲངས་120ལྷགཔ་ཅིག་གི་མི་སེར་ཚུ་ཡར་དང་མར་འགྲོ་འགྲུལ་འབད་བའི་སྐབས་སྣུམ་འཁོར་ལམ་ལྷོད་དེ་ཡོདཔ་ལས་མཁར་སྨད་ཀྱི་མི་སེར་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། ཏེ་མཁར་རྒེད་འོག་ནང་གཡུས་ཚན་ཁག་བརྒྱད་ཀྱི་ནང་ཁྱིམ་གུང་གྲངས་430དང་མི་རློབས་འབད་བ་ཅིན་4500ལྷགཔ་ཅིག་ཡོདཔ་ཨིན་མས། ཏེ་མཁར་རྒེད་འོག་གི་གཡུས་ཚན་ཁག་མ་འདྲཝ་བརྒྱད་ཀྱི་ནང་ལས་གཡུས་ཚན་ལ་ལུ་ས་ཁ་མཐོ་ས་དང་དམའ་ས་སྦེ་ཡོདཔ་ལས་མི་སེར་ཚུ་གིས་ས་གི་མཐོ་དམན་དང་འཁྲིལ་ཏེ་སོ་ནམ་ས་ཞིང་གི་ལཱ་ཚུ་འབདཝ་ཨིན་མས། ཏེ་མཁར་དང་རི་གི་ཡ་འབྱོར་གྱི་ས་གནས་འདི་དམའ་ས་ཨིནམ་ལས་འདི་ཁར་གྱི་མི་སེར་ཚུ་གི་འཚོ་བ་གཙོ་བོ་ར་དངུལ་ཐོག་ཤིང་འབྲས་ཚལ་ལུ་ལུ་ཤུགས་བཏོན་ཏེ་འབད་བའི་ཁར་གེ་ཛ་དང་ཚོད་བསྲེ་གི་རིགས་ཚུ་ཡང་འཛུགས་སྐྱོང་འབད་དེ་སྦེ་རང་མགོ་རང་འདྲོངས་སྡོད་ཚུགསཔ་བཟོ་ནི་གི་དམིགས་ཡུལ་བསྐྱེདཔ་ཨིན་མས། ཏེ་ག་རི་ཏེ་གུ་ལམ་ཤོར་ནི། ཨ་ནི་གི་ཆུ་མ་བཏུབ་བཏུབ་ཨ་ནི། ཐ་ག་ཐ་ག་རང་ཐ་ག་རི་ཤོར་ནི་ཨ་ཏེ་གི་ཆུ་ཇ་ག་ཏེ་ལག་ལེན་འཐབ་མ་ཧིན་ཅི། ད་རེས་ནངས་པ་འཁོར་ལམ་མཁར་གྱི་གཡུས་ཀྱི་རྩ་བ་ལས་ལྷོད་ཡོད་ནི་དེ་གིས་ང་བཅས་མི་སེར་ཚུ་གིས་ལཱ་རྩ་འགེངས་ཏེ་སྦེ་ཞིང་ལས་ཐོན་པའི་སྙིགས་ཐོག་གི་རིགས་དང་གཞན་ག་ནི་ཡང་ཐོན་ཁུངས་ཡོད་དེ་ར་འབད་རུང་ཧེ་མ་བཟུམ་སྦེ་རྒྱ་ལུ་བཙོང་པར་འགྱོ་མ་དགོ་པར་གཡུས་ཀྱི་རྩ་བ་ལས་བཙོང་ཚུགསཔ་ལས་བརྟེན་སྟབས་བདེ་བའི་ཁར་གཞུང་གི་སྐུ་དྲིན་ལས་བརྟེན་ད་རེས་ནངས་པ་སོ་ནམ་གྱི་མཐུན་རྐྱེན་གྲོགས་རམ་ཚུ་ཡང་ག་དེ་དྲག་དྲག་གནང་ནི་དེ་གིས་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི་ལགས། ཨུན་ད་བུ་ག་ཉ་དེ་གི་མི་སེར་རང་ས་ཧ་མ་གོ་གི་བུ་གོ་ནི་ཐུར་གུ་ཐུར་གུ་ཨ་ནི་མིག་ཏུ་གོད་གོད་པ་ཨ་ནི་གནམ་མེད་ས་མེད་ལས་ལེགས་པོ་དེ་བ་གི་ལ་ཨ་ནི་ཞུ་ལི་གི་ལ་ལགས། ང་བཅས་ཡར་རྒྱས་དང་གོང་མ་འབད་ད་ང་བཅས་གཅིག་བརྒྱ་ཉི་ཤུ་དང་གཅིག་ལུ་ང་བཅས་ཨ་ནེམ་ཅིག་ཕན་ཐོགས་ཕན་བྱུང་ཡི་ཟེར། ཧེ་མ་ད་ད་རེས་འབདཝ་ད་འདི་ད་ཁྱད་པར་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཧེ་མ་འདི་ཨ་ཙི་ད་ག་རི་ལ་མེད་པ་ད་གནམ་མེད་ས་མེད་ལཱ་ཁག་སྦེ་ང་བཅས་ག་ཏེ་འབད་རུང་ཁུར་ཆ་འབག་སྟེ་སྐྱེལ་ལགས། ཚ་ཚ་ལུ་འབད་རུང་འབག་སྟེ་ཏེ་ད་རེས་ནངས་པ་ཏེ་ག་རི་ལམ་ནང་འབད་དེ་གནམ་མེད་ས་མེད་ཏེ་ཧེ་མ་དང་ཕྱད་ད་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི། ཏེ་མཁར་གཡུས་ཁ་གི་མི་སེར་ཚུ་གིས་བཤད་དོ་བཟུམ་འབད་བ་ཅིན་ལོ་ངོ་མང་རབས་ཅིག་གི་ཧེ་མ་ལུ་ཁོང་གི་གཡུས་ཚན་ཚུ་ནང་ལས་ཕར་འགྱོ་འགྲུལ་འཐབ་ས་གི་སྣུམ་འཁོར་གྱི་ལམ་དང་གློག་མེ་མེད་པར་ལཱ་ཁག་ཅིག་སྦེ་སྡོད་ཅི་ཟེར་ཨིན་མས། ཏེ་སྤྱི་ལོ་2003གྱི་ལོ་ལུ་གློག་མེ་ཐོབ་མ་ཚད་སྤྱི་ལོ་2008ཀྱི་ལོ་ནང་སྣུམ་འཁོར་གྱི་ལམ་ཡང་བསལ་གནང་མི་ལས་བརྟེན་མི་སེར་ཚུ་ལུ་ལཱ་འབད་བའི་སྐབས་སྟབས་བདེ་བའི་གུ་མཁར་གཡུས་ཚན་ནང་ལུ་འཐུང་ཆུ་གི་དཀའ་ངལ་ཨ་ཙི་རེ་ཡོདཔ་མ་གཏོགས་གཞན་མཁར་སྨད་ཀྱི་གཡུས་ཚན་ཚུ་ནང་ལས་ཕར་དཀའ་ངལ་གནམ་མེད་ས་མེད་ཅིག་མེདཔ་ཨིན་མས། དཀའ་ངལ་ཏེག་ཏོང་ཏོ་རུ་ཞུ་ལི་ཅ་ལ་ཟེར་རི་ག་དཀའ་ངལ་ཧང་དག་པ་མི་ཐ་རིང་ལས་ལ་ཅ་ལ་ཐ་བོང་མ་དག་ག་ཐ་ལུ་ཀོ་ལ་ཨོ་ཉ་ག་ཕན་ངོད་པ་ག་མི་ཨའི་གོང་པོ་ཤ་མ་ཁེ་ཐུ་བང་། ང་བཅས་མཁར་ལུ་དཀའ་ངལ་ཡོད་པའི་སྐོར་ལས་གསལ་ཏེ་ཞུ་བ་ཅིན་ལོ་ལྟར་བཞིན་དུ་ཁྱིམ་གུང་གྲངས་ཡར་སེང་འགྱོ་དོ་ཡོདཔ་ལས་ཆུ་མ་ལངམ་པའི་དཀའ་ངལ་ཡོད་ཟེར་ཞུ་ནི་ལགས། གཞན་མི་སེར་ཚུ་གིས་ལཱ་འབད་ནི་ཐད་ཁར་ལུ་ལྷོདཔ་ད་མི་དབང་མངའ་བདག་རིན་པོ་ཆེ་དང་གཞུང་གི་སྐུ་དྲིན་ལས་བརྟེན་ལཱ་འབད་ནིའི་གོ་སྐབས་ཡང་འདྲ་མི་འདྲ་ལེ་ཤ་ར་གནང་སྟེ་ཡོདཔ་ལས་བརྟེན་མི་སེར་རང་རང་སོ་སོའི་ལྕོགས་གྲུབ་དང་བསྟུན་ལཱ་འབད་ནི་ཐོབ་ལས་སྟབས་བདེ་བས་ཟེར་ཞུ་ནི་ཨིན་ལགས། གློག་མེ་གི་སྐྱིད་སྡུག་ཡང་ཐོབ་སྟེ་ཡོདཔ་ལས་ག་ཅི་ར་འབད་རུང་དེ་གུ་སྦེ་ཕན་ཐོགས་མ་ཚད་འཁོར་ལམ་ཡང་གཡུས་ཀྱི་རྩ་བ་ལས་ལྷོད་ཡོད་ནི་དེ་གིས་ད་རེས་ནངས་པ་ལེ་ཤ་གིས་སྟབས་བདེ་བས་ཟེར་ཞུ་ནི་ལགས། ལྗང་བུ་མ་ལྷོདཔ་ཀ་འུ་མ་འདུག་པ་གནམ་མེད་ས་མེད་ཨོ་ཉག་ནང་ག་ཅེ་ཉི་གང་མ་ཐེ་ཏེ་གནམ་མེད་ས་མེད་ཤོ་ནང་ཕེབས་ཀ་ཅ་ལ་ཧང་རང་ཨ་ནི་བུ་མི་གི་ཨ་དེ་གེ་གནམ་མེད་ས་མེད་ཡར་རྒྱས་དེབ་ཀ་ཅ་ལ་འུ་ཐུ་མ་བེ་ཏེ་ལ་མི་ག་ཏེ་དཀའ་ངལ་གནམ་མེད་ས་མེད་མ་འཇོག་ལ། ཏེ་མཁར་རྒེད་འོག་གི་མི་སེར་ཚུ་གི་དོན་ལས་ཨ་ལུ་ཚུ་ཆོས་ཡོན་ཏན་སྦྱང་ས་སློབ་གྲྭ་ཁག་གསུམ་དེ་ཅིག་གཞུང་གིས་གཞི་བཙུགས་མཛད་གནང་སྟེ་ཡོདཔ་ཨིན་མས། ཏེ་མཁར་མི་སྡེ་སློབ་གྲྭ་ཆུང་བ་དེ་སྤྱི་ལོ་1991ལུ་གཞི་བཙུགས་འབད་ནུག། ཏེ་སློབ་གྲྭ་ཆུང་བ་ནང་སློབ་དཔོན་དྲུག་དང་སློབ་ཕྲུག་ཨ་ལུ་143ཡོདཔ་མ་ཚད་སོ་མཁར་སློབ་གྲྭ་ཆུང་བ་དེ་གིས་མཁར་སྨད་ཀྱི་ཁྱིམ་གུང་གྲངས་150གི་མི་སེར་གྱི་ཨ་ལུ་ཚུ་ཆོས་ཡོན་ཏན་དེ་ནང་ལྷབ་དོ་ཡོདཔ་ཨིན་མས། མཁར་ངོ་མ་འབད་དེ་ཡང་ཨིན་ལགས། ཨི་ཆེན་གྱི་མིང་ཨིན་མས་ལགས། དེ་འབདཝ་ད་ང་སི་ཀུལ་ནི་ཚ་ས་ས་གོ་དེ་ནི་སོ་མཁར་ཟེར་སླབ་ཨིན་ལགས། དེ་འབདཝ་ད་ནཱ་གི་ཨ་ནི་ཨ་ལུ་འདི་ཚུ་འདི་མ་པ་ཏེ་ནི་མཁར་ལས་ར་མངམ་མས་ལགས། ནཱ་ཨི་ཆེན་འདི་ནཱ་ཨི་ཆེན་ནི་མཁར་ཟེར་སླབ་མ་བཏུབ་ཅིག་གུ་ཏེ་ནི་ཨི་ཆེན་ཆུང་ཀུ་ཆུང་ཀུ་སྦེ་ཡོད་ལགས། གཅིག་འདི་ཡ་ཟུར་ཡ་ཟུར་ནང་ཨ་ནི་གུང་པ་25འདི་ཚུ་ཡོད། བོང་མ་བོང་མ་25འདི་ཚུ་ཡོད། མཁར་ངོ་མ་ལུ་75འདི་ཚུ་ཡོད་ལགས། ད་ཨ་ལུ་འདི་ཚུ་མང་ཤོས་ར་ནཱ་མཁར་ལས་ར་འོང་ནི་འདུག་ལགས། དེ་འབདཝ་ད་ང་བཅས་ཀྱི་ནཱ་ཨ་ནི་འབར་མ་ཕེཀ་ཊི་རི་ཨ་ནི་སྦོ་ལོགས་ཡོད་ནི་དེ་གིས་ཕར་ལས་ཨ་ནི་ཡ་ཕེཀ་ཊི་རི་གི་ཨ་ནི་ལཱ་འབད་མི་འདི་ཚུ་གིས་ཨ་ནི་ཨ་ལུ་འདི་ཚུ་ནཱ་བཙུགས་ཏེ་ཡོད་ལགས། ང་ནཱ་པདྨ་འོད་ཟེར་རྫོང་ཁག་ནང་ལཱ་འབད་འབད་ལོ་ཁ་ཅིག་དང་གཉིས་དེ་ཅིག་ཡར་སོ་ཡི་ལགས། དེ་འབདཝ་ད་ནཱ་མཁར་ལུ་ལྷོདཔ་སྦེ་ལོ་10འདི་ཚུ་འགྱོ་དོ་ལགས། ལགས། ནཱ་སི་ཀུལ་ནང་ཙམ་ཅིག་སྦེ། ལགས། དེ་འབདཝ་ད་ང་ཧེ་མ་ནཱ་ལྷོདཔ་ད་ལུ་སི་ཀུལ་ཆུང་ཀུ་ཅིག་ར་ཨིན། ཨ་ནི་རྒྱབ་ཁ་གི་ཨ་ནི་མེན་བིལ་ཌིང་ཟེར་ཆུང་ཀུ་ཅིག་ར་ཨིན་ལགས། ང་ནཱ་འོངམ་སྦེ་ནཱ་ལྷོདཔ་སྦེ་ཨ་ནི་ནཱ་མི་སེར་འདི་ཚུ་ལུ་བསྟུན་གྲོས་རྐྱབ་རྒེད་འོག་ལུ་བསྟུན་གྲོས་རྐྱབ་སྦེ་མི་སེར་གྱི་ཁ་ཐུག་ལས་ནཱ་གི་ཨ་ནི་ཨེ་ཌི་ཤ་ནཱལ་ཀི་ལཱསི་རུམ་སྦེ་ཀི་ལཱསི་རུམ་ཨ་ནི་གསུམ་བཟོ་ཡི་ལགས། ཨ་ནི་ཚུ་ལས་རྫོང་ཁག་ལུ་བཟོ་རྫོང་ཁག་ཁ་ཐུག་ལས་སྦེ་དོ་རུང་ནཱ་ཨེཌ་མི་ནིས་ཊེ་ཊིབ་བིལ་ཌིང་སྦེ་ཨ་ནི་བཟོ་སྟེ་ཡོད་ལགས། ད་ལྟོ་འདི་ནི་ཀི་ལཱསི་རུམ་གྱི་དཀའ་ངལ་ག་ནི་མིན་འདུག་ཟེར་ཞུ་ནི་ཨིན་ལགས། ཏེ་མཁར་རྒེད་འོག་ནང་ལུ་གཡུས་དམའ་ས་དང་མཐོ་ས་སྦེ་ཁག་གཉིས་སྦེ་ཡོདཔ་ཨིན་མས། ཏེ་ཁྱིམ་གུང་གྲངས་150གི་མི་སེར་ཚུ་རང་དང་དམངས་ཀྱི་དོན་ལས་འཛོམས་འདུ་དང་ཞབས་ཏོག་རེ་ཞུ་དགོཔ་ཐོན་པའི་སྐབས་ཉིན་ལམ་ཕྱེད་ལྷགཔ་ཅིག་རྐང་ཐང་སྦེ་རྩེ་བར་རྒཔོ་གི་ཡིག་ཚང་ནང་ལམ་འགྲུལ་སྦེ་འགྱོ་དགོ་དོ་ཡོད་པའི་ཁར་ས་ཁ་མཐོ་ས་རྩེ་བར་དང་ཁེངས་ཟོར་ཤིང་ནགས་རི་གི་མི་སེར་ཚུ་ཡར་དང་མར་འགྱོ་འགྲུལ་འབད་བའི་སྐབས་ ས་གནས་དན་ཆེ་དང་མ་རུང་ཟེར་ས་ལས་ཉིན་ལམ་ཕྱེད་ལྷགཔ་ཅིག་རྐང་ཐང་སྦེ་ལམ་འགྲོ་གི་ཐོག་ལས་དཀའ་སྤྱད་བཏང་དོ་ཡོདཔ་ཨིན་མས། ཏེ་མཁར་རྒེད་འོག་གི་གཡུས་ཚན་གཅིགཔོ་འདི་རྩེ་བར་དང་ཁེངས་ཟོར་ཤིང་ནགས་རི་གི་གཡུས་ཚན་ཚུ་ཨིན་མས། ཏེ་རྩེ་བར་གྱི་ས་ཁོངས་འདི་ས་ཁ་མཐོ་ས་ཅིག་ཁར་ཨིནམ་ལས་དེ་ནང་གི་མི་སེར་ཚུ་གིས་ས་ཞིང་གི་ལཱ་ག་ཅི་ལུ་གཙོ་བོ་བཏོནམ་ཨིན་ན་ཟེར་བ་ཅིན་ཀེ་བ་དང་གེ་ཛ་ཀ་ནཱ་ཚོད་བསྲེ་གི་རིགས་ཚུ་ལུ་ཤུགས་བཏོན་ཏེ་འབད་དོ་ཡོདཔ་ཨིན་མས། ཏེ་རྩེ་བར་གྱི་གཡུས་ཚན་ཚུ་ནང་ལས་ཕར་ཡར་རྒྱས་ཀྱི་ཐད་ལས་འབད་བ་ཅིན་གློག་མེ་དང་སློབ་གྲྭ་འཐུང་ཆུ་གཞན་སོ་ནམ་ལཱ་གི་མཐུན་རྐྱེན་ཚུ་ཡང་གཞུང་གི་གྲོགས་རམ་ལེགས་ཤོམ་སྦེ་གནང་མི་ལས་བརྟེན་ཧ་ལམ་བརྒྱ་ཆ་ལས་འབད་བ་ཅིན་60་དེ་ཅིག་ཡར་རྒྱས་འགྱོ་སྟེ་ཡོདཔ་སྦེ་བཤདཔ་ཨིན་མས། དང་པ་རང་ཤེས་རིག་གི་སྐོར་ལས་ཞུ་བ་ཅིན་ཏེ་ང་བཅས་ནཱ་རྒེད་འོག་གཅིག་གི་ནང་ཏེ་སློབ་གྲྭ་བར་མ་ཅིག་ཡོད་ལགས་ནཱ་ལུ་ལགས། དེ་ལས་ཕར་མི་སྡེ་སློབ་གྲྭ་ཆུང་བ་ཅིག་ཡོད་ལགས། དེ་ལས་ཕར་ད་རུང་ཁེངས་ཟོར་ལུ་མི་སྡེ་སློབ་གྲྭ་ཆུང་བ་ཅིག་ཡོད་ལགས། དེ་བསྡོམས་སློབ་གྲྭ་གསུམ་ཡོད། ཏེ་སློབ་གྲྭ་གི་གནམ་མེད་ས་མེད་དཀའ་ངལ་ག་ནི་མེད། ཏེ་ང་བཅས་ནཱ་ག་ར་ཏེ་ད་ཨ་ནི་ཤེས་རིག་གི་ཁ་ཐུག་ལས་ཡང་ཏེ་ག་ར་ནཱ་ལུ་ཏེ་ཡར་རྒྱས་ཀྱི་གྲངས་སུ་ར་ཨིན་ཟེར་ཞུ་ནི་ལགས། གློག་མེ་ནང་གི་ཞུ་བ་ཅིན་གློག་མེ་གི་འདི་བརྒྱ་ཆ་གི་བརྒྱ་ཆ་ལས་ར་ཏེ་ང་བཅས་ནཱ་གྲུབ་ཚར་ཡི་ཟེར་ཞུ་ནི་ལགས། དེ་ལས་འཐུང་ཆུ་ལུ་འབད་བ་ཅིན་འཐུང་ཆུ་གི་ཡང་མ་པ་ཧ་ལམ་ཁྱབ་ནི་འདི་ཁྱབ་ཚར་ནུག། ཏེ་ཁྱབ་ཚར་རུང་ད་ལོག་ཅི་ལོག་ཅི་ར་ཏེ་ཁོང་གིས་འདི་ལོ་རེ་བཞིན་དུ་ཏེ་ཉམས་བཅོས་ཞུ་ནི་མ་མེད་ལགས། ཏེ་ཉམས་བཅོས་ཀྱི་ཡང་ཏེ་ང་བཅས་ནཱ་གོ་རིམ་སྒྲིག་སྦེ་ཏེ་གཙོ་རིམ་འདི་ཚུ་སྒྲིག། དེ་ལས་ཏེ་ཡར་གཞུང་ལས་མ་དངུལ་འདི་ཚུ་བཙུགས། ཏེ་ཨ་ནི་འབད་ཞིནམ་ལས་ཏེ་ཡང་ང་བཅས་ཏེ་ལོ་རེ་བཞིན་དུ་ཏེ་ང་བཅས་ཨ་ནི་གཙོ་རིམ་ནང་འཁྲིད་དེ་ཏེ་ང་བཅས་འདི་ཡང་ཏེ་ལཱ་འབད་དེ་ར་འགྱོ་དོ་ཟེར་ཞུ་ནི་ལགས། ཧེ་མ་དང་ད་རིས་ནངས་པ་གི་བར་ན་ཁྱད་པར་སྦོམ་སྦེ་ར་ཆགས་ཅི་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ལྟོ་བཟའ་ནི་མེད་པར་ཀར་དང་ནཱ་མ་ཚུགསཔ་ལས་ར་ལྟོ་འདི་བཟའ་དགོཔ་ཐོནམ་ཨིན། ཆུམ་ཀེ་ཇི་10་དང་15་རེ་འབག་འོང་སྟེ་འདི་གིས་ཡང་མ་ལང་པར་གནམ་མེད་ས་མེད་དཀའཝ་སྤྱད་ཅི་ལགས། ཏེ་དུས་ད་རིས་སོང་ཚེ་འབྲུག་རྒྱལ་ཁབ་ཡར་རྒྱས་གོང་འཕེལ་དང་བསྟུན་ཏེ་གིས་མི་དབང་མངའ་བདག་རིན་པོ་ཆེ་ཞབས་ལས་སྐྱིད་སྡུག་དང་གྲོགས་རམ་གནང་ནི་འདི་གིས་བཞེས་སྒོ་བཟའ་ནི་མེད་པའི་མི་སེར་ཚུ་ཡང་དེ་སྦེ་མིན་འདུག་ལགས། ང་བཅས་ཀྱི་གཡུས་ཁ་ལས་ཕར་ཡང་ཡར་རྒྱས་སོང་ཡི། ཧེ་མ་འབད་བ་ཅིན་ང་བཅས་གཡུས་ཁ་ལས་མར་ཨ་སམ་ཚུན་ཚོད་ཚལ་ལུ་པན་གཅིག་སྒལ་ཏོ་ཁར་བཀལ་འབག་སྟེ་ཕྱེ་ཊམ་གསུམ་ལས་བརྒལ་མི་ཐོབ། ཏེ་ད་རིས་ནངས་པ་འབད་བ་ཅིན་ལེ་ཤ་གིས་དྲག་པས་ལགས། ག་རི་ལམ་གྱི་ཐད་ཁར་དུ་ཏེ་ཨ་ནི་འཆར་གཞི་10པ་གི་ལས་རིམ་འདི་ནང་ལུ་ཏེ་ང་ར་རྒེད་འོག་ནང་འདི་ཏེ་ག་ར་གྲུབ་ཚར་ནི་མས་ཟེར་ཏེ་ད་ནི་ཞུ་ནི་ལགས། ཏེ་གཞན་མི་འདི་ད་འཆར་གཞི་གི་ལཱ་ཟེར་རུང་ད་ང་བཅས་སོ་ནམ་སྒོ་ནོར་དེ་ལས་ནགས་ཚལ་ག་ར་ཁ་ཐུག་ལས་ད་རིས་ག་ར་ཏེ་ང་བཅས་ནཱ་མེད་མི་འདི་ཚུ་ཏེ་ཁོང་གིས་ཆ་རོགས་མཛད། དེ་ལས་ཏེ་ང་བཅས་ནཱ་ལུ་ཏེ་ག་ར་ཏེ་ལཱ་འབད་དགོ་མི་འདི་ཚུ་ག་ར་ཏེ་ཨ་ནི་སོ་ནམ་དང་སྒོ་ནོར་ག་ར་གིས་རབ་རུབ་སྦེ་ཏེ་ག་ར་ནཱ་འཆར་གཞི་གི་ལཱ་འདི་ག་ར་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། Kobili te chili te unya bak gotha mom si kali ga bak da nang na kula ashum te lila. ཀོ་པི་གི་སོན་དང་རྒྱ་གར་གྱི་ལུད་དེ་ལས་གེ་ཛ་གི་སོན་གཞན་ཚོད་བསྲེ་གི་རིགས་ཚུ་གཞུང་གི་གྲོགས་རམ་གནངམ་ལས་ཏེ་ཕན་ཐོགས་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཚོད་བསྲེ་ཐོན་པའི་སྐབས་ལུ་སློབ་གྲྭ་ནང་ལུ་ཨ་ཙི་རེ་བཙོང་ཚུགས་ནི་དེ་གིས་དྲག་པས་ལགས། ཏེ་རྒྱལ་ཁབ་ཡར་རྒྱས་འགྱོཝ་ལས་ཏེ་མི་སེར་ལ་ལུ་ཡར་རྒྱས་བཏང་ཞིནམ་ལས་རང་ལུ་མེད་རུང་ཕར་དང་ཚུར་ལས་ཐོབ་ས་ཅིག་ཡོད་ནི་དེ་གིས་ང་བཅས་ལུ་ཡང་ཕན་པ་འདུག་ཟེར་ཞུ་ནི་ལགས། ཏེ་འབྲུག་རྒྱལ་ཁབ་གོང་འཕེལ་དང་བསྟུན་རྒེད་འོག་དང་གཡུས་སྒོ་ཚུ་ནང་ལས་ཕར་མི་སེར་གྱི་གནས་སྟངས་ཚུ་ལེགས་བཅོས་འགྱོ་བཞིན་ཡོད་དེ་འབད་རུང་མཁར་རྒེད་འོག་རྩེ་བར་དང་གཡུས་ཚན་ཚུ་ནང་གི་མི་སེར་ལ་ལུ་ཅིག་ལུ་ཡར་རྒྱས་ལེགས་ཤོམ་སྦེ་འགྱོ་མ་ཚུགས་པའི་ཁར་སོ་ནམ་ས་ཞིང་ཡང་ལངམ་སྦེ་མེདཔ་ལས་བརྟེན་དཀའ་སྤྱད་ནང་སྡོད་མི་མི་སེར་རེ་རེ་གཉིས་འདུག་ཟེར་ཞུ་ནི། Ra lai ali le masil tiru lo bai ra nyung sil ma tho lai an bre ni sa na me ni. Afam te bun zap ka chuba. ང་བཅས་ཀྱིས་རོགས་བཟུམ་སྦེ་ཐབས་ཤེས་གནས་སྐབས་གུ་བཀལ་ཏེ་འོང་འབབ་ག་ནི་ཡང་བཟོ་མི་ཚུགས་པས། ཨིན་རུང་ཡང་ཧེ་མ་དང་ཕྱད་ཚེ་འདི་ལེ་ཤ་གིས་དྲག་པས་ལགས། གཡུས་ཁ་གི་ཕྱུགཔོ་ཚུ་སྡོད་ས་གླ་རེ་བཏབ་པར་འགྱོ་ཨ་ནེ་སྦེ་འབདཝ་ཨིན། ཏེ་ང་བཅས་ལུ་ས་གཞི་ཡང་ལངམ་སྦེ་མེདཔ་ལས་བརྟེན་རོགས་ཀྱི་ས་ཁར་བགོ་བཤའ་གི་ཐོག་ལས་འབདཝ་ཨིན་ལགས། ཨེ་ས་མཔ་ཀ་ཨིན་རོགས་ཏེ་ས་སྦོམ་ཧེང་ཆ། ཨེ་ས་མ་ལ་མེ་འུ་རང་ས་ར་འུ་ཀུ་ཆ། ཡར་གི་ཇི་བ་གོ་མ་ག་ཅ་གོ་མ་ཙ་ཁ་རང་ཟ་ཟེར་ཨེ་ཟན་ཆོབ་ཀ་མེ། ཐེ་ཏེ་ནི་རོགས་ཏེ་ཡུངས་ཀར་རི་ཆིན། མ་འཇིག་པ་ཏོ་བར་ཏོ་ཤ་མུམ་ཀར་ལ། ཧེ་མ་དང་ཕྱད་པའི་སྐབས་ད་རིས་ནངས་པ་གཞུང་གི་བཀའ་དྲིན་ལས་བཟའ་ནི་ལྟོ་དང་ཚོདམ་ཤ་ར་བཟའ་དོ། ཧེ་མ་འབད་བ་ཅིན་ཨེ་ཟེ་དང་གཅིག་ཁར་ཕྱེ་གནས་ཏེ་བཟའཝ་ཨིན། ཆུམ་ཀེ་ཇི་གཅིག་དང་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་ཉིན་ལམ་ལས་བཅད་དེ་འགྱོ་དགོ། ད་འདི་ཡར་རྒྱས་སོང་ཡི། ཡར་རྒྱས་སོང་ཞིནམ་ལས་ང་བཅས་འདི་གན་རྒྱ་ཡར་སོངམ་ལས་ཡུན་རིངམོ་སྦེ་སྡོད་ནིའི་གོ་སྐབས་མེད་ནི་མས་ལགས། ཐེ་ཏེ་འདི་བ་ཡར་གི་ཧ་ལས་ཨ་ལུ་ཇེ་པུ་ཟན་ཆོ་ལ་ཇའུ་མ་ཤིག་པེ་ལེ་ཤི་ལེ་ལ། ཡར་གི་འདི་རི་གེ་ལེ། ཏེ་ད་རིས་ནངས་པ་དུས་ཀྱི་འགྱུར་བ་དང་འཁྲིལཝ་ད་མི་ལུ་ཤེས་ཡོན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིནམ་ལས་རྩེ་བར་དང་ཁེངས་ཟོར་ཤིང་ནགས་རི་གི་མི་སེར་ཚུ་གི་དོན་ལུ་རྩེ་བར་སློབ་གྲྭ་འབྲིང་མ་འདི་སྤྱི་ལོ་1981ལུ་གཞི་བཙུགས་འབད་ནུག། ཏེ་རྩེ་བར་སློབ་གྲྭ་འབྲིང་མ་འདི་ཧ་ལམ་རྙིང་ཤོས་ཅིག་གི་གྲལ་ཁར་ཚུདཔ་ཨིན་མས། ཏེ་ད་རིས་ནངས་པ་སློབ་གྲྭ་ནང་ཆོས་ལྷབ་མི་ཨ་ལུ་མང་ཤོས་ར་མཁར་རྒེད་འོག་གི་ཨ་ལུ་ཚུ་ཡོདཔ་མ་ཚད་རྒེད་འོག་གཞན་ཁ་གི་ཨ་ལུ་ཚུ་ཡང་རྩེ་བར་སློབ་གྲྭ་འབྲིང་མ་ནང་འོང་དོ་ཡོདཔ་ཨིན་མས། ཏེ་ཆགས་ས་འདི་ནཱ་མ་པ་རོ་དུ་ཝང་ཟེར་ས་གི་གཡུས་ཀྱི་སྦོ་ལོགས་ཁར་མས་ལགས། ཏེ་ཡོངས་གྲགས་ལུ་ང་བཅས་ཀྱི་སློབ་གྲྭ་གི་མིང་འདི་ཏེ་རྩེ་བར་ཟེར། ཏེ་ཕར་རོ་འདི་གང་སློབ་གྲྭ་འདི་ཆགས་པའི་གི་ནམ་དུས་འདི་ལུ་ཏེ་རོ་ཕར་སློབ་གྲྭ་འདི་ནང་ལུ་སློབ་གྲྭ་ཅིག་དགོ་པས་ཟེར་སློབ་གྲྭ་ཞུ་མི་འདི་རོ་མི་ཕར་ལས་འབད་འབད་ཏེ་མིང་ཡང་འདི་དེ་སྦེ་བཏགས་ནུག་ཟེར་ཞུ་ནི་ལགས། ཏེ་ཨ་ལུ་ཚུ་གི་ཐད་ཁར་ལྷོདཔ་ད་ལུ་སློབ་རིམ་བདུན་པ་དང་བརྒྱད་པ་ནང་འདི་མང་ཤོས་ཅིག་ར་རོ་མར་མཁར་གྱི་ཨ་ལུ་ཚུ་ར་འོང་དེས་ཟེར་ཞུ་ནི། ཏེ་ཨ་ནི་ལས་འདི་གུ་ལུ་ཆ་རོགས་ཏེ་ཕར་རོ་གདུང་སྨན་རྒེད་འོག་གི་ལ་ཉི་རི་དང་ཏེ་ཨ་ནི་ལས་ནཱ་ཅོང་ཞིང་རྒེད་འོག་གི་ཅོང་ཞིང་གི་ཨ་ལུ་ཚུ་ཡང་ཏེ་སློབ་རིམ་བརྒྱད་པ་དང་བདུན་པ་ལྷབ་པར་ནཱ་འོང་དོ། ཏེ་ཨ་ནི་ལས་བློ་གསར་སློབ་རིམ་ལས་དྲུག་པ་ཚུན་ཚོད་འདི་ཏེ་ང་བཅས་ར་ནཱ་མཐའ་འཁོར་གྱི་གཡུས་ཚན་ཁོངས་དག་པ་ཅིག་འདུག། རྩེ་བར་ཏེ་ཨ་ནི་ལས་ཡར་ནགས་རི་ཏེ་ཨ་ནི་ལས་དུ་ཝང་ཟོར་དུང་ཏེ་ཨ་མི་ནཱ་ཤིང་ནགས་རི་ཏེ་ཨ་ནི་ཚུ་ལས་ཏེ་ཨ་ནི་སྦེ་འོང་དོ་ཟེར་ཞུ་ནི་ལགས། སྐབས་དེ་ཅིག་ག་རི་ལམ་མེད། ཏེ་མར་ལས་ཡར་ཅ་ལ་བསྐྱལ་དགོཔ་ད་ཨ་ནི་ཚུ་གི་སྟབས་མ་བདེཝ་དུམ་གྲ་རེ་ཡོད་ལགས། ཏེ་དུས་ཚོད་ཁར་ནཱ་ལྷོད་མ་ཚུགས། ཏེ་ཨ་ནི་ལས་ད་ཨ་ལུ་ཚུ་གི་བཞེས་སྒོ་དང་ཨ་ནི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ཨ་ལུ་ཚུ་ལུ་ཚོད་བསྲེ་དང་ཨ་ནི་ཚུ་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དམ་ཅིག་ཐོབ་ཡང་མི་ཐོབ་པས། མི་ཐོབ་པས་ཟེརཝ་ད་ད་རུང་འདི་གུ་ཏེ་འདི་རྣམ་པ་མ་འདྲཝ་ཏེ་ཐོབ་མ་ཚུགས་པའི་གི་ཏེ་སྟབས་མ་བདེཝ་ཏེ་ཆམ་ཆིམ་འདུག། ཏེ་ཐད་ཀར་དུ་ཏེ་ད་སློབ་གྲྭ་ནང་ལུ་གཞན་སྟབས་མ་བདེཝ་ཏེ་གནམ་མེད་ས་མེད་ག་ཅི་ཡང་མིན་འདུག་ཟེར་ཞུ་ནི། ཏེ་མཁར་རྒེད་འོག་རྩེ་བར་གྱི་མི་སེར་ཚུ་གིས་སོ་ནམ་ས་ཞིང་གི་ལཱ་འབདཝ་མ་ཚད་གཞན་ཟུར་ཐེབས་འོང་འབབ་ཆེ་བའི་གི་ལཱ་དོང་དང་ཇ་ལེ་གི་རིགས་ཚུ་བཟོ་སྐྲུན་འབད་དོ་ཡོདཔ་ཨིན་མས། ཏེ་ད་རིས་ནངས་པ་ཡོངས་གྲགས་དང་མིང་གཏམ་ཅན་ཅིག་སྦེ་ཐོན་ཏེ་ཡོད་མི་ཏེ་རྩེ་བར་གྱི་དོང་དང་ཇ་ལེ་ཟེར་ཏེ་ང་བཅས་ར་གི་ས་གནས་ཐེམ་ཐེ་ཁ་ལས་ཕར་དེ་སྦེ་ཁྱབ་སྟེ་འདུག་ཟེར་ཞུ་ནི། ཏེ་འདི་ས་གནས་འདི་པདྨ་དགའ་ཚལ་རྫོང་ཁག་མཁར་རྒེད་འོག་རྩེ་བར་གྱི་ས་ཁོངས་ནང་ཨིན་མས་ཟེར་ཞུ་ནི་ལགས། བརྒྱ་ཆ་ལས་འབད་བ་ཅིན་ཏེ་30ལྷགཔ་ཅིག་གི་རྩིས་ཏེ་ནཱ་གི་མི་སེར་ཚུ་གིས་ཏེ་དོང་དང་ཇ་ལེ་གི་ལཱ་འབད་དེ་སྦེ་དེ་སྦེ་འོང་འབབ་བཟོཝ་ཨིན་མས་ཟེར་ཞུ་ནི་ལགས། གོ་མ་ནི་ཏེ་ད་སུ་ཀ་ལུ་ཅིག་པ་ད་ག་ལ་ནི་ཚིག་གི་ཨུ་ཏར་བོ་ག་ནི་ཆ་བླ་མ་ཨ་ནཱ་ཚེ་དབང་རེ་ག་བླ་མ་སངས་རྒྱས་རྡོ་རྗེ་གང་གི་ཨུ་ཏར་བོ་ག་ཆ་རིན་ཚུ་ཙམ་ནི། ཧེ་མ་འབད་བ་ཅིན་ང་བཅས་ནཱ་གཡུས་ཁ་ལུ་ལཱ་ཁག་ཡོད། ང་ཧེ་མ་ནོར་འཚོ་སྦེ་སྡོད་ཅི། ང་བཅས་གཡུས་ཁ་ལས་བླམ་སངས་རྒྱས་རྡོ་རྗེ་ཟེར་མི་འདི་གིས་བསླབ་སྟོན་དང་ཐབས་ཤེས་གནས་སྐབས་ཚུ་སྟོན་གནང་ཞིནམ་ལས་ང་བཅས་ཀྱིས་ཡང་དེ་བཟུམ་གྱི་ལཱ་ཅིག་འགོ་བཙུགས་པ་ཅིན་དྲག་ནི་མས་ཟེར་ནོར་འཚོ་ནི་བཞག་སྟེ་སྦེ་དོང་དང་ཇ་ལེ་གི་ལཱ་འབད་ནི་འགོ་བཙུགས་ཅི་ལགས། ཏེ་ནོར་འཚོ་སྡོདཔ་ལས་ལེ་ཤ་གིས་དོང་དང་ཇ་ལེ་གི་ལཱ་འདི་དྲག་པས་ཟེར་ཞུ་ནི་ལགས། ངམ་ཚ་ནི་བུ་ནི་ངམ་ཚ་ལུ་མ་གཏོགས་པ་ཨོ་ས་ནང་གི་ཨེ་ཏུ་རུ་ཟུག་ནི་ཨ་ནི་ལི་བུ་ཤིང་བང་མ་དང་ནི་ལུང་བང་ག་བ་ས་བ་ག་ཏེ་ནི་ཨོ་ས་རང་དྲག་ལ་ད་སོ་ལགས། མཁར་རྒེད་འོག་གི་ནང་མར་ས་མེད་ས་ལུ་མར་མཁར་རས་ཀྱི་ཡ་འགྱུར་ཏེ་ཨ་ནཱ་ལས་མར་འདི་ཏེ་ཚལ་ལུ་ཤིང་གི་ཏེ་ཨ་ཙི་རེ་རོགས་ཚལ་ལུ་ཤིང་བཙུགས་ཡོད་མི་འདི་ཚུ་གི་ཏེ་ཨ་ནི་གི་འབབ་ཁུངས་ ཐོབ་པས་ཟེར་ཞུ་ནི་ལགས། ཨ་ནི་ཚུ་གིས་ལགས། ཡར་མཐོ་ས་ལུ་འབད་བ་ཅིན་ད་རེས་ནཱ་རྩེ་བར་ཁེངས་ཟོར་དེ་ལས་ཤིང་སྣ་རི་ཏེ་ཨ་ནི་ལས་ཡར་འདི་ཏེ་མ་པ་ཨ་ཙི་ས་མཐོ་ས་འབད་ནི་དེ་གིས་ཏེ་ཚ་ལུ་ཤིང་ནི་མ་པ་ར་མི་བཏུབ་པས། ཏེ་ཨ་ནི་འབད་ནི་དེ་གིས་ཏེ་ད་ནཱ་གི་འདི་ཚུ་འདི་ག་ར་ཏེ་འབབ་ཁུངས་ཟེར་རུང་ག་ཅི་ཟེར་རུང་ད་དུང་ཐང་རྒྱ་གླིང་ཏེ་རོགས་བཟོ་ཤེས་མི་འདི་ཚུ་གིས་ཏེ་ཨ་ནི་འབབ་ཁུངས་འདི་གིས་ཐོནམ་མས་ཟེར་ཞུ་ནི་ལགས། ཚོང་སྒྱུར་གྱི་འབད་བ་ཅིན་རེ་རེ་གཉིས་གཉིས་ཀྱིས་རོགས་ནཱ་ལཱ་འབད་མི་མ་ཤེས་མི་འདི་ཚུ་གིས་ཡང་ཏེ་ད་ཨ་ནི་རོགས་ནཱ་ལཱ་འབད་མི་ཚུ་ལས་ནཱ་ལས་ང་ཡར་སྦེ་ཡར་ཚོང་རྐྱབ་པར་ཨ་ནེམ་སྦེ་སྦེ་འགྱོ། དེ་ལས་ཏེ་ཡར་བཙོང་། ཏེ་ལོག་འོངམ་ད་ཏེ་ཁོང་གིས་ནཱ་ཏི་རུ་སྤྲོད། དེ་ལས་ང་བཅས་ནཱ་གི་རྐྱངམ་ཅིག་མེན་པར་ཏེ་ཡར་ཕར་ཡུལ་རུང་གི་མི་ཚུ་ཡང་ཨ་ནེ་སྦེ་ཡར་མར་ཚོང་ནང་འགྱོ། ཏེ་ཡུལ་རུང་གི་མི་ཚུ་གིས་ཏེ་ནཱ་ལས་ལེན་ནི་ཡོད་ལགས། ང་བཅས་ནཱ་ལས་ཨ་ནི་དུང་དང་རྒྱ་གླིང་འདི་ཚུ་ལེན་སྦེ་ཡར་འགྱོ། དེ་ལས་ཏེ་ཁོང་གིས་ཡར་བཙོང་ཏི་རུ་ལེན། དེ་ལས་ཏེ་ནཱ་རོགས་ཨ་ནི་ལཱ་འབད་མི་འདི་ཚུ་ལུ་སྤྲོད། ཏེ་ཨ་ནི་འབདཝ་མས་ཟེར་ཞུ་ནི་ལགས། ལཱ་ཚོང་སྒྱུར་འདི་ལགས། རྩེ་བར་གྱི་ཨམ་སྲུ་ཚུ་གིས་ས་ཞིང་གི་ལཱ་དང་ཐགས་འཐག་ནི་ལུ་ཤུགས་བཏོན་འབདཝ་མ་ཚད། དུང་དང་བྱ་ལེ་ཚུ་བརྡུང་ཞིནམ་ལས་ཕྱི་ཁ་ལས་འཇའ་ཆི་ཆི་སྦེ་བཟོ་དགོ་པ་ཅིན་སྤྲོས་བཀོ་སྟེ་སྦེ་འཇའ་འདི་བཟོ་དགོཔ་ཨིན་མས། ཨམ་15ལྷ་མོ་གིས་དུང་དང་བྱ་ལེ་གི་སྤྲོས་བཀོ་ནི་གི་ལཱ་ལུ་ད་རིས་ནངས་པ་ཡང་གཙོ་བཏོན་ཏེ་འབདཝ་ཨིན་མས། 5,000 han pha ala ka ni la alu khina ni mang purang uthan chun chajang ta jas gras ni utha le ani bru mala ni utha le dik tere gras ni ni bra ge thap an bra an song ja an bra ta din ale jaul mala ut dik tere gras ni an. ཞིང་ཁ་གི་ལཱ་ཨ་ཙི་རེ་འབད་དགོཔ་ཐོནམ་མས། ཏེ་ང་གིས་ཏེ་ཞིང་ནང་གི་ལཱ་གནམ་མེད་ས་མེད་ཅིག་འབད་མི་ཚུགས་པས། ཏེ་རོགས་བཟུམ་སྦེ་ཚོང་ལཱ་འབད་ནི་གནས་སྐབས་འདི་ང་བཅས་ལུ་མེད། ཨ་ནི་གིས་ཏེ་ལཱ་འདི་གུ་ར་གཙོ་བོ་བཏོནམ་ཨིན་ལགས། ཏེ་འདི་བཟུམ་གྱི་ལཱ་མ་གཞི་རོགས་བཟུམ་སྦེ་ཤུགས་བཏོན་སྦེ་འབད་ཚུགས་པ་ཅིན་ཏེ་འོང་འབབ་ལེགས་ཤོམ་སྦེ་བཟོ་ཚུགས་ནི་མས། ཏེ་ང་བཅས་ཀྱིས་ཏེ་གནམ་མེད་ས་མེད་ཅིག་ཤུགས་བཏོན་འབད་མི་ཚུགས་པས། ཏེ་ད་ལས་ཕར་ཡང་ག་དེ་འབད་ཚུགསཔ་ཅིག་འབད་ནིའི་རེ་བ་ཡོད་ཟེར་ཞུ་ནི་ལགས། ལུགས་བསམ་དུ་རང་ལེགས་པ་ཆུ་ནི་ད། མ་གུ་ར་ཨ་ལ་མ་ལོང་ལ་ཨིན་ཆུ་ད་ལུས་པ་གི་མར་བེ་ག་ཚ་ལེ་ག་མི་ཁྱི་མ་མཐོང་མ་ཨོ་ཉག་པ་རི་རང་ཨུ་ན་མེ་ཨོ་ཉ་ལ་ཤ་མ་ཐུར་གེ་ལ་ཐུབ་ཐ་ལེ་རི་དུ། ཏེ་རྩེ་བར་གྱི་གཡུས་ཚན་ཚུ་ནང་ཆོས་ཀྱི་ཁ་ཐུག་ལུ་ག་ཅི་ར་འབད་རུང་ཁུངས་ཐུག་ས་ཅིག་ཨིན་མི་བླམ་སངས་རྒྱས་རྡོ་རྗེ་ཟེར་མི་དེ་གིས་ཆོས་ཀྱི་བསྟན་པ་ཉམས་སྲུང་དང་ཡར་རྒྱས་སྒྲིང་སྒྲིང་བཟོ་ཐབས་ལུ་རྩེ་བར་གྱི་མི་སེར་ཚུ་ལུ་ཆོས་ཀྱི་བསླབ་བྱ་དང་གྲོགས་རམ་ཚུ་ག་དེ་དྲག་དྲག་གནངམ་མ་ཚད་འབྲུག་རྒྱལ་ཁབ་ནང་དགའ་སྐྱིད་དང་ཞི་བདེ་འབྱུང་ཐབས། ལྷག་པར་རྩེ་བར་གྱི་མི་སེར་ཚུ་གིས་ཕྱག་དང་མཆོད་པ་སྐོར་ར་རྐྱབ་ས་གི་ཡུལ་སྦེ་ས་གནས་མཐོན་པོ་ཟེར་ས་ལུ་བལ་ཡུལ་ནེ་པཱལ་ལུ་ཡོད་པའི་བྱ་རུང་ཁ་ཤོར་མཆོད་རྟེན་གྱི་བཟོ་བཀོད་ཀྱི་ཐོག་ལུ་གནམ་ལོ་1984ལས་མཆོད་རྟེན་བཞེངས་ནི་གི་ལཱ་འགོ་བཙུགས་ཏེ་གནམ་ལོ་1990གི་ལོ་ལུ་གྲུབ་ཡོདཔ་ཨིན་མས། ང་བཅས་རའི་འབྲུག་རྒྱལ་ཁབ་འདི་ཆོས་དང་ལྡན་པའི་གི་ལུངམ་ཅིག་ཨིནམ་ལས་རྩེ་བར་གྱི་མི་སེར་ཚུ་གིས་ཆོས་ལུ་དད་པ་དང་གུས་ཞབས་སྦོམ་སྦེ་ར་བསྐྱེདཔ་ཨིན་མས། ཏེ་ནང་པ་ཆོས་ཀྱི་ཁ་ཐུག་ལས་མ་བཏུབ་སྦོམ་སྦེ་ར་ཨིན་མས་གོ། དེང་སང་གསོ་བའི་རིག་པའི་ཧོངས་ལས་གཟུགས་ལུ་གནོད་པ་སྦོམ་སྦེ་ར་ཡོདཔ་སྦེ་བརྩིཝ་ལས་བརྟེན་རྩེ་བར་གྱི་ས་གོ་ཚུ་ནང་ལས་ཕར་མི་ཕུད་རྡོག་གཅིག་གིས་ཡང་རྫས་ངན་ཏམ་ཁུ་གི་རིགས་རྩ་བ་ཉིད་ལས་ར་འཐུང་མ་ཆོགཔ་སྦེ་ཁོང་ར་མི་སེར་ག་ར་ཁ་འཆམ་ཞལ་འཛོམས་ཚོགས་ཐོག་ལས་རྒྱན་ཆ་དང་བཅས་སྒྲིང་སྒྲི་སྦེ་བཀའ་དམ་འབད་དེ་ཡོདཔ་ཨིན་མས། གཞུང་གི་བུ་སོ་ལོ་གི་བུ་རང་ག་ནའི་གི་བུ་མ་འཇུག་པ་གི་ལ་ཉེ་རང་ག་ཆོས་གི་བུ་མ་མཐུན་མ་གི་ལ་ཉེ་གཞུང་གི་བུ་འདི་བུ་བཀག་དམ་ཕན་གཞུང་གི་བུ་འདི་བུ་གསུང་ནི་ཉེ་ཨོ་ཉ་ཚུང་ག་ཉེ་ཨ་ཐ་བཟང་ཐོ་ར་ལ་མོ། གསོ་བའི་ཧིང་ཁ་གི་ཧོངས་ལས་གཟུགས་ལུ་གནོད་པ་སྦོམ་སྦེ་ར་ཡོད་པའི་སྐོར་ལས་ཡང་ལས་ཡང་མི་སེར་ཚུ་ལུ་གོ་བ་བརྡ་སྤྲོད་གནངམ་མ་ཚད་ནང་པའི་ཆོས་ཀྱི་ཁ་ཐུག་ལས་འབད་རུང་མ་བཏུབ་མ་རུངམ་ཅིག་ཨིནམ་ལས་བརྟེན་ཏེ་གིས་སྦེ་རྩེ་བར་གྱི་བླམ་སངས་རྒྱས་རྡོ་རྗེ་ཟེར་མི་འདི་གི་འགོ་འདྲེན་གྱི་ཐོག་ལས་ང་བཅས་རྩེ་བར་གྱི་ཆོསཔ་ཚུ་གིས་མཉམ་རུབ་འབད་དེ་མི་སེར་ཚུ་གིས་ཡང་ཏམ་ཁུ་འཐུང་ནི་མེདཔ་བཟོ་བ་ཅིན་ལེགས་ཤོམ་ཨིན་པས་ཟེར་ཞལ་འཛོམས་ཅིག་ཚོགས་ཐོག་ལས་སྦེ་རྒྱན་ཆ་སྒྲིང་སྒྲི་བཟོ་སྟེ་ཡོདཔ་ལས་ག་དེམ་ཅིག་སྦེ་རྩེ་བར་གྱི་གཡུས་ཁ་ལས་ཕར་མི་ཕུད་རྡོག་གཅིག་གིས་ཏམ་ཁུ་འདི་འཐུང་ས་མཐོང་པ་ཅིན་ཏམ་ཁུ་འཐུང་མི་འདི་གི་ཁྱིམ་ནང་ལུ་ཚེས་བཅུ་དང་རིམ་གྲོ་འབད་སར་འགྱོ་ནི་ཕར་བཞག། ན་ཚ་དང་མི་ལུ་ཤི་རྐྱེན་རེ་བྱུང་རུང་ཡང་ང་བཅས་མི་སེར་ཚུ་གིས་ཏམ་ཁུ་འཐུང་མི་གི་ཁྱིམ་ནང་ལུ་རྐངམ་ར་བཀལ་ནི་མེདཔ་བཟོ་སྟེ་ཡོདཔ་ལས་ད་རེས་ནངས་པ་ང་བཅས་མཐོང་ས་ལུ་ རྩེད་པ་གིས་མི་ཚུ་གིས་འཐུང་ནི་མེད་ཟེར་ཞུ་ནི། ང་བཅས་ཀྱིས་ཨ་ནི་སྦེ་བལྟ་བ་ཅིན་ཏམ་ཁུ་འཐུང་ནི་ལས་བཀག་དམ་འབད་ཚུགསཔ་བཟུམ་ཅིག་ར་ཨིན་པས་ཟེར་ཞུ་ནི་ལགས། ཤི་ནི་བུ་ནཱ་ཕར་གི་པི་ར་མ་བཏབ་པ་དག་སྟེ་ཨ་ཧོམ་ཨ་ཨི་ཚན་ཕི་ག་ནོར་ཁ་བཅོམ་ཚེ་འོ་ནི་གི་ལགས། ཧང་ཏེ་ནི་ཨོ་མ་བཀག་པའི་རེ་ན་མ་ན་ཤི་འོ་ནི་ཡ་དེ་གི། རེ་བ་རང་ཅག་གུ་ལགས་ཉོ་མ་གུམ་ནི་ཏེ་ཐུར་ནིག་ཙི་ཧབ་ཅོ་མ་གཏོགས་ཤི་ཨའི་མཐོང་མ་ཏེ་མཐོང་ཡི་ད་ཧབ་ཁན་ངམ་ཁན་མ་ཅ་ལགས་ཨ་ད། ཏེ་མཁར་གྱི་གཡུས་སྒོ་ཚུ་ནང་འཁོར་ལམ་ཐག་རིང་ས་གི་མི་སེར་ཚུ་གིས་གཡུས་དང་ཁྱིམ་ཚུ་བཀོ་བཞག་ཞིནམ་ལས་འཁོར་ལམ་ཐག་ཉེ་བའི་གི་ས་གོ་ཚུ་ནང་ལས་ཕར་འགྱོ་སྟེ་ཡོདཔ་ལས་ཤེམ་ཤེམ་གྱི་གཡུས་ཚན་འདི་སྟོངམ་སྦེ་ཐོན་ཏེ་ཡོད་པའི་གོ། དེ་ག་དེ་སྦེ་དྲག་ག་གི་ཆ་ལ་གནམ་མེད་ག་ཡོདཔ་མ་ཚད་དཀའ་ངལ་འདི་མགྱོགས་པ་ར་སེལ་ཚུགས་པའི་གི་རེ་བ་ཡོདཔ་ཨིན་མས། མ་པ་ནཱ་ལས་མཁར་རྒེད་འོག་གི་ད་ལྟོ་ནཱ་ང་བཅས་རྒེད་འོག་ནང་འཁོད་ཀྱི་ནང་འདི་ད་ལྟོ་གནམ་མེད་ས་མེད་སྟབས་མ་བདེཝ་དང་ཨ་ནི་འདི་ཚུ་འདི་ག་ནི་མེད། མ་པ་སྟབས་མ་བདེཝ་ར་མཐའ་ཟུར་ར་ཏེ་མ་པ་ཤེམ་ཤེམ། ཏེ་ཤེམ་ཤེམ་གཡུས་ཚན་མ་པ་གུང་པ་ཡང་གནམ་མེད་ས་མེད་མེད། གུང་པ་14་ར་ཨིན། ཏེ་དེ་འབདཝ་ད་ཁོང་མར་ལུ་ཨ་ནི་ཨལ་ཕ་བོ་དུ་གི་དུས་ཚོད་ཁར་ལུ་མར་ལུ་སྡོད་མ་ཚུགས་པར་ཏེ་ལ་ལུ་གིས་ཏེ་རང་གཡུས་སྤང་སྟེ་གིས་ཏེ་ཕར་གཞུང་གཡོག་ནང་སྡོད་མི་འདི་ཚུ་གིས་ཤུལ་བདའ་འགྱོ། དེ་ལས་ཏེ་ཡར་ར་སྡོད། དེ་ལས་ལ་ལུ་གིས་ཡིག་གསར་ཞུ་སྦེ་འགྱོ། དེ་ལས་ཏེ་ཡིག་གསར་ཞུ་མི་དང་གཅིག་ཁར་ལུ་ཏེ་ག་ར་ཏེ་མི་ཚེ་ཕྱེད་ཀ་ནཱ་བཞག་ཕྱེད་ཀ་ཕར་འབག་སྦེ་དེ་ལས་ཏེ་ག་ར་གཅིག་ཁར་ལུ་སྡོད་ས་འདི་ཕར་ར་སྡོད། ཏེ་ཨ་ནི་འབད་ནི་འདི་གིས་ད་རིས་ནཱ་ཤེམ་ཤེམ་མཐའ་ཟུར་འབད་རུང་ད་སྡོད་མི་ཡང་མེད་པར་སྦེ་ཨ་ནི་སྦེ་དཀའ་ངལ་ཅིག་ཐོན་ཏེ་ཡོད། ཏེ་དེ་འབད་རུང་ད་རིས་ནཱ་ང་བཅས་ས་ཆ་བསྒྱུར་བཅོས་སྐབས་ལུ་ཡང་ཏེ་ཁོང་གིས་ག་དེ་སྦེ་འོང་ཚུགས་ག་ག་དེ་སྦེ་ནཱ་ཐོན་ཚུགས་ག་དེ་ཡང་སླབ་མི་ཤེས་པས། ཏེ་མ་པ་ང་བཅས་རེ་རེ་གཉིས་གཉིས་ཀྱི་ཊེ་ལི་ཕོན་ནང་འོང་མས། འོང་ནི་འདི་དེ་འབད་རུང་ང་བཅས་ཀྱིས་སླབ་ནི་སླབ་དོ། ཨ་ནི་སྦེ་ཨིན་ཨ་ནི་སྦེ་ཨིན། ཏེ་ས་ཆ་ཏེ་དགོ་པ་ཅིན་ཏེ་ཁྱོད་ར་ཨ་ནི་འོང་དགོ་པས་ཟེར། ཏེ་མ་དགོ་པ་ཅིན་ནཱ་ཡིག་ཚད་བཙུགས། དེ་ལས་ཏེ་གཞུང་བཞེས་སྦེ་བཏང་རུང་ཏེ་ག་དེ་སྦེ་བཏང་རུང་ཏེ་ཨ་ནི་སྦེ་ནེམ་ཅིག་འབད་དགོ་པས་ཟེར། ཏེ་ང་བཅས་ནེམ་ད་རུང་ས་ཆ་གཞན་ཅིག་ཁར་ལུ་ཚབ་སྦེ་ནེམ་འབད་དགོ་པ་ཅིན་དེ་ཡང་ཡིག་ཚད་བཙུགས་ཟེར་ག་དེམ་ཅིག་ནེམ་སྦེ་སླབ་ནི་འདི་སླབ་ཅི། དེ་འབད་རུང་ཁོང་ས་ཐག་རིང་ས་འགྱོ། ཨ་ནི་འབད་ཞིནམ་ལས་ཏེ་གནམ་མེད་ས་མེད་ཕྱད་མི་ཚུགས་པས། གནམ་མེད་ས་མེད་ནེམ་འབད་མི་ཚུགས་པས། མ་པ་དཀའ་ངལ་རང་ཏེ་ཁོང་ཨ་ནི་མཐའ་ཟུར་གྱི་འདི་ཤེམ་ཤེམ་ཨིན། ཏེ་འཆར་གཞི་གི་ལཱ་ཡང་ག་ནི་ཡང་འབད་མི་ཚུགས་པས། ཏེ་ཁོང་འཆར་གཞི་གི་ལཱ་འབད་རུང་ད་རུང་ཁོང་མར་གཡུས་ཁ་ལུ་མ་སྡོད་ནི་འདི་གིས་ཏེ་གནམ་མེད་ས་མེད་ཨ་ནི་སྟབས་མི་བདེ་ཟེར། ཏེ་ཨ་ནི་འབད་ནི་འདི་གིས་མ་པ་གཞན་ནཱ་ང་བཅས་རྒེད་འོག་ནང་ཏེ་ད་རུང་ཨ་ནི་འཆར་གཞི་གི་ལཱ་འབད་རུང་ག་ཅི་འབད་རུང་ད་སྟབས་མ་བདེཝ་ག་ནི་མེད་ཟེར་ཞུ་ནི་ལགས། ཏེ་མ་པ་ཤེམ་ཤེམ་ཅིག་ར་ཨིན་ཟེར་ལགས། ཏེ་མཁར་རྒེད་འོག་བཟུམ་ཅིག་ནང་འབད་བ་ཅིན་ཡར་རྒྱས་ཀྱི་རྩ་བ་གློག་མེ་དང་འགྲུལ་འཕྲིན་སློབ་གྲྭ་དེ་ལས་འཐུང་ཆུ་གི་དཀའ་ངལ་ཚུ་ཧ་ལམ་སེལ་ཏེ་ཡོད་རུང་མཁར་རྒེད་འོག་གི་མི་སེར་ཚུ་གི་དོན་ལུ་གསོ་བའི་སྨན་ཁང་ཆུང་བ་འདི་རྒེད་འོག་ལྟེ་བ་ནང་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་མཁར་གྱི་གཡུས་ཚན་ཚུ་མང་ཤོས་ར་ལུངམ་ཕར་ཁ་ཚུར་ཁ་སྦེ་ཆགས་ཏེ་ཡོདཔ་ལས་མི་སེར་ཚུ་གསོ་བ་དང་འབྲེལ་བའི་གི་སྨན་བཅོས་འབད་བར་འོང་མིའི་སྐབས་དུས་ཡུན་ཆུ་ཚོད་ལས་བཅད་དེ་འོང་དགོཔ་ལས་བརྟེན་ལཱ་ཁག་ཡོདཔ་ཨིན་མས། ཏེ་འཁོར་ལམ་འདི་འབད་བ་ཅིན་གཡུས་ཚན་ཕྱེད་ཀ་ད་རིས་ནངས་པ་ཁྱབ་སྟེ་ཡོད་པའི་ཁར་འཆར་གཞི་10་པའི་ནང་མཁར་རྒེད་འོག་གི་གཡུས་སྒོ་ག་ར་ནང་ཁྱབ་ཚུགསཔ་སྦེ་སྟོན་གནང་ནི་ཨིནམ་ལས་མི་སེར་ཚུ་ལུ་སེམས་ཀྱི་སྤྲོ་བ་ཐེབས་སྦེ་ར་བསྐྱེདཔ་མ་ཚད་མཁར་གྱི་གཡུས་སྒོ་ཚུ་ནང་ལས་ཕར་མི་སེར་གྱི་དཀའ་ངལ་དང་སྟབས་མ་བདེཝ་དུམ་གྲ་རེ་ཡོད་མི་ཚུ་གྲོས་ཀྱིས་སྦེ་སེལ་ཏེ་མ་འོངས་ལོ་དག་པ་ཅིག་གི་རྒྱབ་ལས་ར་མི་སེར་ཚུ་གི་བསམ་དོན་ཚུ་ག་ར་འགྲུབ་ཚུགས་པའི་གི་རེ་བ་ཡོདཔ་ཨིན་མས། དང་ཕུ་ང་བཅས་ར་ཕམ་གྱི་ངོ་ཐོག་ཚུ་ནང་ལུ་ཏེ་རྒྱལ་ཁབ་ཚུ་ཏེ་གོང་པ་མདུན་ལུ་སྤོ་མ་ཚུགས། ཏེ་དེ་ནང་ཏེ་ནི་ལས་ང་བཅས་ར་གི་ སྔ་སོར་ལམ་ལུགས་འདི་གུ་ར་གཙོ་བོ་བཏོན་སྡོད་དེ་གིས་སྦེ་ཏེ་གེསི་ལོ་དེ་ལས་ཏེ་འོད་ཀྱི་ཐབ་ལོ་གློག་མེ་ལོ་ཟེར་མི་འདི་གཉིས་ཀྱིས་ར་མ་མཐོང་མས་ཞུ་དོ་ལགས། ཏེ་ལྷག་པར་དུ་ང་བཅས་ནཱ་ཐབ་ནང་ལྟོ་འབད་དེ་འབད་ས་ཅིག་རུང་ཏེ་རི་ཁ་ལས་ཤིང་ར་འཐུ་སྟེ་ལགས། གནམ་མེད་ས་མེད་དཀའ་ངལ་བྱུང་སྡུག་པ་ཐོན། དེ་ལས་ང་བཅས་ར་མི་ཚུ་མིག་ཏོ་འདི་ཚུ་ལུ་གནོད་པ་རྐྱབ། གོ་ལ་འདི་ཚུ་གཙང་སྦྲ་དང་ལྡནམ་སྦེ་བཞག་མ་ཚུགས། ཨ་ནི་འབདཝ་ལས་བརྟེན་ཏེ་དང་ཕུ་ང་ར་ཤེསཔ་ཅིག་ཁར་འདི་དཀའ་ངལ་འདི་ཨ་ནི་སྦེ་འདུག་ཟེར་ལགས། དེ་ལས་ཡུདཔ་ཅིག་ལས་གེསི་ཚུ་གནམ་མེད་ས་མེད་ཡོངས་གྲགས་ཡར་སོང་། ཏེ་གེསི་ཚུ་ཡོངས་གྲགས་འགྱོ་དོ་འབད་ས་ཅིག་རུང་དོ་རུང་གེསི་སི་ལིན་ཌར་འདི་མ་ཐོབ་པའི་དཀའ་ངལ་འདུག་ལགས། ཏེ་གསོ་ནི་གི་དཀའ་ངལ་འདུག་ལགས་དོ་རུང་། ད་ཨ་ནི་ཨིན་ཌག་ཤཱན་སི་ཊོབ་འདི་འབད་བ་ཅིན་ཏེ་ན་ཧིང་ཨོ་གསཊ་ནང་ཐོབ་ཅི་ལགས། ལོ་མ་ལངམ་ཅིག་ཡར་སོ་ཡི་ལགས། ལག་ལེན་འཐབ་སྟེ། ད་ཨ་ནི་ཨིན་ཌག་ཤཱན་སི་ཊོབ་ཀྱིས་འདི་གནམ་མེད་ས་མེད་ཕན་ཐོགས་ཡི་ལགས། ཏེ་བི་ཇི་ལི་བིལ་འབད་རུང་མི་འོང་མས། ཏེ་དེ་ལས་གེསི་ལུ་ཡང་གནམ་མེད་ས་མེད་བྱམས་མས་ཟེར་ཞུ་དོ་ལགས། ད་ང་བཅས་ནཱ་གཡུས་ཁ་ལས་ཕར་འདི་ཏེ་ཧན་ཌེཌ་ཡུ་ནིཊ་ཕི་རི་ཨིན་ལགས། ད་ཨ་ནི་ཨིན་ཌག་ཤཱན་སི་ཊོབ་འདི་ག་དེ་སྦེ་ཡུསི་རྐྱབ་སྟེ་འབད་རུང་ཏེ་ཧན་ཌེཌ་ཡུ་ནིཊ་རེ་མི་རྫོགས་པས་ཟེར་ཞུ་དོ་ལགས། ཨ་ནི་འབད་ནི་འདི་གིས་ཁེ་ཕན་འདི་གནམ་མེད་ས་མེད་ཁེ་ཕན་འདུག་ལགས། ད་ང་ར་བཟུམ་གྱི་ཏེ་ཅ་ལ་ཚུ་དོ་རུང་ལྷག་པར་དུ་ང་བཅས་མི་སེར་ཚུ་ལུ་བཀྲམ་པ་ཅིན་ཏེ་ཕན་པ་འདི་སྦོམ་ར་ཐོགས་ནི་མས་ཟེར་ལགས། ཧེ་མ་འབད་བ་ཅིན་1000དེ་རུ་ཁྱོང་ར་ང་ནཱ་ལུ་མི་ཆེ། ཏེ་ད་རེས་ནངས་པ་འདི་350་མཐོ་ར་མཐོ་རའི་སྐབས་ནང་ལུ་ཏེ་400ཨ་ནི་ཐོན་མས་ཟེར། ད་དེ་གི་ཕན་པ་འདི་བརྒྱ་ཆ་ལས་བརྒྱ་ར་ཏེ་འདུག་ཟེར་ཞུ་ནི་ལགས། ཏེ་ག་ར་གིས་ཨ་ནི་བཟུམ་ལག་ལེན་འཐབ་ད་པ་ཅིན་ཏེ་གློག་མེ་རང་གིས་རང་ལངམ་སྦེ་རོགས་ལས་ཉོ་མ་དགོཔ་སྦེ་ཨ་ནི་སྦེ་འགྱོ་འོང་ཟེར་མནོཝ་མས་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་Chief Strategy and Transformation Officerགཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt་ནང་ལུ་སྤྱི་ཟླ་4པའི་སྤྱི་ཚེས་15གི་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434་དང་ཐད་ཀར་ཨང་20004་དེ་ལས་གློག་འཕྲིན་ཁ་བྱང་hr@bt.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་100044་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་འདི་སྤྱི་ཟླ་ལྔ་པའི་གི་སྤྱི་ཚེས་14་ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་ས་གནས་གཞུང་གི་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་གྲོས་གཞིའི་སྙན་སྒྲོན་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་13་གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་དང་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱི་Spring Special Bumper Drawའདི་སྤྱི་ཟླ་གསུམ་པའི་སྤྱི་ཚེས་31་ཕྱི་རུ་ཆུ་ཚོད་7་ལས་རྒྱན་བསྡུ་འགོ་འདྲེན་འཐབ་ནི་ཟེར་མི་འདི་ཕར་འགྱངས་འབད་དེ་སྤྱི་ཟླ་བཞི་པའི་སྤྱི་ཚེས་2་ཕྱི་རུ་ཆུ་ཚོད་8་དང་སྐར་མ་30་ལུ་དངོས་མཐོང་སྦེ་འབྲུག་རྒྱང་བསྒྲགས་ཀྱི་ཐོག་ལས་འགོ་འདྲེན་འཐབ་ནི་ཟེར་ཨིན་མས། དེ་སྦེ་ཕར་འགྱངས་འབད་དགོ་མི་འདི་ཡང་སྤ་རོ་ཚེས་བཅུ་ཉིན་མཇུག་ལུ་མཐོང་གྲོལ་མཇལ་ཁ་ཞུཝ་དང་འབྲེལ་ཕྱི་ནང་གཉིས་ཀྱི་མི་སེར་ཚུ་ག་ར་འཛོམས་པའི་ཚེ་སྤྲོ་ཉམས་ཅན་སྦེ་སྤ་རོ་བཀའ་རྒྱ་ཁྲོམ་ལས་འགོ་འདྲེན་འཐབ་ནི་གི་ལས་རིམ་ཡོད་ཟེར་ཨིན་མས། དེ་མ་ཚད་དུས་ཚོད་ཕར་འགྱངས་འབད་མི་ལུ་བརྟེན་མི་ངོམ་ཚུ་གིས་ཤོག་འཛིན་ཚུ་ཉོ་ཞིནམ་ལས་ཁ་རྗེ་གསལ་རེ་ཐོབ་ནི་གི་གོ་སྐབས་ཡང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཅན་གྱི་མི་སེར་ཚུ་གིས་ཁ་རྗེ་ཅན་གྱི་རྒྱན་བསྡུ་འགོ་འདྲེན་འཐབ་སའི་ས་གོ་བཀའ་རྒྱ་ཁྲོམ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་དངོས་མཐོང་སྦེ་རྒྱང་མཐོང་ནང་ལུ་གཟིགས་གནང་ཟེར་ཨིན་མས། ཤོག་འཛིན་ཚུ་ཡང་ཉེ་འདབས་ཀྱི་ངོས་འཛིན་ཅན་གྱི་ཚོང་འབྲེལ་པ་ཚུ་ལས་ཐོབ་ཚུགསཔ་མ་ཚད་བཙོང་མི་ཚུ་གི་ཐོ་ཚུ་https://corporate.bll.bt་ནང་ལུ་གཟིགས་ཚུགས་ཟེར་ཨིན་མས། དེ་འབདཝ་ལས་ཤོག་འཛིན་ཚུ་སྤ་རོ་ཚེས་བཅུ་བརྩི་སྲུང་ཞུ་སའི་ཐང་ནང་ལུ་ཡོད་པའི་ཚོང་ཁང་ནང་ལས་ཡང་ཐོབ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་20025་དང་ཝཊསི་ཨེཔ་ཨང་178134དང་17908137་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་High Quality Enterpriseནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམ་ཆུང་གི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་སེལ་གྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་སེལ་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། འབྲུག་རྒྱལ་ཁབ་ཀྱི་ས་གནས་ག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོ་འདི་ར་ཚེས་དབང་གི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་ཐིམ་ཕུག་སྤང་རི་ཟམ་པའི་གི་སྒྲོལ་མའི་ལྷ་ཁང་ནང་ལུ་སྦེ་འབྲུག་ལུ་ཇ་པཱན་གྱི་སྐུ་ཚབ་ཨོ་ནོ་ཀི་སི་དང་འཐུས་མི་སྡེ་ཚན་ལུ་མཇལ་འཕྲད་གནང་ནུག། ཕུན་ཚོགས་གླིང་འདམ་དང་ར་ལུ་ཡོད་པའི་གི་བཟོ་གྲྭ་འཕྲུལ་ཁང་འདི་ཚུ་ས་གོ་གཞན་ཁ་ལུ་སྤོ་དགོ་པའི་ཞག་དུས་འདི་རན་དོ་ཡོདཔ་ཨིན་རུང་ད་ལྟོ་ཚུན་ཚོད་ལུ་འཕྲུལ་ཁང་གཅིག་ར་ས་གོ་གཞན་ཁ་ལུ་སྤོ་མ་ཚུགས་པས་མས། རྒྱལ་ཁབ་ལྔ་ནང་ལས་ཁས་བླངས་པ་200་མ་ལམ་ཅིག་གིས་ཁ་ཙ་སྤ་རོ་ལུ་སྦེ་ལི་ཕ་གཅིག་གུ་ལས་གཅིག་མཐུད་དེ་སྦེ་རིམ་པས་འཐུས་མི་འདི་འཛམ་གླིང་མི་གཏམ་དྲག་ཤོས་ནང་ལུ་ཚུད་ཡོདཔ་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ཐིམ་ཕུག་སྤང་རི་ཟམ་པའི་གི་སྒྲོལ་མ་ལྷ་ཁང་ནང་ལུ་སྦེ་འབྲུག་ལུ་ཇ་པཱན་གྱི་སྐུ་ཚབ་དང་འཐུས་མི་སྡེ་ཚན་འདི་ཚུ་ལུ་མཇལ་འཕྲད་གནང་ནུག། དེ་སྒང་ཇ་པཱན་ལས་ཇ་ཡིག་གི་མཁས་མཆོག་འདི་ཚུ་གིས་མི་དབང་མངའ་བདག་རིན་པོ་ཆེ་གི་སྐུ་མདུན་ལུ་ཇ་པཱན་གྱི་རང་ལུགས་ཇ་ཡིག་གི་སྐོར་ལས་གསལ་ཞུ་ཅིག་ཕུལ་ནུག། དེ་གསལ་ཞུ་དེ་འབྲུག་དང་ཇ་པཱན་རྒྱལ་ཁབ་གཉིས་ཀྱི་བར་ན་ལུ་མཐུན་ལམ་གཞི་བཙུགས་འབད་དེ་མི་ལོ་40་འཁོར་བའི་གི་དུས་སྟོན་གྱི་ལས་རིམ་ཆ་ཤས་ཅིག་ཨིན་པས། འབྲུག་ལུ་བང་ལ་དེཤ་གི་གཞུང་ཚབ་ཡིག་ཚང་ནང་ལུ་སྦེ་ད་རེས་བང་ལ་དེཤ་རྒྱལ་ཁབ་རང་དབང་ཐོབ་པའི་གི་ཉིནམ་དང་རྒྱལ་ཡོངས་ཀྱི་ཉིནམ་བརྩི་སྲུང་འབད་ནུག། དེ་བརྩི་སྲུང་ལས་རིམ་དེ་བང་ལ་དེཤ་གི་རྒྱལ་དར་འཕྱར་ཏེ་གི་སྦེ་འགོ་བཙུགས་ཡོདཔ་ཨིན་པས། དེ་བརྩི་སྲུང་གི་སྐབས་ལུ་འབྲུག་ལས་ངོ་ཚབ་སྦེ་རྒྱལ་པོའི་གི་གཟིམ་དཔོན་དྲག་ཤོས་ཨོ་རྒྱན་ཀེ་རྣམ་རྒྱལ་གྱིས་གྲལ་བཞུགས་གནང་ཡོདཔ་ད་གཞུང་གི་ཆེ་མཐོ་གི་འགོ་དཔོན་འདི་ཚུ་གིས་གྲལ་ཁར་གཏོགས་ནུག། དེ་སྤྱི་ལོ་1971་ལུ་བང་ལ་དེཤ་རང་དབང་རང་བཙན་ཐོབ་པའི་གི་ཤུལ་ལུ་ངོས་ལེན་འགོ་དང་པ་ར་འབྲུག་རྒྱལ་ཁབ་ཀྱིས་འབད་ཡོདཔ་ཨིན་མས། ཕུན་ཚོགས་གླིང་འགྲམ་གྲང་ར་ལུ་ཡོད་པའི་གི་བཟོ་གྲྭ་འཕྲུལ་ཁང་དེ་ཚུ་ས་གོ་གཞན་ཁར་ལུ་སྤོ་དགོ་པའི་ཞག་དུས་དེ་རན་དོ་ཡོདཔ་ཨིན་མས། ཨིན་རུང་ཏེ་ད་རེས་ས་གོ་དེ་ནང་ལུ་བཟོ་གྲྭ་འཕྲུལ་ཁང་30་མ་ལངམ་ཅིག་ཡོད་ས་ལས་གཅིག་གིས་ར་སྤོ་མ་བཅུག་པར་ཡོདཔ་ད་ཏེ་ལ་ལུ་ཅིག་གིས་འཕྲུལ་ཁང་དེ་ཚུ་སྒོ་བསྡམས་ཏེ་སྦེ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེ་དང་འཁྲིལཝ་ད་ལུ་འཕྲུལ་ཁང་དེ་ཚུ་ས་གོ་གཞན་ཁར་ལུ་སྤོ་ནི་དེ་གཞུང་ཧིང་ལས་ལོ་རྒྱུས་སླབ་སྟེ་ཡོདཔ་ད་ཏེ་དུས་ཅི་སྤྱི་ཟླ་དྲུག་པའི་གི་ཟླ་མཇུག་ལས་འགྱོ་ཚར་དགོ་པའི་བཤད་ཅི། ད་རེས་དམ་དྷ་ར་ལུ་ཤིང་ཆས་དང་བཟའ་འཐུང་བཟོ་འཇོག་ཁང་དེ་ལས་བཟོ་སྐྲུན་དང་འབྲེལ་བའི་འཕྲུལ་ཁང་ཚུ་ནང་ལཱ་ཨ་རྟག་ཧ་ལུགས་སྦེ་འབད་དེ་ར་ཡོདཔ་ཨིན་མས། བཟོ་གྲྭ་འཕྲུལ་ཁང་གི་ཇོ་བདག་ཚུ་གིས་སླབ་མིའི་ནང་འཕྲུལ་ཁང་ཚུ་ས་གོ་གཞན་ཁར་སྤོ་ནིའི་དོན་ལུ་ས་གོ་ལེགས་ཤོམ་ཐོབ་ནི་དེ་ལཱ་ཁག་འདུག་ཟེར་ཨིནམ་ད་མ་དངུལ་དང་འབྲེལ་བའི་སྟབས་མ་བདེཝ་ཡང་ཡོདཔ་ཨིན་མས། ད་རུང་ཁོང་གིས་སླབ་མིའི་ནང་ས་གོ་གཞན་ཁར་སྤོ་ནིའི་ལཱ་དེ་ལས་བརྟེན་ལཱ་འབད་མི་ཚུ་ལུ་ཐོ་ཕོགཔ་ལས་དུས་རྒྱུན་གྱི་ལཱ་དང་སྐྱེལ་འདྲེན་གྱི་སྟབས་མ་བདེཝ་ཐོནམ་མས་ཟེར་ཨིནམ་ད་སྐྱིན་འགྲུལ་བཏབ་ནི་ལུ་ཡང་ཐོ་ཕོགཔ་མས་ཟེར་བཤད་ཅི། དེ་དང་གཅིག་ཁར་ད་ལྟོ་ཚོང་ལཱ་དེ་ཚུ་ནད་ཡམས་ཀྱི་བྱེམ་ར་མ་སངས་པར་ཡོད་པའི་ཁར་ས་གོ་གཞན་ཁར་སྤོ་བ་ཅིན་སྤྱིར་བཏང་ཚོང་ལཱ་ར་ལེགས་ཤོམ་མ་འགྱོ་ནི་གི་ཉེན་ཁ་འདུག་ཟེར་ཨིན་མས། ཤིང་དང་རིགས་འདི་གི་ལཱ་འབད་མི་འདི་ཚུ་ལུ་འབད་བ་ཅིན་ད་ཨ་ཙི་ཅིག་སྟབས་མི་བདེ་མ་བདེ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཤིང་འདི་སྤ་ར་ར་ད་ང་བཅས་ར་ནུབ་ཕྱོགས་ཀྱི་རྫོང་ཁག་ནང་འདི་ཚུ་ནང་ལས་སྦོམ་དང་དབང་འདུས་ཏེ་སྤ་རོ་ཧཱ་ལས་མར་ལུ་བཏོན་དགོཔ་ལས་བརྟེན་ཏེ་གིས་སྦེ་ཏེ་ཡར་ལས་ནཱ་བསྐྱལ་ནཱ་ལས་འབད་དེ་གིས་སྦེ་ད་རུང་ཀི་ལོ་མི་ཊར་70་དེ་ཅིག་ད་ཕར་བསམ་རྩེ་ལུ་འགྱོ། ད་རུང་བསམ་རྩེ་ལས་ཅ་ལ་བཟོ་འབག་སྟེ་གིས་སྦེ་ནཱ་འོང་ནཱ་ལས་འབད་དེ་གིས་སྦེ་ཐིམ་ཕུག་དང་སྤ་རོ་ལུ་བསྐྱལ་སྦེ་འབད་ག་ལས། ད་རུང་ཇོ་བདག་ལ་ལུ་ཅིག་གིས་མིང་ངོ་མ་སྟོན་པར་ང་བཅས་རྒྱང་བསྒྲགས་ལུ་བཤད་མིའི་ནང་སྒེར་གྱི་བཟོ་གྲྭ་འཕྲུལ་ཁང་ཚུ་དེ་སྦེ་ས་གོ་གཞན་ཁར་སྤོ་མི་དེ་གིས་ཕུན་ཚོགས་གླིང་གོང་འཕེལ་འགྱོ་ནི་ལུ་ཐོ་ཕོག་འོང་ཟེར་བཤད་ཅི། དེ་ཡང་གལ་སྲིད་འཕྲུལ་ཁང་ཚུ་ས་གོ་གཞན་ཁར་སྤོ་སྟེ་ར་འབད་རུང་ཁྲོམ་སྡེ་གིས་བཟོ་གྲྭའི་ས་གོ་དེ་ནང་གོང་འཕེལ་གྱི་ལཱ་ཚུ་འབད་ནིའི་དོན་ལུ་ལོག་འབད་དགོ་ནི་ཨིནམ་ལས་ཚོང་ལཱ་དང་དཔལ་འབྱོར་ལུ་གནོད་པ་འོང་ཟེར་ཨིན་མས། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་ད་རེས་ཀྱི་ཟླཝ་ནང་ར་ཇོ་བདག་ཚུ་དང་ཕྱད་ནི་ལཱ་བཀོད་ཡོདཔ་ཨིན་མས། དུས་ཚོད་ཅིག་ང་བཅས་ནཱ་ལུ་ལོ་90་དེ་ཅིག་གི་དུས་ཚོད་ཅིག་གནང་ཚུགས་པ་ཅིན་ད་ང་བཅས་ཁ་ཐུག་ལས་ད་གུ་ལུ་གུ་ལུ་འབད་དེ་གིས་སྦེ་ག་ཏེ་སྤར་ན་ཏེ་དེ་ནང་ལུ་ཡང་ད་རུང་བུ་ལོན་ཐེབས་ལེན་ཏེ་གིས་སྦེ་ཏེ་ད་མ་རྩ་ད་རུང་ར་ཏེ་འདི་གཞི་གསརཔ་འབད་དེ་གིས་སྦེ་ར་ཏེ་གཞི་གསརཔ་འབད་དེ་གིས་སྦེ་བཙུགས་དགོ་པས། ཏེ་བཙུགས་ཏེ་འབད་འབད་ད་ང་བཅས་ཀྱིས་སྤོ་གེ། ད་ཨ་ནི་སྦེ་ཡར་སོང་པ་ཅིན་ཏེ་ད་ང་བཅས་ནཱ་ལས་ལཱ་ལུ་ཡང་འཐུས་ཤོར་དགོཔ་མེདཔ་འབད་དེ་གིས་སྦེ་མི་འདི་ཚུ་ཡང་ལཱ་སྦྱང་དགོཔ་མེདཔ་འབད་དེ་གིས་སྦེ་ཡར་སོང་པ་ཅིན་ཏེ་ང་བཅས་ཀྱི་གཞུང་ལས་ཏེ་ཀོམ་པེན་སེ་ཤཱན་ཡང་མི་ཞུ། ཁྲོམ་སྡེ་འགོ་དཔོན་ཚུ་དང་ཕྱདཔ་ད་ས་གོ་གཞན་ཁར་སྤོ་ནིའི་ལཱ་འགོ་འདི་སྤྱི་ལོ་2021་ལས་ར་འགོ་བཙུགས་ཡི་ཟེར་ཨིནམ་ད་དེ་ཡང་བཟོ་གྲྭའི་ས་གོ་ཚུ་གླ་ཁར་ལེན་མི་འདི་མང་ཤོས་ཅིག་ར་ན་ཧིང་ལས་བཞག་སྟེ་ཚངམ་སྦེ་བཤད་ཅི། ད་རུང་འགོ་དཔོན་ཚུ་གིས་སླབ་མིའི་ནང་ས་གོ་གཞན་ཁར་སྤོ་འགྱོ་དགོ་པའི་བཞག་སྟེ་གི་ཚེས་གྲངས་འདི་ཡང་ཇོ་བདག་ཚུ་དང་གྲོས་བསྟུན་འབད་དེ་ར་ཐག་བཅད་ཡི་ཟེར་ཨིན་མས། དེ་དང་གཅིག་ཁར་བཟོ་གྲྭ་འཕྲུལ་ཁང་དེ་གི་ས་གོ་ནང་གཡུས་ཚན་ཡང་བཞི་ཆགས་ཏེ་ཡོད་པའི་གུ་ས་གོ་དེ་ནང་སྤྲོ་སྟོན་དང་ལུས་སྦྱོང་དེ་ལས་ན་གཞོན་ལྟེ་བ་དང་ཁྲོམ་སྡེ་ཁང་དེ་བཟུམ་སྦེ་གློག་བརྙན་ཁང་ཚུ་རྐྱབ་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་ལཱ་འདི་ཚུ་ལོ་ལྔའི་འཆར་གཞི་13་པའི་ནང་ར་མཇུག་བསྡུ་བའི་རྩིས་ཨིནམ་ད་དེ་གི་དོན་ལུ་དངུལ་ཀྲམ་ས་ཡ་350་བཏང་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ནདཔ་ལེ་ཤ་ཅིག་ར་ཁ་ཤོར་རེ་དང་ལགཔ་མགུ་ལུ་སྐྱོན་ཕོག་མི་དེ་ལས་མེ་གིས་འཚིག་མི་དེ་ཚུ་ལས་བརྟེན་ཏེ་སྦེ་ཁོང་རའི་གི་མི་ཚེ་གི་གནས་སྟངས་ལུ་ཐོ་ཕོག་དོ་ཡོདཔ་ཨིན་མས། ཨིན་རུང་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་ཉིནམ་10་གྱི་རིང་ལུ་པི་ལཱསི་ཊིག་སར་ཇ་རི་ཟེར་མི་གཤག་བཅོས་ཀྱི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་གཤག་བཅོས་ཀྱི་ལས་རིམ་དེ་ནང་ལུ་ནདཔ་58་ལུ་གཤག་བཅོས་འབད་མི་དེ་གྲུབ་འབྲས་ལེགས་ཤོམ་སྦེ་ཐོན་ཏེ་འབད་འདུག། ནདཔ་ལེ་ཤ་ཅིག་ར་ཁ་ཤོར་རེ་སྦེ་སྐྱེ་མི་དང་ལགཔ་མགུ་མེ་རྐྱེན་དང་འབྲེལ་བའི་རྐྱེན་ཕོག་མི་ལུ་བརྟེན་ལོ་ལས་བཅད་དེ་ཉིན་ལྟར་གྱི་ལཱ་འབད་ནི་ལུ་ཐོ་ཕོག་ཡོདཔ་ཨིན་མས། དེ་བཟུམ་སྦེ་ནདཔ་ལ་ལུ་ཅིག་ལུ་ཞེན་ལྡོག་བལྟ་མི་ཡང་ཐོན་དོ་ཡོདཔ་ཨིན་མས། ཨིན་རུང་དྲུང་འཚོ་ཚུ་གིས་སླབ་མི་ནང་ཉིནམ་10་གྱི་གཤག་བཅོས་ཀྱི་ལས་རིམ་གྱི་སྐབས་ལུ་ནདཔ་58་ལུ་གཤག་བཅོས་འབད་མི་ཚུ་གྲུབ་འབྲས་ལེགས་ཤོམ་ཐོན་ཡི་ཟེར་བཤད་ཅི། ཏེ་ཁོང་གཤག་བཅོས་འབད་མི་ཚུ་གིས་ནདཔ་རྐྱེན་ཕོག་མི་ཚུ་གཤག་བཅོས་འབད་དེ་སྐྱོན་མེདཔ་བཟོ་ནུག། ཁོང་གཤག་བཅོས་འབད་མི་ཚུ་གི་གྲས་ལས་གཅིག་མོང་སྒར་ཝེང་མཁར་ལུ་སློབ་རིམ་བཞི་པའི་སློབ་ཕྲུག་སྐྱེས་ལོ་13་ལང་མི་སངས་རྒྱས་ཚེ་རིང་ཨིན་མས། དེ་ཡང་སངས་རྒྱས་ཁོ་ར་ལོ་9་སྦེ་སྡོདཔ་ད་སྦུ་ཁ་རི་ནང་པེ་ཊོལ་བླུག་པའི་སྐབས་ཨོལ་ལྐོག་མེ་གིས་འཚིག་སྟེ་མགུ་ཏོ་ལེགས་ཤོམ་སྦེ་སྤར་མ་ཚུགསཔ་ཨིན་མས། ཨིན་རུང་ད་རེས་གཤག་བཅོས་འབད་བའི་ཤུལ་ཁོ་གི་མགུ་ཏོ་དེ་དྲོད་ཀྱིས་སྦེ་སྤར་ཚུགས་དོ་ཡོདཔ་སྦེ་བཤད་ཅི། ཧེ་མ་ངེའི་མགུ་ཏོ་ཕར་ཚུར་ར་འགུལ་མི་ཚུགས། ད་གཤག་བཅོས་འབད་བའི་ཤུལ་ལུ་ཕར་ཚུར་འགུལ་ཏེ་བལྟ་ཚུགས་པས། ད་རུང་ནད་པའི་ཕམ་གཅིག་གིས་ཡང་གཤག་བཅོས་དེ་གིས་ཁོ་རའི་ཨ་ལུའི་མི་ཚེའི་གནས་སྟངས་ཡར་དྲག་བཏང་ནི་ལུ་ཕན་ཐོགས་ཚུགས་པའི་རེ་བ་ཡོད་ཟེར་བཤད་ཅི། ངེའི་ཨ་ལུ་འདི་ཟླཝ་དགུ་ལངམ་ད་ལུ་མེ་ནང་བུད་དེ་ལགཔ་གུ་སྐྱོན་ཕོག་མི་ཅིག་ཨིན། དེ་གིས་སྦེ་མི་ཚུ་གིས་ཁོ་གི་ལགཔ་འདི་བལྟ་བའི་སྐབས་ཨ་ལུ་ཁོ་ར་དང་ང་བཅས་ཕམ་ཡང་གཡང་ཟཝ་མས། ཨིན་རུང་ད་རེས་ཁོ་གཤག་བཅོས་འབད་བར་འབག་འོང་སྟེ་ཡོདཔ་ལས་ལགཔ་འདི་ཨ་རྟག་ཧ་ལུ་བཟོ་མ་ཚུགས་རུང་དུམ་གྲ་ཅིག་ར་བཅོ་ཁ་རྐྱབ་ཚུགས་རུང་དགའ་ནི་མས། ཏེ་སྤྱི་ལོ་2011ལས་ཚུར་འབྲུག་ལུ་ནདཔ་900ལྷགཔ་ཅིག་གིས་དེ་བཟུམ་མའི་གཤག་བཅོས་ལས་རིམ་བརྒྱུད་དེ་སྨན་བཅོས་ཚུ་འབད་ཡོདཔ་ཨིན་མས། གཤག་བཅོས་ཀྱི་ལས་རིམ་དེ་ཡང་གསོ་བའི་ལྷན་ཁག་གིས་ཨོསི་ཊྲེ་ལི་ཡ་དང་ནིའུ་ཛི་ལེནཌ་ལས་གཤག་བཅོས་ཀྱི་སྡེ་ཚན་ཚུ་དང་གཅིག་ཁར་མཉམ་འབྲེལ་གྱི་ལས་རིམ་ཅིག་ཨིན་མས། ང་བཅས་ར་གིས་འབད་ཚུགས་མི་འདི་ཚུ་ནཱ་ར་འབད། འབད་མ་ཚུགས་མི་འདི་ཚུ་རྐྱངམ་ཅིག་ཁོང་གི་དོན་ལུ་བཞག་སྟེ་གིས་སྦེ་ཏེ་ཁོང་ནཱ་ཁོང་ར་ར་འོང་། ཏེ་འདི་དང་འདྲཝ་སྦེ་ཅ་ལ་ཚུ་ཡང་ཁོང་ར་ག་ར་ཆ་ཚང་སྦེ་ར་མར་ལས་ང་བཅས་ནཱ་མ་ཐོབ་མི་འདི་ཚུ་ཁོང་མར་ལས་འབག་སྟེ་གིས་སྦེ་ཏེ་ནཱ་ལུ་ཨ་ནི་སྦེ་མཉམ་རུབ་སྦེ་གཤག་བཅོས་ཀྱི་ལས་རིམ་ཕུལ་དོ་ཟེར་ཞུ་ནི། ཏེ་སྤྱི་ལོ་2023ལུ་གཤག་བཅོས་ཀྱི་གན་ཡིག་གུ་མཚན་རྟགས་གསརཔ་བཀོད་པའི་ཤུལ་ལས་རིམ་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནུག། འདི་དང་གཅིག་ཁར་གསོ་བའི་འགོ་དཔོན་ཚུ་གིས་ཡང་ནདཔ་གཤག་བཅོས་འབད་བཏུབ་སྦེ་ཡོད་མི་ཚུ་གཤག་བཅོས་འབད་བར་འོང་དགོཔ་སྦེ་སླབ་དོ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཡོངས་གཙོ་བསྟེན་སྨན་ཁང་གིས་རྒྱལ་ཁབ་ནང་དེ་བཟུམ་གྱི་གཤག་བཅོས་ཀྱི་ཞབས་ཏོག་ཡར་དྲག་གཏང་ནི་གི་དོན་ལུ་གཤག་བཅོས་ཀྱི་སྡེ་ཚན་འདི་གཞི་བཙུགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ལྔ་ནང་ལས་ཁས་བླངས་པ་200མ་ལངམ་ཅིག་གིས་ཁ་ཙ་སྤ་རོ་ལུ་སྦེ་ལི་ཕ་གཅིག་གུ་ལས་གཅིག་མཐུད་དེ་སྦེ་རིམ་པས་འཐུ་མི་དེ་འཛམ་གླིང་མི་གཏམ་དྲག་ཤོས་ནང་ལུ་ཚུད་ཡོདཔ་ཨིན་མས། ཏེ་དེ་འབྲུག་དང་རྒྱ་ནག་ཨོསི་ཊྲེ་ལི་ཡ་དང་ཁེ་ན་ཌ་དེ་ལས་USAལས་ཁས་བླངས་པ་དེ་ཚུ་གིས་ཡི་གུ་བྲིས་ཡོད་མི་གི་ལི་ཕ་སྟོང་ཕྲག་11ལྷགཔ་ཅིག་གཅིག་གིས་གཅིག་གུ་ལུ་འཐུ་ཡོདཔ་ཨིན་མས། ཏེ་ཧེ་མའི་གི་འཛམ་གླིང་མི་གཏམ་དྲག་ཤོས་ཐོབ་མི་དེ་གིས་ལི་ཕ་སྟོང་ཕྲག་ཕྱེད་དང་11ལྷགཔ་ཅིག་གཅིག་ཁར་ལུ་འཐུ་ཡོདཔ་ཨིན་མས། མིང་གཏམ་དྲག་ཤོས་ཀྱི་ཐོ་བཀོད་འབད་ནི་འགོ་བཙུགས་པའི་སྐབས་སྤ་རོ་ཤེས་རིག་མཐོ་རིམ་སློབ་གྲྭའི་རྩེད་ཐང་ནང་ཁས་བླངས་པ་ཚུ་གིས་ལི་ཕ་སྟོང་ཕྲག་ལས་བཅད་དེ་ས་ཁར་ལས་ཕར་བཀྲམ་ཡོདཔ་ཨིན་མས། ལི་ཕ་ཚུ་གུ་འཛམ་གླིང་ནང་གི་རྒྱལ་ཁབ་སོ་སོ་ནང་ལས་སློབ་ཕྲུག་དང་ཁས་བླངས་པ་དེ་ལས་རྒྱབ་སྐྱོར་འབད་མི་ཚུ་གིས་དགའ་བ་དང་ཞི་བདེ་གི་ཡི་གུ་བྲིས་ཡོད་མི་ལི་ཕ་ཚུ་གཅིག་གུ་གཅིག་མཐུད་དེ་དོན་ཧིང་གི་དབྱིབས་སྦེ་གཉིས་བཟོ་ཡོདཔ་ཨིན་མས། We are in the age of AI. ང་བཅས་བཅོས་རིག་གི་དུས་སྐབས་ནང་སྡོད་མི་ཨིན། ཏེ་ང་བཅས་ཀྱིས་ཅ་ཆས་མ་འདྲཝ་ལེ་ཤ་ཅིག་ར་བཏོན་ཚུགས་དོ་ཡོདཔ་མ་ཚད་བཏང་ཡིག་ཚུ་ཡང་འབྲི་དགོཔ་མིན་འདུག། ཨིན་རུང་ང་བཅས་རའི་ལགཔ་གིས་འབད་དགོ་པའི་ལཱ་ལ་ལུ་ཅིག་ཡོདཔ་ད་འདི་གིས་མི་ཚུ་ལུ་བཅོས་རིག་གི་དུས་སྐབས་ནང་ཡང་མི་ཚུ་གི་འབྲེལ་བ་འདི་བརྗེ་སོར་འབད་དེ་ཡོདཔ་སྦེ་དྲན་གསོ་འབདཝ་ཨིན། We have this connection as a human. འདི་དང་གཅིག་ཁར་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་ལས་རིམ་འདི་གི་གཙོ་བོ་ཅིག་ལགཔ་གིས་འབྲི་མི་འདི་ཨིན་ཟེར་བཤད་ཅི། དེ་ཡང་ད་རིས་ནངས་པ་མི་མང་ཤོས་ཅིག་ར་ཡོངས་འབྲེལ་གྱི་ཐོག་ལས་འབྲེལ་བ་འཐབ་པའི་སྐབས་ད་རེས་ཀྱི་ལས་རིམ་འདི་གིས་མི་ཚུ་ཧེ་མའི་གནས་སྟངས་ཚུ་རྒྱབ་ལོག་བལྟ་ནི་དང་མི་ངོ་བོ་སྦེ་བྱམས་བརྩེ་བསྐྱེད་ནི་ལུ་སེམས་ཤུགས་བྱིན་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་སྤ་རོ་ཤེས་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་ལས་རིམ་འདི་ལས་བརྟེན་ཉམས་མྱོང་དང་ཡོན་ཏན་ལེ་ཤ་ཅིག་ར་ཐོབ་ཅི་ཟེར་བཤད་ཅི། ད་ང་བཅས་ཧར་འདི་ང་བཅས་ནང་ལོགས་ནང་རྐྱངམ་ཅིག་མེན་པར་ང་བཅས་ཀྱི་beyond ourselves ད་ང་བཅས་སི་ཊུ་ཌེནཊསི་ནང་ལུ་ཀོ་མིའུ་ནི་ཊི་ནང་ལུ་ག་བཟུམ་སྦེ་བྱོན་ན། འདི་བཟུམ་སྦེ་ཁས་བླངས་པ་མང་ཤོས་ཅིག་གིས་ཡང་ལས་རིམ་འདི་གིས་ཧེ་མའི་འབྲེལ་བ་འཐབ་ཐངས་འདི་ག་དེ་སྦེ་ཡོདཔ་ཨིན་ན་དྲན་གསོ་འབདཝ་ཨིནམ་སྦེ་ཚོར་ནུག། གཞན་དེ་བཞིན་གྱི་མི་རློབས་ལས་དཔྱེ་ཟེར་ཅི་རུང་ཡང་ཏེ་ང་བཅས་ར་ཡང་རྒྱ་ནག་རྒྱལ་ཁབ་ནང་ལུ་ག་དེ་ཅིག་འདུག། ཨིན་ནི་གི་ར་འབད་རུང་ཏེ་ཡར་ལས་སྦེ་ནང་བྱོན་ཏེ་གི་སྦེ་ད་ཝརལཌ་རེ་ཀོཌ་འདི་ང་བཅས་ར་ནཱ་རྒྱལ་ཁབ་ནང་ལུ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་འབད་བ་ཅིན་ལགས་ང་རའི་བསམ་འཆར་འབད་བ་ཅིན་ཏེ་ང་བཅས་ར་འབྲུག་མི་ཚུ་གིས་དེ་ནང་ལུ་འབད་མ་ཚུགསཔ་དང་རྐྱབ་མ་ཚུགསཔ་ཅིག་ག་ནི་ཡང་མིན་ནུག་ཟེར་ལགས། གཙོ་བོ་ར་ང་བཅས་ར་གིས་གོ་སྐབས་འདི་འཚོལ་འགྱོ་དགོ་པས་ཟེར་ལགས། ད་ང་ལུ་འབད་བ་ཅིན་ཨ་ནི་བཟུམ་གྱི་ལས་རིམ་འདི་གནམ་མེད་ས་མེད་ཕན་ཐོགས་ཆེ་བས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་རེས་ནངས་པ་འཛམ་གླིང་སྤྱིར་བཏང་འཛམ་གླིང་ག་ར་ནང་ལུ་ཡོངས་འབྲེལ་གྱི་ཐོག་ལས་སྦེ་མི་འདི་ཚུ་གཅིག་གིས་གཅིག་ལུ་གནམ་མེད་ས་མེད་འབྲེལ་བ་འཐབ་མི་ཚུགས་པས་ལགས། ཏེ་མི་གདོང་ཁར་ཡོད་དེ་འབད་ཟེར་ཅི་རུང་ག་ར་ཡོངས་འབྲེལ་ནང་ལུ་ཤུགས་གཙོ་བོ་བཏོན་འགྱོ་ལས་བརྟེན་ཏེ་གིས་སྦེ་འབྲེལ་བ་འཐབ་མི་ཚུགས་པས་ལགས། ཨིན་ཏེ་ར་འབད་ཟེར་རུང་ལས་རིམ་ཨ་ནི་བཟུམ་འདི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་སྤྲོད་ལེན་འབད་ནི་ཏེ་དེ་ལས་འབྲེལ་བ་འཐབ་ནི་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་ལི་ཕ་ཚུ་གསལ་སྟོན་འབད་དེ་བཞག་ནི་མེན་པར་སློབ་གྲྭ་ཚུ་ནང་བཏང་ནི་དང་ཡི་གུ་འདི་འབྲི་བའི་སྐབས་རྒྱབ་སྐྱོར་འབད་མི་ཁས་བླངས་པ་ཚུ་ལུ་བཏང་ནིའི་འཆར་གཞི་འདུག། We don't keep them. We will keep part of it, but basically ང་བཅས་ཀྱིས་ཡི་གུ་འབྲི་མི་ལི་ཕ་ཚུ་འཛམ་གླིང་མིང་གཏམ་དྲག་ཤོས་ནང་པར་བཀྲམ་པའི་ཤུལ་ལ་ལུ་ཅིག་བདག་འཛིན་འཐབ་བཞག་ནི་ཨིན་རུང་མང་ཤོས་ཅིག་ར་སློབ་གྲྭ་དང་ཡི་གུ་འབྲི་མི་ཁས་བླངས་པ་ཚུ་ལུ་ལོག་སྤྲོད་ནི་ཨིན། ཏེ་འཛམ་གླིང་མིང་གཏམ་དྲག་ཤོས་ཀྱི་ལས་རིམ་འདི་མཇུག་བསྡུ་ཡོད་རུང་བྱམས་བརྩེ་དང་བརྩེ་གདུང་གི་བརྡ་འཕྲིན་འདི་འཕྲོ་མཐུད་དེ་ར་སྡོད་འོང་། Record, but it's the beginning of continuation of the blessing message. ལས་རིམ་འདི་སྤྱི་ལོ་2015ལུ་ཀྲོ་རོན་ཀྲོ་ལུ་འཛམ་གླིང་མིང་གཏམ་དྲག་ཤོས་ནང་ཚུད་ནི་འགོ་བཙུགས་པའི་ཤུལ་ལོ་གཉིས་ལས་གསུམ་གྱི་བར་ན་ཀྲོ་རོན་ཀྲོ་དང་སིཌ་ནི་དེ་ལས་རྒྱ་གར་གྱི་ས་གནས་ཚུ་ནང་བརྡ་འཕྲིན་ཁྱབ་སྤེལ་འབད་ནིའི་དོན་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་འཛམ་གླིང་མིང་གཏམ་དྲག་ཤོས་ནང་ཚུད་མི་ལས་རིམ་འདི་ཉིནམ་གཅིག་ར་ཨིན་རུང་ད་ལས་ཕར་ལི་ཕང་ནང་བྱམས་པ་དང་བརྩེ་བ་གི་བརྡ་འཕྲིན་ཚུ་ཁྱབ་སྤེལ་འགྱོ་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ལྷོ་ཨེ་ཤི་ཡ་གི་སྐྱེས་ལོ་20མན་ཆད་ཀྱི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་སྡེ་ཚན་དང་མཱལ་དིབསི་གི་བར་ན་ལུ་གོལ་1་ར་བཙུགས་མ་ཚུགསཔ་ལས་རྒྱལ་ཕམ་ཕྱེ་མ་ཚུགསཔ་ཨིན་པས། ཏེ་འགྲན་བསྡུར་འདི་ནང་ལུ་རྒྱལ་ཁབ་འདི་ཚུ་སྡེ་ཚན་གཉིས་ནང་ལུ་བགོ་ཞིནམ་ལས་རྩེད་འགྲན་འབད་དོ་ཡོདཔ་ད་སྡེ་ཚན་རེ་ལས་སྐུགས་མཐོ་ཤོས་ཐོབ་མི་རྒྱལ་ཁབ་གཉིས་ཀྱིས་མཐའ་རྩོད་འགྲན་བསྡུར་འོག་མའི་གི་ནང་ལུ་ལྷོད་ནི་ཨིན་མས། ཏེ་འབྲུག་པའི་སྡེ་ཚན་གྱི་ཤུལ་མའི་གི་རྩེད་འགྲན་འདི་ནངས་པ་སི་རི་ལང་ཀ་དང་འབད་ནི་གི་ལས་རིམ་འདུག། ཏེ་མཐའ་དཔྱད་འགྲན་བསྡུར་འོགམ་འདི་ཤུལ་མའི་གི་ཟླཝ་གི་སྤྱི་ཚེས་1ལུ་དང་མཐའ་དཔྱད་འགྲན་བསྡུར་འདི་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིན་མས། རྒྱ་གར་ལུ་སྦེ་འགོ་འདྲེན་འཐབ་དོ་ཡོད་མི་སྐྱེས་ལོ་23མན་ཆད་ཀྱི་ཊའི་ནེ་ཤཱན་ཅེམ་པི་ཡན་ཤིབ་ཟེར་མི་གི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་སྡེ་ཚན་འདི་ཏཱ་ཇི་ཀི་སི་ཐན་ལས་གོལ་1གིས་སྦེ་ཕམ་སོཔ་ཨིན་པས། ཏེ་སྐར་མ་16ལངམ་ད་ལུ་ཏཱ་ཇི་ཀི་སི་ཐན་གྱིས་གོལ་1བཙུགས་ཡོདཔ་ད་འབྲུག་པའི་སྡེ་ཚན་གྱིས་རྩ་འགེངས་ཏེ་ར་རྩེད་འགྲན་འབད་ཡོདཔ་ཨིན་རུང་གོལ་འདྲ་འདྲ་བཟོ་མ་ཚུགསཔ་ཨིན་པས། ཏེ་འགྲན་བསྡུར་འདི་རྒྱལ་སྤྱི་གི་མཐུན་ལམ་གྱི་རྩེད་འགྲན་ཅིག་ཨིནམ་ད་འབྲུག་པའི་སྡེ་ཚན་གྱིས་ཤུལ་མའི་གི་རྩེད་འགྲན་འདི་གཟའ་ལྷགཔ་ལུ་རྒྱ་གར་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། བེང་ཀོག་ལུ་ཨེ་ཤི་ཡ་ཀབ་ཀྱི་གོ་རིམ་དང་པའི་གི་མདའ་རྩེད་འགྲན་བསྡུར་ནང་ལུ་ཏེ་འབྲུག་པའི་མདའ་རྩེད་སྡེ་ཚན་གྱིས་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་པས། ཨིན་རུང་ད་ལྟོ་ཚུན་ཚོད་ལུ་རྩེད་འགྲན་འབད་མི་འདི་ཚུ་ནང་ལུ་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་ཏེ་ཡོདཔ་ཨིན་མས། ཏེ་ཕོ་སྐྱེས་དང་ཨམ་སྲུ་སླ་བསྲེ་སྦེ་འགྲན་བསྡུར་ནང་ལུ་ད་ས་དྲོ་པ་སྐལ་བཟང་ནོར་བུ་དང་རྡོ་རྗེ་སྒྲོལ་མ་གིས་སིང་ག་པུར་གྱི་སྡེ་ཚན་དང་གཅིག་ཁར་དོ་འགྲན་འབད་ཡོདཔ་ཨིན་རུང་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་མ་ཚུགསཔ་ཨིན་མས། ཏེ་འགྲན་བསྡུར་འདི་ནང་ལུ་རྒྱལ་ཁབ་20ནང་ལས་མདའ་རྩེདཔ་200དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་འབྲུག་པའི་གི་མདའ་རྩེད་སྡེ་ཚན་གྱིས་ཤུལ་མའི་གི་སྐོར་ཐེངས་ནང་ལུ་གོ་སྐབས་ཐོབ་མ་ཚུགས་ཏེ་ར་འབད་རུང་ད་རེས་ཀྱི་འགྲན་བསྡུར་འདི་ནང་ལུ་གནས་རིམ་མཐོ་ཤོས་ནང་ཡོད་མི་གི་སྡེ་ཚན་འདི་ཚུ་དང་གཅིག་ཁར་ལུ་དོ་འགྲན་འབད་དེ་སྐུགས་མཐོ་ཤོས་ཐོབ་མི་འདི་ད་ལྟོ་ཚུན་ཚོད་ལུ་དྲག་ཤོས་ཅིག་ཨིན་ཟེར་བཤད་ཅི། ནེགསི་ཊིམ་འདི་སིང་ག་པོར་ཅིག་ཁར་འགྲན་བསྡུར་འབད་དེ་ང་བཅས་སྐུགས་གཉིས་ཀྱིས་ཕམ་སོ་ཡི་ལགས། ད་ལྟོ་ཚུན་ཚོད་མིགསི་ཊིམ་ནང་ལས་བེསཊ་སི་ཀོར་འདི་ད་རེས་ནཱ་རྐྱབ་ཅི་ལགས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནས་ཚུལ་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ཐིམ་ཕུག་སྤང་རི་ཟམ་པའི་གི་སྒྲོལ་མ་ལྷ་ཁང་ནང་ལུ་སྦེ་འབྲུག་ལུ་ཇ་པཱན་གྱི་སྐུ་ཚབ་ཨོ་ནོ་ཀེ་ཙི་དང་འཐུས་མི་སྡེ་ཚན་འདི་ཚུ་ལུ་མཇལ་འཕྲད་གནང་ནུག། ཕུན་ཚོགས་གླིང་འདམ་གྲང་ར་ལུ་ཡོད་པའི་གི་བཟོ་གྲྭ་འཕྲུལ་ཁང་འདི་ཚུ་ས་གོ་གཞན་ཁར་ལུ་སྤོ་དགོ་པའི་གི་ཞག་དུས་འདི་རན་དོ་ཡོདཔ་ཨིན་རུང་ད་ལྟོ་ཚུན་ཚོད་ལུ་འཕྲུལ་ཁང་གཅིག་ར་ས་གོ་གཞན་ཁར་ལུ་སྤོ་མ་ཚུགསཔ་ཨིན་མས། རྒྱལ་ཁབ་ལྔ་ནང་ལས་ཁས་བླངས་པ་200མ་ལངམ་ཅིག་གིས་ཁ་ཙ་སྤ་རོ་ལུ་སྦེ་ལི་ཕང་གཅིག་གུ་ལུ་གཅིག་མཐུད་དེ་སྦེ་རེངམ་སྦེ་འཐུ་མི་འདི་འཛམ་གླིང་མིང་གཏམ་དྲག་ཤོས་ནང་ལུ་ཚུད་ཡོདཔ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་གནངས་ཚེ་དང་ཤུལ་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་ས་གནས་ཁག་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གཉིས་པའི་གི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གཤིན་པོའི་གི་ལས་སྣ་འདི་ཚུ་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་གཡང་ཁ་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་གི་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གཉིས་པའི་གི་ཚེས་10གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་གཡང་ལེན་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་རྟེན་འབྲེལ་རྩི་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ལྷ་བསང་ཁྲུས་གསོལ་འབད་ནི་དེ་བཟུམ་སྦེ་དར་འཕྱར་ནི་འདི་ཚུ་ལེགས་ཤོམ་ཡོདཔ་ཨིན་རུང་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་ གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་འདི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་རང་ཟླ་གཉིས་པའི་ཚེས་15ཤུལ་མམ་ལས་ཚེས་19། སྤྱི་ཟླ་བཞི་པའི་སྤྱི་ཚེས་2ལས་དྲུག་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་ཚེས་19ལུ་སངས་རྒྱས་སྨན་བླའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་དགོངས་ཁའི་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་མས། དེ་མ་ཚད་སྨོན་ལམ་ཆེན་མོ་ཚོགས་པའི་སྐབས་གསོལ་ཚོགས་དང་གསོལ་ཇ་དྲང་ནི་དང་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཚུ་གིས་དགོངས་ཁའི་ཚེས་གྲངས་ལུ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་16288104དང་17536465ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་རྫོང་ཁག་20རྒེད་འོག་གི་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་རིན་པོ་ཆེ་མཆོག་གི་དབུ་བཞུགས་ཀྱི་ཐོག་རང་ཟླ་གཉིས་པའི་ཚེས་11ལས་14ཚུན་བསམ་གཏན་སྒང་རྒེད་འོག་ཡར་རྒྱས་ཚོགས་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་དེ་གི་སྐབས་འཕགས་པ་སྤྱན་རས་གཟིགས་ཀྱི་བཀའ་དབང་ཡང་གནང་ནི་ཨིནམ་ད་ཚེས་15ལུ་གསས་ཁང་ལྷ་ཁང་ནང་སྦེ་ཞིང་གཤེགས་དམ་པ་སྐྱབས་རྗེ་ཁྲི་ཟུར་རིན་པོ་ཆེ་བསྟན་འཛིན་དོན་གྲུབ་མཆོག་གིས་སྐུ་གཤེགས་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཡོངས་མ་ཎི་དུང་སྒྲུབ་ཚོགས་པར་བྱོན་གནང་ཟེར་དུང་སྒྲུབ་ཚོགས་པ་ཡོངས་ཀྱིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དང་འབྲུག་མི་ཕྱི་ནང་གཉིས་ལུ་ཡོད་མི་ག་ར་དགའ་སྐྱིད་ཀྱི་དཔལ་ལུ་གནས་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་བུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཀྱི་ཐོག་ཐིམ་ཕུག་ལྕང་སྤྱོད་ཀྱི་ལྷ་ཁང་ནང་ལུ་སྦེ་རང་ཟླ་གཉིས་པའི་ཚེས་14ལས་19ཚུན་སྒྲོལ་མ་འབུམ་སྡེ་ཆོག་དང་བཅས་གནང་ནི་ཨིནམ་ལས་དེའི་སྐབས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལུ་བཀའ་བསྒོ་གནང་ནི། ཚེས་19ལུ་འཛམ་གླིང་ནང་ལུ་དམག་འཁྲུག་ལས་བརྟེན་དཔལ་འབྱོར་གྱི་གནས་སྟངས་སྐྱོ་དྲགས་ཐལ་ཡོདཔ་ལས་རྒྱུ་ནོར་ལོངས་སྤྱོད་དར་ཞིང་རྒྱས་ནི་ལུ་དམིགས་ཏེ་ཚོགས་འཁོར་དང་ཛམ་བྷ་ལའི་བཀའ་དབང་བཅས་གནང་ནི་ཨིནམ་ལས་ག་ར་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་གཉིས་པའི་ཚེས་11ལས་25ཚུན་སྤུངས་ཐང་ཁ་ཀུ་རུ་ཐང་བཛྲ་གུ་རུ་དུང་སྒྲུབ་ལྷ་ཁང་ནང་ལུ་སྦེ་གཞུང་གྲྭ་ཚང་གི་འགོ་འདྲེན་ཐོག་ལས་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཉིན་གྲངས་ལྔ་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཀྱི་ཐོག་བླ་སློབ་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་རང་སོའི་ཞལ་རས་དང་ཞལ་ཆས་ཚུ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17776990དང་1759273ནང་ལུ་འབྲེལ་བ་འཐབ་གནང་ཟེར་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པ་ཝར་སི་པེར་སི་ཊམ་པེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་2དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་པའི་ཁར་སློབ་རིམ་10པ་དང་12པ་དེ་ལས་མཐོ་རིམ་སློབ་གྲྭའི་ནང་སྐུགས་ཚད་བརྒྱ་ཆ་55ཐོབ་མི་ཚུ་གིས་རང་སོའི་ཞུ་ཡིག་ཚུ་འབྲུག་རྒྱང་བསྒྲགས་ཀྱི་མི་སྟོབས་སྡེ་ཚན་ནང་ལུ་སྤྱི་ཟླ་4པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་གནང་། ཁ་ཚིག་འགན་ལེན་ཚུ་www.bbs.bt གི་ནང་ལས་ཕབ་ལེན་འབད་ཚུགས་ནི་དང་ཁ་གསལ་གྱི་དོན་ལུ་322600གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་རྒྱང་མཐོང་གི་ལས་རིམ་བཟོ་མི་སྡེ་ཚན་ཅིག་ནཱ་རྩི་རང་རྫོང་ཁག་ནང་ལུ་ལྷོད་དེ་གི་སྦེ་ཡོད་ཟེར། ད་རྩི་རང་རྫོང་ཁག་ནང་ལུ་འོང་དགོ་མི་འདི་ནཱ་རྫོང་ཁག་གི་གནས་ཚད་ཁར་ལུ་རྒེད་འོག་12འདུག་ཟེར། རྒེད་འོག་12ཀྱི་ས་གོ་ནང་ལས་ཕར་ཡར་རྒྱས་གོང་འཕེལ་གྱི་འཆར་གཞི་ལས་རིམ་ཚུ་ག་དེ་སྦེ་འགྱོ་དོ་ག། དེ་ལས་བརྟེན་ཏེ་གི་སྦེ་མི་སེར་ལུ་ཕན་ག་དེ་སྦེ་ཐོགས་ཏེ་ཡོད་ག། དེ་དང་འདྲཝ་སྦེ་མི་སེར་གྱི་ད་རེས་ཀྱི་བར་ན་སྟབས་བདེཝ་དང་མ་བདེཝ་དཀའ་ངལ་དང་སྐྱིད་སྡུག་ཚུ་ག་ཅི་བཟུམ་ར་སེལ་ཏེ་ཡོད་ག། གཞི་དེ་གུ་བཟུང་སྟེ་གི་སྦེ་རྒེད་འོག་12ཀྱི་སྐབས་སུ་ད་དྲི་བ་དྲིས་ལན་མ་བཏུབ་བཏུབ་སྦེ་ཞུ་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་ནཱ་རྩི་རང་རྫོང་ཁག་བདག་སྐྱོང་ནང་ལུ་ལྷོད་དེ་གི་སྦེ་ཡོད་ལགས། བདག་སྐྱོང་ནང་ལུ་ཏེ་གསོལཝ་ཅིག་བཏབ་འབད་ཞིནམ་ད་ཏེ་ནཱ་རྩི་རང་རྫོང་ཁག་གི་རྫོང་བདག་དང་གཅིག་ཁར་དྲིས་ལན་གྱི་གོ་སྐབས་ཅིག་ཞུ་བཞིན་དུ་ད་རེས་རྫོང་ཁག་བདག་སྐྱོང་གི་ནཱ་རྫོང་བདག་སྒེར་སྦེ་ར་ཏེ་གནང་བ་གནང་བ་གིས་མ་ཚད་ད་རེས་དྲིས་ལན་གྱི་གོ་སྐབས་ཞུ་ནི་ཐོབ་འབདཝ་ད་གནམ་མེད་ས་མེད་སེམས་དགའ་ཡི་ཟེར། ད་རེས་སྐུ་མགྲོན་སྦེ་ང་ར་གིས་རྩི་རང་རྫོང་ཁག་གི་རྫོང་བདག་ནཱ་ཞུ་སྟེ་གི་སྦེ་ཡོད་ཟེར། ད་ང་བཅས་རྒེད་འོག་ཚུ་བཤལ་སྦེ་བལྟཝ་ད་ལུ་ས་གོ་ཐེམ་ཐེ་ཁ་ལས་ཕར་ང་བཅས་ལས་རིམ་བཟོ་བར་འགྱོ་ནི་ཡོད་ལགས། ད་རྩི་རང་རྫོང་ཁག་ནང་བཟུམ་ཅིག་འབད་བ་ཅིན་འཆར་གཞི་གོང་འཕེལ་གྱི་ལཱ་འབད་ནི་ནང་འདི་མི་སྡེ་འགོ་ཁྲིདཔ་ཟེརཝ་འབད་ནི་མིན་འདུག། རྫོང་ཁག་བདག་སྐྱོང་ཟེརཝ་འབད་ནི་མིན་འདུག། དཔེ་བཞག་ས་ཅིག་དཔེ་ལྟ་བཏུབ་ཅིག་ཨིན་པས་ཟེར་གྱི་ངེས་ཤེས་ཅན་སྦེ་འགྱོཝ་ཨིན་ཟེར། ཏེ་དེ་སྦེ་ང་བཅས་ཀྱིས་དཔེ་ལྟ་བཏུབ་སྦེ་མཐོང་མི་འདི་རྫོང་ཁག་བདག་སྐྱོང་གིས་ཁྱོད་ར་གིས་དབུ་གཙོས་ཏེ་གི་སྦེ་ས་གནས་གཞུང་ཟེརཝ་འབད་ནི་མིན་འདུག། འབྲེལ་བ་ཡོད་པའི་གི་གཙུག་སྡེ་ཁག་གི་ནང་འཁོད་མཉམ་འབྲེལ་དང་གཅིག་མཐུན་ལེགས་ཤོམ་སྦེ་འགྱོ་འགྱོ་བའི་གི་རྟགས་མཚན་སྦོམ་ཅིག་ཨིན་པས་ཟེར། ཏེ་གནམ་མེད་ས་མེད་རྗེས་སུ་ཡི་རང་ཡོད་ཟེར་ཞུ་ནི་ཨིན་ལགས། ད་ཨིན་རུང་ང་བཅས་ས་གོ་ ཕར་དང་ཚུར་འགྱོ་འབདཝ་ད་མི་སེར་གྱི་བསམ་འཆར་མི་སྡེ་འགོ་ཁྲིདཔ་ཚུ་གི་ནཱ་ལས་ཕར་གྱི་རེ་བ་རེ་ཆེ་ཚུ་གུ་གཞི་བཟུང་སྟེ་གི་སྦེ་ད་རེས་དྲི་བ་དྲིས་ལན་འདི་གུ་སྦེ་ཞུ་དགོ་ནི་མས་ཟེར། ག་ར་གིས་ད་མ་འོངས་པའི་གི་གོ་སྐབས་འདི་དགེ་ལེགས་ཕུག་ཁྲོམ་འདི་འོང་དོ་ཟེར་མི་དེ་ར་ཨིན་པས་ལགས། རྩི་རང་རྫོང་ཁག་ནང་འབད་བ་ཅིན་ཨིན་ཡང་དེ་སྦེ་ར་ཨིན་པས་ཟེར། ད་རྫོང་ཁག་གི་གནས་ཚད་ཁར་ལུ་རྩི་རང་རྫོང་ཁག་འདི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་འཛུལ་སྒོ་སྦེ་ང་བཅས་ཀྱིས་ཨ་ནི་སྦེ་མཇལཝ་མས་ཟེར། ཏེ་ནཱ་ས་གོ་ནང་བཞུགས་མི་ཚུ་གིས་ཐུགས་བཞེད་དེ་སྦེ་གནང་འབདཝ་ད་ཏེ་རྟགས་མཐུན་ཏོག་ཏོ་འདུག་ཟེར། ཨ་ནི་འབདཝ་ད་ད་སྤྱིར་བཏང་ཅིག་ལས་སྦེ་འགོ་བཙུགས་དགོ་ནི་མས་ཟེར། ད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་དེ་སྦེ་འོང་དོ་ཟེརཝ་ད་རྫོང་ཁག་གི་ཁ་ཐུག་ལས་ཏེ་ས་གནས་གཞུང་དང་ཕྱག་གཅིག་ཁར་མཐུད་དེ་གི་སྦེ་ཕྱག་ལཱ་གནང་དགོཔ་ཡང་ལེ་ཤ་འདུག་ཟེར། ཕྱག་ལཱ་མ་གནང་པའི་ཧེ་མ་ལས་ད་མ་འོངས་པ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལས་བརྟེན་ཏེ་གི་སྦེ་ང་བཅས་རྩི་རང་རྫོང་ཁག་ནང་ལུ་གོ་སྐབས་ཨ་ནི་བཟུམ་ཅིག་ཕན་ཐོགས་ཨ་ནི་བཟུམ་ཅིག་ཐོན་འོང་ཟེར་མི་ཅིག་ཐུགས་བཞེད་ག་ཅི་གནང་དོ་ཟེར་མི་ཅིག་ལགས། ཏེ་ནཱ་གིས་གསུངས་དོ་བཟུམ་སྦེ་བདེན་ཟེར་ཞུ་ནི་ལགས། ཏེ་ད་དགེ་ལེགས་ཕུག་དྲན་ཤེས་ཁྲོམ་འདི་ཏེ་ང་བཅས་ནཱ་དྲམ་ཕུག་རྩི་རང་ལས་འབད་བ་ཅིན་ད་ད་ལྟོ་གི་གནས་སྟངས་འབད་བ་ཅིན་ཏེ་མར་གྷན་ཊ་གཉིས་ཀྱི་གྷན་ཊ་གཅིག་ནང་མར་དགེ་ལེགས་ཕུག་ལུ་ལྷོདཔ་ཟེར་ཞུ་ནི་ལགས། ད་ཨ་ནི་འབད་བའི་སྐབས་སུ་ལུ་མར་ལུ་ཁྲོམ་ཨ་ནི་བཟུམ་ཆགས་པའི་སྐབས་སུ་ལུ་ཏེ་ང་བཅས་རྩི་རང་རྫོང་ཁག་འདི་སྦོ་ལོགས་ཁར་འབད་ནི་གི་ལགས། ཏེ་གོ་སྐབས་ལེ་ཤ་ཡོད་ཟེར་ཞུ་ནི་ལགས། ཏེ་གོ་སྐབས་ལེ་ཤ་ཡོད་ནི་གིས་ར་ཏེ་དང་པ་ར་ང་བཅས་ག་དེ་ག་ཅི་འབད་དོ་ཟེར་ན་ཏེ་དང་པ་ར་ང་བཅས་ནཱ་དྲམ་ཕུག་གི་ཁྲོམ་འདི་ཏེ་ཁྲོམ་ང་བཅས་ར་ཏེ་གཞན་དང་མ་འདྲ་བའི་ཁྲོམ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ཁྲོམ་བཟུམ་སྦེ་ཏེ་ག་ཅི་ལས་ར་འབད་དེ་ར་འབད་རུང་མཛེས་ཏོག་ཏོ་ཟབ་ཏོག་ཏོ་སྦེ་ཏེ་བཟོ་ནི་གི་འཆར་གཞི་དེ་སྦེ་ཡོད་ཟེར་ཞུ་ནི་ལགས། ཏེ་གཉིས་པ་ཟེར་བའི་སྐབས་སུ་ལུ་མར་དགེ་ལེགས་ཕུག་ལུ་དྲན་ཤེས་ཁྲོམ་ཟེར་བའི་སྐབས་སུ་ལུ་མི་ག་བཟུམ་ཡང་ཏེ་ང་བཅས་ནཱ་རྩི་རང་ལས་ཏེ་རྒྱུན་འགྲུལ་འཐབ་མས་ཟེར་ཞུ་ནི་ལགས། ད་ཨ་ནི་འབད་བའི་སྐབས་སུ་ལུ་ཏེ་མར་ཁྲོམ་ནང་ཁོང་འོངམ་ད་ལུ་ང་བཅས་ཀྱི་མར་ཁྲོམ་གྱི་བཟའ་ཚང་གི་སྦྱིན་བདག་ཚུ་ལས་ཏེ་གོ་བ་མ་བཏུབ་བཏུབ་སྦེ་ང་བཅས་ཀྱིས་ད་མགྱོནམ་ག་བཟུམ་ཡང་འོང་དོ་ཏེ་གཟབ་གཟབ་སྦེ་དེ་ལས་མར་ཏེ་བཞེས་སྒོ་ཚུ་ཡང་བཅའ་སྒྲིག་རྐྱབ་སྟེ་ར་འབད་རུང་ཏེ་སྔ་མ་དང་མེན་པར་གཙང་ཏོག་ཏོ་སྦེ་དེ་སྦེ་བཅའ་སྒྲིག་རྐྱབ་སྟེ་གིས་དྲང་དགོཔ་ཁག་ཆེ་ཟེར་ལགས། དེ་མ་ཚད་ཕར་ཁ་སླབ་ནི་དང་ཏེ་ཕར་གསོལ་བ་འབད་ནི་ཚུ་ཡང་ཏེ་ལེགས་ཤོམ་སྦེ་གཟབ་གཟབ་འབད་ནི་ཁག་ཆེ་ཟེར་དེ་སྦེ་བརྡ་བསྐུལ་འབད་དེ་ཡོད་ཟེར་ཞུ་ནི་ལགས། ཏེ་ད་ཏེ་གཅིག་འདི་ང་བཅས་ཡར་ཝག་ལི་ཏྲ་ལས་ལགས། ཝག་ལི་ཏྲ་ལས་མར་ད་རྩི་རང་བཟུམ་འབད་བ་ཅིན་ཡར་དབང་འདུས་ཀྱི་ཡར་ཝག་ལི་ཏྲ་ལས་མར་དྭགས་རི་ཅིག་ཚུན་ཚོད་ཨ་ནི་མས་ལགས། ད་ཨ་ནི་འབད་བའི་སྐབས་སུ་ལུ་ཏེ་ད་མི་གནམ་མེད་ས་མེད་ལོ་རེ་ཅིག་མེན་པར་མི་གནམ་མེད་ས་མེད་རྒྱུན་འགྲུལ་འཐབ་ནི་མེད་པ་ལགས། དེ་མ་ཏེ་གནམ་མེད་ས་མེད་རྒྱུན་འགྲུལ་འཐབ་ནི་མེད་ལགས། ད་ཨ་ནི་རྒྱུན་འགྲུལ་འཐབ་མི་འདི་ད་རྒྱུན་འགྲུལ་འཐབ་པའི་སྐབས་སུ་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་མགྱོནམ་དེ་ལས་ལྟ་བཤལ་པ་ཚུ་ཏེ་ང་བཅས་འབྲུག་ནང་ཁུལ་གྱི་ལྟ་བཤལ་པ་ཚུ་ཡང་ལེ་ཤ་ཅིག་ར་རྒྱུན་འགྲུལ་འཐབ་ནི་མེད་པ་ལགས། ཏེ་ཨ་ནི་འབད་ནི་གིས་ཨ་ནི་སེམས་ཁར་བཞག་སྟེ་ར་ང་བཅས་ཀྱིས་འགོ་དང་པ་ར་ག་དེ་འབད་དོ་ཟེར་བ་ཅིན་ཡར་ཝག་ལི་ཏྲ་ལས་འཛུལ་ཅིག་མར་ས་གནས་མར་གསེར་གྱི་ཐང་གི་རྒེད་འོག་ལུ་སི་རུ་ཊར་ཟེར་མི་ཅིག་ཡོད་ལགས། ཨ་མི་ནང་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་ཏེ་གཞི་རྟེན་མཁོ་ཆས་ཚུ་ག་ར་ཚངམ་སྦེ་ཏེ་མར་བཟོ་ནི་གི་ང་བཅས་བཅའ་སྒྲིག་ཚུ་ག་ར་རྐྱབ་སྟེ་ཡོད་ཟེར་ཞུ་ནི་ལགས། ཏེ་མར་ལས་འོངམ་ད་ལུ་དེ་ལས་མར་ཅིག་ང་བཅས་ལུང་སི་སྒང་ཏེ་ང་བཅས་ལུང་སི་སྒང་འདི་ང་བཅས་ནཱ་རྩི་རང་རྫོང་ཁག་གི་འཛུལ་སྒོ་སྦེ་བརྩིཝ་ཨིན་ལགས། ཏེ་ཨ་མི་ནང་ལུང་སི་སྒང་ཚུ་ལས་ཏེ་མར་ས་གོ་འདི་མཛེས་ཆ་དང་ལྡན་ཏོག་ཏོ་སྦེ་ག་ཅི་ར་འབད་རུང་སྟབས་བདེ་ཏོག་ཏོ་སྦེ་ཏེ་དེ་སྦེ་བཟོ་སྟེ་བཟོ་ནི་གི་ང་བཅས་འཆར་གཞི་ཚུ་ག་ར་བརྩམས་ཚར་ཡི་ཟེར་ཞུ་ནི་ལགས། ཏེ་མར་ལས་འགྱོཝ་ད་ལུ་ནཱ་དྲམ་ཕུག་ཊའུན་ནང་མས། ཏེ་དྲམ་ཕུག་ཊའུན་ནང་ད་སྔ་མ་ལས་ར་ནི་པཱརཀ་དང་ཨ་ནི་ཚུ་ལེ་ཤ་འདུག་ལགས། ད་འདི་ཁར་ང་བཅས་ཧེང་སྐལ་ཏེ་མར་དྲམ་ཕུག་ལུ་པཱརཀ་ཅིག་མ་བཏུབ་བཏུབ་སྦེ་ཏེ་བཟོ་ནི་གི་ཏེ་རྩིས་རྐྱབ་དོ་ཟེར་ཞུ་ནི་ལགས། ཏེ་ནཱ་ལས་ཕར་འགྱོཝ་ད་ལུ་ད་དྲམ་ཕུག་རྒེད་འོག་ལས་ཕར་ཀུ་ཅི་ཁོ་ལ་མས། ཏེ་འདི་ནང་བཟོ་དོ། ཏེ་ཕར་མཇུག་ར་དྭགས་ར་ཆུ་མས་ལགས། ཏེ་དྭགས་ར་ཆུ་ལུ་ང་བཅས་ཀྱིས་ནི་དྭགས་ར་མཚོ་ཅིག་ཡོད་ལགས། ཏེ་འདི་ཚུ་ཡང་མ་བཏུབ་བཏུབ་སྦེ་བཟོ་སྟེ་ཏེ་བཟོ་སྦེ་ཏེ་འདི་ནང་ཏེ་འདི་གི་ཉེ་འདབས་ལུ་ཏེ་གཞི་རྟེན་མཁོ་ཆས་ཚུ་ག་ར་ཚངམ་སྦེ་ཏེ་དེ་སྦེ་བཟོ་ནི་བཟོ་དོ་ཟེར་ཞུ་ནི་ལགས། ཏེ་འདི་ད་ལྟོ་ང་བཅས་ར་འདི་འཕྲོ་ལས་ར་ལཱ་འབད་བའི་སྒང་ཡོད་ཟེར་ཞུ་ནི་ལགས། ད་ཕུགས་དང་འཕྲལ་ཕུགས་གཉིས་ཀྱི་དོན་ལུ་ཏེ་ང་བཅས་ག་ཅི་འབད་དོ་ཟེར་བ་ཅིན་ཕར་རྒེད་འོག་རྒེད་འོག་ནང་རྒེད་འོག་རྒེད་འོག་ནང་ད་ང་བཅས་ཤེས་པས་པ་ལགས། ད་མར་དྲན་ཤེས་ཁྲོམ་ནང་འབད་བའི་སྐབས་སུ་ལུ་ཏེ་མར་ལཱ་འགོ་བཙུགས་ཚར་ཡི་ལགས། ཏེ་ཨ་ནི་འབད་བའི་སྐབས་སུ་ལུ་ཏེ་ད་ཏེ་མར་ཏེ་མར་ལུ་ཏེ་རུང་མི་གནམ་མེད་ས་མེད་ཏེ་ང་བཅས་འབྲུག་འཛམ་གླིང་གི་མི་ཚུ་ཏེ་གནམ་མེད་ས་མེད་མི་ཕྱུགཔོ་ཚུ་ཏེ་ཚུར་ཕར་ཚུར་བཞུགས་ནི་མས་པ་ལགས། མར་ལུ་སྡོད་ནི། ཏེ་ད་གནས་སྐབས་ཅིག་བར་ན་གནས་སྐབས་ཅིག་ནང་ཏེ་མར་དྲན་ཤེས་ཁྲོམ་འདི་བཟོ་བའི་སྐབས་སུ་ལུ་ཏེ་ཨ་མི་ནང་ལཱ་འབད་མི་འབུམ་འབུམ་སྦེ་སྟོང་ཕྲག་སྟོང་ཕྲག་འབུམ་འབུམ་སྦེ་འོང་ནི་མས་པ་ལགས། ཏེ་ཨ་མི་ཚུ་བཟའ་དགོ་འཐུང་དགོ། ཏེ་ཨ་མི་ནང་ཏེ་ང་བཅས་ཀྱི་ཏེ་སོ་ནམ་དང་སྒོ་ནོར་གྱི་ཚུ་ཏེ་ཤིང་འབྲས་དང་ཤིང་འབྲས་ཚོད་བསྲེ་རིགས་ཚུ་ཏེ་ག་ར་ཏེ་ང་བཅས་ཀྱིས་མར་ལུ་ཏེ་བཀྲམ་སྤེལ་འབད་དགོཔ་མས་པ་ལགས། སོ་ཨ་ནི་འབད་བའི་སྐབས་སུ་ལུ་ཏེ་གོ་སྐབས་ཨ་ནི་ཅིག་འདུག་ཟེར་ང་བཅས་ནཱ་རྫོང་ཁག་ཁ་ཐུག་ལས་ང་བཅས་སྡེ་ཚན་བཟོ་སྟེ་ལགས། རྒེད་འོག་རྒེད་འོག་ནང་སྤྱི་འོག་སྤྱི་འོག་ནང་འགྱོ་སྟེ་ང་བཅས་གོ་བ་ཚུ་མ་བཏུབ་བཏུབ་སྦེ་སྤྲོད་ཚར་ཡི་ཟེར་ཞུ་ནི་ལགས། ད་ག་ཅི་ར་འབད་དེ་འབད་ཚོད་བསྲེ་ཅིག་འབད་དེ་འབད་རུང་ཤིང་འབྲས་ཀྱི་རིགས་ཅིག་བཏོན་ཏེ་ར་འབད་རུང་འབྲུ་སྣ་དགུ་གི་རིགས་ཅིག་བཏོན་ཏེ་ར་འབད་རུང་ཏེ་སྔོན་མ་ལྷགཔ་སྦེ་སྤུས་ཚད་རིང་ཏོག་ཏོ་སྦེ་ཏེ་ད་ ཏེ་ང་བཅས་རང་བཞིན་གྱིས་སྦེ་ཏེ་རྫས་འགྱུར་ཚུ་ག་ཅི་ཡང་ཏེ་ལག་ལེན་མ་འཐབ་པར་རང་བཞིན་གནས་སྟངས་ཀྱིས་སྦེ་ཏེ་བཏོན་ཟེར། སྤུས་ཚད་རན་ཏོག་ཏོ་སྦེ་བཏོན་ཟེར། ཏེ་འདི་མར་ལུ་ང་བཅས་ཀྱིས་མར་ལུ་བཀྲམ་སྤེལ་འབད་ཚུགས་ཟེར། གཉིས་ཟེར་བའི་སྐབས་ལུ་ཏེ་ད་སྔོན་མ་ཏེ་ནཱ་ད་བཙོང་ནི་གི་ཏེ་གོ་སྐབས་གནམ་མེད་ས་མེད་འདུག་ཟེར། དཀའ་ངལ་མི་ཐོན་ནི་མས་ཟེར། ཏེ་ཨ་ནི་འབད་བའི་སྐབས་ལུ་ད་སྔོན་མ་ཡང་ཏེ་སོ་ནམ་དང་སྒོ་ནོར་གྱི་ལཱ་འབད་དེ་ར་འབད་རུང་རྒྱ་ཆེཝ་སྦེ་འབད་ཟེར། ད་དཔྱེ་སྦེ་ཞུ་བ་ཅིན་ད་སྔོན་མ་ཨེ་ཀར་གཅིག་གཅིག་དེ་ཅིག་འབད་བ་ཅིན་ད་ཨེ་ཀར་གསུམ་གསུམ་བཞི་བཞི་ལྔ་ལྔ་འབད་ཟེར། ཏེ་འདི་ཚུ་ད་ཁྱོད་ར་ཚུ་གི་སོན་ཁྱོད་ར་ཚུ་ནང་འདུག། ཏེ་ད་རྒྱབ་སྐྱོར་ང་བཅས་རྫོང་ཁག་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་དགོ་དེ་ར་འབད་རུང་ང་བཅས་རྫོང་ཁག་གིས་ཕུལ་གེ་ཟེར། དེ་མ་ཚད་ཚན་རིག་གི་ཐོག་ལས་འདི་ཚུ་རྒྱབ་སྐྱོར་ག་དེམ་ཅིག་དགོ་དེ་ར་འབད་རུང་ཏེ་ང་བཅས་ཀྱིས་ཕུལ་གེ་ཟེར། འདི་ཚུ་ཏེ་བརྡ་སྐུལ་འབད་དེ་ཡོད་ཟེར་བསྐྱར་བསྒྲགས་ནང་རྐྱབ་དོ་ཟེར་ཞུ་ནི་ལགས། ད་གཞི་རྟེན་མཐུན་རྐྱེན་ཟེརཝ་འབད་ནི་མིན་འདུག། སོ་ནམ་དང་སྒོ་ནོར་གྱི་ཐོན་སྐྱེད་ཚུ་རྒྱ་ཆེཝ་སྦེ་ཚོང་སྒྱུར་འཐབ་དགོ། ཧེ་མ་དང་ཕྱད་པ་ཅིན་ལོག་ལྟབ་སྦེ་འབད་དགོཔ་ཁག་ཆེ་ཟེར་བཅུད་དེ་ཨ་ནི་གསུངས་གནང་དེས་ཟེར། བཀའ་དྲིན་ཆེ་ལགས། ད་ཅི་ས་གོ་ཐེམ་ཐད་ཁར་ལས་ཕར་འགྱོ་མི་སྡེ་འགོ་ཁྲིདཔ་ཁོང་ར་གིས་དེ་སྦེ་ར་གསུངམ་མས་ལགས། ད་ཧེ་མ་དཔྱེ་བཟུམ་ཅིག་འབད་བ་ཅིན་གསེར་གྱི་ཐང་བཟུམ་ཅིག་འབད་བ་ཅིན་ང་བཅས་ཨེ་མ་ཐོན་ཏེ་ཡོད་ཟེར། ཨེ་མ་འདི་ད་ལྟོ་འབོར་ཆེ་ཏོག་ཏོ་སྦེ་བཏོན་པའི་གི་ཁར་ཏེ་ག་ཏེ་མ་ཐོནམ་ལས་ང་བཅས་ནཱ་ཐོན་པས་ཟེར་ཨ་ནི་བཟུམ་མའི་གི་ངོམ་སྟོན་བཏུབ་སྦེ་འདུག་པ་ལགས། ཏེ་ལོག་ལྟབ་གསུམ་ལྟབ་རྐྱབ་སྟེ་གི་སྦེ་ང་བཅས་གོ་སྐབས་ཨ་ནེ་སྦེ་ལོན་ནི་ཨིན་ཟེར། རྒེད་འོག་ཐེམ་ཐད་ཁར་ལས་ཕར་རང་རང་སོ་སོ་གི་གཙོ་རིམ་རེ་རེ་སྒྲིག་སྟེ་གི་སྦེ་སྐབས་སུ་གི་ཨ་ནེ་སྦེ་བཤད་དེས་ཟེར། ཨིན་རུང་ཁོང་ལུ་ཏེ་ཨ་ནེ་སྦེ་འབད་ནི་ཨིན་ཟེརཝ་ད་ལུ་སྟབས་མ་བདེཝ་ཅིག་ག་ཅི་འདུག་ཟེར་བ་ཅིན་གནམ་གཤིས་འགྱུར་བའི་གི་དཀའ་ངལ། དཔྱེ་རྩི་རང་བཟུམ་ཅིག་འབད་བ་ཅིན་ཧེ་མ་ཚལ་ལུ་གི་ཐོན་ཤུགས་སྦོམ་ཐོན་ས་གི་ས་གོ་ཅིག་ཨིན་པས། ད་རེས་ས་གོ་ཐེམ་ཐད་ཁར་ལས་ཕར་ཧེ་མ་སྐྱེ་མི་གི་ཚལ་ལུ་ཤིང་གུ་དོང་མ་ཡང་ཆེམ་ཆེམ་མི་བཏབ་པས་ཟེར། བཏགས་རནམ་ད་འདི་ཚུ་ག་ར་བུད་སྦེ་ཏེ་ནཱ་ཏེ་ལཱ་འབད་བའི་གྲུབ་འབྲས་སྟོན་རནམ་ད་ཨ་ནི་བཟུམ་མའི་གི་སྟབས་མ་བདེཝ་ཐོནམ་མས། ད་ཨ་ནི་འདི་གནམ་གཤིས་འགྱུར་བའི་གི་དཀའ་ངལ་ཨིན་ཟེར་མི་འདི་ཁོང་གིས་ཧ་གོ་ཡི་ཟེར། ཨིན་རུང་མ་འོངས་པའི་ནང་ལུ་ད་ས་གོ་གི་གནས་སྟངས་ཚུ་ནང་ལུ་འདི་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་འདི་ཁོང་གིས་ག་ཅི་མི་མཁྱེན་པས་ཟེར་བ་ཅིན་གནམ་གཤིས་འགྱུར་བའི་གི་གདོང་ལེན་འདི་ཨ་ནི་བཟུམ་ཅིག་འབད་དགོཔ་ཨིན་ཟེར་མི་འདི་ཧིང་སངས་ས་ཅིག་མིན་འདུག་པ་ལགས། ཨ་ནི་འབདཝ་ད་ད་ཐོན་ཤུགས་འབད་ཟེར་ལོག་ལྟབ་གསུམ་ལྟབ་རྐྱབ་སྟོན་ནི་ཟེར་སླབ་པའི་འདི་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་སྒྲིང་སྒྲིང་ཅིག་ར་འདི་མིན་འདུག་ཟེར་ང་ར་ཨ་ནི་བཟུམ་མའི་གི་དོགས་པ་ཅིག་ཆགས་ཅི་ཟེར། རྫོང་བདག་ཁྱོད་ར་ཧེ་མ་ནཱ་སོ་ནམ་འགོ་དཔོན་སྦེ་བཞུགས་བཞུགསཔ་མས། ད་རེས་རྫོང་བདག་སྦེ་ཕྱག་ཞུ་ནི་གོ་སྐབས་ཐོབ་འབདཝ་ད་ཨ་ནི་གནམ་གཤིས་འགྱུར་བའི་གི་གདོང་ལེན་འབད་ནི་གི་དོན་ལུ་མི་སེར་ལུ་གོ་བརྡ་སྤྲོད་དགོཔ་ཡང་ཁག་ཆེ། དེ་དང་བསྟུན་ཏེ་གི་སྦེ་མ་འོངས་པའི་ནང་ལུ་ཐབས་ཤེས་གནས་སྐབས་སྒྲིག་དགོཔ་ཡང་ཁག་ཆེ་ཟེར། དེ་ཅིག་རྫོང་ཁག་གིས་ག་ཅི་ཟེར་དོ་ཟེར་ལགས། འདི་བདེན་ཟེར་ཞུ་ནི་ལགས། གནམ་གཤིས་འགྱུར་བ་གིས་འདི་ང་བཅས་རྩི་རང་རྫོང་ཁག་ནང་ལུ་འདི་འཚོ་བ་སོ་ནམ་དང་སྒོ་ནོར་ལུ་བརྟེན་སྡོད་མི་ཅིག་འབད་འབད་ནི་གིས་ཏེ་མ་པ་གནོད་སྐྱོན་འདི་སྦོམ་སྦེ་ར་རྐྱབ་དོ་ཟེར་ཞུ་ནི་ལགས། ཏེ་འདི་ང་བཅས་ཀྱིས་ད་གོ་བ་བརྡ་སྤྲོད་འདི་ང་བཅས་ཀྱིས་ད་ཁྲལ་ཁྲལ་སྦེ་ར་ཏེ་མི་སེར་ཚུ་ལུ་གོ་བ་བརྡ་སྤྲོད་འདི་བྱིན་ནི་ཡོད་ལགས། ཏེ་ད་ཅི་ཞུ་བ་ཅིན་ད་སྔོན་མ་ཞིང་ཆུ་མེད་ས་ད་ཞིང་ཆུ་འབད་རུང་འདྲ་འཐུང་ཆུ་མེད་ས་འབད་རུང་འདྲ་ཏེ་འདི་ཚུ་སྔོན་མ་ཡོད་ས་ལུ་ད་སྐམ་འགྱོ་ནུག་པ་ལགས། ཏེ་དེ་གི་དཀའ་ངལ་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་བཟུམ་དཀའ་ངལ་སེལ་ནི་གི་དོན་ལུ་འདི་ང་བཅས་ཀྱིས་ཐབས་ཤེས་ག་ཅི་འབད་དོ་ཟེར་བ་ཅིན་ང་བཅས་ཀྱིས་ཨ་ནི་ལེགས་ཤོམ་སྦེ་ར་ཞིབ་དཔྱད་རྐྱབ་དབྱེ་ཞིབ་རྐྱབ་ཞིནམ་ལས་ལགས། ཏེ་སྔོན་མ་ད་ཆུ་ཡང་ཆུ་རྐང་ཁུག་ལུ་ཡོད་དེ་ར་འབད་རུང་ཏེ་མར་མཇུག་ལུ་མ་ལྷོད་མི་འདི་ལག་ལེན་འཐབ་ས་ལུ་ཆུ་མེད་མི་འདི་ཏེ་སྔོན་མ་འབད་བ་ཅིན་ཨ་ནི་ང་བཅས་ར་ས་གི་སོ་སོ་གི་ཨོ་པན་ཅེ་ནལ་ཟེར་མས་པ་ལགས། ཨི་རི་གེ་ཤཱན་ནང་ཆུ་ཡོད་པ་ཟེར་ནི་མས་པ་ལགས། ད་ཨ་ནི་འབད་བའི་སྐབས་སུ་ལུ་ཡར་ཆུ་གི་རྐང་ཁུག་ལུ་ཆུ་འབོར་ཆེ་ཏོག་ཏོ་ཡོད་རུང་ཏེ་བར་ན་གོམ་ལས་ཏེ་ཕར་ཟག་སྟེ་འགྱོ་དེ་ལས་སྐམ་སྟེ་འགྱོ་ཨ་ནི་བཟུམ་སྦེ་སྦེ་ཏེ་འབོར་ཆེ་ཏོག་ཏོ་སྦེ་མར་མི་ལྷོད་པས་པ་ལགས། ཏེ་འདི་ཚུ་ག་ར་གནམ་གཤིས་འགྱུར་བའི་གི་འདི་མས་པ་ལགས། ཏེ་ཨ་ནི་སེལ་ཐབས་ཀྱི་དོན་ལུ་ཏེ་ང་བཅས་ཡར་རྐང་ཁུག་ལུ་ཆུ་ལེགས་ཤོམ་སྦེ་ར་ཡོད་པ་ཅིན་ད་ཡར་རྐང་ཁུག་ལས་མར་མཇུག་ཚུན་ཚོད་ར་ང་བཅས་ཨ་ནི་པའིཔ་བཙུགས་ཏེ་ལགས། པའིཔ་བཙུགས་ཏེ་ཏེ་ཅིག་ཨ་ནི་བཀལ་དོ་ཟེར་ཞུ་ནི་ལགས། དེ་ལས་ད་ནཱ་གིས་གསུངས་དོ་བཟུམ་སྦེ་སྔོན་མ་ཚལ་ལུ་འཚོ་ས་ལུ་འདི་ད་ཚལ་ལུ་མི་འཚོ་བས་ཟེར་ཞུ་ནི་ལགས། ཏེ་འདི་ཚུ་ཡང་ཏེ་ང་བཅས་ཀྱིས་ཕར་མི་སེར་ཚུ་དང་བསྟུན་གྲོས་འབད་དེ་ལགས། ད་སྔོན་མ་འཚོ་མི་གི་ཚལ་ལུ་ཚུ་འདི་ད་ཨ་ཙི་ཡང་ཁ་མཐོ་ས་བྱུང་མས་པ་ལགས། ཏེ་ཁ་མཐོ་ས་ཡོད་མི་གི་སྔོན་མ་ཚལ་ལུ་འཚོ་ས་ལུ་ཚལ་ལུ་མི་འཚོ་བས་ལགས། ཏེ་འདི་ཚུ་ཏེ་ད་ཨ་ཙི་ཡང་ཁ་མཐོ་ས་ལུ་འདི་ང་བཅས་ཀྱིས་འོས་འབབ་དང་བསྟུན་ཏེ་ཡང་ཁོང་ར་འོས་འབབ་དང་བསྟུན་ཁོང་ར་དང་འདོད་དང་བསྟུན་ཏེ་ཁོང་ར་ཚལ་ལུ་བཙུགས་ན་མ་བཙུགས་ན་འདི་ཚུ་ད་དེ་ལས་ད་དོ་རུང་ཁ་དམའ་ས་ལུ་ཏེ་ད་ཚལ་ལུ་གི་རིགས་སྔོན་མ་རྨོ་བཏུབ་མི་ད་བཏུབ་ཡོད་པ་ལགས། ཏེ་འདི་ཚུ་ཡང་ཁོ་ར་ཚུ་དང་འདོད་ཡོད་པ་ཅིན་ཏེ་ང་བཅས་ཀྱིས་ཡང་བཀྲམ་སྤེལ་འབད་གེ། ཏེ་དང་པ་ར་ཁྱོད་ར་ཚུ་དང་འདོད་སྟོན་ཟེར་ད་ཨ་ནི་འབད་དོ་ལགས། ཏེ་ལ་ལུ་ད་སྔོན་མ་ནི་ཚལ་ལུ་མ་འཚོ་ས་ལུ་ད་ང་བཅས་ཤིང་འབྲས་ག་ཅི་ཨ་ནི་ལག་ལེན་འཐབ་དོ་ཟེར་བ་ཅིན་ད་གུ་ལི་འདྲཝ་དེ་ལས་སེ་འབྲུ་འདྲཝ་དེ་ལས་ཨ་ནི་ཝ་ཊར་མེ་ལོན་ལོ་དེ་ལས་ཨ་ནི་པ་པ་ཡ་དེ་ལས་ཅིག་ཏེ་ངང་ལག་ཏེ་ཨ་ནི་ཚུ་ང་བཅས་ཀྱིས་ཡང་འབད་དོ་ཟེར་ཞུ་ནི་ལགས། ཏེ་ཨ་ནི་བཟུམ་ཐབས་ཤེས་ཏེ་འདི་ང་བཅས་རྐྱངམ་གཅིག་གིས་འབད་ནི་མེད་ཟེར་ཞུ་ནི་ལགས། ཏེ་ང་བཅས་མར་ལུ་སོ་ནམ་ཞིབ་འཚོལ་ལྟེ་བ་དང་གཅིག་ཁར་སྦེ་གསུང་གྲོས་གནང་སྟེ་ར་ ཏེ་འདི་ཚུ་འབད་དེ་འབད་ནི་འབད་དོ་ཟེར་སླབ་ཞུ་ནི་ལགས། ད་དཔྱེ་འབད་བ་ཅིན་ཡང་གསེར་གྱི་ཐང་ལུ་གསེར་གྱི་ཐང་བཟུམ་འབད་བ་ཅིན་འདི་ཏེ་ང་བཅས་ཕར་འགྱོ་སྟེ་མི་སེར་ཚུ་གཅིག་ཁར་ཏེ་ཞལ་འཛོམས་ཡང་ཚོགས་ཡི་ཟེར་ཞུ་ནི་ལགས། ཏེ་སྔོན་མ་ཚལ་ལུ་ག་ཏེ་ཚོགསཔ་ཨིན་ན་ཏེ་འདི་ཚུ་ག་ར་བལྟ། དེ་ལས་ད་མེན་ན་ཚལ་ལུ་འདི་མ་པ་ལས་མ་ཚོགས་ཏེ་ཐད་རི་བ་རི་མེད་པ་ལགས། དེ་ལས་ཡར་ཁ་མཐོ་ས་ལུ་བཏུབ་པས་པ་ལགས། ད་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་འདི་ད་མི་ཊར་1500་གི་ཡར་ལས་ཏེ་ད་ལྟོ་ང་བཅས་ནཱ་འབྲུག་རྒྱལ་ཁབ་ནང་ཡོད་མི་ཚལ་ལུ་གི་ད་མི་ཊར་1500་ལས་ཡར་བཏུབ་ཟེར་མས་པ་ལགས། ཏེ་ཨ་ནི་ཚུ་ས་གོ་ག་ཏེ་ཨིན་ན་ཏེ་ཨ་ནི་ཚུ་ཨ་ནི་ནང་བཙུགས་ནི་འབད་བ་ཅིན་ཏེ་ང་བཅས་ཀྱིས་ཆ་རོགས་འབད་གེ་ཟེར། ཏེ་འདི་མ་ཚད་ང་བཅས་ར་ནཱ་རྩི་རང་ལུ་འདི་ཏེ་ཚལ་ལུ་རྐྱངམ་ཅིག་མེན་པར་ཏེ་ཤིང་འབྲས་ཨ་ནི་ཁམ་ལི་ཅུ་ལི་ཨ་ནི་ཚུ་ཡང་ག་ར་བཏུབ་པས་པ་ལགས། ཏེ་འདི་ཚུ་ཡང་ང་བཅས་ཀྱིས་བཏུབ་ས་ལུ་ཏེ་ང་བཅས་ཀྱིས་ཨ་ནི་འབད་གེ་ཟེར་ཏེ་དེ་སྦེ་འབད་དེ་ཡོད་ཟེར་ཞུ་ནི་ལགས། ཏེ་ཅིག་ཏེ་ཨ་ནི་གནམ་གཤིས་འགྱུར་བ་གི་ཏེ་ཕན་པ་ཅིག་ཡང་གསེར་གྱི་ཐང་ལུ་ཕན་པ་ཅིག་ག་ཅི་འདུག་ཟེར་བ་ཅིན་ཏེ་ད་ཨེ་མ་འདི་ཏེ་སྔོན་མ་འབད་བ་ཅིན་གནམ་དགུན་ཨེ་མ་བཏོན་མི་ཚུགས་ལགས་ཡར་ལུ། ཏེ་ད་ཨེ་མ་བཏོན་ཚུགས་པས་ལགས། ང་བཅས་ནི་འབྲུག་པའི་ཨེ་མ་འདི་ལགས། ཏེ་ཨ་ནི་ཨེ་མ་འདི་ནང་འདི་ང་བཅས་ཀྱིས་རུང་མི་སེར་ཚུ་གིས་དང་འདོད་འདུག། ང་བཅས་ཀྱིས་རྒྱབ་སྐྱོར་འབད་དེ་ཏེ་འདི་འབོར་ཆེ་ཏོག་ཏོ་སྦེ་འབད་དོ་ཟེར་ཞུ་ནི་ལགས། ཏེ་ང་བཅས་གསེར་གྱི་ཐང་ལས་འདི་ཏེ་ད་ང་བཅས་ནཱ་ང་བཅས་རྩི་རང་རྫོང་ཁག་བདག་སྐྱོང་དང་ང་བཅས་བདག་སྐྱོང་གིས་འགོ་འདྲེན་འཐབ་རྒེད་འོག་དང་བསྟུན་གྲོས་འབད་ཞིནམ་ལས་ཏེ་ང་བཅས་རྒེད་འོག་རེ་རེ་ལས་ཏེ་ད་འོས་འབབ་དང་བསྟུན་ཏེ་ཏེ་ཕར་སོ་ནམ་གྱི་འབད་རུང་འདྲ་སྒོ་ནོར་གྱི་འབད་རུང་འདྲ་ཏེ་རེ་རེ་བཏོན་ནི་སྦེ་ཨིན་ལགས། ཏེ་ང་བཅས་གསེར་གྱི་ཐང་བཟུམ་འབད་བ་ཅིན་ཏེ་ཀི་ནུ་ཝ་ཟེར་ཨ་ནི་ཨ་ཤི་ཧེ་ཅུམ་ཟེར་མི་འདི་ཏེ་འདི་བཏོན་ནི་སྦེ་ཏེ་དེ་སྦེ་བཞག་སྟེ་ཡོད་ཟེར་ཞུ་ནི་ཨིན་ལགས། ལགས། ཅིག་ཨ་ནི་གུ་ར་འཕྲོ་མཐུད་དེ་གིས་སྦེ་ཞུ་དགོ་པས་ཟེར། ད་གནམ་གཤིས་འགྱུར་བའི་གི་གདོང་ལེན་འབད་ནི་གི་དོན་ལུ་ཐབས་ཤེས་གནས་སྐབས་ཅིག་འདི་ག་ཅི་སྟོནམ་སྨོ་ཟེར་བ་ཅིན་ནཱ་ལས་རྫོང་བདག་གིས་བཀའ་གནང་དོ་བཟུམ་སྦེ་ར་ཧེ་མ་མ་བཏུབ་པ་ཅིན་ད་རེས་བཏུབ་མི་འདི་བཙུགས་ཏེ་གིས་སྦེ་ལཱ་འབད་ཚུགས་པས་ཟེར། ཏེ་ཅིག་མ་འོངས་པའི་ནང་ལུ་ཏེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་གོ་སྐབས་འདི་མནོ་བསམ་བཏང་པ་ཅིན་ད་རེས་ཡོད་མི་གི་ཐོན་ཤུགས་ཚུ་ག་ནི་ཡང་མེན་པས་པ་ལགས། ད་རེས་ང་བཅས་ར་རྒྱལ་ཁབ་ནང་ལུ་རྫོང་ཁག་གི་གནས་ཚད་ཁར་ཏེ་ཚོང་སྒྱུར་ཐབས་ཁོངས་རྩི་རང་རྫོང་ཁག་འདི་སོ་ནམ་དང་སྒོ་ནོར་གྱི་ཐོན་སྐྱེད་དྲག་ཤོས་ཨིན་པས་ཟེར། ཨིན་རུང་མ་འོངས་པའི་ནང་ལུ་མི་ནང་ལུ་མི་འབུམ་ས་ཡ་ལས་བཅད་དེ་འོང་པའི་སྒང་ལས་ཏེ་ནཱ་གི་ཐོན་ཤུགས་ཚུ་མི་དག་པ་ཅིག་བ་གིས་མི་ཁྱབ་ནི་མས་ཟེར། ཨ་ནི་འབདཝ་ད་ལོག་ཐབས་རྐྱབ་རྐྱབ་དགོ་པ་ཅིན་ད་རེས་ཀྱི་འཆར་གཞི་ག་ཡོད་མི་འདི་གིས་འདི་མི་བཏུབ་པས་ཟེར། ཨ་ནི་གཙོ་རིམ་ར་འབད་རུང་ཐེབས་སྦེ་སྒྲིག་དགོ་པས། འཆར་གཞི་ར་འབད་རུང་གཞན་དང་མ་འདྲཝ་འོང་སྟེ་གིས་སྦེ་འབད་དགོ་པས་ཟེར། ང་བཅས་ཀྱིས་ས་གོ་ནང་བཤད་བལྟཝ་ད་ལུ་ས་གོ་མང་ཤོས་ཅིག་འདི་བཟའ་སྤྱོད་འབད་དེ་གིས་སྦེ་ར་འདུག་པ་ལགས། དེ་ལས་བཟའ་སྤྱོད་མ་འབད་བར་ལུས་མི་ལེ་ཤ་འདུག་ཟེར། ཨ་ནི་འབདཝ་ད་འདི་ཚུ་ཡང་ལོག་ག་ར་བཟའ་སྤྱོད་འབད་དགོཔ་ཁག་ཆེ། ཨ་ནི་འབདཝ་ད་འཆར་གཞི་དང་གཙོ་རིམ་སྒྲིག་སྟེ་གིས་སྦེ་ཏེ་ཕྱག་ལཱ་གནང་ནི་ནང་ལུ་རྫོང་ཁག་གི་འགན་ཁུར་ཐེབས་ཅིག་ག་ཅི་ར་བཞེས་དོ་ག་ཟེར་ལགས། ལོག་ཐབས་སྦེ་བཏོན་ནི་ཟེར་བ་ཧ་ཟེར་རྒྱུ་མིན་འདུག་པ་སྨོ་ལགས། གནམ་མེད་ས་མེད་ཏེ་འབོར་ཆེ་ཏོག་སྦེ་བཏོན་མ་ཚུགས་རུང་ཏེ་ཉུང་ཀུ་སྦེ་བཏོན་ཏེ་ར་འབད་རུང་ཏེ་རང་བཞིན་སྦེ་བཏོན་ནི་སྦེ་ལགས། ཏེ་འདི་ལུ་འབད་དེ་ཏེ་གཙོ་བོ་དེ་སྦེ་བཏོན་དོ། རང་བཞིན་རྐྱངམ་ཅིག་མེན་པར་ཏེ་འདི་ཡང་སྤུས་ཚད་རན་ཏོག་ཏོ་སྦེ་ཏེ་མར་དགེ་ལེགས་ཕུག་དྲན་ཤེས་ཁྲོམ་ལུ་ག་ཅི་དགོཔ་ཨིན་ན་སྔོན་མ་ར་ཚར་གཅིག་འོས་འབབ་ཅིག་བལྟ་སྦེ་ཏེ་ང་བཅས་ནཱ་རྩི་རང་རྫོང་ཁག་ནང་རང་བཞིན་གྱིས་སྦེ་རང་བཏོན་ཏེ་སྤུས་ཚད་རན་ཏོག་ཏོ་སྦེ་རྫས་སྦྱོར་ག་ཅི་ཡང་མ་བླུགས་པར་དེ་སྦེ་བཏོན་ནི་གི་ཏེ་འདི་ཡང་གཅིག་འདི་ཨིན་ཟེར་ཞུ་ནི་ལགས། ཏེ་གཅིག་འདི་ནཱ་གིས་གསུངས་དོ་བཟུམ་སྦེ་ང་བཅས་ནཱ་རྩི་རང་རྫོང་ཁག་ལུ་ཏེ་སྔོན་མ་རི་དྭགས་སེམས་ཅན་གྱི་དཀའ་ངལ་ཡོད་ལགས། དེ་ལས་བཟའ་སྤྱོད་མ་འབད་བར་ས་གོ་དེ་སྦེ་བཞག་མི་ལེ་ཤ་ཡོད་ཟེར་ཞུ་ནི་ལགས། ཏེ་དེ་སྦེ་ཡོད་ཞིནམ་ལས་བརྟེན་ཏེ་ང་བཅས་ནཱ་ང་བཅས་རྫོང་ཁག་གི་མི་ཚུ་མར་བཏང་ཞིནམ་ལས་པུ་ར་དབྱེ་ཞིབ་འབད་ཞིནམ་ལས་མི་སེར་ཚུ་གིས་དང་འདོད་ཡོད་ག་མེད་ག་བལྟ་ཞིནམ་ལས་ལགས། དེ་ལས་ཁོང་དང་འདོད་ཡོད། ད་ང་བཅས་སྔོན་མ་བཟའ་སྤྱོད་འབད་མ་ཚུགས། ད་བཟའ་སྤྱོད་འབད་ནི་ཟེར་མི་འབད་མི་ཚུ་ཏེ་ང་བཅས་ཀྱིས་ཆ་རོགས་ག་ཅི་འབད་ཅི་ཨིན་ཟེར་བ་ཅིན་ཨ་ནི་ང་བཅས་ས་གི་འཛིན་སྐྱོང་གི་ལས་རིམ་ཏེ་འདི་ཚུ་ཏེ་གོང་ཚད་མར་ཕབ་སྦེ་ལགས། ང་བཅས་ཀྱིས་ཨ་ནི་གོང་ཚད་མར་ཕབ་མེན་པར་ཨ་ནི་ཀོསཊ་ཤེ་རིང་ནང་སྦེ་ཏེ་ཨ་ནི་འབད་དོ་ཟེར་ཞུ་ནི་ལགས། ཏེ་ང་བཅས་ད་ལྟོ་ཐོ་ནང་འབད་བ་ཅིན་ཡོདཔ་ཅིག་ཨེ་ཀར་500་ལྷགཔ་ཅིག་འབད་ཚར་ཡི་ཟེར་ཞུ་ནི་ལགས། ཏེ་ལ་ལུ་འབད་བའི་སྒང་ཡོད་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་མར་དཀྱིལ་འཁོར་ཐང་འབད་དོ། ཏེ་ཕར་པ་ཚ་གླིང་གི་འོག་ཚུ་ནང་འབད་དོ་ཟེར་ཞུ་ནི་ལགས། ཏེ་གཅིག་འདི་ག་ཅི་འབད་དོ་ཟེར་བ་ཅིན་ད་ཨ་ནི་ས་སྔོན་མ་མཐའ་འཁོར་ལུ་ཡོད་མི་ཚུ་ད་ལོག་སྟེ་བཟའ་སྤྱོད་ལུ་འབད་ནི་དོན་ལུ་ཏེ་ང་བཅས་ར་གཞུང་གིས་ཡར་ལས་མར་གནང་སྟེ་ལགས་གཙོ་རིམ་སྒྲིག་སྟེ་ལགས་ང་བཅས་ཨ་ནི་ཅེན་ལིང་ཕེན་སིང་ལགས། ཨ་ནི་ཏེ་ཨ་ནི་ལྕགས་ཀྱི་དྲ་མིག་གི་ཨ་ནི་པུ་ར་བསྒོར་ཏེ་ད་ང་བཅས་སེམས་ལྗོངས་ལུ་རྐྱབ་ཚར་ཡི་ཟེར་ཞུ་ནི་ལགས། དེ་ལས་མར་ཕར་གྱི་མེན་རི་སྒང་གི་རྐྱབ་ཚར་ཡི། དེ་ལས་མར་མཚོ་གླིང་སྒང་གི་དེ་ལས་རྒེད་འོག་གཞན་མི་རྒེད་འོག་ནང་འདི་རྒེད་འོག་རེ་རེ་ནང་ད་ལྟོ་ལས་འགུལ་རེ་རེ་འདི་ཏེ་འདི་འབད་བའི་སྒང་ཡོད་ཟེར་ཞུ་ནི་ལགས། ཏེ་ཨ་ནི་ཚུ་གིས་ད་ཏེ་ས་གཞི་མངམ་ཏེ་ང་བཅས་བཟའ་སྤྱོད་འབད་ཚུགས་པ་ཅིན་ཏེ་འདི་ལུ་ཡང་ཏེ་ཐོན་ཤུགས་ལུ་ཕན་ཐོགས་འོང་ཟེར་ཞུ་ནི་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ནཱ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ཕན་ཐོགས་དང་མ་འོངས་པའི་གི་གོ་སྐབས་འོས་འབབ་ཚུ་གི་ལོ་རྒྱུས་ཐོན་འབདཝ་ད་ནཱ་རྒེད་འོག་ནང་ལས་ཕར་ཡང་རྒེད་འོག་གཉིས་གསུམ་ཅིག་གིས་ར་ཐུགས་ཀྱི་ས་ཆ་བཞེསཔ་ཨིན་པས་ཟེར། ད་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་འོང་དོ་ཟེར་ང་བཅས་ཀྱིས་མར་གྱི་གོ་སྐབས་སྦོམ་ཅིག་ག་ནི་ཡང་ལེན་མ་ཚུགསཔ་ལས་ནཱ་མི་ལ་ལུ་ཅིག་གིས་ས་ཚོང་སྒྱུར་འཐབ་ནི་འགོ་བཙུགས་ད་ཡི་ཟེར། ཏེ་ས་གི་གོང་ཚད་ར་འབད་རུང་ཧེ་མ་གཅིག་ཐོབ་ས་གཉིས་གཉིས་གསུམ་གསུམ་དེ་རེ་ཡར་སེང་སོང་སྟེ་གི་སྦེ་ཡོད་ཟེར། ཨ་ནི་འདི་ ཧིང་སངས་ས་སྦེ་མིན་འདུག་ཟེར། རྒེད་འོག་གི་གནས་ཚད་ཁར་ལུ་མི་སེར་ཚུ་གིས་ད་རང་རང་བཞགཔ་དྲག་ག་ཡང་བཙོང་པ་ཅིན་དྲག་ག། ཨ་ནི་འབདཝ་ད་རྫོང་ཁག་གི་ཁ་ཐུག་ལས་ཨ་ནི་བཟུམ་ནང་ལུ་མི་གི་མནོ་ཐངས་བྱ་ཐངས་ནང་ལུ་བསྒྱུར་བཅོས་ཅིག་འབད་དགོ་ལྡབ་འགྱུར་ཅིག་འབད་དགོཔ་ཁག་ཆེ་ཟེར། ཨ་ནི་འབདཝ་ད་ཡང་ཅིན་བཞག་ཟེར་ཡང་ཅིན་བཙོང་ཟེར་གྱི་ལམ་སྟོན་ཅིག་སྦེ་བར་འཛུལ་གྱི་ཐབས་ཤེས་གནས་སྐབས་ཅིག་ག་ཅི་སྟོན་ཏེ་གི་སྦེ་ཕྱག་ལཱ་གནང་དོ་ག་ཟེར་མི་ཅིག། ཏེ་འདི་ཡང་མ་པ་ང་བཅས་ཀྱིས་ཤེས་ལགས། ཁོང་ནི་ད་ས་གི་གོང་ཚད་ཏེ་གནམ་མེད་ས་མེད་ཡར་འཛེགས་བྱུང་མས་ཟེར་ལགས། ཏེ་འདི་མང་ཤོས་ཅིག་གིས་ར་མར་དགེ་ལེགས་ཕུག་དྲན་ཤེས་ཁྲོམ་གྱི་ཨིན་པས་ཟེར། ཏེ་མ་པ་ཅིག་འདི་ཨིན་ལགས། དགེ་ལེགས་ཕུག་དྲན་ཤེས་ཁྲོམ་གྱི་ཨིན་ཟེར་ཞུ་ནི་ཨིན་ལགས། ཏེ་མ་པ་སྤྱིར་བཏང་གི་ད་འདི་ར་འབད་རུང་ཏེ་ང་བཅས་རྩི་རང་རྫོང་ཁག་འདི་ཏེ་ས་ཆགས་ཚུལ་ལས་འབད་དེ་འབད་རུང་འདྲ། དེ་ལས་གནམ་གཤིས་གནས་སྟངས་ལས་འབད་དེ་འབད་རུང་འདྲ། ཏེ་ཨ་ནི་སྡོད་ནི་དཀའ་ཏོག་ཏོ་ཡོདཔ་ལགས། ཏེ་ཨ་ནི་འབད་བའི་སྐབས་ལུ་ཏེ་ས་གི་གོང་འདི་ཏེ་སྔ་མ་ལས་ར་ཡར་འཛེགས་ཏེ་ར་འགྱོ་སྟེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱིས་དེ་སྦེ་བལྟཝ་ད་ལུ་ཏེ་ཨ་ནི་ས་ཉོ་མི་ཚུ་ཏེ་མང་ཤོས་ར་ང་བཅས་ཨ་ནི་གཞུང་གཡོགཔ་རེ་གཞུང་གཡོགཔ་ཚུ་དེ་ལས་མར་དགེ་ལེགས་ཕུག་དྲན་ཤེས་ཁྲོམ་ནང་མར་ལུ་སྒྲིག་མ་བཅུག་མི་ཚུ་ཏེ་མར་སྡོད་མ་ཚུགས་མི་ཚུ་ཨིན་མས་པ་ལགས། ཏེ་ཨ་ནི་ཚུ་འོངམ་ད་ལུ་ཏེ་དེ་ཚུ་ལུ་ཏེ་ད་ས་ཉོ་ཚོང་འབད་བའི་སྐབས་ད་ལུ་ཏེ་ཉོ་ནི་བཙོང་ནི་འབད་བའི་སྐབས་ད་ལུ་ཏེ་ང་བཅས་ཀྱིས་ད་ལྟོ་འདི་ག་ཅི་ཡང་མ་འབད་ཟེར་ཞུ་ནི་ལགས། ཏེ་གཅིག་ལས་བལྟ་བ་ཅིན་འབད་དགོ་པའི་ག་ཅི་ཡང་མིན་འདུག་ཟེར་ཞུ་ནི་ལགས། ཏེ་ད་ཁོང་ཨ་ནི་ས་འདི་ཁོང་ར་ཚུ་གི་ཁོང་ར་སྒེར་གྱི་མས། ཏེ་བཙོང་ན་བཞག་ན་འདི་ཁོང་ར་གི་ཁེ་དབང་མས་ཟེར་མནོ་ཡི་ལགས། ཏེ་གཅིག་འདི་ཏེ་ཨིན་དེ་འབད་ཟེར་ཅི་རུང་ཏེ་ལ་ལུ་འདི་ང་བཅས་ཀྱིས་དགོ་མས་ལགས། ཏེ་ལ་ལུ་འདི་རོགས་ཁོང་ར་ཚུ་གིས་ར་འོང་མས། ལ་ལུ་ང་བཅས་ཀྱིས་དགོ་པའི་སྐབས་ད་ལུ་ཏེ་ལ་ལུ་གིས་ཁ་དབང་བསྐུར་ཁེ་ཏེ་ད་དབང་འཛིན་འབད་དེ་ཏེ་ཧམ་འཛུལ་འབད་དེ་ཏེ་ས་ཨ་ནི་བཟུམ་སྦེ་ཉོ་ཚོང་འབད་བའི་གི་ཨ་ནི་ཚུ་དགོ་མས་ལགས། ཏེ་འདི་ནང་འབདན་ཏེ་ང་བཅས་ཀྱིས་བར་འཛུལ་འབད་དེ་ཏེ་ཁོང་ཚུ་གི་མི་སེར་ཚུ་གི་རྒྱབ་ལེན་ཏེ་ཏེ་ང་བཅས་དེ་སྦེ་འབད་བཅུག་ནི་མེད་ཟེར་ཞུ་ནི་ལགས། དེ་ལས་ཅིག་ང་བཅས་ཀྱིས་ག་དེ་ག་ཅི་འབད་དོ་ཟེར་བ་ཅིན་ཏེ་ང་བཅས་ནཱ་མར་རྒེད་འོག་ལས་འགྱོ་སྤྱི་འོག་འཛོམས་འདུ་རེ་འབད་རྒེད་འོག་འཛོམས་འདུ་རེ་འབད་ཏེ་མི་སེར་འགོ་ཁྲིདཔ་ཚུ་ལས་ཏེ་ང་བཅས་ཀྱིས་བརྡ་བསྐུལ་འབད་དེ་ཡོད་ཟེར་ཞུ་ནི་ལགས། དེ་ལས་ཁོང་ར་ཏེ་ང་བཅས་མར་སྤྱི་འོག་ལས་བཤལ་ཏེ་འགྱོ་སྟེ་མི་ཨ་ནི་སྒོ་བཤལ་འགྱོ་བའི་སྐབས་ད་ལུ་ཏེ་ང་བཅས་གོ་བ་བརྡ་སྤྲོད་དེ་སྤྲོད་དོ་ལགས། ཨ་ནི་ད་ས་གི་གོང་གནམ་མེད་ས་མེད་འཛེགས་བཅུག་ནུག་ཟེར། དེ་ལས་ཏེ་བཙོང་ན་མ་བཙོང་ན་བཞག་ན་མ་བཞག་ན་ཏེ་ཁྱོད་ར་ཚུ་གི་ཨ་ནི་མས་ཟེར། ཏེ་ང་བཅས་ཀྱིས་བལྟ་དོ་བཟུམ་འབད་བ་ཅིན་ཏེ་ས་འདི་རང་རང་ལུ་ཁག་ཆེ་ཟེར། རང་ལུ་ཕན་ཐོགས་རང་གི་བུ་གཞི་ལུ་ཕན་ཐོགས་ཟེར། མ་འོངས་པ་ལུ་གནམ་མེད་ས་མེད་ཕན་ཐོགས་ཟེར། ཏེ་ད་ང་བཅས་ཀྱིས་ཏེ་ཁྱོད་ཚུ་ལུ་གོ་བ་འདི་ག་ཅི་བྱིན་ནི་ཟེར་བ་ཅིན་ཏེ་ས་མ་བཙོང་ཟེར་བཞག་ཟེར། ཏེ་དེ་སྦེ་ར་ཏེ་གོ་བ་བྱིན་དོ་ཟེར་ཞུ་ནི་ལགས། ད་རེས་ཀྱི་གོ་སྐབས་ཆུང་ཀུ་ཅིག་འདི་ལོག་ཤུལ་ལས་སྦོམ་སྦེ་སོ་སོ་ཨ་ནི་སྦེ་ཨ་ནི་བཟུམ་སྦེ་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་རྫོང་བདག། ད་ས་གོ་ཐེམ་ཐེ་ཁ་ལས་ཕར་ག་ཏེ་ར་འགྱོ་རུང་ང་བཅས་མ་འོངས་པའི་གི་ལམ་ཅིག་ག་དེ་སྦེ་ཡོད་ག་ཅིག་རྫོང་བདག་ཚུ་ལུ་དེ་སྦེ་ཞུ་ནི་ཡོད་ཟེར། ད་ཅིག་འདི་ནཱ་ས་གོ་ནང་ད་རེས་ཡོད་མི་ཚུ་གི་དཀའ་ངལ་རེ་རེ་གཉིས་གཉིས་ཞུ་དོ་ཟེར། ད་ཅི་གོང་ལས་ནཱ་གིས་བཀའ་གནང་ཡི་སྨོ་ལགས། ང་བཅས་རྩི་རང་དགེ་ལེགས་ཕུག་གི་དོན་ལུ་ང་བཅས་མ་འོངས་པའི་གི་གཞི་རྟེན་མཐུན་རྐྱེན་ཚུ་གྲ་སྒྲིག་ཨ་ནི་སྦེ་ཡོད། འཆར་གཞི་གི་ལས་རིམ་ཚུ་ཨ་ནི་སྦེ་སྒྲིག་སྟེ་ཡོད་ཟེརཝ་ད་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར། ཅིག་འདི་ཧེ་མ་ལས་རྐྱབ་ཚར་མི་ཚུ་ད་རེས་ལག་ལེན་འཐབ་ཚུགས་ག་མི་ཚུགས་ག་གི་གནས་སྟངས་ཚུ་ཡང་གཟིགས་དགོཔ་འདུག་ཟེར། ང་ར་རྒེད་འོག་བཤལ་སྦེ་འགྱོཝ་ད་ལུ་རྒེད་འོག་དཔེ་འབད་བ་ཅིན་སེམས་ལྗོངས་ལུ་ཨིན་པས་ལགས། ནང་བཟོ་དང་བཟོ་གྲྭ་ཆུང་བའི་གི་གླིང་ག་ཅིག་ཧེ་མ་ལས་རྐྱབ་ཚར་ལག་ལེན་མེད་པར་ད་རེས་ཀྱི་བར་ན་ཡང་དེ་སྦེ་ལུས་ཏེ་གི་སྦེ་འདུག་ཟེར། དེ་ཡང་རྩི་རང་སྟོད་བཟུམ་ཅིག་འབད་བ་ཅིན་ཧིན་དུ་གི་མན་དིར་ཅིག་དེ་སྦེ་ལུས་ཏེ་གི་སྦེ་འདུག། དེ་ལས་མར་སྤུངས་ཐང་ཆུ་བཟུམ་ཅིག་འབད་བ་ཅིན་དུར་ཁྲོད་ཅིག། ཏེ་ནཱ་ཏེ་དུར་ཁྲོད་སྦེ་རྐྱབ་ཚརཝ་ད་ལག་ལེན་འཐབ་མི་མེད། ད་རེས་ཡར་ཨིན་ལོ་མར་ཨིན་ལོ་ཟེར་ཨ་ནི་བཟུམ་མའི་གི་ཉག་ཉོག་ཐོན་ཏེ་གི་སྦེ་འདུག་ཟེར། ཨིན་རུང་ཐབས་ཤེས་གནས་སྐབས་འདི་ཡོདཔ་སྦེ་སྐབས་སུ་གི་དེ་སྦེ་ར་སླབ་སྟེ་ཟེར། ཨ་ནི་འབདཝ་ད་ཨ་ནི་བཟུམ་ནང་ལུ་ཏེ་རྫོང་ཁག་གི་འགན་ཁུར་སྦོམ་ཅིག་འབག་སྟེ་ར་དུར་ཁྲོད་རེ་མཛད་དགོཔ་བཟུམ་སྦེ་ང་བཅས་ཨ་ནི་མཇལཝ་མས་ཟེར། ཏེ་ཨ་ནི་ཅིག་རྫོང་ཁག་གི་ཕྱག་འགན་ག་དེ་སྦེ་བསྣམ་དོ་ག་ཟེར། ཏེ་ཨ་ནི་ཚུ་འདི་ད་རུང་འབྲུག་རྒྱང་བསྒྲགས་དང་དེ་ལས་ང་བཅས་རོ་ཡལ་ཨོ་ཌིཊ་ཨོ་ཐོ་རི་ཊི་གི་དེ་ཚུ་ལས་ཀྱི་དྲི་བ་ལེ་ཤ་ཅིག་བཀོདཔ་མས་ཟེར་ཞུ་ནི་ལགས། ཏེ་ད་ཨ་ནི་བཟུམ་བཀོད་འོངམ་ད་ཏེ་འདི་ནང་ཨ་ནི་བཟུམ་ནང་ཏེ་ང་བཅས་རྫོང་ཁག་ཁ་ཐུག་ལས་འབྲུག་རྒྱང་བསྒྲགས་ལུ་ཏེ་ད་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ཐད་ཀར་ང་བཅས་ཀྱིས་མི་ཤེས་པས་ལགས། ཨ་ནི་ཟ་ཁང་ཟུར་ཁང་ལས་མར་ཨ་ནི་བཟུམ་ཐོན་སྡོདཔ་ད་ལུ་ལགས། ད་ཨ་ནི་འབད་བའི་སྐབས་ད་ལུ་ང་བཅས་ལུ་དྲི་བ་ལེ་ཤ་ར་བཀོད་མི་ཐོན་ཡི་ཟེར་ཞུ་ནི་ལགས། ཏེ་འབྲུག་རྒྱང་བསྒྲགས་ཀྱིས་ཡང་དྲི་བ་ལེ་ཤ་ཅིག་ར་བཀོད་ཡི་ཟེར་ཞུ་ནི་ལགས། ཏེ་དྲི་བ་བཀོད་འོངམ་དེ་སྦེ་ཐོན་དོ་ད་ལུ་ང་བཅས་ཀྱིས་དེ་སྦེ་མ་བཞག་ཟེར་ཞུ་ནི་ལགས། ད་དཔྱེ་སྦེ་ཞུ་བ་ཅིན་ལགས་མར་ཨ་ནི་སེམས་ལྗོངས་རྒེད་འོག་གི་མར་ང་བཅས་ཨ་ནི་CSI པཱརཀ་ཟེར་མས་ལགས། ཏེ་ཨ་ནི་འདི་ང་བཅས་ཀྱིས་རུང་མར་བྲིག་ས་ཟེར་ལས་འགུལ་ཅིག་ལགས། སོ་ནམ་ལྷན་ཁང་གི་ལས་འགུལ་ཅིག་མར་དགེ་ལེགས་ཕུག་ལུ་ཡིག་ཚང་ལྟེ་བ་འདི་མར་དགེ་ལེགས་ཕུག་ཨིན་ལགས། ཨ་ནི་དང་ང་བཅས་རྫོང་ཁག་དེ་ལས་མར་རུང་ཕུན་ཚོགས་གླིང་ལུ་རུང་ཨ་ནི་སྒེར་སྡེ་གི་མི་ཅིག་འདུག་ལགས། དེ་ལས་ཡང་ང་བཅས་སོ་ནམ་ལྷན་ཁང་གི་ང་བཅས་ཁ་སླབ་འདི་ལགས། སོ་ནམ་ལྷན་ཁང་གི་ཡང་སྒོ་ནོར་ལས་ཁུངས་ཅིག་ཁར་ང་བཅས་བསྟུན་གྲོས་མ་བཏུབ་བཏུབ་སྦེ་འབད་དེ་ཏེ་ཨ་མི་ས་གོ་འདི་ནང་འདི་ང་བཅས་འགྱུར་བ་ ལེགས་ཤོམ་སྦེ་འབག་འོང་ནི་སྦེ་འདི་ཚུ་ག་ར་བློ་སླབ་སྟེ་ཏེ་ཡིག་ཆ་ཚུ་ག་ར་འདི་མེན་པར་ཡང་ཏན་ཏན་ཡང་ Department of Trade ཏེ་ཨ་ནི་ཚུ་དང་ཁ་སླབ་སྟེ་ང་བཅས་ཀྱིས་འཆར་གཞི་འདི་མ་བཏུབ་བཏུབ་སྦེ་བཟོ་སྟེ་ད་ཡུདཔ་ཅིག་ཟླཝ་གཅིག་དང་གཉིས་ཀྱི་བར་ན་ར་ང་བཅས་ཀྱིས་འགོ་བཙུགས་ཚུགསཔ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ལན་མི་ཐོན་ག་ལགས། ལན་མི་ཐོན་ཡི་ལགས། ལགས། ས་ཨ་ནི་ད་ཨ་ནི་ཡང་ང་བཅས་ནི་ཀོསཊ་ཤེ་རིང་ནང་ཨིན་ལགས། ཁོང་སྒེར་སྡེ་གི་མར་གཞི་རྟེན་མཁོ་ཆས་ཚུ་ག་ར་ཁོང་ར་སྒེར་སྡེ་གིས་སྦེ་རྐྱབ་ཞིནམ་ལས་ལགས། ཨ་ནི་ཁྱིམ་དང་ཨ་ནི་ཚུ་ག་ཅི་དགོཔ་ཨིན་ན། ཏེ་འདི་ནང་ང་བཅས་ཀྱིས་ཅ་ཆས་དགོཔ་ཚུ་ཏེ་ང་བཅས་གཞུང་གིས་སྦེ་གནང་ནི་སྦེ། ནམ་དེ་ཅིག་ཁར་འགོ་བཙུགས་འོང་། ཏེ་མ་པ་ད་ལྟོ་ད་ཁ་སླབ་ནི་འདི་འགོ་བཙུགས་ཡི་ཟེར་ཞུ་ནི་ལགས། ཁ་སླབ་སྦེ་ད་ཡིག་ཆ་ཚུ་དེ་ལས་ནི་ས་བཀྲ་ཚུ་ག་ར་བཟོ་ཚར་ཡི་ཟེར་ཞུ་ནི་ལགས། དེ་ལས་ཨ་ནི་ཚུ་དེ་ལས་ད་ལྟོ་ཡང་བསྟན་རྒྱས་ལྷན་ཁག་ཚུ་གཅིག་ཁར་ཡང་ MOIC ཏེ་ཨ་ནི་ཚུ་གཅིག་ཁར་ཏེ་ད་ལེགས་ཤོམ་སྦེ་བསྟུན་གྲོས་ལེགས་ཤོམ་སྦེ་གནང་ཞིནམ་ལས་ཏེ་ང་བཅས་མགྱོགས་པ་འགོ་བཙུགས་འོང་ཟེར་ཞུ་ནི་ལགས། ལགས་ལགས། ཨ་ནི་དུར་ཁྲོད་དང་ཡང་ཧིན་དུ་མན་དིར་གྱི་ཐད་ཁར་ལྷོདཔ་ད་རྒཔོ་ཁོང་ར་གིས་ཐབས་ཤེས་གནས་སྐབས་སྟོན་དོ་ཟེར་ཐེབས་སྦེ་འབད་ནི་གི་གདོང་ཁ་གུ་ཨིན། དེ་ལས་ཅིག་འདི་གྲྭ་ས་ལུ་སྤྲོད་ནི་གི་ལོ་རྒྱུས་སླབ་པའི་སྒང་ཡོད་ཟེར་ཨ་ནི་སྦེ་འདུག་ལགས། དེ་ཚུ་ཧེ་མ་འབད་ས་དེ་སྦེ་ལུས་པས། ད་རེས་ལོག་ཨ་ནི་སྦེ་ཐུག་སྦེ་སྦེ་ཐབས་ཤེས་གནས་སྐབས་གསརཔ་སྟོན་མི་དེ་ལེགས་ཤོམ་ཨིན་པས་ཟེར། ཅིག་ནཱ་རྩི་རང་རྫོང་ཁག་གི་ཁྱད་ཆོས་འདི་བལྟ་བ་ཅིན་སོ་ནམ་དང་སྒོ་ནོར་གྱི་ཐོན་སྐྱེད་འདི་ཨིན་པས་ཟེར། ཨིན་རུང་ནཱ་ཁྲོམ་གྱི་ས་གོ་ནང་འབད་བ་ཅིན་ཚོང་སྒྱུར་འཐབ་ས་གི་ས་གོ་ཅིག་ལེགས་ཤོམ་མིན་འདུག་ཟེར། ང་བཅས་ཀྱི་མཐོང་སྣང་ནང་ཨ་ནི་སྦེ་མཐོངམ་མས་ལགས། ད་ལྟོ་ཡོད་མི་ཚུ་ཆུ་ཤུབས་གུ་རེ་སྤུབ། ཏེ་ཡོད་མི་ཚུ་གིས་བདག་འཛིན་ལེགས་ཤོམ་མ་འབད་དོ་བཟུམ་སྦེ་ཨ་ནི་བཟུམ་མའི་གི་མཐོང་སྣང་མཐོང་འབདཝ་ད་སོ་ནམ་དང་སྒོ་ནོར་གྱི་ཐོན་སྐྱེད་འབད་ས་ལེ་ཤ་ཐོན་པས། ཁོང་ར་ཚོང་སྒྱུར་འཐབ་ས་གི་ས་གོ་ཅིག་བདེ་ཏོག་ཏོ་མིན་འདུག། ད་འདི་ནང་ལུ་རྫོང་ཁག་གི་ད་ཁྲོམ་སྡེ་གི་ཁ་ཐུག་ལས་ག་ཅི་ཅིག་འབད་དོ་ག་ཟེར་མི་ཅིག་རེ་བ་རེ་ཆེ་ཅིག་ཨ་ནི་སྐྱེ་ཅི་པས་ལགས། དེ་ཅིག། ཏེ་དེ་ཡང་ཁོང་དཀའ་ངལ་འདི་ང་བཅས་ཀྱིས་ཤེས་ཟེར་ཞུ་ནི་ལགས། ཏེ་དཀའ་ངལ་ཨ་ནི་བཟུམ་ཡོད་ཞིནམ་ལས་ར་ང་བཅས་ད་ལྟོ་མར་ཨ་ནི་ཌམ་བུ་པཱརཀ་འདི་ནང་ལགས། ཏེ་ཨ་མི་ནང་ཁོང་ཨ་ནི་སོ་ནམ་དང་སྒོ་ནོར་གྱི་ཚོང་རྐྱབ་མི་ཚུ་ལུ་ང་བཅས་ས་གོ་རྐྱབ་ནི་གི་ཨ་ནི་ཡོད་ལགས། ད་ཨ་ནི་བཟུམ་མར་ཀེཊ་ཤེཌ་བཟུམ་སྦེ་ལགས། ཨ་ནི་བཟུམ་རྐྱབ་ནི་ཡོད་ཟེར་ཞུ་ནི་ལགས། ཏེ་འདི་འདི་ང་བཅས་ལཱ་འགོ་བཙུགས་ཏེ་ལགས། ལཱ་འགོ་བཙུགས་སྦེ། ཏེ་ད་ཏེ་མ་ཕུགས་ཀྱི་དོན་ལུ་ལགས། ད་ལོ་གཅིག་དང་གཉིས་ཀྱི་བར་ན་ལགས། ཏེ་ང་བཅས་ཀྱིས་ཨ་ནི་ད་ལྟོ་ཕར་ཁོང་ཨ་ནི་ཚོད་བསྲེ་བཙོང་ས་གི་ས་གོ་འདི་ནང་ར་ལགས། ད་ཕི་ནང་ང་བཅས་ཀྱི་ཨིན་ཇི་ནིར་ཚུ་དང་ཤ་ང་བཅས་ནཱ་སྡེ་ཚན་ཅིག་འགྱོ་སྦེ་ཏེ་ད་འདི་ནང་ང་ར་འགྱོ་ཡི་ཟེར་ཞུ་ནི་ལགས། ས་གོ་ཚུ་བལྟ་མ་བཏུབ་བཏུབ་སྦེ་བལྟ་ཞིནམ་ལས་དེ་ལས་ང་བཅས་ད་ལྟོ་ས་བཀྲ་བཟོ་བའི་སྒང་ཡོད་ཟེར་ཞུ་ནི་ལགས། ཏེ་ས་བཀྲ་འདི་ག་དེ་སྨོ་ཟེར་བ་ཅིན་ཏེ་ད་ཁྱིམ་ཐོག་གཉིས་སྦེ་འོང་ག་གསུམ་སྦེ་འོང་ག་བཞི་སྦེ་འོང་ག་དེ་འདི་ང་བཅས་ཀྱིས་ཏེ་མར་ནི་བལྟ་འོང་ཟེར་ཞུ་ནི་ལགས། ཏེ་ད་ད་ལྟོ་གནས་སྐབས་འདི་ག་དེ་སྨོ་ཟེར་བ་ཅིན་ཏེ་དང་པ་མར་ནི་མར་གྲའུནཌ་ཕོར་ནང་ལགས། ཨ་མི་ནང་འདི་ཏེ་ཨ་མི་ནང་འདི་ད་སྟབས་ཅིག་སྦེ་ཞུ་བ་ཅིན་ལགས། སྟབས་ཅིག་ཕར་སེམས་ལྗོངས་རྒེད་འོག་ལས་སེམས་ལྗོངས་རྒེད་འོག་ལས་ཏེ་ད་དྲི་སེམས་སྒང་ཏེ་ཚོད་བསྲེ་གི་རིགས་འབག་འོང་པ་ཅིན་ཏེ་ཨ་ནི་འདི་མར་ཨ་མི་ནང་ལྷོད་ཞིནམ་ལས་ཏེ་འཛུལ་སྒོ་ཅིག་འོང་ལགས། ཏེ་འཛུལ་སྒོ་ཅིག་ནང་ལྷོད་ཞིནམ་ལས་ཏེ་ཨ་མི་ནང་པུ་ར་མར་འགྱོ་བཞག་ཞིནམ་ལས་དེ་ལས་ཨ་མི་ནང་ཨ་ནི་པེ་ཀིང་ཚུ་འབད་ཞིནམ་ལས་ལགས། གྲེ་ཌིང་པེ་ཀིང་ཚུ་འབད་ཞིནམ་ལས་དེ་ལས་ཨ་ནི་བཟུམ་ས་གོ་བཟོ་བྱིན་ནི་ལགས་ཨ་མི་ནང་། དེ་ལས་ཕར་དོ་ལོ་རུམ་ཅིག་ནང་ནི་ག་ཅི་ལོ་ང་བཅས་ར་ཨོག་ཤཱན་ཀོང་སི་འགྲན་བསྡུར་ནང་བཏང་ནི་གི་དེ་ལགས། ཏེ་ཨ་ནི་བཟུམ་ས་གོ་བཟོ་བྱིན་སྦེ་ཏེ་དེ་ཚུ་ག་ར་ཚར་ཞིནམ་ལས་པེཀ་འབད་ཞིནམ་ལས་དེ་ལས་ཕར་སྒོ་སོ་སོ་ནང་ལས་མར་ཐོན་འགྱོ་ས་ལགས། ཏེ་ཨ་མི་ནང་ལས་འབད་ཞིནམ་ལས་སེམས་ལྗོངས་རྒེད་འོག་གི་ཨ་ནི་འདི་པུ་ར་པེ་ཀིང་འབད། དེ་ལས་གྲེ་ཌིང་དང་པེ་ཀིང་འབད་ཞིནམ་ལས་ཏེ་ག་རི་གཞན་ནང་ཏེ་ཨ་མི་ནང་ལས་མར་དགེ་ལེགས་ཕུག་བཏང་ན་ཐིམ་ཕུག་བཏང་ན་ག་ཏེ་བཏང་ན་ཏེ་ཨ་ནི་བཟུམ་ས་གོ་བཟོ་ནི་ཟེར་ཞུ་ནི་ལགས། ཏེ་ཨ་མི་ཏེ་འོག་ཐོག་འདི་ནང་ལས་ཏེ་ག་དེམ་ཅིག་སྦེ་ཏེ་འཕྲོ་ལས་ར་ང་བཅས་བཏང་མ་ཚུགས་པ་ཅིན་ལགས། ཏེ་ཨ་ནི་ཁོད་སྒྲོམ་ཀོལཌ་སི་ཊོ་རེཇ་རྐྱབ་སྟེ་ལགས། ཏེ་གནམ་མེད་ས་མེད་སྦོམ་སྦེ་མེན་པར་ལགས། མེ་ཊིག་ཊོན་གསུམ་ལྔ་དེ་ཅིག་ཤོང་མི་གི་ཏེ་ཨ་མི་ནང་ཏེ་ད་བདུན་ཕྲག་གཅིག་གཉིས་དེ་ཅིག་བཙོང་མ་ཚུགས་པ་ཅིན་ཨ་མི་ནང་བཞག་སྦེ་ཏེ་ཨ་ནི་བཟུམ་ས་གོ་བཟོ་ནི་ཟེར་ཞུ་ནི་ལགས། ཏེ་དེ་གི་ཡང་ཨ་ནི་ཕརསཊ་ཕོར་ནང་འབད་བ་ཅིན་ཏེ་ཨ་མི་ནང་འདི་པུ་ར་ང་བཅས་ཀྱི་ཨ་ནི་ཤ་ཁང་ཚུ་ཏེ་ཨ་མི་ནང་བཟོ་ནི་ཟེར་ཞུ་ནི་ལགས། ཏེ་དེ་གི་ཡང་ཐོག་གི་ཡང་ལྟག་ལུ་འདི་ལུ་ར་ཏེ་ང་བཅས་ར་ཨ་ནི་སོ་ནམ་གྱི་ཚོད་བསྲེ་ཚུ་དང་ཏེ་དེ་ཚུ་ག་ར་ཡང་ཐིམ་ཕུག་བཟུམ་སྦེ་ལགས། ཡང་དཀར་ཆ་ཁྲོམ་བཟུམ་སྦེ་ར་ལགས། ཏེ་ད་འབྲུ་སྣ་གུ་ག་ཏེ་བཙོང་ན་ས་གོ་བཙོང་ས་ཤིང་འབྲས་ཚུ་བཙོང་ས་གི་དེ་ལས་ཨ་ནི་ཚོད་བསྲེ་རིགས་ཚུ་བཙོང་ས་གི་ཨ་ནི་བཟུམ་ག་ར་བཟོ་སྟེ། ནམ་ལས་འགོ་བཙུགས་ནུག། ཏེ་ང་བཅས་ད་ལྟོ་ས་བཀྲ་བཟོ་བའི་སྒང་ཡོད་ཟེར་ཞུ་ནི་ལགས། ཏེ་ས་བཀྲ་བཟོ་ཚརཝ་ཅིག་ཏེ་ང་བཅས་ཀྱིས་རེ་ཤ་འབད་བ་ཅིན་ཏེ་མར་བྲིག་ས་ཟེར་པྲོ་ཇེཀཊ་ཡོད་ལགས། ཏེ་ང་བཅས་ནཱ་རྩི་རང་རྫོང་ཁག་གི་ར་ཨ་ནི་ཏེ་ཨ་ནི་འབད་བའི་སྐབས་ལུ་ཏེ་ད་ལྟོ་ཁོང་མར་ས་བཀྲ་བཟོ་བའི་སྒང་ཡོད། ས་བཀྲ་བཟོ་ཚརཝ་ཅིག་དེ་ལས་ཏེ་ང་བཅས་མ་དངུལ་འཚོལ་ཞིནམ་ལས་ཏེ་ད་ང་ད་ཨ་ནི་གི་འཆར་གཞི་ཨ་ནཱ་ར་ཏེ་ང་བཅས་འབད་ཚུགས་ཟེར་ཞུ་ནི་ལགས། འཆར་ལོ་ནང་ར་དེ་ལས་ཨ་ནི་འཆར་ལོ་ནང་ར་འབད་ཚུགས་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། གོ་སྐབས་གནང་མི་འདི་ལུ། ད་ལྟོ་ཚུན་ཚོད་ཀྱི་ནང་འཁོད་ནང་རྫོང་ཁག་བདག་སྐྱོང་དང་ས་གནས་གཞུང་གི་མཉམ་འབྲེལ་དང་གཅིག་མཐུན་ཚུ་དཔེ་སྟོན་བཏུབ་སྦེ་ཕྱག་ལཱ་གནང་སྟེ་གིས་ཏེ་གྲུབ་འབྲས་མ་བཏུབ་བཏུབ་སྦེ་ཐོན་ཏེ་གིས་སྦེ་འདུག་ཟེར། ནཱ་ལས་ཕར་ཡང་འཆར་གཞི་གི་རིམ་པ་གོང་འཕེལ་གྱི་ལས་སྣ་ཚུ་འདྲ་མ་འདྲ་ལེ་ཤ་སྒྲིག་སྟེ་གིས་སྦེ་འདུག། དེ་ཚུ་ཡང་ལེགས་ཤོམ་སྦེ་འགྱོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ཨིན་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། དང་ཕུ་ང་བཅས་ར་ཕམ་གྱི་ངོ་ཐོག་ཚུ་ནང་ལུ་ཏེ་རྒྱལ་ཁབ་ཚུ་ཏེ་གོམ་པ་མདུན་ལུ་སྤོ་མ་ཚུགས། ཏེ་དེ་ནང་ཏེ་ནི་ལས་ང་བཅས་ར་གི་སྔ་སོར་ལམ་ལུགས་འདི་གུ་ར་གཙོ་བོ་བཏོན་སྡོད་དེ་གིས་སྦེ་ཏེ་གེསི་ལོ་དེ་ལས་ཏེ་འོད་ཀྱི་ཐབ་ལོ་གློག་མེ་ལོ་ཟེར་མི་འདི་མིག་གིས་ར་མ་མཐོང་མས་ཞུ་དོ་ལགས། ཏེ་ལྷག་པར་དུ་ང་བཅས་ནཱ་ཐབ་ནང་ལྟོ་འབད་དེ་འབད་ས་ཅིག་རུང་ཏེ་རི་ཁ་ལས་ཤིང་ར་འཐུ་སྟེ་ལགས། གནམ་མེད་ས་མེད་དཀའ་ངལ་བྱུང་དུ་པ་ཐོན། དེ་ལས་ང་བཅས་ར་མི་ཚུ་མིག་ཏོ་ཚུ་ལུ་གནོད་པ་རྐྱབ། གོ་ལ་ཚུ་གཙང་སྦྲ་དང་ལྡནམ་སྦེ་བཞག་མ་ཚུགས། ཨ་ནི་འབདཝ་ལས་བརྟེན་ཏེ་དང་ཕུ་ང་ར་ཤེསཔ་ཅིག་ཁར་འདི་དཀའ་ངལ་འདི་ཨ་ནི་སྦེ་འདུག་ཟེར་ལགས། དེ་ལས་ཡོདཔ་ཅིག་ལས་གེསི་ཚུ་གནམ་མེད་ས་མེད་ཡོངས་གྲགས་ཡར་སོང་། ཏེ་གེསི་ཚུ་ཡོངས་གྲགས་འགྱོ་དོ་འབད་ས་ཅིག་རུང་དོ་རུང་གེསི་སི་ལིན་ཌར་འདི་མ་ཐོབ་པའི་གི་དཀའ་ངལ་འདུག་ལགས། ཏེ་གསོ་ནི་གི་དཀའ་ངལ་འདུག་ལགས་དོ་རུང་། ད་ཨ་ནི་ཨིན་ཌག་ཤཱན་སི་ཊོབ་འདི་འབད་བ་ཅིན་ཏེ་ན་ཧིང་ཨོ་གསཊ་ནང་ཐོབ་ཅི་ལགས། ལོ་མ་ལངམ་ཅིག་ཡར་སོ་ཡི་ལགས། ལག་ལེན་འཐབ་སྟེ། ད་ཨ་ནི་ཨིན་ཌག་ཤཱན་སི་ཊོབ་ཀྱིས་འདི་གནམ་མེད་ས་མེད་ཕན་ཐོགས་ཡི་ལགས། ཏེ་བི་ཇི་ལི་བིལ་འབད་རུང་མི་འོང་མས། ཏེ་དེ་ལས་གེསི་ལུ་ཡང་གནམ་མེད་ས་མེད་འཇམ་མས་ཟེར་ཞུ་དོ་ལགས། ད་ང་བཅས་ནཱ་གཡུས་ཁ་ལས་ཕར་འདི་ཏེ་100ཡུ་ནིཊ་ཕི་རི་ཨིན་ལགས། ད་ཨ་ནི་ཨིན་ཌག་ཤཱན་སི་ཊོབ་འདི་ག་དེ་སྦེ་ཡུསི་རྐྱབ་སྟེ་འབད་རུང་ཏེ་100ཡུ་ནིཊ་རེ་མི་རྫོགས་པས་ཟེར་ཞུ་དོ་ལགས། ཨ་ནི་འབད་ནི་འདི་གིས་ཁེ་ཕན་འདི་གནམ་མེད་ས་མེད་ཁེ་ཕན་འདུག་ལགས། ད་ང་ར་བཟུམ་གྱི་ཏེ་ཅ་ལ་ཚུ་དོ་རུང་ལྷག་པར་དུ་ང་བཅས་མི་སེར་ཚུ་ལུ་བཀྲམ་པ་ཅིན་ཏེ་ཕན་པ་འདི་སྦོམ་ར་ཐོགས་ནི་མས་ཟེར་ལགས། སྔོན་མ་འབད་བ་ཅིན་1000དེ་རུ་ཁྱོང་ར་ང་ནཱ་ལུ་མི་ཆེ། ཏེ་ད་རེས་ནངས་པ་འདི་350མཐོ་ར་མཐོ་ར་སྐབས་ནང་ལུ་ཏེ་400ཨ་ནི་ཐོན་མས་ཟེར། ད་དེ་གི་ཕན་པ་འདི་བརྒྱ་ཆ་ལས་བརྒྱ་ར་ཏེ་འདུག་ཟེར་ཞུ་ནི་ལགས། ཏེ་ག་ར་ག་བཟུམ་ལག་ལེན་འཐབ་ད་པ་ཅིན་ཏེ་གློག་མེ་རང་གིས་རང་ལངམ་སྦེ་རོགས་ལས་ཉོ་མ་དགོཔ་སྦེ་ཨ་ནི་སྦེ་འགྱོ་འོང་ཟེར་མནོཝ་མས་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་Chief Strategy and Transformation Officerགཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt ནང་ལུ་སྤྱི་ཟླ་4པའི་སྤྱི་ཚེས་15གི་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་20004དེ་ལས་གློག་འཕྲིན་ཁ་བྱང་hr@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་10044སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྤྱི་ཚོགས་བཞི་པའི་གི་ཚོགས་ཐེངས་ལྔ་པ་འདི་སྤྱི་ཟླ་ལྔ་པའི་གི་སྤྱི་ཚེས་14ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་ས་གནས་གཞུང་གི་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་གྲོས་གཞིའི་སྔོན་འགྲོའི་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་13གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་དང་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱི་Spring Special Bumper Drawའདི་སྤྱི་ཟླ་གསུམ་པའི་སྤྱི་ཚེས་31ཕྱི་རུ་ཆུ་ཚོད་7ལས་རྒྱན་བསྡུ་འགོ་འདྲེན་འཐབ་ནི་ཟེར་མི་འདི་ཕར་འགྱངས་འབད་དེ་སྤྱི་ཟླ་བཞི་པའི་སྤྱི་ཚེས་2ཕྱི་རུ་ཆུ་ཚོད་8དང་སྐར་མ་30ལུ་དངུལ་གཏོང་སྦེ་འབྲུག་རྒྱང་བསྒྲགས་ཀྱི་ཐོག་ལས་འགོ་འདྲེན་འཐབ་ནི་ཟེར་ཨིན་མས། དེ་སྦེ་ཕར་འགྱངས་འབད་དགོ་མི་འདི་ཡང་སྤ་རོ་ཚེས་བཅུ་ཉིན་མཇུག་ལུ་མཐོང་གྲོལ་མཇལ་ཁ་ཞུཝ་དང་འབྲེལ་ཕྱི་ནང་གཉིས་ཀྱི་མི་སེར་ཚུ་ག་ར་འཛོམས་པའི་ཚེ་སྤྲོ་ཉམས་ཅན་སྦེ་སྤ་རོ་ཀ་ཇ་ཁྲོམ་ལས་འགོ་འདྲེན་འཐབ་ནི་གི་ལས་རིམ་ཡོད་ཟེར་ཨིན་མས། དེ་མ་ཚད་དུས་ཚོད་ཕར་འགྱངས་འབད་མི་ལུ་བརྟེན་མི་ངོམ་ཚུ་གིས་ཤོག་འཛིན་ཚུ་ཉོ་ཞིནམ་ལས་ཁ་རྗེ་གསལ་རི་ཐོབ་ནི་གི་གོ་སྐབས་ཡང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཅན་གྱི་མི་སེར་ཚུ་གིས་ཁ་རྗེ་ཅན་གྱི་རྒྱན་བསྡུ་འགོ་འདྲེན་འཐབ་སའི་ས་གོ་ཀ་ཇ་ཁྲོམ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་དངོས་མཐོང་སྦེ་རྒྱང་མཐོང་ནང་ལུ་གཟིགས་གནང་ཟེར་ཨིན་མས། ཤོག་འཛིན་ཚུ་ཡང་ཉེ་འདབས་ཀྱི་ངོས་འཛིན་ཅན་གྱི་ཚོང་འབྲེལ་པ་ཚུ་ལས་ཐོབ་ཚུགསཔ་མ་ཚད་བཙོང་མི་ཚུ་གི་ཐོ་ཚུ་https://corporate.bll.bt ནང་ལུ་གཟིགས་ཚུགས་ཟེར་ཨིན་མས། དེ་འབདཝ་ལས་ཤོག་འཛིན་ཚུ་སྤ་རོ་ཚེས་བཅུ་བརྩི་སྲུང་ཞུ་སའི་ཐང་ནང་ལུ་ཡོད་པའི་ཚོང་ཁང་ནང་ལས་ཡང་ཐོབ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་20025དང་ཝཊསི་ཨེཔ་ཨང་17813147དང་17908137གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་འབྲུག་ལུ་ཇ་པཱན་གྱི་སྐུ་ཚབ་དང་འཐུས་མི་སྡེ་ཚན་འདི་ཚུ་ལུ་མཇལ་འཕྲད་གནང་ནུག། ཕུན་ཚོགས་གླིང་འགྲམ་གྲང་ར་ལུ་ཡོད་པའི་གི་བཟོ་གྲྭ་འཕྲུལ་ཁང་འདི་ཚུ་ས་གོ་གཞན་ཁར་སྤོ་དགོ་པའི་དུས་ཚོད་འདི་རན་དོ་ཡོད་མི་དང་བསྟུན་ཏེ་སྦེ་ཇོ་བདག་འདི་ཚུ་ཚ་གྱང་ལང་དགོཔ་ཐོན་ཏེ་སྦེ་འདུག། རྒྱལ་ཁབ་ལྔ་ནང་ལས་ཁས་བླངས་པ་200མ་ལངམ་ཅིག་གི་བར་ལུ་ལི་ཕ་གཅིག་གུ་ལུ་གཅིག་མཐུད་དེ་སྦེ་རིམ་པས་འཐུས་མི་འདི་འཛམ་གླིང་མི་གྲངས་དྲག་ཤོས་ནང་ལུ་ཚུད་དེ་འདུག། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རིས་ཐིམ་ཕུག་ལུ་སྤང་རི་ཟམ་པའི་གི་སྒྲོལ་མ་ལྷ་ཁང་ནང་ལུ་སྦེ་འབྲུག་ལུ་ཇ་པཱན་གྱི་སྐུ་ཚབ་དང་འཐུས་མི་སྡེ་ཚན་འདི་ཚུ་ལུ་མཇལ་འཕྲད་གནང་ནུག། དེ་སྒང་ཇ་པཱན་ལས་ཇ་ཡི་མཁས་མཆོག་འདི་ཚུ་གིས་མི་དབང་མངའ་བདག་རིན་པོ་ཆེ་གི་སྐུ་མདུན་ལུ་ཇ་པཱན་གྱི་རང་ལུགས་ཇ་ཡི་གི་སྐོར་ལས་གསལ་ཞུ་ཕུལ་ནུག། ཏེ་གསལ་ཞུ་དེ་འབྲུག་དང་ཇ་པཱན་གྱི་བར་ན་ལུ་མཐུན་ལམ་གཞི་བཙུགས་འབད་དེ་མི་ལོ་40འཁོར་བའི་གི་དུས་སྟོན་གྱི་ཆ་ཤས་ལས་རིམ་ཅིག་ཨིན་པས། འབྲུག་ལུ་ཡོད་མི་བང་ལ་དེཤ་གི་སྐུ་ཚབ་ཡིག་ཚང་ནང་ལུ་སྦེ་ད་རེས་བང་ལ་དེཤ་རྒྱལ་ཁབ་རང་དབང་ཐོབ་པའི་གི་ཉིནམ་དང་རྒྱལ་ཡོངས་ཀྱི་ཉིནམ་བརྩི་སྲུང་འབད་ནུག། ཏེ་བརྩི་སྲུང་ལས་རིམ་དེ་བང་ལ་དེཤ་གི་རྒྱལ་དར་འཕྱར་ཏེ་སྦེ་འགོ་བཙུགས་ཡོདཔ་ཨིན་མས། བརྩི་སྲུང་གི་སྐབས་ལུ་འབྲུག་ལས་རྒྱལ་པོའི་གི་གཟིམ་དཔོན་དྲག་ཤོས་ཨོ་རྒྱན་ཀེ་རྣམ་རྒྱལ་གྱིས་གྲལ་བཞུགས་གནང་ཡོདཔ་མ་ཚད་གཞུང་གི་ཆེ་མཐོ་གི་འགོ་དཔོན་དེ་ཚུ་གིས་གྲལ་ཁར་གཏོགས་ཡོདཔ་ཨིན་པས། ཏེ་སྤྱི་ལོ་1971ལུ་བང་ལ་དེཤ་རང་དབང་ཐོབ་པའི་གི་ཤུལ་ལུ་ངོས་ལེན་འགོ་དང་པ་ར་འབྲུག་རྒྱལ་ཁབ་ཀྱིས་འབད་ཡོདཔ་ཨིན་མས། འཛམ་གླིང་ནང་ལུ་རབས་ཆད་ནི་གི་ཉེན་ཁ་ཡོད་པའི་གི་རིགས་སྣ་དེ་ཚུ་ཉམས་སྲུང་འབད་ནི་གི་དོན་ལས་བརྩོན་ཤུགས་བསྐྱེད་དོ་ཡོདཔ་ཨིན་རུང་གདོང་ལེན་དེ་ཚུ་བྱུང་དོ་ཡོདཔ་ཨིན་པས། ཏེ་དེ་འཛམ་གླིང་ནང་ལུ་ཆུ་བྱ་ཕོ་དཀརཔོ་དེ་ཚུ་དེ་ཅིག་ར་མེད་ས་ལས་ཕྱེད་ཀ་དེ་ཅིག་འབྲུག་ལུ་ཡོདཔ་ཨིན་རུང་ཉམས་སྲུང་འབད་ནི་གི་དོན་ལས་རྒྱལ་སྤྱི་གི་གྲོགས་རམ་དང་ལས་འགུལ་དེ་ཚུ་ལུ་བརྟེན་དགོ་དོ་ཡོདཔ་ཨིན་པས། ཏེ་ད་ལྟོ་གི་གནས་ཚུལ་ནང་ལུ་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་ནང་ལུ་ཞིབ་འཚོལ་འགོ་དཔོན་སྦེ་ལཱ་འབད་མི་ཚེ་རིང་སྟོབས་རྒྱས་ཀྱིས་ཆུ་བྱ་ཕོ་དཀརཔོ་དེ་ཚུ་ཉམས་སྲུང་འབད་དགོཔ་ཁག་ཆེ་བའི་གི་སྐོར་ལས་དང་འདི་ག་ཅི་སྦེ་ཉམས་སྲུང་འབད་དགོཔ་ཨིན་ན་གི་སྐོར་ལས་བཤད་ཡོད་མི་དེ་ཕུལ་གེ་ཟེར་ཞུ་ནི། ད་ཆུ་བྱ་ཕོ་དཀརཔོ་འདི་ག་ཅི་སྦེ་འཛམ་གླིང་ནང་ར་དཀོན་སུ་ཅིག་སྦེ་ཡོདཔ་ཨིན་ན་ད་ཏེ་བྱ་འདི་གཙང་ཆུ་དང་རོང་ཆུ་གི་སྐྱེ་ལྡན་གནས་སྟངས་ལུ་ཕན་ཐོགས་ག་དེ་སྦེ་ར་ཡོད་ག་ཟེར་ཅིག་ལགས། ད་བྱ་འཁྱམ་ས་ཡང་གཙང་ཆུ་མཐའ་མ་སྦེ་འདི་ནང་ལུ་ག་ཅི་ལོ་ད་ང་བཅས་གཡུས་ཚན་འདི་ཚུ་འདི་ནང་ཆགས་འབདཝ་ད་ལུ་འདི་ལུ་ཨ་ཙི་རེ་ཉེན་ཁ་རེ་ཐོན། བྱ་དེ་གྱངས་ཁ་དེ་ཡང་ཨ་ཙི་ཅིག་མར་ཕབ་ཨ་ནི་སྦེ་འགྱོ་སྟེ་ཡོད་ཟེར་ཞུ་ནི་ལགས། ད་གཙང་ཆུ་དང་འབྲེལ་བ་ཡོད་དགོ་མི་འདི་ཡང་ལགས། ཆུ་བྱ་ཕོ་དཀརཔོ་གིས་རོགས་ད་ལྟོ་འབད་རུང་ཉ་རྐྱངམ་ཅིག་ལས་བརྒལ་གཞན་མི་ཟ་ལགས། སོ་ད་ཉ་བཟུང་ས་འདི་ར་ད་གཙང་ཆུ་མཐའ་མ་ཨིན་ལགས། ཁོང་བ་དེ་ཨ་ནི་འབད་ནི་འདི་གིས་གཙང་ཆུ་འདི་གནམ་མེད་ས་མེད་ཁག་ཆེ་ལགས་ཁོང་ལུ། ལགས་ལགས། ད་མི་ལ་ལུ་ཅིག་དང་འཁྲིལཝ་ད་ཆུ་ནང་བྱ་འདི་ཡོད་པ་ཅིན་ཆུ་འདི་གཙང་དྲགས་ཡོདཔ་སྦེ་སླབ་ནི་འདུག་པ་ལགས། འདི་ག་དེ་སྦེ་ར་ཨིན་ན་ཟེར་ཅིག་ལགས། འདི་བདེན་ག་མི་བདེན་ག་ཟེར་ཅིག། འདི་བདེན་ལགས། ལྟོ་འཚོལཝ་ད་ལུ་སྨོ་ལགས། ཉ་བཟུང་ས་གི་ས་གོ་ཡང་ཨ་ཙི་ཅིག་གཙང་ཏོག་ཏོ་དགོ་ལགས་ཁོ། ཏེ་དེ་ལས་ཁོང་གི་ཚང་འདི་ཚུ་བཟོ་ས་ཡང་གཙང་ཏོག་ཏོ་དགོ་ལགས། ཚང་འདི་ཡང་ཁོང་གི་ཆུ་གི་མཐའ་མ་ལུ་ནགས་ཚལ་ཨ་ཙི་ཅིག་ལེགས་ཤོམ་ཡོད་ས་གི་ནང་ལུ་སྡོད་འོང་ལགས། ཏེ་ཁོང་ལྟོ་འདི་ཚུ་ཨ་ནི་ཉ་འདི་ཚུ་བཟུང་ས་ཡང་རོགས་ཨ་ཙི་ཅིག་མི་འདི་ཚུ་ཨ་རུ་རུ་མེད་ས་གི་ཙ་ཨ་ནཱ་གི་ནང་ལས་ཕར་གཙང་ཆུ་གི་མཐའ་མ་ད་དེ་ལས་ཕར་ཨ་ནི་སྦེ་མཐོང་ཚུགས་ཟེར་ཞུ་ནི་ལགས། སོ་ཨ་ནི་འབད་ནི་འདི་གིས་ད་བྱ་འདི་ཡོད་པ་ཅིན་ང་བཅས་འབད་བ་ཅིན་ང་བཅས་འབྲུག་རྒྱལ་ཁབ་ཨིན་མས་ལགས། འབྲུག་རྒྱལ་ཁབ་ནང་ད་གྱངས་ཁ་ལས་ཅིག་འདི་འབད་བ་ཅིན་ད་60ལངམ་མ་ལངམ་ཅིག་འདུག། འདི་ནང་ལས་བརྒྱ་ཆ་50དེ་ཅིག་ང་བཅས་འབྲུག་རྒྱལ་ཁབ་ནང་ཡོད་ལགས། འདི་རྟགས་མཚན་ལེགས་ཤོམ་སྟོན་མི་ལགས། ང་བཅས་ཀྱི་ད་རང་བཞིན་གནས་སྟངས་འདི་ལེགས་ཤོམ་ཡོད་པའི་གི་རྟགས། ད་གཙང་ཆུ་འབད་རུང་ལེགས་ཤོམ་ཡོད་པའི་གི་རྟགས། ལགས་ལགས། ད་ཆུ་བྱ་ཕོ་དཀརཔོ་འདི་ཡུན་བརྟན་སྦེ་བཞག་ནི་གི་དོན་ལུ་ལགས། ད་གོང་འཕེལ་གྱི་ལཱ་ཚུ་འབད་བའི་སྐབས་ཐབས་ལམ་ག་ཅི་བཟུམ་ཅིག་ཁག་ཆེ་བས་ག་ཟེར་ཅིག་ལགས། ད་ཆུ་བྱ་ཕོ་དཀརཔོ་འདི་ད་རབས་ཆད་ནི་ཉེན་ཁ་ཡོད་ནི་དེ་གིས་ལགས། ང་བཅས་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་སྨོ་ལགས། RSPN ཟེར་ཨིང་སྐད་ནང་ལས་འབད་བ་ཅིན་ད་ཐབས་ཤེས་རྣམ་པ་སྣ་ཚོགས་བཏོན་དགོ་པས་ལགས། ད་ཁོང་འཁྱམ་ས་འདི་མར་གཙང་ཆུ་མཐའ་མ་སྦེ་ད་ཅི་ཞུ་དོ་བཟུམ་སྦེ་ང་བཅས་གཡུས་ཚན་ཡོད་ལགས། གཡུས་ཁ་གི་མི་འདི་ཚུ་སྨོ་ལགས། གྲོང་གསེབ་གཡུས་ཚན་འདི་ཚུ་ཡོད། ད་ཐབས་ཤེས་འདི་ད་གྲོང་གསེབ་གཡུས་ཚན་གྱི་གཡུས་ཁ་གི་མི་ཚུ་ཡང་འདི་ནང་ལུ་བཙུགས་དགོ་པས་ལགས། ད་ག་དེམ་ཅིག་སྦེ་བྱ་འདི་ད་ཉེན་ཁ་སྨོ་ལགས། གྲོང་གསེབ་གཡུས་ཚན་འདི་ཚུ་གི་ཉེན་ཁ་རེ་ཡོད་པ་ཅིན་འདི་ནང་ལུ་ཐབས་ཤེས་བཏོན་དགོ་པས་ལགས། དེ་བཟུམ་སྦེ་ང་བཅས་ཀྱི་ཚན་རིག་གི་ཁ་ཐུག་ལས་ཐབས་ཤེས་བཏོན་དགོ་པས་ལགས། སོ་འདྲཝ་མ་འདྲཝ་ཨ་ནི་སྦེ་ང་བཅས་ཀྱི་ད་གཙང་ཆུ་མཐའ་མ་ད་འདི་ད་ས་གོ་ཨ་ཙི་ཙི་སྨོ་ལགས། ད་ཨ་ཙི་ཙི་ཅོག་འཐདཔ་ཙམ་ཅིག་སྦེ་འགྱོ་ཨ་ནི་ཚུ་འབད་མི་ཡང་ང་བཅས་ལེགས་བཅོས་འབད། དེའི་ཐོག་ཁ་ལུ་ང་བཅས་ཀྱིས་དེ་ལས་ཁོང་གི་སྐོར་ལས་འབད་བཞག་བྱ་བཞག་ལྷབ་དགོཔ་ལེ་ཤ་འདུག་ལགས། དེ་ལྷབ། དེ་ལས་ང་བཅས་གྲོང་གསེབ་གཡུས་ཚན་འདི་ཚུ་འདི་ཁར་ང་བཅས་ཀྱིས་འཆར་གཞི་ནང་བཙུགས། ཏེ་དེ་སྦེ་ཨ་ནི་སྦེ་ང་བཅས་ཀྱིས་ཁོང་ལུ་ད་ཉམས་སྲུང་འབད་ནི་གི་དེ་སྦེ་ཐབས་ཤེས་བཏོན་མི་ཟེར་ཞུ་ནི་ལགས། ལགས་ལགས། ད་འབྲུག་ལུ་འབད་བ་ཅིན་ལོ་ལེ་ཤ་ཅིག་ར་བྱ་འདི་ཉམས་སྲུང་འབད་ནི་ལུ་བརྩོན་ཤུགས་བསྐྱེད་དེ་འདུག་ལགས། ཏེ་ད་ལྟོ་ཚུན་ཉམས་སྲུང་དང་འབྲེལ་བའི་ལས་འགུལ་ཚུ་ནང་ཟད་འགྲོ་ག་དེམ་ཅིག་དེ་ཅིག་ར་འགྱོ་ཡི་ག་ཟེར་ཅིག། ང་བཅས་ཀྱིས་ད་ལྟོ་ད་ཨ་ནི་ཉམས་སྲུང་འབད་ནི་གི་དོན་ལུ་ང་བཅས་ལྟེ་བ་ཅིག་ར་གཞི་བཙུགས་འབད་དེ་ཡོད་ཟེར་ཞུ་ནི་ལགས། རྩི་རང་ལུ་སྦེ། སོ་ཨ་ནི་ལྟེ་བ་གཞི་བཙུགས་འབད་མི་གི་ནང་ར་ང་བཅས་ཀྱིས་ད་ལྟོ་ཨ་ནི་སྦེ་རྩིས་རྐྱབ་འབད་བ་ཅིན་ས་ཡ་འབད་བ་ཅིན་ས་ཡ་10དེ་ཅིག་གི་ཨ་ནི་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས་མས། དེ་འདི་ཕར་བཞག་ལགས། ད་རུང་ང་བཅས་ཀྱི་ལས་འགུལ་རྣམ་པ་སྣ་ཚོགས་ཡོད་ལགས། གྲོང་གསེབ་གཡུས་ཚན་ནང་ལས་ཕར་ད་ཅི་ཞུ་དོ་བཟུམ་སྦེ་ཁོང་གཅིག་ཁར་བཙུགས་དགོ་པས་ལགས། ཁོང་ཉེན་ཁ་ཕབ་ནི་གི་དོན་ལུ། སོ་ཨ་ནི་འབད་ནི་དེ་གིས་གྲོང་གསེབ་ཀྱི་གཡུས་ཚན་ནང་ལུ་ད་ཡར་རྒྱས་གཏང་ནི་གི་དོན་ལུ་སྨོ་ལགས། ཆུ་བྱ་ཕོ་དཀརཔོ་འཁྱམ་ས་གི་ས་གོ་ནང་ལུ་ཁོང་ཡང་ཡར་རྒྱས་གཅིག་ཁར་སྦེ་གཏང་ནི་གི་དོན་ལུ་གནམ་མེད་ས་མེད་ཨ་ནི་སྦེ་ལས་འགུལ་སྦོམ་སྦོམ་ཨ་ནི་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ས་ཡ་འབད་བ་ཅིན་ད་ཁལ་གཅིག་ལྷགཔ་ཅིག་ར་ཨ་ནི་སྦེ་འགྱོ་འགྱོ་འོང་ཟེར་ཞུ་ནི་ལགས། སོ་དེ་མ་ཚད་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་གྲོང་གསེབ་གཡུས་ཚན་ནང་ལུ་ད་ཚུན་ཚོད་ཀྱི་ང་བཅས་ཀྱིས་ད་མ་དངུལ་ཐོབ་རེ་ཐོབ་ཚད་ང་བཅས་ཡོད་གྲོང་གསེབ་གཡུས་ཚན་ནང་ལུ་ཧ་ལམ་བརྒྱ་ཆ་70དེ་ཅིག་འདི་ཁོང་ནང་ར་ང་བཅས་གྲོང་གསེབ་གཡུས་ཚན་ནང་ར་ཨ་ནི་སྦེ་རྒྱབ་སྐྱོར་འབད་དེ་ཨ་ནི་སྦེ་ག་ཅི་ལོ་བྱ་ཉམས་སྲུང་འབད་ནི་གི་ཐབས་ཤེས་ཨ་ནི་སྦེ་བཏོན་ཏེ་ཡོད་ཟེར་ཞུ་ནི་ལགས། ཕུན་ཚོགས་གླིང་འགྲམ་རང་ར་ལུ་ཡོད་པའི་གི་བཟོ་གྲྭ་འཕྲུལ་ཁང་དེ་ཚུ་ས་གོ་གཞན་ཁར་ལུ་སྤོ་དགོ་པའི་ཞག་དུས་དེ་རན་དོ་ཡོདཔ་ཨིན་མས། ཨིན་རུང་ད་རེས་ས་གོ་དེ་ནང་ལུ་བཟོ་གྲྭ་འཕྲུལ་ཁང་30་མ་ལངམ་ཅིག་ཡོད་ས་ལས་གཅིག་གིས་ར་སྤོ་མ་འགྱོ་བར་ཡོདཔ་ད་དེ་ལ་ལུ་ཅིག་འཕྲུལ་ཁང་དེ་ཚུ་སྒོ་བསྡམས་ཏེ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེ་དང་འཁྲིལཝ་ད་འཕྲུལ་ཁང་དེ་ཚུ་ས་གོ་གཞན་ཁར་སྤོ་ནི་དེ་གཞུང་ཧིང་ལས་ལོ་རྒྱུས་སླབ་སྟེ་ཡོད་མི་དང་བསྟུན་ཏེ་སྦེ་དུས་ཅི་སྤྱི་ཟླ་དྲུག་པའི་གི་ཟླ་མཇུག་ལས་འགྱོ་ཚར་དགོ་པའི་བཤད་ཅི། ད་རེས་དམ་དྷ་ར་ལུ་ཤིང་ཆས་དང་བཟའ་འཐུང་བཟོ་འཇོག་ཁང་དེ་ལས་བཟོ་སྐྲུན་དང་འབྲེལ་བའི་འཕྲུལ་ཁང་ཚུ་ནང་ལཱ་ཨ་རྟག་ཧ་ལུག་སྦེ་འབད་དེ་ར་ཡོདཔ་ཨིན་མས། བཟོ་གྲྭ་འཕྲུལ་ཁང་གི་ཇོ་བདག་ཚུ་གིས་སླབ་མིའི་ནང་འཕྲུལ་ཁང་ཚུ་ས་གོ་གཞན་ཁར་སྤོ་ནིའི་དོན་ལུ་ས་གོ་ལེགས་ཤོམ་ཐོབ་ནི་དེ་ལཱ་ཁག་འདུག་ཟེར་ཨིནམ་ད་མ་དངུལ་དང་འབྲེལ་བའི་སྟབས་མ་བདེཝ་ཡང་ཡོདཔ་ཨིན་མས། ད་རུང་ཁོང་གིས་སླབ་མིའི་ནང་ས་གོ་གཞན་ཁར་སྤོ་ནིའི་ལཱ་དེ་ལས་བརྟེན་ལཱ་འབད་མི་ཚུ་ལུ་ཐོ་ཕོགཔ་ལས་དུས་རྒྱུན་གྱི་ལཱ་དང་སྐྱེལ་འདྲེན་གྱི་སྟབས་མ་བདེཝ་ཐོནམ་མས་ཟེར་ཨིནམ་ད་སྐྱིན་འགྲུལ་བཏབ་ནི་ལུ་ཡང་ཐོ་ཕོགཔ་མས་ཟེར་བཤད་ཅི། དེ་དང་གཅིག་ཁར་ད་ལྟོ་ཚོང་ལཱ་དེ་ཚུ་ནད་ཡམས་ཀྱི་བྱེམ་ར་མ་སངས་པར་ཡོད་པའི་ཁར་ས་གོ་གཞན་ཁར་སྤོ་བ་ཅིན་སྤྱིར་བཏང་ཚོང་ལཱ་ར་ལེགས་ཤོམ་མ་འགྱོ་ནི་གི་ཉེན་ཁ་འདུག་ཟེར་ཨིན་མས། ཤིང་དང་རིགས་འདི་གི་ལཱ་འབད་མི་འདི་ཚུ་ལུ་འབད་བ་ཅིན་ད་ཨ་ཙི་ཅིག་སྟབས་མི་བདེ་མ་བདེ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ཤིང་འདི་ཕར་ར་ད་ང་བཅས་ར་ནུབ་ཕྱོགས་ཀྱི་རྫོང་ཁག་ནང་འདི་ཚུ་ནང་ལས་སྦོམ་དང་དབང་འདུས་ཏེ་སྤ་རོ་ཧ་ལས་མར་ལུ་བཏོན་དགོཔ་ལས་བརྟེན་ཏེ་གིས་སྦེ་ཏེ་ཡར་ལས་ནཱ་བསྐྱལ་ནཱ་ལས་འབད་དེ་གིས་སྦེ་ད་རུང་ཀི་ལོ་མི་ཊར་70་དེ་ཅིག་ཏེ་ཕར་བསམ་རྩེ་ལུ་འགྱོ། ད་རུང་བསམ་རྩེ་ལས་ཅ་ལ་བཟོ་འབག་སྟེ་གིས་སྦེ་ནཱ་འོང་ནཱ་ལས་འབད་དེ་གིས་སྦེ་ཐིམ་ཕུག་དང་སྤ་རོ་ལུ་བསྐྱལ་སྦེ་འབད་ག་ལས། ད་རུང་ཇོ་བདག་ལ་ལུ་ཅིག་གིས་མིང་ངོ་མ་སྟོན་པར་ང་བཅས་རྒྱང་བསྒྲགས་ལུ་བཤད་མིའི་ནང་སྒེར་གྱི་བཟོ་གྲྭ་འཕྲུལ་ཁང་ཚུ་དེ་སྦེ་ས་གོ་གཞན་ཁར་སྤོ་མི་དེ་གིས་ཕུན་ཚོགས་གླིང་གོང་འཕེལ་འགྱོ་ནི་ལུ་ཐོ་ཕོག་འོང་ཟེར་བཤད་ཅི། དེ་ཡང་གལ་སྲིད་འཕྲུལ་ཁང་ཚུ་ས་གོ་གཞན་ཁར་སྤོ་སྟེ་ར་འབད་རུང་ཁྲོམ་སྡེ་གིས་བཟོ་གྲྭའི་ས་གོ་དེ་ནང་གོང་འཕེལ་གྱི་ལཱ་ཚུ་འབད་ནིའི་དོན་ལུ་ལོག་སྦེ་དགོ་ནི་ཨིནམ་ལས་ཚོང་ལཱ་དང་དཔལ་འབྱོར་ལུ་གནོད་པ་འོང་ཟེར་ཨིན་མས། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་ད་རེས་ཀྱི་ཟླཝ་ནང་ར་ཇོ་བདག་ཚུ་དང་ཕྱད་ནི་ལཱ་བཀོད་ཡོདཔ་ཨིན་མས། དུས་ཚོད་ཅིག་ང་བཅས་ནང་ལུ་ལོ་90་དེ་ཅིག་གི་དུས་ཚོད་ཅིག་གནང་ཚུགས་པ་ཅིན་ད་ང་བཅས་ཁ་ཐུག་ལས་ཏེ་ཀུ་ལེ་ཀུ་ལེ་འབད་དེ་གིས་སྦེ་ག་ཏེ་སྤོ་ན་ཏེ་དེ་ནང་ལུ་ཡང་ད་རུང་བུ་ལོན་ཐེབས་ལེན་ཏེ་གིས་སྦེ་ཏེ་ད་མ་རྩ་ད་རུང་ར་ཏེ་འདི་གཞི་གསརཔ་འབད་དེ་གིས་སྦེ་ར་ཏེ་གཞི་གསརཔ་འབད་དེ་གིས་སྦེ་བཙུགས་དགོ་པས། ཏེ་བཙུགས་ཏེ་འབད་འབད་ད་ང་བཅས་ཀྱིས་སྤོ་གེ། ད་ཨ་ནི་སྦེ་ཡར་སོང་པ་ཅིན་ཏེ་ད་ང་བཅས་ནཱ་ལས་ལཱ་ལུ་ཡང་འཐུས་ཤོར་དགོཔ་མེདཔ་འབད་དེ་གིས་སྦེ་མི་འདི་ཚུ་ཡང་ལཱ་སྦྱང་དགོཔ་མེདཔ་འབད་དེ་གིས་སྦེ་ཡར་སོང་པ་ཅིན་ཏེ་ང་བཅས་ཀྱི་གཞུང་ལས་ཏེ་ཀོམ་པེན་སེ་ཤཱན་ཡང་མི་ཞུ། ཁྲོམ་སྡེ་འགོ་དཔོན་ཚུ་དང་འཁྲིལཝ་ད་ས་གོ་གཞན་ཁར་སྤོ་ནིའི་ལཱ་འགོ་འདི་སྤྱི་ལོ་2001་ལས་ར་འགོ་བཙུགས་ཡི་ཟེར་ཨིནམ་ད་དེ་ཡང་བཟོ་གྲྭའི་ས་གོ་ཚུ་གླ་ཁར་ལེན་མི་འདི་མང་ཤོས་ཅིག་ར་ན་ཧིང་ལས་བཞག་སྟེ་ཚངམ་སྦེ་བཤད་ཅི། ད་རུང་འགོ་དཔོན་ཚུ་གིས་སླབ་མིའི་ནང་ས་གོ་གཞན་ཁར་སྤོ་འགྱོ་དགོ་པའི་བཞག་སྟེ་གི་ཚེས་གྲངས་འདི་ཡང་ཇོ་བདག་ཚུ་དང་གྲོས་བསྟུན་འབད་དེ་ར་ཐག་བཅད་ཡི་ཟེར་ཨིན་མས། དེ་དང་གཅིག་ཁར་བཟོ་གྲྭ་འཕྲུལ་ཁང་དེ་གི་ས་གོ་ནང་གཡུས་ཚན་ཡང་བཞི་ཆགས་ཏེ་ཡོད་པའི་གུ་ས་གོ་དེ་ནང་སྤྲོ་སྟོན་དང་ལུས་སྦྱོང་དེ་ལས་ན་གཞོན་ལྟེ་བ་དང་ཁྲོམ་སྡེ་ཁང་དེ་བཟུམ་སྦེ་གློག་བརྙན་ཁང་ཚུ་རྐྱབ་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་ལཱ་འདི་ཚུ་ལོ་ལྔའི་འཆར་གཞི་13པའི་ནང་ར་མཇུག་བསྡུ་བའི་རྩིས་ཨིནམ་ད་དེ་གི་དོན་ལུ་དངུལ་ཀྲམ་ས་ཡ་350་བཏང་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་ལས་ནདཔ་ལེ་ཤ་ར་ཁ་ཤོར་རེ་དང་ལགཔ་མགུ་ལུ་སྐྱོན་ཕོག་མི་དེ་ལས་མེ་གིས་འཚིག་མི་དེ་ཚུ་ལས་བརྟེན་ཏེ་སྦེ་ཁོང་རའི་མི་ཚེ་གི་གནས་སྟངས་ལུ་ཐོ་ཕོག་ཡོདཔ་ཨིན་མས། ཨིན་རུང་མོང་སྒར་ལུང་ཕྱོགས་གཙོ་བསྟེན་སྨན་ཁང་ནང་ལུ་ཉིནམ་10གྱི་རིང་ལུ་པ་ལཱསི་ཊིག་སར་ཇ་རི་ཟེར་མི་གཤག་བཅོས་ཀྱི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་མས། ཏེ་གཤག་བཅོས་ཀྱི་ལས་རིམ་དེ་ནང་ལུ་ནདཔ་58ལུ་གཤག་བཅོས་འབད་མི་དེ་གྲུབ་འབྲས་ལེགས་ཤོམ་སྦེ་ཐོན་ཏེ་འདུག། ནདཔ་ལེ་ཤ་ཅིག་ར་ཁ་ཤོར་རེ་སྦེ་སྐྱེ་མི་དང་ལགཔ་མགུ་མེ་རྐྱེན་དང་འབྲེལ་བའི་རྐྱེན་ཕོག་མི་ལུ་བརྟེན་ལོ་ལས་བཅད་དེ་ཉིན་ལྟར་གྱི་ལཱ་འབད་ནི་ལུ་ཐོ་ཕོག་ཡོདཔ་ཨིན་མས། དེ་བཟུམ་སྦེ་ནདཔ་ལ་ལུ་ཅིག་ལུ་ཞེན་ལོག་བལྟ་མི་ཡང་ཐོན་དོ་ཡོདཔ་སྦེ་ཨིན་མས། ཨིན་རུང་དྲུང་འཚོ་ཚུ་གིས་སླབ་མིའི་ནང་ཉིནམ་10གྱི་གཤག་བཅོས་ཀྱི་ལས་རིམ་གྱི་སྐབས་ལུ་ནདཔ་58ལུ་གཤག་བཅོས་འབད་མི་ཚུ་གྲུབ་འབྲས་ལེགས་ཤོམ་ཐོན་ཡི་ཟེར་བཤད་ཅི། ཏེ་ཁོང་གཤག་བཅོས་འབད་མི་ཚུ་གིས་ནདཔ་རྐྱེན་ཕོག་མི་ཚུ་གཤག་བཅོས་འབད་དེ་སྐྱོན་མེདཔ་བཟོ་ནུག། ཁོང་གཤག་བཅོས་འབད་མི་ཚུ་གི་གྲས་ལས་གཅིག་མོང་སྒར་ཝེང་མཁར་ལུ་སློབ་རིམ་བཞི་པའི་སློབ་ཕྲུག་སྐྱེས་ལོ་13ལང་མི་སངས་རྒྱས་ཚེ་རིང་ཨིན་མས། དེ་ཡང་སངས་རྒྱས་ཁོ་ར་ལོ་དགུ་སྦེ་སྡོདཔ་ད་བུ་ཁ་རི་ནང་པེ་ཊོལ་བླུག་པའི་སྐབས་ཨོལ་ཀོ་མེ་གིས་འཚིག་སྟེ་མགུ་ཏོ་ལེགས་ཤོམ་སྦེ་སྤར་མ་ཚུགསཔ་ཨིན་མས། ཨིན་རུང་ད་རེས་གཤག་བཅོས་འབད་བའི་ཤུལ་ཁོ་གི་མགུ་ཏོ་དེ་དྲོད་ཀྱིས་སྦེ་སྤར་ཚུགས་དོ་ཡོདཔ་སྦེ་བཤད་ཅི། ཧེ་མ་ངེའི་མགུ་ཏོ་ཕར་ཚུར་ར་འགུལ་མི་ཚུགས། ད་གཤག་བཅོས་འབད་བའི་ཤུལ་ལུ་ཕར་ཚུར་འགུལ་ཏེ་བལྟ་ཚུགས་པས། ད་རུང་ནད་པའི་ཕམ་གཅིག་གིས་ཡང་གཤག་བཅོས་འདི་གིས་ཁོ་རའི་ཨ་ལུའི་མི་ཚེའི་གནས་སྟངས་ཡར་དྲག་བཏང་ནི་ལུ་ཕན་ཐོགས་ཚུགས་པའི་རེ་བ་ཡོད་ཟེར་བཤད་ཅི། ངེའི་ཨ་ལུ་འདི་ཟླཝ་དགུ་ལངམ་ད་ལུ་མེ་ནང་བུད་དེ་ལགཔ་གུ་སྐྱོན་ཕོག་མི་ཅིག་ཨིན། དེ་གིས་སྦེ་མི་ཚུ་གིས་ཁོ་གི་ལགཔ་འདི་བལྟ་བའི་སྐབས་ཨ་ལུ་ཁོ་ར་དང་ང་བཅས་ཕམ་ཡང་གཡང་ཟཝ་མས། ཨིན་རུང་ད་རེས་ཁོ་གཤག་བཅོས་འབད་བར་འབག་འོང་སྟེ་ཡོདཔ་ལས་ལགཔ་འདི་ཨ་རྟག་ཧ་ལུ་བཟོ་མ་ཚུགས་རུང་དུམ་གྲ་ཅིག་ར་བཅོ་ཁ་རྐྱབ་ཚུགས་རུང་དགའ་ནི་མས། ཏེ་སྤྱི་ལོ་2011ལས་ཚུར་འབྲུག་ལུ་ནདཔ་900ལྷགཔ་ཅིག་གིས་དེ་བཟུམ་མའི་གཤག་བཅོས་ལས་རིམ་བརྒྱུད་དེ་སྨན་བཅོས་ཚུ་འབད་ཡོདཔ་ཨིན་མས། གཤག་བཅོས་ཀྱི་ལས་རིམ་དེ་ཡང་གསོ་བའི་ལྷན་ཁག་གིས་ཨོསི་ཊྲེ་ལི་ཡ་དང་ནིའུ་ཛི་ལེནཌ་ལས་གཤག་བཅོས་ཀྱི་སྡེ་ཚན་ཚུ་དང་གཅིག་ཁར་མཉམ་འབྲེལ་གྱི་ལས་རིམ་ཅིག་ཨིན་མས། ང་བཅས་ར་གིས་འབད་ཚུགས་མི་འདི་ཚུ་ནཱ་ར་འབད། འབད་མ་ཚུགས་མི་འདི་ཚུ་རྐྱངམ་ཅིག་ཁོང་གི་དོན་ལུ་བཞག་སྟེ་གིས་སྦེ་ཏེ་ཁོང་ནཱ་ཁོང་ར་ར་འོང་། ཏེ་འདི་དང་འདྲཝ་སྦེ་ཅ་ལ་ཚུ་ཡང་ཁོང་ར་ག་ར་ཆ་ཚང་སྦེ་ར་མར་ལས་ང་བཅས་ནཱ་མ་ཐོབ་མི་འདི་ཚུ་ཁོང་མར་ལས་འབག་སྟེ་གིས་སྦེ་ཏེ་ནཱ་ལུ་ཨ་ནི་སྦེ་མཉམ་རུབ་སྦེ་གཤག་བཅོས་ཀྱི་ལས་རིམ་ཕུལ་དོ་ཟེར་ཞུ་ནི། ཏེ་སྤྱི་ལོ་2023ལུ་གཤག་བཅོས་ཀྱི་གན་ཡིག་གུ་མཚན་རྟགས་གསརཔ་བཀོད་པའི་ཤུལ་ལས་རིམ་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནུག། འདི་དང་གཅིག་ཁར་གསོ་བའི་འགོ་དཔོན་ཚུ་གིས་ཡང་ནདཔ་གཤག་བཅོས་འབད་བཏུབ་སྦེ་ཡོད་མི་ཚུ་གཤག་བཅོས་འབད་བར་འོང་དགོཔ་སྦེ་སླབ་དོ་ཡོདཔ་ཨིན་མས། ཏེ་ན་ཧིང་རྒྱལ་ཡོངས་གཙོ་བསྟེན་སྨན་ཁང་གིས་རྒྱལ་ཁབ་ནང་དེ་བཟུམ་གྱི་གཤག་བཅོས་ཀྱི་ཞབས་ཏོག་ཡར་དྲག་གཏང་ནི་གི་དོན་ལུ་གཤག་བཅོས་ཀྱི་སྡེ་ཚན་འདི་གཞི་བཙུགས་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་མོང་སྒར་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ལྔ་ནང་ལས་ཁས་བླངས་པ་200མ་ལངམ་ཅིག་གིས་ཁ་ཙ་སྤ་རོ་ལུ་སྦེ་ལི་ཕག་གཅིག་གུ་ལུ་གཅིག་མཐུད་དེ་སྦེ་རིམ་པས་འཐུ་མི་དེ་འཛམ་གླིང་མིང་གཏམ་དྲག་ཤོས་ནང་ལུ་ཚུད་ཡོདཔ་ཨིན་པས། ཏེ་དེ་འབྲུག་དང་རྒྱ་ནག་ཨོསི་ཊྲེ་ལི་ཡ་དང་ཁེ་ན་ཌ་དེ་ལས་USAལས་ཁས་བླངས་པ་འདི་ཚུ་གིས་ཡི་གུ་བྲིས་ཡོད་མི་གི་ལི་ཕག་སྟོང་ཕྲག་11ལྷགཔ་ཅིག་གཅིག་གིས་གཅིག་གུ་ལུ་འཐུ་ཡོདཔ་ཨིན་མས། ཏེ་ཧེ་མའི་འཛམ་གླིང་མིང་གཏམ་དྲག་ཤོས་ཐོབ་མི་གི་ལི་ཕག་སྟོང་ཕྲག་ཕྱེད་དང་11ལྷགཔ་ཅིག་གཅིག་ཁར་ལུ་འཐུ་ནུག། མིང་གཏམ་དྲག་ཤོས་ཀྱི་ཐོ་བཀོད་འབད་ནི་འགོ་བཙུགས་པའི་སྐབས་སྤ་རོ་ཤེས་རིག་མཐོ་རིམ་སློབ་གྲྭའི་རྩེད་ཐང་ནང་ཁས་བླངས་པ་ཚུ་གིས་ལི་ཕག་སྟོང་ཕྲག་ལས་བཅད་དེ་ས་ཁར་ལས་ཕར་བཀྲམ་ཡོདཔ་ཨིན་མས། ལི་ཕག་ཚུ་གུ་འཛམ་གླིང་ནང་གི་རྒྱལ་ཁབ་སོ་སོ་ནང་ལས་སློབ་ཕྲུག་དང་ཁས་བླངས་པ་དེ་ལས་རྒྱབ་སྐྱོར་འབད་མི་ཚུ་གིས་དགའ་བ་དང་ཞི་བདེ་གི་ཡི་གུ་བྲིས་ཡོད་མི་ལི་ཕག་ཚུ་གཅིག་གུ་གཅིག་མཐུད་དེ་དོན་ཧིང་གི་དབྱིབས་སྦེ་གཉིས་བཟོ་ཡོདཔ་ཨིན་མས། We are in the age of AI. ང་བཅས་བཅོས་རིག་གི་དུས་སྐབས་ནང་སྡོད་མི་ཨིན། ཏེ་ང་བཅས་ཀྱིས་ཅ་ཆས་མ་འདྲཝ་ལེ་ཤ་ཅིག་ར་བཏོན་ཚུགས་དོ་ཡོདཔ་མ་ཚད་བཏང་ཡིག་ཚུ་ཡང་འབྲི་དགོཔ་མིན་འདུག། ཨིན་རུང་ང་བཅས་རའི་ལགཔ་གིས་འབད་དགོ་པའི་ལཱ་ལ་ལུ་ཅིག་ཡོདཔ་ད་འདི་གིས་མི་ཚུ་ལུ་བཅོས་རིག་གི་དུས་སྐབས་ནང་ཡང་མི་ཚུ་གི་འབྲེལ་བ་འདི་བརྗེད་ཚོར་འབད་དེ་ཡོདཔ་སྦེ་དྲན་གསོ་འབདཝ་ཨིན། We have this connection as a human. འདི་དང་གཅིག་ཁར་ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མི་ནང་ལས་རིམ་འདི་གི་གཙོ་བོ་ཅིག་ལགཔ་གིས་འབྲི་མི་འདི་ཨིན་ཟེར་བཤད་ཅི། དེ་ཡང་ད་རིས་ནངས་པ་མི་མང་ཤོས་ཅིག་ར་ཡོངས་འབྲེལ་གྱི་ཐོག་ལས་འབྲེལ་བ་འཐབ་པའི་སྐབས་ད་རེས་ཀྱི་ལས་རིམ་འདི་གིས་མི་ཚུ་ཧེ་མའི་གནས་སྟངས་ཚུ་རྒྱབ་ལོག་བལྟ་ནི་དང་མི་ངོ་སྦེ་བྱམས་བརྩེ་བསྐྱེད་ནི་ལུ་སེམས་ཤུགས་བྱིན་ཚུགས་པའི་རེ་བ་ཡོད་ཟེར་ཨིན་མས། ཏེ་སྤ་རོ་ཤེས་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་ལས་རིམ་འདི་ལས་བརྟེན་ཉམས་མྱོང་དང་ཡོན་ཏན་ལེ་ཤ་ཅིག་ར་ཐོབ་ཅི་ཟེར་བཤད་ཅི། ད་ང་བཅས་ཧར་འདི་ང་བཅས་ནང་ལོགས་ནང་རྐྱངམ་ཅིག་མེན་པར་ང་བཅས་ཀྱི་beyond ourselves ད་ང་བཅས་སི་ཊུ་ཌེནཊསི་ནང་ལུ་ཀོ་མིའུ་ནི་ཊི་ནང་ལུ་ག་བཟུམ་སྦེ་འགྱོ་ན། འདི་བཟུམ་སྦེ་ཁས་བླངས་པ་མང་ཤོས་ཅིག་གིས་ཡང་ལས་རིམ་འདི་གིས་ཧེ་མའི་འབྲེལ་བ་འཐབ་ཐངས་འདི་ག་དེ་སྦེ་ཡོདཔ་ཨིན་ན་དྲན་གསོ་འབདཝ་ཨིནམ་སྦེ་ཚོར་ནུག། གཞན་དེ་བཞིན་གྱི་མི་རློབས་ལས་ཅིག་སུ་ཅིག་རུང་ཡང་ཏེ་ང་བཅས་ར་ཡང་རྒྱ་ནག་རྒྱལ་ཁབ་ནང་ལུ་ག་དེ་ཅིག་འདུག་ཨིན་ནི་གི་ར་འབད་རུང་ཏེ་ཡར་ལས་སྦེ་ནང་བྱོན་ཏེ་གི་སྦེ་ད་ཝརལཌ་རེ་ཀོཌ་འདི་ང་བཅས་ར་ནཱ་རྒྱལ་ཁབ་ནང་ལུ་འབདཝ་ད་ལུ་ཏེ་ང་རའི་ཁ་ཐུག་ལས་འབད་བ་ཅིན་ལགས་ང་རའི་བསམ་འཆར་འབད་བ་ཅིན་ཏེ་ང་བཅས་ར་འབྲུག་མི་ཚུ་གིས་དེ་ནང་ལུ་འབད་མ་ཚུགསཔ་དང་རྐྱབ་མ་ཚུགསཔ་ཅིག་ག་ནི་ཡང་མིན་ནུག་ཟེར་ལགས། གཙོ་བོ་ར་ང་བཅས་ར་གིས་གོ་སྐབས་འདི་འཚོལ་འགྱོ་དགོ་པས་ཟེར་ལགས། ད་ང་ལུ་འབད་བ་ཅིན་ཨ་ནི་བཟུམ་གྱི་ལས་རིམ་འདི་གནམ་མེད་ས་མེད་ཕན་ཐོགས་ཆེ་བས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་རེས་ནངས་པ་འཛམ་གླིང་སྤྱིར་བཏང་འཛམ་གླིང་ག་ར་ནང་ལུ་ཡང་ཡོངས་འབྲེལ་གྱི་ཐོག་ལས་སྦེ་མི་འདི་ཚུ་གཅིག་གིས་གཅིག་ལུ་གནམ་མེད་ས་མེད་འབྲེལ་བ་འཐབ་མི་ཚུགས་པས་ལགས། ཏེ་མི་གདོང་ཁར་ཡོད་དེ་འབད་ས་ཅིག་རུང་ག་ར་ཡོངས་འབྲེལ་ནང་ལུ་ཤུགས་གཙོ་བོ་བཏོན་འགྱོ་ལས་བརྟེན་ཏེ་གིས་སྦེ་འབྲེལ་བ་འཐབ་མི་ཚུགས་པས་ལགས། ཨིན་ཏེ་ར་འབད་ས་ཅིག་རུང་ལས་རིམ་ཨ་ནི་བཟུམ་འདི་འབད་བ་ཅིན་ཏེ་གཅིག་གིས་གཅིག་ལུ་བརྡ་དོན་སྤྲོད་ལེན་འབད་ནི་ཏེ་དེ་ལས་འབྲེལ་བ་འཐབ་ནི་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ཏེ་ལས་རིམ་འགོ་འདྲེན་འཐབ་མི་ཚུ་གིས་ལི་ཕག་ཚུ་གསལ་སྟོན་འབད་དེ་བཞག་ནི་མེན་པར་སློབ་གྲྭ་ཚུ་ནང་བཏང་ནི་དང་ཡི་གུ་འདི་འབྲི་བའི་སྐབས་རྒྱབ་སྐྱོར་འབད་མི་ཁས་བླངས་པ་ཚུ་ལུ་བཏང་ནི་འཆར་གཞི་འདུག། We don't keep them. We will keep part of it, but basically ང་བཅས་ཀྱིས་ཡི་གུ་འབྲི་མི་ལི་ཕག་ཚུ་འཛམ་གླིང་མིང་གཏམ་དྲག་ཤོས་ནང་པར་བཀྲམ་པའི་ཤུལ་ལ་ལུ་ཅིག་བདག་འཛིན་འཐབ་བཞག་ནི་ཨིན་རུང་མང་ཤོས་ཅིག་ར་སློབ་གྲྭ་དང་ཡི་གུ་འབྲི་མི་ཁས་བླངས་པ་ཚུ་ལུ་ལོག་སྤྲོད་ནི་ཨིན། ཏེ་འཛམ་གླིང་མིང་གཏམ་དྲག་ཤོས་ཀྱི་ལས་རིམ་འདི་མཇུག་བསྡུ་ཡོད་རུང་བྱམས་བརྩེ་དང་བརྩེ་གདུང་གི་བརྡ་འཕྲིན་འདི་འཕྲོ་མཐུད་དེ་ར་སྡོད་འོང་། Record, but it's the beginning of continuation of the blessing message. ལས་རིམ་འདི་སྤྱི་ལོ་2015ལུ་ཀྲོ་རོན་ཀྲོ་ལུ་འཛམ་གླིང་མིང་གཏམ་དྲག་ཤོས་ནང་ཚུད་ནི་འགོ་བཙུགས་པའི་ཤུལ་ལོ་གཉིས་ལས་གསུམ་གྱི་བར་ན་ཀྲོ་རོན་ཀྲོ་དང་སིཌ་ནི་དེ་ལས་རྒྱ་གར་གྱི་ས་གནས་ཚུ་ནང་བརྡ་འཕྲིན་ཁྱབ་སྤེལ་འབད་ནིའི་དོན་ལུ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་འཛམ་གླིང་མིང་གཏམ་དྲག་ཤོས་ནང་ཚུད་མི་ལས་རིམ་འདི་ཉིནམ་གཅིག་ར་ཨིན་རུང་ད་ལས་ཕར་ལི་ཕང་ནང་བྱམས་པ་དང་བརྩེ་བ་གི་བརྡ་འཕྲིན་ཚུ་ཁྱབ་སྤེལ་འགྱོ་བའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ལྷོ་ཨེ་ཤི་ཡ་གི་སྐྱེས་ལོ་20མན་ཆད་ཀྱི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་སྡེ་ཚན་དང་མཱལ་དིབསི་གི་བར་ན་ལུ་གོལ་གཅིག་ར་བཙུགས་མ་ཚུགས་པར་རྒྱལ་ཕམ་ཕྱེ་མ་ཚུགསཔ་ཨིན་པས། ཏེ་འགྲན་བསྡུར་འདི་ནང་ལུ་རྒྱལ་ཁབ་འདི་ཚུ་སྡེ་ཚན་གཉིས་ནང་ལུ་བགོ་ཞིནམ་ལས་རྩེད་འགྲན་འབད་དོ་ཡོདཔ་ད་སྡེ་ཚན་རེ་ལས་སྐུགས་མཐོ་ཤོས་ཐོབ་མི་རྒྱལ་ཁབ་གཉིས་ཀྱིས་མཐའ་དཔྱད་འགྲན་བསྡུར་འོག་མའི་གི་ནང་ལུ་ལྷོད་ནི་ཨིན་པས། ཏེ་འབྲུག་པའི་སྡེ་ཚན་གྱིས་ནངས་པ་སི་རི་ལང་ཀ་དང་གཅིག་ཁར་ལུ་རྩེད་འགྲན་འབད་ནི་གི་ལས་རིམ་འདུག། ཏེ་མཐའ་དཔྱད་འགྲན་བསྡུར་འོགམ་དེ་ཤུལ་མའི་གི་ཟླཝ་གི་སྤྱི་ཚེས་1ལུ་དང་མཐའ་དཔྱད་འགྲན་བསྡུར་དེ་སྤྱི་ཚེས་3ལུ་འགོ་འདྲེན་འཐབ་ནི་ཨིན་མས། རྒྱ་གར་ལུ་སྦེ་རྩེད་འགྲན་འབད་དོ་ཡོད་མི་སྐྱེས་ལོ་23མན་ཆད་ཀྱི་ཊའི་ནེ་ཤཱན་ཅེམ་པིཡོན་ཤིབ་ཟེར་མི་གི་རྐང་རྩེད་འགྲན་བསྡུར་ནང་ལུ་ཁ་ཙ་འབྲུག་པའི་སྡེ་ཚན་དེ་ཏ་ཇི་ཀི་སི་ཐན་ལས་གོལ་1དང་ཀླད་ཀོར་སྦེ་ཕམ་སོཔ་ཨིན་པས། ཏེ་དེ་རྩེད་འགྲན་འགོ་བཙུགས་ཏེ་སྦེ་དུས་ཡུན་སྐར་མ་16ལངམ་ད་ལུ་ཏ་ཇི་ཀི་སི་ཐན་གྱིས་གོལ་1བཙུགས་མི་དང་བསྟུན་ཏེ་སྦེ་འབྲུག་པའི་སྡེ་ཚན་གྱིས་རྩ་འགེངས་ཏེ་ར་འབད་རུང་གོལ་ལོག་སྟེ་སྦེ་བཙུགས་མ་ཚུགསཔ་ཨིན་པས། ཏེ་འགྲན་བསྡུར་དེ་རྒྱལ་སྤྱིའི་མཐུན་ལམ་གྱི་རྩེད་འགྲན་ཅིག་ཨིནམ་ད་འབྲུག་པའི་སྡེ་ཚན་གྱིས་གཟའ་ལྷགཔ་གི་ཚེ་རྒྱ་གར་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། བེང་ཀོག་ལུ་ཨེ་ཤི་ཡ་ཀབ་གོ་རིམ་དང་པའི་གི་མདའ་རྩེད་འགྲན་བསྡུར་ནང་ལུ་འབྲུག་པའི་གི་མདའ་རྩེད་སྡེ་ཚན་གྱིས་ཤུལ་མའི་གི་ཀོ་ཊར་ནང་གོ་སྐབས་ཐོབ་མ་ཚུགསཔ་ཨིན་མས། ཨིན་རུང་ད་ལྟོ་ཚུན་ཚོད་ལུ་རྩེད་འགྲན་འབད་མི་འདི་ཚུ་ནང་ལུ་གྲུབ་འབྲས་ལེགས་ཤོམ་སྦེ་ར་སྟོན་ཚུགས་ཏེ་སྦེ་འདུག། ཏེ་ཕོ་སྐྱེས་དང་ཨམ་སྲུ་སླ་བསྲེ་གི་འགྲན་བསྡུར་ནང་ལུ་ད་ས་དྲོ་པ་སྐལ་བཟང་ནོར་བུ་དང་རྡོ་རྗེ་སྒྲོལ་མ་གིས་སིང་ག་པོར་གྱི་སྡེ་ཚན་དང་དོ་འགྲན་འབད་ཡོདཔ་ཨིན་རུང་ཤུལ་མའི་གི་ཀོ་ཊར་ནང་ལུ་གོ་སྐབས་ལེན་མ་ཚུགསཔ་ཨིན་པས། ཏེ་འགྲན་བསྡུར་འདི་ནང་ལུ་རྒྱལ་ཁབ་20ནང་ལས་མདའ་རྩེདཔ་200དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་པས། ཏེ་འབྲུག་པའི་གི་མདའ་རྩེད་སྡེ་ཚན་གྱིས་ཤུལ་མའི་གི་ཀོ་ཊར་ནང་ལུ་གོ་སྐབས་ལེན་མ་ཚུགས་ཏེ་ར་འབད་རུང་འགྲན་བསྡུར་འདི་ནང་ལུ་གནས་རིམ་མཐོ་ཤོས་ནང་ཡོད་མི་སྡེ་ཚན་འདི་ཚུ་དང་གཅིག་ཁར་ལུ་དོ་འགྲན་འབད་དེ་སྦེ་སྐུགས་ཐོབ་མི་འདི་ད་ལྟོ་ཚུན་ཚོད་ལུ་དྲག་ཤོས་ཅིག་ཨིནམ་སྦེ་བཤད་ཅི། ནེགསི་ཊིམ་འདི་སིང་ག་པོར་ཅིག་ཁར་འགྲན་བསྡུར་འབད་དེ་ང་བཅས་སྐུགས་གཉིས་ཀྱིས་ཕམ་སོ་ཡི་ལགས། ད་ལྟོ་ཚུན་ཚོད་མིགསི་ཊིམ་ནང་ལས་བེསི་སི་ཀོར་འདི་ད་རེས་ནཱ་རྐྱབ་ཅི་ལགས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནས་ཚུལ་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་འབྲུག་ལུ་ཇ་པཱན་གྱི་སྐུ་ཚབ་དང་འཐུས་མི་སྡེ་ཚན་ལུ་མཇལ་འཕྲད་གནང་ནུག། ཕུན་ཚོགས་གླིང་འགྲམ་གྲང་ར་ལུ་ཡོད་པའི་གི་བཟོ་གྲྭ་འཕྲུལ་ཁང་འདི་ཚུ་ས་གོ་གཞན་ཁར་སྤོ་དགོ་པའི་ཞག་དུས་འདི་རན་དོ་ཡོད་མི་དང་བསྟུན་ཏེ་སྦེ་ཇོ་བདག་འདི་ཚུ་ཚ་གྱང་ལང་དགོཔ་ཐོན་ཏེ་སྦེ་འདུག། རྒྱལ་ཁབ་ལྔ་ནང་ལས་ཁས་བླངས་པ་200མ་ལངམ་ཅིག་གིས་སྤ་རོ་ལུ་ལི་ཕང་གཅིག་གུ་ལུ་གཅིག་མཐུད་དེ་སྦེ་རེངམ་སྦེ་འཐུ་མི་འདི་འཛམ་གླིང་མིང་གཏམ་དྲག་ཤོས་ནང་ལུ་ཚུད་དེ་འདུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་རྒྱལ་ཁབ་ཀྱི་ས་གནས་ཁག་འདི་ཚུ་ནང་ལུ་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་གཉིས་པའི་གི་ཚེས་9གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཤིན་པོའི་གི་ལས་སྣ་འདི་ཚུ་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཁྱིམ་གསརཔ་ནང་འཛུལ་ནི་ལས་པའི་བསྟུན་གྲོས་འབད་ནི་གཡང་དཀར་ཡོདཔ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་འདི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་ཡང་ཅིན་གཉིས་ཆ་ར་ལས་ནུབ་ཁ་ཐུག་དང་དྲོ་པ་གི་ཆུ་ཚོད་9དང་སྐར་མ་13ལས་དུས་འཁོར་ལས་ལྷོ་དང་ཡང་ཅིན་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གཉིས་པའི་གི་ཚེས་10གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་ལྷ་གསོལ་གསོལ་ནི་དང་ཕྱྭ་འགུགས་གནང་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་ཁྲུས་གསོལ་ལ་སོགས་པའི་གི་ཁྲུས་ཀྱི་ལཱ་ལུ་བརྩོན་ནི་དང་དར་འཕྱར་ནི་འདི་ཚུ་ལེགས་ཤོམ་འདུག། ཨིན་རུང་མགྱོནམ་སྐྱེལ་ལེན་འབད་ནི་དང་གསོན་གཤིན་གྱི་མོ་རྩིས་བཏབ་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཡང་ཅིན་ལས་བྱང་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་སྙན་གསན་གནང་མི་དང་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། དང་ཕུ་ང་བཅས་ར་ཕམ་གྱི་ངོ་ཐོག་ཚུ་ནང་ལུ་ཏེ་རྒྱལ་ཁབ་ཚུ་ཏེ་གོང་པ་མདུན་ལུ་སྤོ་མ་ཚུགས། ཏེ་དེ་ནང་ཏེ་ཉིད་ལས་ང་བཅས་ར་གི་སྔ་སོར་ལམ་ལུགས་འདི་གུ་ར་གཙོ་བོ་བཏོན་སྡོད་དེ་གི་སྦེ་ཏེ་གེསི་ལོ་དེ་ལས་ཏེ་འོད་ཀྱི་ཐབ་ལོ་གློག་མེ་ལོ་ཟེར་མི་འདི་གཉིས་ཀྱིས་ར་མ་མཐོང་མས་ཞུ་དོ་ལགས། ཏེ་ལྷག་པར་དུ་ང་བཅས་ནཱ་ཐབ་ནང་ལྟོ་འབད་དེ་འབད་ས་ཅིག་རུང་ཏེ་རི་ཁ་ལས་ཤིང་ར་འཐུ་སྟེ་ལགས། གནམ་མེད་ས་མེད་དཀའ་ངལ་བྱུང་དུ་བ་ཐོན། དེ་ལས་ང་བཅས་ར་མི་ཚུ་མིག་ཏོ་འདི་ཚུ་ལུ་གནོད་པ་རྐྱབ། གོ་ལ་འདི་ཚུ་གཙང་སྦྲ་དང་ལྡནམ་སྦེ་བཞག་མ་ཚུགས། ཨ་ནི་འབདཝ་ལས་བརྟེན་ཏེ་དང་ཕུ་ང་ར་ཤེསཔ་ཅིག་ཁར་འདི་དཀའ་ངལ་འདི་ཨ་ནི་སྦེ་འདུག་ཟེར་ལགས། དེ་ལས་ཡོདཔ་ཅིག་ལས་གེསི་ཚུ་གནམ་མེད་ས་མེད་ཡོངས་གྲགས་ཡར་སོང་། ཏེ་གེསི་ཚུ་ཡོངས་གྲགས་འགྱོ་དོ་འབད་ས་ཅིག་རུང་དོ་རུང་གེསི་སི་ལིན་ཌར་འདི་མ་ཐོབ་པའི་དཀའ་ངལ་འདུག་ལགས། ཏེ་གསོ་ནི་གི་དཀའ་ངལ་འདུག་ལགས་དོ་རུང་། ད་ཨ་ནི་ཨིན་ཌག་ཤཱན་སི་ཊོབ་འདི་འབད་བ་ཅིན་ཏེ་ན་ཧིང་ཨོ་གསཊ་ནང་ཐོབ་ཅི་ལགས། ལོ་མ་ལངམ་ཅིག་ཡར་སོ་ལགས། ལག་ལེན་འཐབ་སྟེ། ད་ཨ་ནི་ཨིན་ཌག་ཤཱན་སི་ཊོབ་ཀྱི་འདི་གནམ་མེད་ས་མེད་ཕན་ཐོགས་ཡི་ལགས། ཏེ་བི་ཇི་ལི་བིལ་འབད་རུང་མི་འོང་མས། ཏེ་དེ་ལས་གེསི་ལུ་ཡང་གནམ་མེད་ས་མེད་འཇམ་མས་ཟེར་ཞུ་དོ་ལགས། ད་ང་བཅས་ནཱ་གཡུས་ཁ་ལས་ཕར་འདི་ཏེ་100ཡུ་ནིཊ་ཕི་རི་ཨིན་ལགས། ད་ཨ་ནི་ཨིན་ཌག་ཤཱན་སི་ཊོབ་འདི་ག་དེ་སྦེ་ཡུསི་རྐྱབ་སྟེ་འབད་རུང་ཏེ་100ཡུ་ནིཊ་རེ་མི་རྫོགས་པས་ཟེར་ཞུ་དོ་ལགས། ཨ་ནི་འབད་ནི་གི་ཁེ་ཕན་འདི་གནམ་མེད་ས་མེད་ཁེ་ཕན་འདུག་ལགས། ད་ང་ར་བཟུམ་གྱི་ཏེ་ཅ་ལ་ཚུ་དོ་རུང་ལྷག་པར་དུ་ང་བཅས་མི་སེར་ཚུ་ལུ་བཀྲམ་པ་ཅིན་ཏེ་ཕན་པ་འདི་སྦོམ་ར་ཐོགས་ནི་མས་ཟེར་ལགས། སྔོན་མ་འབད་བ་ཅིན་1000དེ་རུ་ཐོན་ར་ང་ནཱ་ལུ་མི་ཆེ། ཏེ་ད་རེས་ནངས་པ་འདི་350 མཐོ་ར་མཐོ་ར་སྐབས་ནང་ལུ་ཏེ་400ཨ་ནི་ཐོན་མས་ཟེར། ད་དེ་གི་ཕན་པ་འདི་བརྒྱ་ཆ་ལས་བརྒྱ་ར་ཏེ་འདུག་ཟེར་ཞུ་ནི་ལགས། ཏེ་ག་ར་ག་བཟུམ་ལག་ལེན་འཐབ་ད་པ་ཅིན་ཏེ་གློག་མེ་རང་གིས་རང་ལངམ་སྦེ་རོགས་ལས་ཉོ་མ་དགོཔ་སྦེ་ཨ་ནི་སྦེ་འགྱོ་འོང་ཟེར་མནོཝ་མས་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་Chief Strategy and Transformation Officerགཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་མཁས་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt ནང་ལུ་སྤྱི་ཟླ་4པའི་སྤྱི་ཚེས་15གི་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་20004དེ་ལས་གློག་འཕྲིན་ཁ་བྱང་hr@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ལྷ་ས་ལུ་གནམ་གྲུ་གི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་100,044སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3 སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་སྤྱི་ཚོགས་བྱིས་པའི་གི་ཚོགས་ཐེངས་ལྔ་པ་དེ་སྤྱི་ཟླ་ལྔ་པའི་གི་སྤྱི་ཚེས་14ལུ་འགོ་བཙུགས་གནང་ནི་གཏན་འཁེལ་སོང་ཡོདཔ་ལས་རྩ་ཁྲིམས་ཅན་གྱི་འདུ་ཚོགས་དང་བཙུགས་ཏེ་ལྷན་ཁག་དང་ལས་སྡེ་ས་གནས་གཞུང་གི་རྒྱལ་ཡོངས་ཚོགས་འདུ་ནང་གོང་འཕེལ་དང་འབྲེལ་བའི་གི་གནད་དོན་མེན་པར་གཞན་ཁག་ཆེ་བའི་གི་གནད་དོན་རེ་གསུང་གྲོས་གནང་དགོཔ་ཡོད་པ་ཅིན་ལམ་སྟོན་དང་འཁྲིལ་གྲོས་གཞིའི་སྔོན་འགྲོའི་ཞལ་འཛོམས་ནང་ལུ་བཙུགས་ཐབས་ཀྱི་དོན་ལུ་སྤྱི་ཟླ་བཞི་པའི་གི་སྤྱི་ཚེས་13གྱི་ནང་འཁོད་རྒྱལ་ཡོངས་ཚོགས་འདུའི་དྲུང་ཆེན་གྱི་ཡིག་ཚང་ནང་ལྷོདཔ་སྦེ་གནང་དགོཔ་དང་གོང་གི་ཚེས་གྲངས་ཀྱི་ནང་འཁོད་མ་ལྷོད་པའི་གི་གྲོས་གཞི་ཚུ་ཚོགས་ཐེངས་ཀྱི་གྲོས་གཞིའི་གྲལ་ཁར་བཙུགས་ཐབས་མེད་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱི་སི་པིརིང་སི་པེ་ཤལ་བམ་པར་ཌོ་འདི་སྤྱི་ཟླ་གསུམ་པའི་སྤྱི་ཚེས་31ཕྱི་རུ་ཆུ་ཚོད་7ལས་རྒྱན་འཐུ་འགོ་འདྲེན་འཐབ་ནི་ཟེར་མི་འདི་ཕར་འགྱངས་འབད་དེ་སྤྱི་ཟླ་བཞི་པའི་སྤྱི་ཚེས་2ཕྱི་རུ་ཆུ་ཚོད་8དང་སྐར་མ་30ལུ་དངོས་མཐོང་སྦེ་འབྲུག་རྒྱང་བསྒྲགས་ཀྱི་ཐོག་ལས་འགོ་འདྲེན་འཐབ་ནི་ཟེར་ཨིན་མས། དེ་སྦེ་ཕར་འགྱངས་འབད་དགོ་མི་འདི་ཡང་སྤ་རོ་ཚེས་བཅུ་ཉིན་མཇུག་ལུ་མཐོང་གྲོལ་མཇལ་ཁ་ཞུཝ་དང་འབྲེལ་ཕྱི་ནང་གཉིས་ཀྱི་མི་སེར་ཚུ་ག་ར་འཛོམས་པའི་ཚེ་སྤྲོ་ཉམས་ཅན་སྦེ་སྤ་རོ་བཀའ་རྒྱ་ཁྲོམ་ལས་འགོ་འདྲེན་འཐབ་ནི་གི་ལས་རིམ་ཡོད་ཟེར་ཨིན་མས། དེ་མ་ཚད་དུས་ཚོད་ཕར་འགྱངས་འབད་མི་ལུ་བརྟེན་མི་ངོམ་ཚུ་གིས་ཤོག་འཛིན་ཚུ་ཉོ་ཞིནམ་ལས་ཁ་རྗེ་གསོལ་རས་ཐོབ་ནི་གི་གོ་སྐབས་ཡང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཅན་གྱི་མི་སེར་ཚུ་གིས་ཁ་རྗེ་ཅན་གྱི་རྒྱན་འཐུ་འགོ་འདྲེན་འཐབ་སའི་ས་གོ་བཀའ་རྒྱ་ཁྲོམ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་དངོས་མཐོང་སྦེ་རྒྱང་མཐོང་ནང་ལུ་གཟིགས་གནང་ཟེར་ཨིན་མས། ཤོག་འཛིན་ཚུ་ཡང་ཉེ་འདབས་ཀྱི་ངོས་འཛིན་ཅན་གྱི་ཚོང་འབྲེལ་པ་ཚུ་ལས་ཐོབ་ཚུགསཔ་མ་ཚད་བཙོང་མི་ཚུ་གི་ཐོ་ཚུ་ https://corporate.bll.bt ནང་ལུ་གཟིགས་ཚུགས་ཟེར་ཨིན་མས། དེ་འབདཝ་ལས་ཤོག་འཛིན་ཚུ་སྤ་རོ་ཚེས་བཅུ་བརྩི་སྲུང་ཞུ་སའི་ཐང་ནང་ལུ་ཡོད་པའི་ཚོང་ཁང་ནང་ལས་ཡང་ཐོབ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་20025དང་ཝཊསི་ཨེཔ་ཨང་17813147དང་1790137གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལ་ནི་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་བཀའ་རྒྱ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ང་བཅས་རའི་འབྲུག་པའི་རྒྱལ་ཁབ་འདི་སླབ་སྲོལ་ལས་ཡང་ནང་པའི་རྒྱལ་ཁབ་ཟེར་དམ་པའི་ཆོས་ཀྱི་བསྟན་པ་དར་ཡོད་པའི་རྒྱལ་ཁབ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་ཀྱིས་བཅགས་པའི་འབད་གནས་ཁྱད་པར་ཅན་ཅིག་ཨིནམ་ལས་རྒྱལ་ཁབ་ནང་ག་ནི་བ་བྱིན་རླབས་ཆེ་བའི་གུ་རུའི་གནས་མང་རབས་ཅིག་མཇལ་ནི་ཡོདཔ་ཨིན། གུ་རུ་རིན་པོ་ཆེ་གི་སྐུ་རྗེས་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཡ་མཚན་ཆེ་བའི་འབད་གནས་མང་རབས་ཅིག་ཡོད་མི་ཚུ་གི་གྲས་ལས་གཅིག་ཤར་ཕྱོགས་མོང་སྒར་ལུ་ཆགས་ཏེ་ཡོད་མི་ཨ་བྱག་གནས་འདི་ཨིན། སྤྱི་ལོ་2018སྤྱི་ཟླ་དང་པའི་སྤྱི་ཚེས་22ལས་སྤྱི་ཟླ་གཉིས་པའི་སྤྱི་ཚེས་3ཚུན་འབྲུག་ལྟ་བཤལ་ཚོགས་སྡེ་གིས་ཨ་བྱག་གནས་ལུ་གོམས་འདྲིས་ལྟ་སྐོར་ལས་རིམ་ཅིག་འགོ་འདྲེན་འཐབ་ཅི། ལྟ་བཤལ་ཚོགས་སྡེ་གི་གོམས་འདྲིས་ལྟ་སྐོར་ལས་རིམ་ཨིང་སྐད་ནང་ཞུ་བ་ཅིན་Familiarization Tour ཟེར་འགོ་འདྲེན་འཐབ་དགོ་མི་འདི་དམིགས་ཡུལ་ངོ་མ་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་འབྲུག་པའི་མི་འདི་ཚུ་གིས་ཕར་ཨ་བྱག་གནས་ལུ་འགྱོཝ་ད་ལུ་གནས་འབད་བ་ཅིན་ག་བཟུམ་ཅིག་མཇལ་ཚུགས་པས་ག། དེ་ལས་ལྟ་བཤལ་གྱི་ལས་རིམ་འབད་བ་ཅིན་ག་དེ་སྦེ་འབད་ཚུགས་པས་ག། རྒྱང་མཐོང་ཊི་ཝི་ནང་སྟོན་འབདཝ་ད་ལུ་ང་བཅས་མི་འདི་ཚུ་ཧ་གོ་ཚུགས་པས་ལགས། ང་བཅས་འབྲུག་ལྟ་བཤལ་ཚོགས་སྡེ་གིས་འབད་ག་ར་ཁྱད་ཆོས་ཨིན་ཟེར་བ་ཅིན་ང་བཅས་ར་གི་ལྟ་བཤལ་དང་འབྲེལ་བ་ཡོད་མི་གི་ལྟ་བཤལ་གྱི་སྦྱིན་བདག་ད་ཁོང་ཚོང་ལས་འཐབ་དགོ་པ་ཅིན་ཁོང་གིས་འབད་འཐབ་དགོ་པས་སྨོ་ཤིག་ལགས། དེ་ལས་འདི་ནང་ལུ་ལམ་སྟོན་པ་ལྟ་བུ་ནངས་པ་ར་ཕར་འཁྱིད་འགྱོ་དགོ་པ་ཅིན་ལམ་སྟོན་པ་འཁྱིད་འགྱོ་དགོ་པས་ལགས། ད་ད་ལྟོ་གི་ནང་ལུ་འདི་ཁོང་འདི་ཚུ་ཨིན་ཟེར་ཞུ་ནི་ཕར་ལུ། ད་ཁོང་གིས་ཧ་གོ་ཚུགས་པས་ལགས། ཨ་བྱག་གནས་འབད་བ་ཅིན་ག་བཟུམ་ཅིག་འདུག་ག། ལྷུན་རྩེ་ལུ་འགྱོ་དགོ་པ་ཅིན་ག་བཟུམ་ཅིག་འདུག་ག། དེ་བཟུམ་ཧ་གོ་སྟེ་ཁོང་ནཱ་ལོག་ཁོང་ང་བཅས་ར་གི་འབྲུག་པའི་མི་འདི་ཚུ་ད་ཐིམ་ཕུག་སྤ་རོ་སྤུ་ན་ཁ་ལུ་བཞུགས་མི་འདི་ཚུ་གིས་ཕར་འགྱོ་བ་ཅིན་ད་ག་དེ་སྦེ་ཁོང་གིས་ཆ་བཞག་ཚུགས་ག། གཅིག་འདི་ལུ་དམིགས་ཏེ་ཨིན། ད་གཅིག་འདི་མ་པ་ཕན་ཐབས་འདི་གཅིག་རོགས་ཕྱིའི་ལྟ་བཤལ་ཚུ་ཨིན། ད་ཕྱིའི་ལྟ་བཤལ་ཕར་འགྱོ་ཚུགསཔ་ད་ལུ་ཁོང་ལུ་ག་དེ་སྦེ་འབད་ཚུགས་ནི་ག་དེ་སྦེ་ལྟ་ཚུགས་པས་ག་འདི་ལུ་དམིགས་ཏེ་ཞུ་ནི་ཨིན་ཟེར། ཨ་བྱག་གནས་འདི་མོང་སྒར་ཆ་འོག་ཤེར་མུ་ཧུང་རྒེད་འོག་ནང་ཚུད་ཡོདཔ་མ་ཚད་འབུམ་སྡེ་གླིང་རི་དྭགས་སྲུང་སྐྱོབ་ཀྱི་ས་ཁོངས་ནང་ཡང་ཚུདཔ་ཨིན་མས། ཏེ་ཨ་བྱག་གནས་འདི་མོང་སྒར་རྫོང་ཁག་ལས་བཀྲ་ཤིས་སྒང་འགྱོ་སའི་གཞུང་ལམ་བདའ་སྟེ་སྣུམ་འཁོར་ནང་ལུ་འགྲོ་འགྲུལ་འབད་དེ་མོང་སྒར་ཡ་དི་ཁྲོམ་བརྒྱུད་དེ་ཡ་དི་ལས་ཀི་ལོ་མི་ཊར་16དེ་ཅིག་འགྱོ་བའི་ཤུལ་ལུ་ཤེར་མུ་ཧུང་རྒེད་འོག་ལྟེ་བའི་ས་གོ་ནང་ལྷོདཔ་ཨིན་མས། ཨ་ཇ་གནས་ཀྱི་ལམ་འགྲུལ་ངོ་མ་འདི་ཁབ་བྲག་ཟེར་བའི་གཡུས་ཚན་ནང་ལས་འགོ་བཙུགསཔ་ཨིནམ་ལས་ཤེལ་མུ་ཧུང་རྒེད་འོག་ལྟེ་བ་ལས་ཁབ་བྲག་གཡུས་ཚན་གྱིམ་འགྱོ་དགོཔ་ཨིན་མས། ཏེ་ཤེལ་མུ་ཧུང་རྒེད་འོག་ལྟེ་བ་ལས་ཁབ་བྲག་གཡུས་ཚན་ཚུན་སོ་ནམ་ཞིང་ལམ་བསལ་ཏེ་ཡོདཔ་ལས་བྱ་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། ཏེ་ཨ་ནི་ཁབ་བྲག་གཡུས་ཚན་ནང་ལས་འགོ་བཙུགས་རྐང་སྟོང་སྦེ་ར་འགྱོ་དགོཔ་ལས་གནས་སྐོར་བྱོན་པའི་སྐབས་རང་སོའི་དོ་པོ་སྐྱེལ་འདྲེན་གྱི་དོན་ལུ་རྟ་དང་དོ་པོ་ཚུ་དགོ་པ་ཅིན་ཨ་ཇ་གནས་ཀྱི་ཚོགས་པ་ཅིག་བཟོ་སྟེ་ཡོདཔ་ལས་ཁོང་དང་འབྲེལ་བ་འཐབ་པ་ཅིན་ཐོབ་ཆོག་ཆོག་འདུག་ཟེར་ཞུ་ནི། ཏེ་སྔོན་ཕ་མའི་སྲོལ་དང་བསྟུན་གཡུས་སྒོ་ནང་གནས་སྐོར་རྐྱབ་ནིའི་དུས་ཚོད་འདི་ཡང་ཟླཝ་དགུ་པའི་ཚེས་15ལས་ཟླཝ་གསུམ་པའི་ཚེས་15ཚུན་ཨིནམ་ད་གཞན་མི་དུས་ཚོད་ནང་ལ་དམ་རི་དམ་ཟེར་གནས་མཇལ་ནི་ལས་བཀག་ཆ་འབད་དེ་བཞགཔ་ཨིན་མས། ཟླཝ་གསུམ་པ་ཚེས་15ལས་འདི་ལ་དམ་ཟེར་ཁོང་གིས་མི་མ་པ་ལས་ར་འགྱོ་ནི་ཡར་དང་མར་འགྱོ་ནི་མེདཔ་སྦེ། ཏེ་འདི་གིས་མ་ཚད་ཕྱི་ཁའི་མི་འདི་འདི་ཕར་བཞག་ཁོང་རང་གི་ནཱ་གཡུས་ཁ་གི་སྡོད་མི་མི་འདི་ཚུ་ཡང་ཏེ་གནམ་བྱཱར་ལུ་ཡར་དང་མར་འགྱོ་ནི་མེདཔ་སྦེ་ཧེ་མ་འདི་ཨ་ནི་སྦེ་ཨིན་ཟེར་གསུངས་ནུག་པ་ལགས། ཁོང་གིས་ལགས། ཡར་གནས་མཇལ་ས་གི་ས་གོ་འདི་ག་ར་བྱག་གི་ཨ་ནི་སྐེད་པ་ཨ་ནི་བྱག་ནང་ལས་ཕར་འགྱོ་དགོ་པ་ལགས། ཏེ་ཨ་ནི་སྦེ་གྱེས་ཐག་རྐྱབ་འགྱོ་ནི་གི་ཉེན་ཁ་ཡང་འདུག། ཏེ་ཨ་ནི་སྦེ་འདི་གིས་གནས་སྐོརཔ་ཚུ་ཡང་དཀའ་བ་སྤྱད་མས། དེ་ལས་འཇམ་དཔལ་གནམ་མེད་ས་མེད་དཔལ་ཚང་ཡི་ལགས། ནཱ་ལས་ཨ་ཇ་ཚུན་ཚོད་ར་ནཱ་ཟླཝ་བཞི་པ་ལས་འགོ་བཙུགས་ཏེ་ཟླཝ་བརྒྱད་པ་ཚུན་ཚོད་འདི་དཔལ་གནམ་མེད་ས་མེད་འཇམ་དཔལ་ཨིན་ལགས། ཏེ་ཨ་ནི་སྦེ་འདི་གིས་དཀའ་བ་ཡང་སྤྱད་མས། ཏེ་གནས་སྐོརཔ་ཚུ་ཡང་ནང་དོག་ནི་མས་ཟེར་མནོ་སྟེ་ཅིག་འདི་ཨ་ནི་གིས་ཨིན་པས་ལགས་མང་ཤོས་ར། ཁབ་བྲག་གཡུས་ཚན་ནང་ལས་དུས་ཡུན་ཆུ་ཚོད་2དེ་ཅིག་རྐང་སྟོང་སྦེ་འགྱོ་བའི་ཤུལ་ཡ་རབས་ཟེར་བའི་གཡུས་ཚན་ནང་ལྷོདཔ་ཨིན་མས། ཏེ་གཡུས་ཚན་འདི་ནང་ལུ་ཡི་གུ་ཡ་ཏེ་ལུ་འབག་ཡོདཔ་ལས་གཡུས་འདི་གི་མིང་ལུ་ཡང་ཡ་རབས་ཟེར་སླབ་སྲོལ་དེ་སྦེ་དར་ནུག། ཏེ་ཁབ་བྲག་གཡུས་ཚན་ལས་ཡ་རབས་གཡུས་ཚན་ཚུན་ཁ་གྱེན་སྦེ་ར་འཛེག་དགོཔ་ཨིན་རུང་ནགས་ཚལ་གྱི་སྦུག་ལས་ལམ་འགྱོ་ནི་འདི་སེམས་ཅན་མ་འདྲཝ་ལེ་ཤ་མཐོང་ཚུགས་པའི་ཁར་བྱ་སྐད་བྱི་སྐད་ལེ་ཤ་གོ་ནི་ཡོདཔ་ལས་སེམས་ལུ་སྤྲོ་བ་དང་ཚོར་བ་མ་འདྲཝ་ཅིག་ར་བྱུང་སྟེ་འུ་སྡུག་ར་མ་ཚོར་བར་ལྷོད་ཚུགསཔ་ཨིན་པས། དོ་རུང་ཡ་རབས་གཡུས་ཚན་ནང་ལས་དུས་ཡུན་ཆུ་ཚོད་4དེ་ཅིག་རྐང་སྟོང་སྦེ་འགྱོ་བའི་ཤུལ་སྒོ་ཆུ་ཟེར་བའི་ས་གནས་ནང་ལྷོདཔ་ཨིན་མས། ས་གནས་འདི་གི་མིང་ལུ་སྒོ་ཆུ་ཟེར་སླབ་དགོ་མི་འདི་ཡང་ཨ་ཇ་གནས་ལུ་ལམ་འགྲུལ་འབད་བའི་སྐབས་ཆུ་འགོ་དང་པ་འདི་ཨིནམ་ལས་སྒོ་ཆུ་ཟེར་སླབ་ཨིན་མས། ཏེ་ང་བཅས་སྡེ་ཚན་འདི་གིས་དེ་ཚེ་སྒོ་ཆུ་ཟེར་བའི་ས་གནས་ནང་ལྷོད་པའི་སྒང་ལས་གནམ་ཡང་སྲོ་དམ་ལས་ཞག་སྒོ་ཆུ་ལུ་སྡོད་དེ་དེའི་དྲོ་པ་ཆུ་ཚོད་ཕྱེད་དང་དགུ་ལས་དོ་རུང་ར་ཉི་མའི་ཐང་ཟེར་བའི་ས་གནས་གྱིམ་ལམ་འགྱོ་ནི་འགོ་བཙུགས་ཅི། ད་རིས་འགོ་དང་པ་ནང་ལགས་ཨ་ཇ་གནས་ནང་ཚུན་ཨ་ཇ་གནས་ནང་འདི་ད་རིས་འགོ་དང་པ་འགོ་དང་པ་ཨིན་ལགས། ཏེ་ད་རིས་ནཱ་ལས་ལམ་འགྲུལ་འབད་འབདཝ་ད་ལུ་སྤྲོ་བ་ག་དེ་སྦེ་ར་བྱུངམ་མས་ཟེར། སྤྲོ་བ་འདི་བྱུང་མས་ལགས། མ་པ་རང་གི་ལམ་སྟོན་པ་གི་ཨ་ནི་སྦེ་འགན་ཁུར་ར་ཨ་ནི་མས་ལགས། ཏེ་ཨ་ནི་འབདཝ་ད་ད་ཨ་ཇ་གནས་ལུ་འདི་འགོ་དང་པ་སྦེ་འགོ་དང་པ་འོང་མི་ལགས། ཏེ་ཨ་ནི་འབདཝ་ད་སྤྲོ་བ་ཅིག་བྱུང་དོ་ལགས། ད་ད་རིས་འགོ་དང་པ་འབད་འབདཝ་ད་ཤུལ་ལས་ཁྱོད་ར་མགྱོནམ་འདི་ཚུ་འཁྱིད་ག་དེ་སྦེ་འོང་ནི་གི་མནོ་བསམ་རེ་བཏང་དོ་ག་ལགས། ག་དེ་སྦེ་ཚོརཝ་མས་ཡང་ཅིན། ད་ཤུལ་ལས་འདི་མགྱོནམ་འཁྱིད་འོང་ནི་གི་མནོ་བསམ་འདི་བཏང་དོ་ལགས། ཏེ་མ་པ་སྤྲོ་བ་ཅིག་ཏོག་ཏོ་འདུག་ལགས། མ་པ་དགའ་ཏོག་ཏོ་འདུག་ལགས། ནགས་ཚལ་འབད་རུང་ལམ་འབད་རུང་ར་དེ་ལས་མ་པ་ཅིག་ལས་འདི་ད་གནས་འབད་རུང་ར་སྨོ་ལགས། གནམ་མེད་ས་མེད་གནས་བཟང་ས་ཅིག་མས་ལགས། རིན་པོ་ཆེ་གི་གནས་བཟང་ས་ཅིག་མས། ད་ཨ་ནི་འབད་ནི་གི་ཤུལ་མ་ལས་འབད་རུང་ཏེ་མགྱོནམ་འདི་ཚུ་ཡོད་པ་ཅིན་ཏེ་འཁྱིད་དེ་འོང་ནི་གི་མནོ་བསམ་འདི་རེ་བ་སྦོམ་བཏང་དོ་ལགས། མ་པ་ད་ལྟོ་ཚུན་ཚོད་གནམ་མེད་ས་མེད་མགྱོནམ་འོང་མི་མིན་ནུག་པ། ད་ལྟོ་འདི་མིན་འདུག་ལགས། ཨ་ནེམ་ཅིག་ལགས། ཏེ་ད་རིས་ནཱ་འདི་ང་བཅས་འགོ་དང་པ་སྦེ་འོང་པས། ཏེ་ཤུལ་མ་ལས་འདི་འཁྱིད་འོང་ནི་གི་མནོ་བསམ་ཡོད་ལགས། ལགས་སོ་ལགས་སོ། སྒོ་ཆུ་ཟེར་བའི་ས་གནས་འདི་ཁ་ལས་ཉི་མའི་ཐང་ཟེར་བའི་ས་གནས་ནང་ཚུན་དུས་ཡུན་ཆུ་ཚོད་4དེ་ཅིག་འགོརཝ་ཨིན་རུང་ཨ་ཇ་གནས་ལུ་རྩེ་སྐོར་དང་བར་སྐོར་ནང་སྐོར་དང་ར་སྐོར་ཟེར་ཡོད་པའི་ནང་ལས་ར་སྐོར་གནས་འདི་ཉི་མའི་ཐང་འགྱོ་སའི་ལམ་གྱི་འོག་ལས་ཆུའི་མཐའམ་བདའ་སྟེ་མཇལ་ནི་ཡོདཔ་ལས་གནས་མཇལ་ཡི་ར་ལམ་འགྲུལ་འབད་ཡི། ཕྱི་ནང་གི་གནས་སྐོརཔ་ག་ར་འབད་རུང་ཨ་ཇ་གནས་ལུ་བྱོན་པ་ཅིན་དང་པ་རང་སོའི་ཇ་སྐྱེད་ཚུ་ལངམ་སྦེ་བཀོ་ཆ་སྒྲིག་དགོ་ནི་འདི་ཁག་ཆེཝ་དང་གཉིས་པ་གནས་འདི་ཚུ་རྐང་སྟོང་སྦེ་ར་འགྱོ་སྟེ་མཇལ་དགོ་པའི་གནས་ཨིནམ་མ་ཚད་རི་དང་བྱག་དེ་ལས་ཆུའི་མཐའམ་བདའ་སྟེ་འགྱོ་དགོཔ་ལས་རྐངམ་ལྷམ་བདེ་ཏོག་ཏོ་བཙུགས་ཏེ་འགྱོ་བ་ཅིན་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། དེ་ཧན་ཐམས་ཅད་ར་ནི་ངན་སོང་གསུམ་ག་ནི་མ་བདེ་ལ་ནི་ངན་སོང་གསུམ་ག་བདེ་བ་གི་ལ་ད་ནི་ཨུ་ཅི་ང་རང་མཁྱེན་ད་གུ་རུ་རིན་པོ་ཆེ་ག་ཕྱག་ཨ་ད་གི་ལ་ན་ཕྱག་བརྐྱངམ་ཨ་དེ་ཕྱག་ནི་ཅི་ཨ་དེ་ཕུལ་གུ་རུ་ན་ཞེ་ས་ཨ་དེ་ གུ་རུ་ག་ཐུག་གི་ལ་ན་ལ། ཨ་ད་ག་ནི་སྨོན་ལམ་ག་བཏབ་གི་ལ་ན་ལ། ཕི་ཝག་སེ་ཀྲ་མ་ཤི་པ་ཨ་ནི་རོག་ཏེ་འགྲོ་བ་ཨ་ནི་ལ་ཁྲིམས་མོ་ཉ་ག་ནི་སང་ནི་ག་ལུག་པི་གི་ལ་ནི། ཤི་ནི་ཆོས་ཀྱི་རྒྱལ་པོ་གི། ཁྲོ་ཆུ་ཁེ་མོ་དག་པེ་ན་ལ། བཀྲ་ཤིས་སྒོ་མང་གི་ལ་ལ། ཨོ་ཤོ་བླ་མ་ནི་བ། ས་གོ་འདི་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་གི་ས་གོ་ནང་ལུ་ཏེ་ཨ་ཇ་གནས་འགྱོ་ས་གི་ལམ་ཁ་ལུ་ཉི་མའི་ཐང་ཟེར་མི་འདི་གི་ས་གོ་ནང་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཁ་ཙ་མོང་སྒར་ལས་ཏེ་འགོ་བཙུགས་ཏེ་གི་སྦེ་ཁ་ཙ་ཕྱི་རུ་འབད་བ་ཅིན་ཏེ་ཞག་འདི་མར་སྒོ་ཆུ་ཟེར་བའི་གི་ས་གོ་ནང་ལུ་ཏེ་སྒར་རྐྱབ་སྟེ་གི་སྦེ་མར་ལུ་སྡོད་ཅི་ཟེར་ཞུ་ནི་ལགས། མ་པ་མ་གཞི་གི་འདི་དྲོ་པ་ཧ་སག་ཏེ་མར་ལས་ར་འགྱོ་དོ་ཞུ་བ་ཅིན་ཏེ་དུས་ཡུན་ཆུ་ཚོད་9་དེ་ཅིག་གི་ནང་འཁོད་ནང་ལུ་ཡར་ཨ་ཇ་ལུ་ར་ལྷོད་ཚུགས་ནི་ཨིན་པས། ཨིན་རུང་ར་གནས་འདི་ལེ་ཤ་སྦེ་ཡོད་པ་ལས་བརྟེན་ཏེ་གི་སྦེ་ཉིནམ་གཅིག་ནང་ལུ་འདི་ཏེ་མ་པ་ལས་ར་མཇལ་མི་ཚར་ནི་ཨིན་པས། ཏེ་དེ་ཚེ་ཡང་ཏེ་རྩེ་སྐོར་བར་སྐོར་ནང་སྐོར་ཟེར་ཏེ་ཨ་ནི་སྦེ་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ཞག་ནཱ་ཉི་མ་ཐང་ལུ་ཏེ་སྒར་རྐྱབ་སྡོད་དེ་གི་སྦེ་ཏེ་ནཱ་ལས་ཡར་ད་ཏེ་ནངས་པ་ཏེ་གནས་སྐོར་དེ་སྦེ་འགྱོ་ནི་ཨིན་ཟེར་ཞུ་ནི་ཨིན་ལགས། སྡོད་ས་གི་ཐད་ཁར་ཨ་ཇ་ཉི་མའི་ཐང་ལུ་མགྱོན་ཁྱིམ་དག་པ་ཅིག་ཡང་ཡོདཔ་ཨིན་རུང་རང་སོའི་བློ་འདོད་དང་བསྟུན་གུར་ཕུབ་སྟེ་སྒར་རྐྱབ་སྡོད་རུང་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། ད་ལ་ལུ་ཅིག་གིས་འབད་བ་ཅིན་གནས་ཨ་ནི་བཟུམ་སྦེ་མཇལ་ས་ལུ་འདི་ད་མ་པ་ལས་ར་ག་རི་ལམ་འདི་ཚུ་མ་པ་ལས་མ་གསལཝ་དྲག་ཟེར་སྨོ་ལགས། ཏེ་ལ་ལུ་ཅིག་གིས་འབད་བ་ཅིན་འདི་ད་ལམ་དེ་ཅིག་འགྱོ་དགོ་པས། ཕྱི་ཁ་ལས་མགྱོནམ་འབད་དེ་འབད་ས་ཅིག་རུང་དཀའཝ་སྤྱད་འུ་སྡུག་ཐང་ཆདཔ་མས་ཟེར་ཏེ་ལམ་གསལ་དགོཔ་འདུག་ཟེར། ཏེ་ཁྱོད་ར་གིས་ད་ལོ་ངོ་མ་ཧེ་ཟེབ་ཅིག་ཏེ་ལམ་སྟོན་པ་སྦེ་ཕྱག་ཞུ་སྦེ་འབདཝ་ད་ལུ་ག་དེ་སྦེ་མནོ་བསམ་བཏངམ་མས་ལགས། མ་པ་ཐུགས་བདེན་ལགས། ཨིན་མི་འདི་ད་ལམ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་ཨིན་དེ་འབད་ས་ཅིག་རུང་ད་བྱིན་གྱིས་བརླབས་པའི་གུ་རུ་རིན་པོ་ཆེ་གི་གནས་ཨ་ཇ་གནས་བཟུམ་ཅིག་ནང་འབད་བ་ཅིན་ད་ཏེ་གནམ་མེད་ས་མེད་ཡོདཔ་ལས་བརྟེན་ད་ལམ་གསལ་མི་འདི་ཨ་ཙི་ཙི་སྟབས་མི་བདེ་འོང་བཟུམ་ཅིག་མནོཝ་མས་ལགས། ད་ཁ་ཙ་མར་ལས་འགོ་བཙུགས་པའི་གི་ལམ་འདི་ར་ཕྱེ་བ་ཅིན་དེ་ནང་ལས་མར་ཏེ་ལེ་ཤ་མཇལ་ནི་འདུག་ལགས། ད་ལམ་འདི་གསལ་བཟུམ་སྦེ་འབད་ད་པ་ཅིན་ཏེ་ཁོ་བྱིན་རླབས་སྦེ་ཏེ་གནམ་མེད་ས་མེད་ཅིག་མི་འོང་ཟེར་མནོཝ་མས་ལགས། སྤྱིར་བཏང་ཨ་ཇ་ལུ་སླབ་སྲོལ་ལས་ཡང་ཨ་ཇ་ལུང་པ་ལུ་གནས་རི་108་ཤིང་རི་108་ཟེར་སེམས་ཅན་ཅི་རིགས་སྣ་ཚོགས་འཁྱམས་སྡོད་པའི་གི་ས་གོ་ཨིནམ་སྦེ་བཤདཔ་ཨིན་མས། ཨ་ཇ་རྩེ་མོ་ལུ་GPS་དང་འཁྲིལ་བ་ཅིན་རྒྱ་མཚོའི་ཁ་ལས་མི་ཊར་2700་དེ་ཅིག་ཨིནམ་ལས་བསིལ་སུ་ཅིག་ཡོདཔ་ཨིན་རུང་ལ་དུག་ཤི་ནི་གི་ཉེན་ཁ་འདི་མེད་ཟེར་གནས་བཤདཔ་འདི་ཚུ་གིས་དེ་སྦེ་སླབ་ཨིན་མས། དེ་འབདཝ་ལས་གནས་སྐོར་བྱོན་མི་ཚུ་གིས་གྱོན་ཆས་ཚ་ཏོག་ཏོ་བསྣམས་བྱོན་ནི་འདི་ཁག་ཆེ་བས་ཟེར་ཞུ་ནི། རྡོ་རྗེ་ཕག་མོ་ག་བཞེས་གི་ལ་ན་ཨུ་ཐུ་ས་པ་རོ་ཨུ་ཐུ་རོ་ཀ་ན་བུ་ཅ་ཐ་ག་ནི་ནི་ཨུ་ཐ་ནི་ཨུ་ཐུ་ཤ་རང་ནི་ཨུ་ཐ་རེ་རེ་བཞིན་དུ་ནི་ཐམས་ཅད་ར་ཆ་འོང་ཞུ་ལེ་ཁེ་ལེ་ལ། འོ་རེ་ན་ཐ་ག་ཆོས་སྐོར་ཨ་ནི་ནང་ཤུ་ལ་ཐ་སར་བྱོན་ཏེ་ཨ་ནི་རང་རེ་རང་ཏེ་ནི་རེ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 ་ཐམས་ཅད་ར་ནེ་བ་ཐུར་ཐུར་ཨ་ནི་ཆ་འོང་ཞུ་ལེ་ཁེ་ལེ་ལ། འོ་ཐུ་གཏེར་མ་གི་ལ་ན་ལ། ཨ་ནི་རང་ཏེ་སྨོན་ལམ་བཏབ་ནི་གང་བཏབ། ཨ་ཐ་ཁེ་པ་ནི་ཨ་ཐ་ཐུང་ང་གུ་རུ་རིན་པོ་ཆེ་གི་ཞབས་རྗེས་གི་ལ་ན་ཞབས་རྗེས་ཨོམ་ཟླ་བ་དང་པ་གཉིས་པ་གསུམ་པ་བཞི་པ་ནང་ག་ས་མེ་ཏོག་གནམ་མེད་ས་མེད་ནི་ཡོད་ས་མ་འདྲཝ་མ་འདྲཝ་མང་པོ་ཤར་བས་ལགས། གུ་རུ་རིན་པོ་ཆེ་གི་རྒྱ་ཆུ་བེ་ཀ་གྲངས་མེད་གང་ག་གུ་རུ་པདྨ་སམ་བྷ་ཝ་ག་དབུ་ཞྭ་ཁེ་པ་ནི་ཐ་ག་གཏེར་ག་ཐ་ཨ་ཇ་ག་ཐ་ག་བེ་ནི་ནང་ཐོ་གྱོ་ལ་ཕྱག་ཁེ་པོ་ཐེ་ནི་ནི་དབུ་ཁེ་པོ་ནང་ག་ནི་སྨོན་ལམ་གང་བཏབ་པོ་ཐེ་ནི་གི་ལ་ན་ལགས། ཨ་ནི་གི་ལ་ན་ལགས། ཨ་ནི་སྨོན་ལམ་བཏབ་ནི་རེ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 ། གུ་རུ་རིན་པོ་ཆེ་གི་སྨན་ཆུ། དེ་ལས་ཨ་ཏི་གུ་རུ་རིན་པོ་ཆེ་རྒྱ་ཆུ་12་བཞུགས་ཡི་ལགས། རྒྱ་ཆུ་12་བཞུགས་ཡི་ལགས། ཨ་ནི་ཤོག་གུ་གླིང་གི་ལོ་སྒྲོལ་མ་21་གཏེར་ལུ་སྦས་ལགས། གཏེར་ལུ་སྦས། ཡོད་ལགས། མཁའ་འགྲོ་འདི་དབུ་ཐོད་རྗེས་ཤུལ་དང་ད་མཁའ་འགྲོ་འདི་ཨ་ནི་གཟིམ་གཟིམ་མི་གི་འདི་ཨ་ནི་ཧང་གི་འདི་དབུ་པར་ཨ་ནི་ཚོགས་ཤོག་ཨིན་མས་ལགས། ཚོགས་ཤོག་མཁའ་འགྲོ་གི་ཚོགས་ཤོག་ཨ་ནི་བདུད་ཀྱི་ཁྱད་དོ། ཨ་ནི་སྙིང་། གུ་རུ་རིན་པོ་ཆེ་གི་སྙིང་། ནམ་མཁའ་དབྱིངས་ལས་གཏོར་ད་ཡོད་ཨ་ནི་སྙིང་འདི། དེ་ལས་ཨ་ཇ་ཨ་ཇ་ཟེར་མི་འདི་ཨ་ཇ་ངོ་མ་འདི་ཨ་ནི་སྨ་རེ་ལགས། ཨ་ཇ་ཨ་ཇ་ཟེར་མི་འདི་ཨ་ཇ་དང་བརྒྱད་གཏེར་ལུ་སྦས་སྨོ་ལགས། ཨ་ནི་གི་ནང་ག་ད་སྨོན་ལམ་གང་བཏབ་ཨིན་མས་ལགས། སྨོན་ལམ་བཏབ་ས། ད་ཁས་བླངས་དམ་བཅའ། དེ་ལས་ཨ་ནི་ཡར་དཀོན་མཆོག་གི་མཆོད་པ་ཕུལ། མར་ཡོངས་ལུ་གི་སྦྱིན་པ་ཕུལ། ད་སྤང་བྱ་བླང་བྱ་དེ་ཚུ་འདི་ཨ་ནི་གི་སྨོན་ལམ་བཏབ་ས་འདི་ཨ་ནི་ཨིན་མས། དེ་ལས་ཨ་ནི་ཏམ་ཀ་ཡང་མ་འཐུང་། དེ་ལས་ཨ་ནི་ཏམ་ཀ་མ་འཐུང་ནོར་རྫས་མ་བཞེས། དེ་ལས་ཨ་ནི་བ་ཐམས་ཅད་སྨོན་ལམ་བཏབ་ས་ཨ་ནི་ཨིན་སྨ་རེ་ལགས། ཨ་ནི་གི་ ཏེ་པདྨ་གླིང་པ་གི་ཆིབས་སྒ། ཐ་རོ་ཐ་རོ། རིགས་གསུམ་མགོན་པོ། མགུ་ཏོ་འདི་ས་ཕྱོགས་མངོན་པར་དགའ་བའི་ཞིང་ཁམས་ལུ། མཇུག་མ་འདི་ནུབ་ཕྱོགས་བདེ་བ་ཅན་ཞིང་ཁམས་ལུ། ནང་སྐོར་རྩེ་མོ་ལུ་ལྷོདཔ་ད་པདྨ་ཡང་རྫོང་འདི་སྤོ་ཏོ་གཅིག་གུ་ལུ་མཎྜལ་ཕུལ་ཕུལཝ་བཟུམ་སྦེ་ག་ནི་བ་མཛེས་ཏོག་ཏོ་སྦེ་མཇལ་ཚུགས་པས་ཟེར་ཞུ་ནི། ད་པདྨ་ཡང་རྫོང་ཟེར་མི་འདི་གཅིག་འདི་ཨ་ནི་ཨིན་པས་ལགས་མ་པ། ཏེ་གུ་རུ་རིན་པོ་ཆེ་ཧེ་མ་གུ་རུ་རིན་པོ་ཆེ་གིས་གསུངས་གནང་ནུག་པ་ལགས། ད་དབུས་ཀྱི་ཨ་ཇ་གནས་བོད་ཡུལ་ཨ་ཇ་ལུང་གི་ཆགས་སྲིད་གནས་འདི་ས་ཆ་གི་དབྱིབས་འདི་མེ་ཏོག་པདྨ་ཤར་ཤརཝ་བཟུམ་ཅིག་ཡོད་ཟེར། ད་ཨ་ནི་མེ་ཏོག་པདྨ་ཤར་ཤརཝ་བཟུམ་འབདཝ་ད་ལུ་ཡར་པདྨ་ཡང་རྫོང་ཟེར་མི་འདི་མེ་ཏོག་གི་ཟེའུ་འབྲུ་བཟུམ་ཅིག་ཨིན་པས་ལགས། པདྨ་ཡང་རྫོང་ཆགས་ཡོད་པའི་ས་གོ་ལས་དུམ་གྲ་ཅིག་ཁ་རྒྱབ་ཁར་བལྟ་སྟེ་འགྱོཝ་ད་རྡོ་བྱ་ཁྱུང་གི་དབྱིབས་ཅོག་ར་འཐདཔ་ཅིག་མཇལ་ནི་འདུག། ཏེ་སླབ་སྲོལ་ལས་ཨ་ནི་བྱ་ཁྱུང་འདི་གནོད་པ་བསྐྱལ་བར་འགྱོ་ནི་འབདཝ་ད་ཨོ་རྒྱན་གུ་རུ་རིན་པོ་ཆེ་གིས་མཁྱེན་ཏེ་ལྕགས་ཐག་གིས་བསྡམས་བཞག་བཞགཔ་ཨིན་ཟེར་སླབ་ཨིན་མས། ཉིནམ་གཉིས་པ་ལུ་དྲོ་པ་ཆུ་ཚོད་9་ལས་རྩེ་སྐོར་མཇལ་བར་འགྱོ་ཡི། ལགས་སོ། ཨ་ནི་གུ་རུ་རིན་པོ་ཆེ་གི་བང་རྩལ་ལུ་ཏེ་ལུ་འབད་ཡི་ལགས། གཡོན་ཁ་ཐུག་ལུ་ཨ་ནི་ནོར་བུ་ཉེའུ་ལི་ལགས། ཕུར་པ་བྱ་དང་རྩ་གི་ཏེ་ལུ་འབད་ཡི་ལགས། ལྕགས་ཕུར། གུ་རུ་རིན་པོ་ཆེ་གི་ལྕགས་ཕུར་ཏེ་ལུ་འབད་འབད་ཨ་ནི་ཚེ་རིང་མ་རྣམ་སྲས་ཀྱི་བང་རྩལ་ཨིན་ལགས། གཡང་འགུགས་ཀྱི་གཡང་རྩལ། དེ་རིང་ལ་དེ་རིང་གཡང་དུ་ལེ། དོ་ལེ་དོ་ལེ་གཡང་དོ་ལེ། ཚེ་འགུགས་གཡང་འགུགས་ཀྱི་བང་རྩལ་ལགས། ཨ་ནི་མན་དཱ་ར་བ་གི་ཆིབས་སྒ་ལགས། ཏེ་ཨ་ནི་ཛམ་བྷ་ལ་གི་བང་རྩལ་གསེར་དང་དངུལ་གཡུ་མུ་ཏིག་བྱུ་རུ་གསེར་དང་འོ་ནི་ཨ་ནི་ཐམས་ཅད་འདི་ཨ་ནི་ནང་ཏེ་ལུ་འབད་ཞུ་ནི་ལགས། ཏེ་གནས་འདི་ཚུ་མང་ཤོས་ར་རི་དང་བྱག་ཆུའི་མཐའ་མ་ལས་ཕར་ཆགས་ཡོདཔ་ལས་ལམ་འགྲུལ་འབད་བའི་སྐབས་ཉེན་ཁ་དང་ལཱ་ཁག་ཡོདཔ་ཨིན་རུང་བྱིན་རླབས་ཅན་གྱི་གནས་ཡ་མཚན་ཆེ་ཏོག་ཏོ་ལེ་ཤ་མཇལ་ནི་ཡོདཔ་ལས་སེམས་ལུ་དད་པ་དང་དགའ་བ་སྐྱེ་ཚུགས་པས་ཟེར་ཞུ་ནི། དེ་ལས་ཨ་ནི་ཡུམ་རྡོ་རྗེ་ཕག་མོ་གི་བྲག་ཕུག་ལགས། ཡུམ་རྡོ་རྗེ་ཕག་མོ་གི་ཨ་ཙི་ཕྱག་པར་ལགས། ཕྱག་གཡོན་པ་ལ་མེ་ལོང་བསྣམས་པ་ཨིན་ལགས། ཨ་ནི་ཡི་གུ་འདི་ཅོག་ཅོག་གནང་ས་འདི་དབུ་སྐྲ་ཅོག་སྨོ་ལགས། དེ་ལས་ཨ་ནི་ཕྱག་གཡོན་པ་ལ་དར་ཡུག་འཛིན་ལགས། གུ་རུ་རིན་པོ་ཆེ་གི་ཞབས་རྗེས་ཡུམ་རྡོ་རྗེ་ཕག་མོ་གི་བྷ་ག་ལ་དབུ་ཞྭ་ཨིན་ལགས། ཨ་ནི་གཟའ་འཁོར་གྱི་དབུ་ཞྭ་ལགས། ཚེ་བུམ་ཆེ་བ་ཚེ་གི་བུམ་པ་གུ་རུ་རིན་པོ་ཆེ་གི་ཞབས་རྗེས། ཞབས་རྗེས་ཨ་ནི་ཞབས་རྗེས། མ་ཤག་ཅོ་ལ་མ་ཨ་རུ་གར་ཚག་ཙི་ཅམ་མེ་ལ། རོ་དངོས་གྲུབ་ཅན་ད་པེ། ཕོ་རུ་ཕོ་ཤི་བ་ག་རོ་དངོས་གྲུབ་ཅན་ད། ཡ་ལོག་ས་མོ་ཤི་བ་ག་གུ་རུ་རིན་པོ་ཆེ་གི། ཡ་ལ་ཅང་ཤོ་ད་ཨ་པ་ཅང་ཤོ་ཨ་པ་ཤི་ན་ཀོ་ད། ཏུ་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 ཏུ། ལགས་སོ། གུ་རུ་རིན་པོ་ཆེ་གི་ཞབས་ལྷམ་ཆ་བཅུ་ཨིན་མས་ལགས། ཨ་ནི་ཏེ་ལུ་འབད་འབདཝ་ཨིན་ལགས། གུ་རུ་རིན་པོ་ཆེ་གི་ཞབས་ལྷམ་ལགས། ཏེ་ཨ་ནི་དཔལ་བདེ་ཆེན་འཁོར་ལོ་སྡོམ་པའི་གི་དབུ་ལས་དཀར་མེར་བྱང་སེམས་བབས་ས་ཨིན་ལགས། དེ་ལས་ཨ་ནི་ནང་ང་ཨ་ནི་ནང་ལུ་ཏེ་བདུད་རྩི་བབས། དེ་ལས་ཨ་ནི་ནང་ང་བྱོན་པ་ཅིན་ད་ལྟ་གི་བར་ཆད་སེལ། ཕྱི་མ་གི་ངན་སོང་སྒྲོལ། ཁྲག་འཐུང་51་ཞི་བ་42། ཁྲོ་བོའི་ལྷ་ཚོགས་ཞི་བའི་ལྷ་ཚོགས་ཀྱི་ལྷ་ཁང་ཨིན་ལགས། ཡུམ་ཀུན་ཏུ་བཟང་མོ་གི་བྷ་ག་ཅིག་ཡོད་ལགས། ཏེ་ཨ་ནི་ནང་ང་འཛུལ་བ་ཅིན་ཏེ་ཤི་ནི་ཤི་ནི་ཡང་ཏེ་ཨ་ནི་གི་ནི་དམྱལ་བ་ག་ལུ་མི་འགྱོ་ཟེར་གི་ཨ་ནི་ལས་གུ་རུ་རིན་པོ་ཆེ་གིས་ཨ་ནི་གསུངས་ཡི། འདི་ཚུ་ཏེ་ཞལ་འབག་ཁྲག་འཐུང་51་གི་ཞི་བ་42་ཀྱི་ཞལ་འབག་ཅིག་ཡོད་ལགས། ཨ་ནི་རྡོ་ཐམས་ཅད་བར་ཀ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 ་ཅིག་ཡོད་ལགས། སེམས་ཅན་ཅི་རིགས་སྣ་ཚོགས་ཀྱི་ཞལ་འབག་ཡོད་ལགས། གནས་མང་རབས་ཅིག་མཇལ་ཏེ་ཧ་ལམ་གཅིག་ཁར་ལྷོདཔ་ད་སྤང་བྱ་བླང་བྱའི་སྨོན་ལམ་བཏབ་སར་ལྷོདཔ་ཨིན་མས། དེ་ཁར་ལུ་ལྷོདཔ་ད་ཉིནམ་ད་རིས་ལས་འགོ་བཙུགས་མི་དགེ་བ་ག་ཅི་སྤང་ནི་ཨིན་ན་དགེ་བ་ག་ཅི་སྒྲུབ་ནི་ཨིན་ན་ཁས་བླངས་འབད་བའི་ཤུལ་གནས་བཤདཔ་གིས་གནས་སྐོརཔ་ནང་འཁོད་སྤེལ་ཏེ་རྡོ་རྗེ་སྤུན་ཡང་སྡོམ་སྲོལ་འདུག། ལགས་སོ། ཏམ་ཀ་གཞན་ཅམ་འོང་མ། གོ་མ་གཞན་ཆོག་ལ་མ་སྙིང་ཐུར་མ་ནི་ཤི་ལ་འོ་ཐུར་ད། འོ་ཐུར་ད་ནི་ཡ་ཐག་ཆོད་བེ་ཆོད་མ་གཞན་ན་ཏམ་ཀུ་ཀ་ད་ཡ་ལགས་སོ། གཡུས་སྒོ་འདི་ནང་གི་མི་ཚུ་གི་སླབ་སྲོལ་ལས་འབད་བ་ཅིན་གནས་མཇལ་བའི་སྐབས་ཁཝ་རྐྱབ་པ་ཅིན་རྟེན་འབྲེལ་བཟང་ཟེར་སླབ་ཨིན་མས། ཏེ་ང་བཅས་སྡེ་ཚན་འདི་རྩེ་སྐོར་མཇལ་ཏེ་ཨ་ཡིག་ཆུ་ཟེར་ཡི་གུ་ཨ་ལས་བྱུང་བའི་ཆུ་ཨིན་ཟེར་བཤད་སྲོལ་ཡོད་པའི་ས་གནས་ནང་ལྷོད་པའི་སྒང་ལས་ཁ་ཟསམ་ཡང་བུད་ལས་སེམས་ལུ་དགའ་བ་དང་སྤྲོ་བ་སྦོམ་སྦེ་ར་བྱུང་ཡི། ཏེ་ཨ་ཡིག་ཆུ་ཟེར་ས་ལུ་ཨོ་རྒྱན་གུ་རུ་རིན་པོ་ཆེ་ཁྲུས་གནང་ས་ཨིནམ་ལས་ད་རེས་གནས་སྐོར་རྐྱབ་པའི་སྐབས་རང་ཡང་དེ་ཁར་གཟུགས་འཁྱུ་བ་ཅིན་ལུས་ངག་ཡིད་གསུམ་གྱི་སྡིག་སྒྲིབ་དགཔ་མ་ཚད་ཚེ་ཕྱི་མ་ངན་སོང་ལུ་མི་སྐྱེ་ཟེར་སླབ་ཨིན་མས། མཇུག་ར་ང་བཅས་སྡེ་ཚན་འདི་གིས་བར་སྐོར་མཇལ་ཏེ་ཨ་ཇ་གནས་ཡོངས་རྫོགས་མཇལ་ཡི། བར་སྐོར་ལུ་ཡང་ཡ་མཚན་ཆེ་བའི་གནས་ལེ་ཤ་ཅིག་ར་མཇལ་ནི་འདུག་ཟེར་ཞུ་ནི། གུ་རུ་རིན་པོ་ཆེ་གི་བཞུགས་ཁྲི་ཨིན་ལགས། ཨ་ནི་རྒྱ་གར་གསེར་གྱི་རི་བོའི་གི་སྒྲུབ་ཆུ་ཨིན་ལགས། ཨ་ནི་སྒྲུབ་ཆུ་བཞེས་ཤིག་ལགས། ལྕགས་ཕུརཔ་ཨིན་ལགས། ལྕགས་ཕུར་ལྕགས་ཀྱི་ཕུར་པ། གུ་རུ་རིན་པོ་ཆེ་གི་ཞབས་རྗེས། ཨ་ནི་གསང་འདུས་སྟོང་གི་ལྷ་ཁང་། གུ་རུ་རིན་པོ་ཆེ་གི་རྩ་དབུ་མ་དང་རོ་མ། སྒྲོལ་མ་21གི་ལྷ་ཁང་། སྒྲོལ་མ་21གཏན་ལུ་ཕབ་པ་ཨ་ས་ཤེས་འདུག་པ་ལགས་མས་ལགས། གུ་རུ་རིན་པོ་ཆེ་གི་དབུ་གུར་ཨིན་མས་ལགས། གུ་རུ་རིན་པོ་ཆེ་ཨ་ནི་སྤྱོད་གནང་ས་ཨིན་ལགས། ཨ་ནི་སྒོམ་གནང་སྤྱོད་གནང་ས་ཨིན། ཨ་ནི་གུ་རུ་པདྨ་སམ་བྷ་ཝ་གི་དབུ་ཞྭ་ཏེ་ལུ་སྦེ་ལགས། ཏེ་རུ་ཡོད་མི་འདི་གི་ཨ་ནི་ཕྱག་ཤིག་ཨིན་ན། ཕྱག་ཤིག་གཅིག་གཉིས་གསུམ་བཞི། ཨ་ནི་གི་ཨ་ཙི་ཅིག་འདི་གི་ཨ་ནི་རླུང་འདི་མེད་ཟེར་ཨ་ནི་ནང་ཏེ་རུ་ཡོད་ལགས། གུ་རུ་རིན་པོ་ཆེ་གི་རྟ་མཆོག་བ་ལ་ཁ་ལགས། ཨ་ནི་ད་ལྟ་ལྷོ་ནུབ་སྲིན་པོའི་ཁ་གནོན་མཛད། དང་པ་གུ་རུ་རིན་པོ་ཆེ། གཉིས་པ་ཡེ་ཤེས་མཚོ་རྒྱལ། གསུམ་པ་ཨ་ཏེ་མན་དཱ་ར་བ། རྟ་གཅིག་གིས་འདི་ག་གསུམ་སྐྱེས་ནི་ད་ད་ལྟ་ལྷོ་ནུབ་སྲིན་པོའི་ཁ་གནོན་ཡང་སྲིན་ཡུལ་ལུ་བྱོན་པའི་སྐབས་སུ་ལུ་རྟ་འདི་ཨ་ནི་གི་ཏེ་ལུ་སྦེ་ལུས་སྦེ་ཨིན་ལགས། མཁའ་འགྲོ་ཚེ་གི་མེ་ལོང་། ཚེ་གི་བུམ་པ། ཨ་ས་རྡོ་ཁྱེར་སྐྱིན་ཐུར་ཅ་ལགས། ཤར་གྱི་བྱང་ཆུབ་མཆོད་རྟེན་ཨིན་ལགས། ནུབ་ཀྱི་བྱང་ཆུབ་མཆོད་རྟེན་ཨ་ནི་ཤིང་གི་རྩ་བ་ཨིན་ལགས། བར་ནི་དབུས་ཀྱི་བྱང་ཆུབ་མཆོད་རྟེན་ལགས། ཝའི། ཐ་མ་མ་བཏང་། ཁྱེད་ད་བཏང་། གནས་སྒོ་གི་ལྕགས་ཀྱི་ལྡེ་མིག་ཨིན་ལགས། འདི་ཨ་ནི་ལྕགས་ཀྱི་ལྡེ་མིག་འདི་ཚུ་གི་ཨ་ནི་ལུ་ཡོད། འདི་མ་འོངས་པ་ལུ་ཨ་ནི་འདི་ལྕགས་ཀྱི་ལྡེ་མིག་ཨིན་ལགས། ཨ་ནི་རེད། ཡ་ཨ་ནི། གུ་རུ་དྲག་པོ་གཙོ་འཁོར་གསུམ་ལགས། 15འཛོམས། 25འཛོམས། མཁའ་འགྲོ་མ་འཛོམས་འདི་གི་ཨ་ནི་འདུ་ཁང་ཆེན་མོ། མཁའ་འགྲོ་ཐམས་ཅད་ཐག་ཁ། ཨ་ནི་གི་མཁའ་འགྲོ་བྱེ་བ་འབུམ་ཚུ་གི་འདུ་ཁང་ཆེན་མོ་ལགས། མཁའ་འགྲོ་བྱེ་བ་འབུམ་གྱི་འདུ་ཁང་ཆེན་མོ། དེ་ལས་ཨ་ནི་གུ་རུ་རིན་པོ་ཆེ་གི་ཞབས་གཡས་པ། ཨ་ནི་ཞབས་གཡོན་པ། ཨ་ནི་ཕྱག་སྟོང་སྤྱན་སྟོང་ལགས། ཨ་ནི་གི་ཕྱག་སྟོང་སྤྱན་སྟོང་མཁའ་འགྲོ་བྱེ་བ་འབུམ་གྱི་བརྡ་ཡིག་ཅིག་ལགས། ལྡེབས་རིས་ཨིན་ལགས། ཐམས་ཅད་ཨ་ནི་བར་ཁ་བུ་གུ་པ་ལྡེབས་རིས་ཨིན་ལགས་སྐུ། དེ་ལས་ཨ་ནི་ནང་ང་ད་སྨོན་ལམ་གང་བཏབ་ཨིན་ལགས། ཕྱག་གཡས་པ། འོ་དེ། འོ་ལགས། མ་པར་ཕམ་པ་ལྡི་ལི་འབྱོར་ས་གི་ལ་ལགས། ད་ཨ་ནི་མིག་ཏོ་བཙུམ། དེ་ལས་ཨ་ནི་གི་ཧོ་ཁ་ནང་བཙུགས་པ་ཅིན་ཕམ་པ་ལྡི་ལི་འགྱོ། ཨ་ནི་ཉ་མར་ལས་ཡར་ལས་མར་ལས་འབད་ཅིན་ད་ཕམ་པ་ལྡི་ལི་མི་འགྱོ་ཟེར། ཨ་ནི་མིག་ཏོ་བཙུམ་འགྱོ་མས། ད་དཀར་ཀེན། ད་ཡ་ད་ཚ་བ་ཚ་བ། ཨ་ནི་གཉིས་པ་སེ་ཆེན་རྗེ་གི་ལྷ་ཁང་ལགས། དམ་པ་རིག་བྱེད་ཀྱི་ལྷ་ཚོགས་ལགས། ཁྲོ་བོ་དང་ཞི་བ་གི་ཞལ་ཨིན་ལགས། ཨ་ནི་གི་གཏོར་མ་ཨིན་ལགས། ཨ་ནི་གཉིས་པ་སེ་ཆེན་རྗེ་གི་གཏོར་མ་ཨ་ནི། འགྲོ་བ་རིགས་དྲུག་གི་ལམ་ཨིན། ཨ་ནི་བ་མེན་གྱི་མགུ་ཏོ། ཨ་ནི་བ་མེན་གྱི་ཞལ། བ་མེན་གྱི་ཨ་ནི་རུ་བ། ཨ་ནི་བ་མེན་གྱི་ཨ་ནི་མགུ་ཏོ། ཏེ་ཨ་ནི་མཁའ་འགྲོ་ཡེ་ཤེས་མཚོ་རྒྱལ་དང་མན་དཱ་ར་བ་གི་བང་མཛོད་གསེར་དང་གཡུ་མུ་ཏིག་བྱུ་རུ། ཨ་ནི་བང་མཛོད་ཨ་ནི་བྲག་ཕུག་ནང་ག། ཏེ་ཨ་ཇ་གནས་ཡོངས་རྫོགས་མཇལ་ཚར་བའི་ཤུལ་ང་བཅས་སྡེ་ཚན་འདི་ལྷུན་རྩེ་རྫོང་ཁག་ནང་ཡང་ལྟ་སྐོར་ལུ་སོང་ཡི། ཏེ་རྒྱལ་ཁབ་ཀྱི་ས་གནས་ཚུ་ནང་ལས་ཕར་འབྲུག་ལྟ་བཤལ་ཚོགས་སྡེ་གི་ངོས་འཛིན་གྱི་ཐོག་ལས་གནས་སྐོརཔ་དང་ལྟ་བཤལཔ་ཚུ་གི་དོན་ལུ་ཕཱམ་ཧའུསི་ཟེར་མགྱོན་ཁྱིམ་ལེ་ཤ་ངོས་འཛིན་ཡོདཔ་ལས་ཞག་སྡོད་ནི་ལུ་དཀའ་ངལ་ག་ནི་ཡང་མིན་འདུག་ཟེར་ཞུ་ནི། ལྷུན་རྩེ་ལུ་སྡོད་པའི་རིང་ང་བཅས་སྡེ་ཚན་འདི་གིས་ཡོངས་གྲགས་དང་རྒྱལ་རབས་ཅན་གྱི་ལྷུན་གྲུབ་རིན་ཆེན་རྩེ་ཡི་རྫོང་འདི་ཡང་མཇལ་ཚུགས་ཅི། དེ་ལས་སྨིན་བྱེད་རྒེད་འོག་ལྟེ་བའི་ཉེ་འདབས་ལུ་གཏེར་སྟོན་པདྨ་གླིང་པ་གིས་བཞེངས་གནང་ཡོད་མི་དབང་བཞི་ལྷ་ཁང་དང་སྐུར་སྟོད་དུང་དཀར་ཆོས་རྗེ་དང་ཡབ་པཱ་ལ་དང་པི་ལའི་ནགས་ཚང་ཚུ་ཡང་མཇལ་ནི་གོ་སྐབས་ཐོབ་ཅི་ཟེར་ཞུ་ནི། དེ་གིས་ཡང་མ་ཚད་ཁོ་མ་ལུ་ཡོད་པའི་སེང་གེ་རྫོང་གི་གནས་སྒོ་དང་ཡོངས་གྲགས་ཆེ་བའི་སྐྱིད་ཤོད་ཐ་ར་ཐ་ས་གངས་ཟུར་ལུ་འབྲུག་པའི་ཟམ་བཟོ་ཁང་ཚུ་ནང་ཡང་ལྟ་བར་འགྱོ་ཡི། དེ་ལས་མཇུག་ར་རྟ་སྐད་ལ་ལུ་ག་ནི་བ་ཡོངས་གྲགས་དང་ཡ་མཚན་ཆེ་བའི་གུ་རུའི་སྐུ་འདྲ་ཕིཊ་173འབད་མི་འདི་མཇལ་བའི་ཤུལ་ང་བཅས་སྡེ་ཚན་འདི་གི་གོམས་འདྲིས་ལྟ་སྐོར་ལས་རིམ་འདི་ག་ནི་བ་བསམ་པ་རྫོགས་ཏོག་ཏོ་སྦེ་མཇུག་བསྡུ་ཡི་ཟེར་ཞུ་ནི། མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་འདི་གཞུང་གྲྭ་ཚང་གི་མདོས་གཞི་སློབ་དཔོན་དབུ་བཞུགས་ཀྱི་ཐོག་ལས་རང་ཟླ་2པའི་ཚེས་15ཤུལ་མམ་ལས་ཚེས་19སྤྱི་ཟླ་4པའི་སྤྱི་ཚེས་2ལས་དྲུག་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་ཚེས་19ལུ་སངས་རྒྱས་སྨན་བླའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་དགོངས་ཁའི་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་མས། དེ་མ་ཚད་སྨོན་ལམ་ཆེན་མོ་ཚོགས་པའི་སྐབས་གསོལ་ཚོགས་དང་གསོལ་ཇ་དྲང་ནི་དང་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཚུ་གིས་དགོངས་ཁའི་ཚེས་གྲངས་ལུ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་16288104དང་17536465ནང་ལུ་འབྲེལ་བ་འཐབ་གནང་ཟེར་མས། དབང་འདུས་རྫོང་ཁག་20རྒེད་འོག་གི་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་རིན་པོ་ཆེ་མཆོག་གི་དབུ་བཞུགས་ཀྱི་ཐོག་རང་ཟླ་2པའི་ཚེས་11ལས་14ཚུན་བསམ་གཏན་སྒང་རྒེད་འོག་ཡར་རྒྱས་ཚོགས་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་དེ་གི་སྐབས་འཕགས་པ་སྤྱན་རས་གཟིགས་ཀྱི་བཀའ་དབང་ཡང་གནང་ནི་ཨིནམ་ད་ཚེས་15ལུ་གསེར་ཁང་ལྷ་ཁང་ནང་སྦེ་ཞིང་གཤེགས་དམ་པ་སྐྱབས་རྗེ་ཁྲི་ཟུར་རིན་པོ་ཆེ་བསྟན་འཛིན་དོན་གྲུབ་མཆོག་གིས་སྐུ་གཤེགས་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཡོངས་མ་ཎི་དུང་སྒྲུབ་ཚོགས་པར་བྱོན་གནང་ཟེར་དུང་སྒྲུབ་ཚོགས་པ་ཡོངས་ཀྱིས་ཞུ་བ་ཕུལཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དང་འབྲུག་མི་ཕྱི་ནང་གཉིས་ལུ་ཡོད་མི་ག་ར་དགའ་སྐྱིད་ཀྱི་དཔལ་ལུ་གནས་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་བུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཀྱི་ཐོག་ཐིམ་ཕུག་ལྕང་སྤྱོད་ཀྱི་ལྷ་ཁང་ནང་ལུ་སྦེ་རང་ཟླ་2པའི་ཚེས་14ལས་19ཚུན་སྒྲོལ་མ་འབུམ་མདོས་ཆོག་དང་བཅས་གནང་ནི་ཨིནམ་ལས་དེའི་སྐབས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལུ་བཀའ་བསྒོ་གནང་ནི། ཚེས་19ལུ་འཛམ་གླིང་ནང་ལུ་དམག་འཁྲུག་ལས་བརྟེན་དཔལ་འབྱོར་གྱི་གནས་སྟངས་སྐྱོ་དྲགས་ཐལ་ཡོདཔ་ལས་རྒྱུ་ནོར་ལོངས་སྤྱོད་དར་ཞིང་རྒྱས་ནི་ལུ་དམིགས་ཏེ་ཚོགས་འཁོར་དང་ཛམ་བྷ་ལའི་བཀའ་དབང་བཅས་གནང་ནི་ཨིནམ་ལས་ག་ར་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། རང་ཟླ་2པའི་ཚེས་11ལས་25ཚུན་སྤུངས་ཐང་ཁ་ཀུ་རུ་ཐང་བཛྲ་གུ་རུ་དུང་སྒྲུབ་ལྷ་ཁང་ནང་ལུ་སྦེ་གཞུང་གྲྭ་ཚང་གི་འགོ་འདྲེན་ཐོག་ལས་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཉིན་གྲངས་ལྔ་གི་རིང་ལུ་སློབ་ལྷན་རྒྱས་དབུ་བཞུགས་ཀྱི་ཐོག་བླ་སློབ་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་ཨིནམ་ལས་དད་ལྡན་ཕོ་མོ་ཡོངས་རང་སོའི་ཞལ་རས་དང་ཞལ་ཆས་ཚུ་བསྣམས་ཏེ་ཐུགས་སྨོན་གནང་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་17776990དང་1759273ནང་ལུ་འབྲེལ་བ་འཐབ་གནང་ཟེར་མས། ལྷའི་ ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་པ་ཝར་སི་པེར་སི་ཊམ་པེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་2དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་ཨིན་ཊར་ནེ་ཤ་ནཱལ་ཊར་ཀིཤ་ཨེར་ལའིནསི་ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཚོང་ལས་དང་ཚོང་འབྲེལ་བདག་སྐྱོང་ཚོང་རིག་དང་འབྲེལ་ཡོད་ Kuzuzangpo, I'm Yeshi Gyaltshen and you're watching the English news on BBS. First, the headlines. His Majesty the King grants audience to Japanese ambassador to Bhutan. Relocation pressure mounts on Dhamdum Industries as June deadline nears. And volunteers from five countries set new Guinness World Record for longest chain of 11,000 envelopes in Paro. Now the details. His Majesty the King granted an audience to Ono Kichi, Ambassador of Japan to Bhutan, and his delegation at Tara Lhakhang, Pangrisampa, Thimphu today. Tea masters from Urasenke Konnichian, one of Japan's premier historic schools of Japanese tea ceremony, presented a traditional Japanese tea ceremony to His Majesty. The presentation was part of an ongoing series of events to celebrate 40 years of diplomatic ties between Japan and Bhutan. The Embassy of the People's Republic of Bangladesh in Bhutan celebrated its Independence Day and the National Day at the Bangladesh Embassy in Thimphu today. The celebration began with the hoisting of the Bangladeshi national flag. On behalf of Bhutan, Gyalpoi Zimpe Thasho Ugyen K Namgyal and other government officials attended the celebration. The day, observed annually on 26th March, marks Bangladesh's declaration of independence in 1971 after a 9-month liberation war. Bhutan holds a special place in Bangladesh's history, becoming the first country in the world to recognize its independence on 6th December 1971, even before the war ended. And efforts to protect one of the world's critically endangered species come at a growing cost. Bhutan, which is home to more than half of the world's white-bellied heron population, depends heavily on international donors and projects. Tshering Tobgay, a research officer with the Royal Society for Protection of Nature, explains why saving the species is critical and what more needs to be done to ensure its long-term survival. Why is white-bellied heron considered the most rarest and the most important species in the world? The habitat itself is actually there, they are dependent on the fresh water, the glacial fed rivers of our country, or I would say like the Himalayan rivers. So therefore, you'll not find anywhere else except those countries which are like those rivers that are actually within the Himalayan glacial fed rivers. Again, so it is already extinct from Nepal, Bangladesh. So we have only few countries remaining, like you will find this species, and so the number itself is very rare. So then it means that the presence of the white-bellied heron in itself indicates a healthy river. It's true la. So because the white-bellied heron, so far, whatever conservation works that we have done, the observation that we have made, so they are like mostly found in the, like, one of the, I would say, the safest environment where there's not much of pollution, not much of disturbance. So in terms of feeding, they prefer to be a very, the clean, I would say, like the clean river, because they feed only on fish. For nesting, again, they need a good forest. So therefore, so white-bellied heron really represents the status of the environments or the ecology. So it's very good, fortunate for our country like Bhutan. So even though there is a fewer than 60 individual, 50% of, like, more than 50% of that global population is, like, it's present in our country. That indicates that Bhutan's, the status of environment, like, the environment of our country is intact. Bhutan is still moving towards development, and also there is lots of human activities, right? So in spite of that, what strategies will ensure the long-term protection of the white-bellied heron and as well as its habitat? I always see community as one of the very important stakeholder to conserve the white-bellied heron, because we have a lot of communities along the river basin, and white-bellied heron is also found along the river basin. So there should be some coexistence. So therefore, in a whatever strategy, whatever program that we carry out for the conservation of white-bellied heron, so we always put, like, I would say, like, the first priority we always consider is through the community engagement. And so with that, we also have other options, like we, through scientifically based, like having a conservation management plan for the species. Then we also do, like, many other, like, habitat management, restoration activities. The effort to conserve the white-bellied heron has been going on for decades, right? So in that effort, can you give us, like, an estimate of how much was spent in conserving this endangered species? So we have mobilized a lot of resources since 2003 that we have started our conservation works. So we have been, like, mobilizing lots of resources. We have lots of donors, supporters within the country as well as from other international donors. So for instance, like, we have a white-bellied heron conservation center in Tsirang. So for that itself, we have spent almost close to 1 billion in, like, the establishment cost. Then apart from there, like, we have been mobilizing lots of resources, mainly, like, as I told you, the 70% of our, the project, the activity, whatever the fund that we receive, we always put into the community as well as we put into the conservation of, like, the core works for the scientific work for the white-bellied heron. So I would say, like, almost, in terms of if it's a USD, I would say almost more than 20 million. So currently we have a project, let's say 5 years, which is about to close. We are just for white-bellied heron. So for this 5-year project, we are spending almost 4.1 million euro. So you can imagine, like, the amount of money for that single species can really drive in, like, mobilizing the resource. The deadline to relocate is nearing for industries operating at Damdara in Phuentsholing. However, industrialists are not ready to move and are seeking more time for relocation. Of the nearly 30 factories, none has relocated, while a few have shut down their businesses. The Phuentsholing Thromde says the 2-year transition period agreed in 2024 will end in June this year. Most industries, including wood-based, food processing, and manufacturing, continue to operate in Damdara. Factory owners say finding suitable relocation sites is difficult and financial constraints make the move harder. They also say relocation is affecting workers, daily operations, transport, and loan repayments, putting existing investments at risk as businesses recover from the pandemic. བསམ་རྩེ་གི་བཟོ་གྲྭ་འཕྲུལ་ཁང་གི་ས་གོ་འདི་ནང་ལུ། We were told to move to Samtse's industrial area, but for wood-based industries like ours, it is very inconvenient. Raw materials come from the northern side of the country like Paro and Bumthang, so moving to Samtse adds 70 kilometers for transport each way. It affects sourcing and delivery of our products. ནཱ་ལས་འབད་དེ་གིས་སྦེ་ད་རུང་ཀི་ལོ་མི་ཊར་70་དེ་ཅིག། Some industrialists who did not want to be identified say relocating private factories could slow Phuentsholing's overall development. They add that even if they vacate, Thromde will take years to redevelop the industrial area, affecting businesses and the broader economy. The Minister for Industry, Commerce and Employment is set to visit them this month. དུས་ཚོད་ཅིག་ང་བཅས་ནཱ་ལུ་ལོ་90་དེ་ཅིག་གི། If we are given more time, we can transition gradually. We might take extra loans, but we can rebuild step by step. We don't want compensation, we just need time. གསརཔ་འབད་དེ་གིས་སྦེ་ར་ཏེ་གཞི་གསརཔ་འབད་དེ་གིས་སྦེ་བཙུགས་དགོ་པས། Thromde officials say the relocation process began in 2020, with most land leases expiring by 2025 except for one. Officials say that the deadline was finalized following consultation with industrialists in 2024. Thromde officials add that industrial activities clash with residential areas, planned land use, and projected population growth. The Thromde plans to transform Damdara into a recreational hub, including an athletic ground, youth center, town hall, and cinema hall, among others. The development is expected to be completed within the 13th five-year plan with a budget of 350 million ngultrum. For Kinley Dema in Phuentsholing, this is Kinzang Lhaden, BBS News. Cleft lips, hand deformities and burn injuries have long affected lives of many patients. A 10-day plastic and reconstructive surgery camp at the Eastern Regional Referral Hospital in Mongar offered a new beginning. 58 patients received corrective surgeries, many walking away with life-changing results. For years, many patients lived with conditions that made simple daily activities difficult. Some were born with cleft lips. Others lived with hand deformities or scars from severe burns. Along with physical challenges, many also faced stigma. Now, their lives are beginning to change. Doctors say all 58 surgeries carried out during the 10-day camp were successful. A team of surgeons performed restorative procedures to help patients regain function, confidence, and comfort. Among them is 13-year-old Sangay Tsering. When he was 9, he was burned while pouring petrol into a bukhari. Now, after surgery, he is slowly regaining that movement. Earlier, I could not twist or turn my head because of the burn contracture. Now, after the surgery, I can move it. Another patient's family also hopes the surgery will improve their child's daily life. When my son was 9 months old, he fell into a fire when no one was around. His hand was deformed. People often look at it with uneasiness, which is difficult for him and for us as parents. We brought him here for surgery. Even if it does not return to normal, any improvement will make us happy. Since 2011, more than 900 patients in Bhutan have received treatment through these camps. The program is a joint initiative between the Ministry of Health and Interplast Australia and New Zealand, a non-profit organization. They are not only here to provide surgical services, but their main focus is to transfer knowledge and skill to our local counterparts, and thereby making our local plastic and reconstructive team stronger and more capable to tackle complex cases. A new agreement signed in 2023 makes the surgery camp an annual event. Health officials also encourage people with treatable conditions to seek medical help. Last year, the National Referral Hospital established a plastic and reconstructive surgery unit under the Department of Surgery to strengthen these services in the country. For Namgay Wangchuk in Mongar, this is Samten Dolkar, BBS News. Nearly 200 volunteers from five countries have set a new Guinness World Record for the longest chain of envelopes in Paro. Participants from Bhutan, Canada, Australia, the United States of America, and China connected more than 11,000 handwritten envelopes in a single continuous chain yesterday. The effort broke the previous record of 10,555 envelopes. The event was organized by Heart Chorus Association International, a Canadian-based non-profit organization. As the record attempt began, the basketball court at Paro College of Education slowly filled with envelopes as volunteers carefully laid out thousands across the floor. One by one, they were linked together, forming a long chain of handwritten messages from people around the world, arranged into two heart shapes. Each envelope carried a message of kindness or blessing written by students, volunteers, and supporters from different countries, all sharing a simple intention of passing on encouragement and goodwill. We are in the age of AI, and we can generate almost many, many, many things. We don't even have to write letters, but I still think that there is something that has to be done by hand, so that we remind people that should, even in the age of AI, we have this connection as a human. Organizers said the act of writing by hand is central to the initiative. At a time when most communication happens online, they hope the activity encourages people to pause, reflect, and express kindness in a more personal way. For the students of Paro College of Education, the event was also seen as a lesson that extends beyond the classroom. So as teachers, they will definitely have to go beyond just being a teacher. They have to handle a number of students. So in that case, it will definitely benefit the students, the participants. For many participants, the event served as a reminder of how rare face-to-face interactions have become. གཞན་དེ་བཞིན་གྱི་མི་རློབས་ལས་ཅི་སུ་ཅི་རུང་ཡང་ཏེ་ང་བཅས་ར་ཡང་རྒྱ་ནག China has a very large population, yet they chose Bhutan for this record attempt. I think it reminds us Bhutanese that we are capable of achieving anything if we put our minds to it. We just need to look for the right opportunities. གཙོ་བོ་ར་ང་བཅས་ར་གིས་གོ་སྐབས་འདི་འཚོལ་འགྱོ་དགོ་པས་ཟེར་ལགས། ད་ང་ལུ་འབད་བ་ཅིན་ཨ་ནི་བཟུམ་གྱི་ལས་རིམ་འདི་གནམ་མེད་ས་མེད་ཕན་ཐོགས་ཆེ་བས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་རེས་ནངས་པ་འཛམ་གླིང་ This event meant a lot to me. Today, most people are busy with their phones and communication happens through the internet. We rarely interact in person. Activities like this remind us how important real human interaction is in our lives. འདི་ལུ་བརྡ་དོན་སྤྲོད་ལེན་འབད་ནི་ཏེ་དེ་ལས་འབྲེལ་བ་འཐབ་ནི་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། What makes the initiative unique, however, is what happens after the record attempt. Instead of keeping the envelopes as a display, Organizers plan to send them back to schools and volunteers who helped write them. We don't keep them. We will keep part of it, but basically we will send it to the school, back to the school or to the volunteer who collect the message. What they got back is not necessarily the one that they collect. And then they are going to pass on to stranger to spread the message. So it's the end of the record, but it's the beginning of continuation of the blessing message. The initiative began in Toronto in 2015 with the first world record attempt and has since been organized every 2 to 3 years in cities including Toronto, Sydney, and locations in China to continue spreading the message. 555 envelopes. You have As the attempt was officially recorded as a new world record, organizers say the achievement itself is only part of the story. While the record may last just a day, they hope the messages of kindness inside the envelopes will continue traveling long after they leave the court in Paro. For Karma Samten Wangda in Paro, Sonam Pem for BBS News. In sports news, Bhutan played out a goalless draw against the Maldives in the SAFF Under-20 Championship 2026 in the Maldives yesterday. Both sides created chances, but neither team managed to find the back of the net in a closely contested match. The result means Bhutan and Maldives take a point each. The championship is being played in a group stage format, followed by knockout rounds. The top two teams from each group will progress to the semi-finals. Bhutan will next face Sri Lanka on Friday in a crucial group match that could decide their place in the last four. The semi-finals are scheduled for 1st April, with the final set for 3rd April. And Bhutan lost 1-0 to Tajikistan in the Under-23 Tri-Nation Championship 2026 at the Golden Jubilee Stadium in India yesterday. The match, played as part of an international friendly series, saw Tajikistan score the only goal in the 16th minute. Despite a strong performance from Bhutan, both sides were unable to add to the score for the rest of the match. Bhutan will next face hosts India on Tuesday. And Team Bhutan has wrapped up its campaign at the Asia Cup Stage 1 in Bangkok, Thailand, marking a significant milestone for the country's archery. In the compound mixed team event, Kezang Norbu and Dorji Dolma faced Singapore in the opening round, where they exited after a closely contested match today. The tournament stands out as historic outline for Bhutan, with a team achieving new records and competing strongly against higher-ranked opponents. Mixed team, mixed team. We played our match against Singapore and lost by just 2 points. Despite the result, our team achieved the highest score in the mixed team category in the tournament. A reminder of our main stories. His Majesty the King grants audience to Japanese ambassador to Bhutan. Relocation pressure mounts on Damdum Industries as June deadline nears. And volunteers from five countries set new Guinness World Record for longest chain of 11,000 envelopes in Paro. In the weather forecast, mostly cloudy weather with light rainfall is expected tomorrow. The weather over the weekend will be mostly cloudy to cloudy with light to moderate rainfall expected across the country during this period. Light snowfall is also expected in the high altitude areas and passes, and isolated places may experience thunderstorms with gusty winds during the next 3 days. And that brings us to the end of the news. You can find all our stories on our website and social media. Thank you for watching. Take care. Japan and Bhutan, two countries far apart yet close at heart. In 1986, Japan and Bhutan established diplomatic improved and livelihoods grew. I do not know any word to express my true feelings. We know that this generous support originates from the hard-earned money of the Japanese people. And the grant machines benefit the Bhutanese farmers tremendously, for which they are very, very grateful to the people and the government of Japan. My Bhutanese colleagues, while overcoming culture differences, has made me truly appreciate the importance of trust between Working in Bhutan, I learned to value trust and relationships over just efficiency, realizing there are different paths to productivity and happiness. I am deeply grateful for the local support of our activities and hope the friendship between Japan and Bhutan continues to flourish. The headquarter Royal Bhutan Army in Lungtenphu announces the availability of four SSC 123 male and four females in SSC W37 for pre-commission training in India. The candidates must have bachelor's degree in any engineering, IT or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age as of 1st April 2026, with minimum height of 5 feet 6 inches for male candidates and 5 feet 2 inches for female candidates, and must be unmarried. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 30th of March 2026 from 9 a.m. to 2 p.m. Mandatory documents required to be produced are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17418936 before 9 p.m. only on weekdays. The Bhutan Telecom Limited announces vacancy for the post of Chief Strategy and Transformation Officer. Interested and eligible applicants are encouraged to apply online through their e-recruitment system, https://erecruit.bt.bt, within 15th of April 2026 before 4 p.m. For detailed eligibility criteria, job description, and other documents, please visit www.bt.bt or contact the Human Resource and Administration Section, Corporate Support Services Division at 02343434 or extension number 2004 during office hours, or email at hr@bt.bt. The National Assembly of Bhutan informs that the fifth session of the fourth Parliament of Bhutan will commence on 14 May 2026. In preparation for the session, constitutional bodies, ministries and agencies, as well as local governments, are kindly requested to submit any genuine agenda items for discussion in the Parliament by 13 April 2026. Please note that agenda items received after the specified deadline may not be able to be included in the agenda for the session. Your timely cooperation and support are sincerely appreciated. Kuzuzangpo to you all. Today we talk about white-bellied heron, one of the rarest birds worldwide. There is only 60 of this species in the world, and Bhutan own half these population. However, the breeding of the bird as well as increasing the population of the bird is a slow process. In Bhutan, the Royal Society for Protection of Nature, RSPN, stands at the forefront of the conservation of the bird. Today, in order to discuss how important the bird is and what is being done to protect this bird, we invite Mister Tshering Tobgay, the research officer from the Species Conservation Division from the RSPN, as well as Mister Karma Wangchuk, the program officer from the Sustainable Livelihood Division of the RSPN. The first question I have is, why is white-bellied heron considered one of the rarest and the most important bird in the world? And also, what makes this bird so important for the river ecosystem and the freshwater habitat? So white-bellied heron, it's a critically endangered species that IUCN has categorized. And the why it's really like the rarest species, again, this is because the population itself is very low. So just imagine fewer than 60 individuals remaining in the very limited distribution countries. For instance, we have here in Bhutan, Northeast India, Myanmar, and we have a few records from China. Apart from that, again, more than 50% of that population, it's a very small population, so more than 50% it is actually, it's found here in Bhutan. And in terms of their habitat and ecology, it's closely associated with the glacial fed rivers of our country, as well as I would say, like, in general, like Himalayan rivers. So they are not found like some of the, like, the unique habitats. So they're quite closely associated with the Himalayan rivers. So therefore, the number itself is very low. So therefore, I would say, like, it's a rarest heron species in the world. So then it means that the presence of the white-bellied heron in itself indicates a healthy rivers, right? It's true. It's true la. So because the white-bellied heron, so far, whatever conservation works that we have done, the observation that we have made, so they are, like, mostly found in the, like, one of the, I would say, the safest environment where there's not much of pollution, not much of disturbance. So in terms of feeding, they prefer to be a very, the clean, I would say, like, the clean river, because they feed only on fish. For nesting, again, they need a good forest. So therefore, so white-bellied heron really represents the status of the environments or the ecology. So it's very fortunate for our country like Bhutan. So even though there is a fewer than 60 individual, 50% of, like, more than 50% of that global population is, like, it's present in our country. That indicates that our Bhutan's, the status of environment, like, the environment of our country is intact, and the biodiversity, it also represents the biodiversity. It's a quite a unique species. Now, Bhutan has been conserving this species for many years. So in this conservation effort, could you give us, like, an estimate on how much was spent in protecting the bird, as well as how much was spent to ensure that the community that live beside the species is protected and there is a development in that community? First and foremost, RSBN with the relevant stakeholder has been putting its best effort to invest in safeguarding those critically endangered, so-called as white-bellied heron. Particularly to this project, which is supported by Germany under a BMU EKI window, titled as Developing Ecosystem-Based Solution for Managing Biodiversity Landscape in Bhutan. So we have been granted with over 4 million euro. So this much of investment has been put into with the partnership with local stakeholders on the ground. Again, apart from what my friend just shared, so we have also, like, mobilized a lot of resources, the funding support from both within the country as well as from international. So there are lots of projects across the districts within the white-bellied heron landscape that we are implementing. And particularly, for instance, like, we have a white-bellied heron conservation center that we have, like, established in white-bellied heron, under Tsirang district. So for that, we have almost spent, like, close to 100 million to establish that facility and other infrastructure in that area. So again, as I told you, we have a lot of projects. So I would say, like, almost if in terms of it is a USD, because most of our funding that we receive is from, like, the international donors. So it might be almost, like, around 15 to 20 million projects that, sorry, the worth of fund that we have, like, mobilized to save the white-bellied heron. Like you mentioned, the White-Bellied Heron Conservation Center is there in Tsirang right now, and this center has five of the white-bellied heron. And would you tell us what are being done to make sure that these five heron breed, as well as what are other conservation effort is being made by the center? So White-Bellied Heron Conservation Center, it's very important. So we have, like, one and only in the world, the center dedicatedly for, like, white-bellied heron, saving the white-bellied heron. So apart from breeding program that we have in the, like, in the center, so it's also a hub for the research, whatever research related to white-bellied heron, so we do conduct there. Then also it's also educational hub. So a lot of visitors, both tourists, students, other stakeholders, local community, they do visit our center because we have information all related to white-bellied heron as well as the biodiversity of our country. So It's really kind of like educational hub for the students and other the visitors and like the tourists. So apart from there, again, so many other conservation works that we do in our center. When we talk about the conservation effort made, we cannot leave out the communities that live beside the bird. So would you talk about how the local communities are being involved in protecting the white-bellied heron and supporting the conservation efforts? Community members are the key stakeholder for RSPN because they are the one who take forward the conservation effort. And well, through the project, we support their livelihood initiatives and try to maintain the balance of ecosystem protection and livelihood enhancement. The major issue the community currently face is with rural water supply as well as human-wildlife conflict and climate smart agriculture component. So these are some of the key program where we provide our support. And under the climate smart agriculture component, we have came up with a pilot crop compensation scheme where the farmers are being supported and educated on the benefit of having crop compensation scheme on the ground, as well as to address the HWC issue. We have provided them with eco-friendly, nature-friendly electric fence, which is maintained, managed by the community members. On the other hand, water is very important component. Without water, we can't take forward the agriculture produce as well as daily, which is a daily need of household consumption. So to access to clean drinking water is also key important, where we have been supporting the rural community across WBH landscape with 15 rural water supply scheme, which has been implemented and executed in collaboration with local government and relevant stakeholders. Like you mentioned, there are many initiatives being carried out right now. However, we have to keep in mind that the human also needs development. How does the RSPN ensure that the development of human as well as the protection of the bird is balanced out? Particular to this question, it is something like my experience on this conservation area. It is something to do with their behavior change. If the community are well informed, well educated, and if we inculcate the importance of conserving those critically endangered species, which has indirectly or directly benefit to the ecosystem, then, and on the other hand, if their livelihood are being taken care, then they come forward with their commitment on the conservation to take forward the conservation effort. So these are something which we practice and which we believe the balance of conservation as well as having holistic community development approach. I'll just continue what the Karma just said, like balancing the development and the conservation. So it's very important. So RSPN, so far we have been implementing lots of projects. So all the projects we have, the way we design the project itself, so we always include the community, the stakeholders. As he just mentioned about the 70%, almost 70% of our, like, the fund, we always try to, like, put into the livelihood activities or, let's say, our community, and again for the rest of the fund to the conservation. Now, when it comes to the conservation of the birds and also the protection of the habitat that they live in, we also have to think about other threats. So climate change and hydropower development are often discussed when we talk about river ecosystem, right? So how do you think this could affect the white-bellied heron population? I do agree. We have, like, the climate change is happening. The hydropower, again, whatever, not just hydropower, whatever activities that is related to the riverine ecosystem, there is an impact to the white-bellied heron. But I would say that there is always a mechanism to mitigate the threats. So even if it's a hydropower, we can still find the mitigation measures. So only thing is we need really a proper consultation, proper discussion. So with that, like, proper, if we set the proper mechanism, so everything, like, whatever threats that's prevailing in the riverine ecosystem, we can definitely mitigate the threats. And just to supplement, some of the project areas has already came forward with the proposal that they want to take forward the conservation effort in a way that, so in some of the project areas, they are coming up with their own bylaws whereby they are putting forward the harvest of illegal timber as well as harvesting water seaweed and, you know, disturbing the river ecosystem in that area is totally being restricted. So such kind of bylaws are being now developed and put forward to the local government for the protection of the river ecosystem, whereby we maintain the population of fish, and we are expecting that can enhance the population of white-bellied heron. So such kind of development which we observe at the moment are really what we say the balanced development approach, which is being understood by the community, and they are now putting forward for such a small conservation effort. Right now, we are wrapping up the White-Bellied Heron Conference, and this conference is where you have invited international experts as well as research officers. So, would you talk about how relevant this conference will be in ensuring that this bird is protected? Yeah, the conference is very important. So I would say it's a second edition because we had a first conference in 2015. So after almost a decade, so we are hosting another second conference, and that too again in our country. So it really signifies, like, it's very significant. So in terms of showcasing what works that we had been doing so far in Bhutan in terms of saving these critically endangered species, as well as I always see, like, the experts that we have invited, we have from the different countries, even from the range countries. So we have invited them, and we really want, because to save this species, we really need a collaborative effort. So we need fund, we need technical capacity, we need other resources to support the conservation works. So definitely a single country may not be able to mobilize all the resources. So therefore, it's very important when we have a researchers, when we have the government officials, when we have a political leaders here, so when we have, again, the other, the expertise, donors, everyone gathered here, it will really enhance the way we conserve the species. And also it's a very important forum because a lot of knowledge, the exchange, I would say, like the global north, global south, the people, like, it's in person that we are exchanging the knowledge. So it will really enhance, and I would see a lot of effort, a lot of conservation actions will be follow up after, like, this conference. From the CSA point of view, through such platform, few of the women group and youth group are being invited to showcase with their products for marketing purpose as well as to enhance their sale. So when they get such opportunity, they also directly or indirectly getting in touch with the expert on the marketing and how to enhance their product. And in this way, I'm very happy to update that in some of the products has been already being identified by the expert for international market. So this is something I would like to share to the general viewers. If we put our, you know, the organic product on front, then there is a market being exist. So this is what I would like to share. And this happened because of this international conference. I would like to not take much of your time, so let me ask you the last question. Apart from all the other strategies and all the other things that are going on to protect this bird, are there any new strategies or projects that are being planned to further protect and also increase the population of the white-bellied heron? Even in this conference, we are discussing a lot of actions, a lot of strategies, like, that we need to really put forward. So we have increased sighting from Eastern Bhutan, for instance. So far, most of our conservation activities has been, like, we have focused here in, like, two of the river basins here in Bhutan, like Punatsangchhu and Mangdechhu. But now we have a lot of sightings from Eastern Bhutan. So we have already discussed, we have already put, like, we have developed some of the project proposal where we can also replicate whatever conservation actions that we have taken here in terms of western part of our country to the southern and as well as to the eastern part of our country. And as my friend just shared, so community is very important. So a lot of actions, a lot of, like, conservation actions that are targeted to white-bellied heron. So we are putting a lot of stakeholders and communities to be included in the project, as well as we are also targeting the similar way, the regional approach, where the India, as well as Myanmar, China, they should be also equally, like, take an effort to conserve the species, not just Bhutan. So that's what we are really stressing. So we really want to inspire the whole world. We have been inspiring, actually, by saving that single species, how it can really integrate the different communities, different, like, the stakeholders to save that species. And also, one of the requests to all is that to integrate the conservation in their development plan. This is something. And if we come up with proper development plan, then I'm sure we will be able to achieve what we are targeting forward. And with that, I would like to acknowledge all the stakeholder, rightly from Ministry of Agriculture, Livestock, local government, as well as our key relevant stakeholders and community member. Without your support, we won't be able to achieve what we have achieved at the moment, and we look forward for the similar collaboration and support. Protecting the rare bird means protecting the Himalayan river, and taking responsibility of taking care of one of the most endangered species in the world. Therefore, it is important that we stand witness to the conservation efforts made by Bhutan. Thank you for joining us today, and thank you to our viewers. This has been Singye Dema with you so far. Until next time. The Bhutan Lottery Limited notifies the general public that the live draw for the spring special bumper has been rescheduled. Originally planned for 31st March 2026, 7 p.m. onwards, the draw will now take place on 2nd April 2026. The event will be conducted live from Kaja Drom, Paro, and will be broadcast nationwide on BBS 2 starting from 8:30 p.m. onwards. This change has been made to enhance the overall experience and excitement, as the new date coincides with the final day of the vibrant Paro Tshechu. The last day, marked by sacred Thongdrel display, draws large gatherings of Bhutanese and international visitors. Hosting the draw at Kaja Drom during this time will allow both attendees and viewers to enjoy a livelier and more festive atmosphere. With the additional time, Bhutan Lottery Limited encourages everyone to secure your tickets before the draw begins. Everyone is warmly invited to join the event in person at Kaja Drom after receiving blessings from the Thongdrel or to watch the live broadcast on BBS 2. Tickets are available at the nearest sales counters, and details of authorized sellers can be found at corporate.bll.bt. You can also walk in to our stall at the Paro Tshechu celebration ground to purchase your tickets. For further information, call toll-free number 2025 or WhatsApp at 17813147 or 17908137. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Telecom Limited invites e-bids from eligible firms for the supply of power spares. The e-bids must be submitted online on April 2, 2026 before 11 a.m. and it will be opened on the same day at 2 p.m. For detailed information, please visit www.tender.bt or contact at procurement@bt.bt. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. Make your travel seamless with Drukair, Royal Bhutan Airlines. Druk Air has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Druk Air with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Druk Air, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Druk Air sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Druk Air counters in Thimphu or Paro and take advantage of the competitive fares and benefits available. དུས་ཅི་ང་བཅས་མུ་ཏིག་ཐང་སློབ་གྲྭ་གི་བཟའ་ཚང་གི་ཁ་ཐུག་ལས་སྦེ་ཏེ་ང་བཅས་ལོ་50་འཁོར་བའི་གི་དུས་སྟོན་བརྩི་སྲུང་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་དུས་ཅི་ག་ཅི་ཧ་ལས་པས་ཟེར་བ་ཅིན་སློབ་གྲྭ་གཞི་བཙུགས་མི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ཨིནམ་ལས་བརྟེན་དེའི་ནང་ཏེ་གཉིས་ནང་ལས་དུས་ཅི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ལོ་70་བཞེས་པའི་གི་ཏེ་དུས་སྟོན་དང་འབྲེལ་ཏེ་གིས་སྦེ་ཏེ་གནམ་མེད་ས་མེད་རྟེན་འབྲེལ་བཟང་ནུག་ཟེར་ཞུ་ནི་སྦེ་ཨིན། མི་ལོ་50་འཁོར་བའི་དུས་སྟོན་ལོ་གཅིག་གི་དོན་ལུ་བརྩི་སྲུང་ཞུ་ནི་གི་དོན་ལུ་ང་བཅས་ཀྱིས་ལས་རིམ་ཁག་མ་འདྲཝ་ལེ་ཤ་ར་བརྩམས་ཏེ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ང་བཅས་ར་སློབ་ཕྲུག་གི་ཕམ་ལྷན་ཁག་དང་ལས་སྡེ་དེ་ལས་ནཱ་ལས་མཐར་འཁྱོལ་འགྱོ་མི་སློབ་ཕྲུག་ཡོངས་ཀྱིས་བཅའ་མར་གཏོགས་ནི་དང་ག་དེ་དྲག་དྲག་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། ད་རེས་ཀྱི་སློབ་ཕྲུག་འདི་ང་བཅས་རའི་མ་འོངས་པའི་གི་ཏོག་ཏི་ཨིན། འདི་གི་དོན་ལུ་ག་ར་གིས་རྒྱབ་སྐྱོར་འབད་གནང་ཞུ། Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, I'm Yeshi Gyaltsen and you're watching the English news on BBS. First, the headlines. His Majesty the King grants audience to Japanese ambassador to Bhutan. Relocation pressure mounts on Dhamdum Industries as June deadline nears. And volunteers from five countries set new Guinness World Record for longest chain of 11,000 envelopes in Paro. Now the details. His Majesty the King granted an audience to Ono Kiichi, ambassador of Japan to Bhutan, and his delegation at Tara Lhakhang, Pangrisampa, Thimphu today. Tea masters from Urasenke Konnichian, one of Japan's premier historic schools of Japanese tea ceremony, presented a traditional Japanese tea ceremony to His Majesty. The presentation was part of an ongoing series of events to celebrate 40 years of diplomatic ties between Japan and Bhutan. The Embassy of the People's Republic of Bangladesh in Bhutan celebrated its Independence Day and the National Day at the Bangladesh Embassy in Thimphu today. The celebration began with the hoisting of the Bangladeshi national flag. On behalf of Bhutan, Gyalpoi Zimpe Thasho Ugyen K Namgyal and other government officials attended the celebration. The day, observed annually on 26th March, marks Bangladesh's declaration of independence in 1971 after a 9-month liberation war. Bhutan holds a special place in Bangladesh's history, becoming the first country in the world to recognize its independence on 6th December 1971, even before the war ended. And efforts to protect one of the world's critically endangered species come at a growing cost. Bhutan, which is home to more than half of the world's white-bellied heron population, depends heavily on international donors and projects. Tshering Tobgay, a research officer with the Royal Society for Protection of Nature, explains why saving the species is critical and what more needs to be done to ensure its long-term survival. Why is white-bellied heron considered the most rarest and the most important species in the world? The habitat itself is actually there, they are dependent on the fresh water, the glacial fed rivers of our country, or I would say like the Himalayan rivers. So therefore, you'll not find anywhere else except those countries which are like those rivers that are actually within the Himalayan glacial fed rivers. Again, so it is already extinct from Nepal, Bangladesh. So we have only few countries remaining, like you will find this species, and so the number itself is very rare. So then it means that the presence of the white-bellied heron in itself indicates a healthy rivers. It's true la. So because the white-bellied heron, so far, whatever conservation works that we have done, the observation that we have made, so they are like mostly found in the, like, one of the, I would say, the safest environment where there's not much of pollution, not much of disturbance. So in terms of feeding, they prefer to be a very, the clean, I would say, like the clean river, because they feed only on fish. For nesting, again, they need a good forest. So therefore, so white-bellied heron really represents the status of the environments or the ecology. So it's very good, fortunate for our country like Bhutan. So even though there is a fewer than 60 individual, 50% of, like, more than 50% of that global population is, like, it's present in our country. That indicates that Bhutan's, the status of environment, like the environment of our country is intact. Bhutan is still moving towards development, and also there is lots of human activities, right? So in spite of that, what strategies will ensure the long-term protection of the white-bellied heron and as well as its habitat? I always see community as one of the very important stakeholder to conserve the white-bellied heron, because we have a lot of communities along the river basin, and white-bellied heron is also found along the river basin. So there should be some coexistence. So therefore, in a whatever strategy, whatever program that we carry out for the conservation of white-bellied heron, so we always put, like, I would say, like, the first priority we always consider is through the community engagement. And so with that, we also have other options, like we, through scientifically based, like having a conservation management plan for the species. Then we also do, like, many other, like, habitat management, restoration activities. The effort to conserve the white-bellied heron has been going on for decades, right? So in that effort, can you give us, like, an estimate of how much was spent in conserving this endangered species? So we have mobilized a lot of resources since 2003 that we have started our conservation works. So we have been, like, mobilizing lots of resources. We have lots of donors, supporters within the country as well as from other international donors. So for instance, like, we have a white-bellied heron conservation center in Tsirang. So for that itself, we have spent almost close to 1 billion in, like, the establishment cost. Then apart from there, like, we have been mobilizing lots of resources, mainly, like, as I told you, the 70% of our, the project, the activity, whatever the fund that we receive, we always put into the community as well as we put into the conservation of, like, the core works for the scientific work for the white-bellied heron. So I would say, like, almost, in terms of if it's a USD, I would say almost more than 20 million. So currently we have a project, let's say 5 years, which is about to close. We are just for white-bellied heron. So for this 5-year project, we are spending almost 4.1 million euro. So you can imagine, like, the amount of money for that single species can really drive in, like, mobilizing the resource. The deadline to relocate is nearing for industries operating at Damdara in Phuentsholing. However, industrialists are not ready to move and are seeking more time for relocation. Of the nearly 30 factories, none has relocated, while a few have shut down their businesses. The Phuentsholing Thromde says the 2-year transition period agreed in 2024 will end in June this year. Most industries, including wood-based, food processing, and manufacturing, continue to operate in Damdara. Factory owners say finding suitable relocation sites is difficult and financial constraints make the move harder. They also say relocation is affecting workers, daily operations, transport, and loan repayments, putting existing investments at risk as businesses recover from the pandemic. བསམ་རྩེ་གི་བཟོ་གྲྭ་འཕྲུལ་ཁང་གི་ས་གོ་འདི་ནང་ལུ། We were told to move to Samtse's industrial area, but for wood-based industries like ours, it is very inconvenient. Raw materials come from the northern side of the country like Paro and Bumthang, so moving to Samtse adds 70 kilometers for transport each way. It affects sourcing and delivery of our products. ནཱ་ལས་འབད་དེ་གིས་སྦེ་ད་རུང་ཀི་ལོ་མི་ཊར་70་དེ་ཅིག། Some industrialists who did not want to be identified say relocating private factories could slow Phuentsholing's overall development. They add that even if they vacate, Thromde will take years to redevelop the industrial area, affecting businesses and the broader economy. The Minister for Industry, Commerce and Employment is set to visit them this month. དུས་ཚོད་ཅིག་ང་བཅས་ནང་ལུ་ལོ་90་དེ་ཅིག་གི། If we are given more time, we can transition gradually. We might take extra loans, but we can rebuild step by step. We don't want compensation, we just need time. གསརཔ་འབད་དེ་གིས་སྦེ་ར་ཏེ་གཞི་གསརཔ་འབད་དེ་གིས་སྦེ་བཙུགས་དགོ་པས། Thromde officials say the relocation process began in 2020, with most land leases expiring by 2025 except for one. Officials say that the deadline was finalized following consultation with industrialists in 2024. Thromde officials add that industrial activities clash with residential areas, planned land use, and projected population growth. The Thromde plans to transform Damdara into a recreational hub, including an athletic ground, youth center, town hall, and cinema hall, among others. The development is expected to be completed within the 13th five-year plan with a budget of 350 million ngultrum. For Kinley Dema in Phuentsholing, this is Kinzang Lhaden, BBS News. Cleft lips, hand deformities and burn injuries have long affected lives of many patients. A 10-day plastic and reconstructive surgery camp at the Eastern Regional Referral Hospital in Mongar offered a new beginning. 58 patients received corrective surgeries, many walking away with life-changing results. For years, many patients lived with conditions that made simple daily activities difficult. Some were born with cleft lips. Others lived with hand deformities or scars from severe burns. Along with physical challenges, many also faced stigma. Now, their lives are beginning to change. Doctors say all 58 surgeries carried out during the 10-day camp were successful. A team of surgeons performed restorative procedures to help patients regain function, confidence, and comfort. Among them is 13-year-old Sangay Tsering. When he was 9, he was burned while pouring petrol into a bukhari. Now, after surgery, he is slowly regaining that movement. Earlier, I could not twist or turn my head because of the burn contracture. Now, after the surgery, I can move it. Another patient's family also hopes the surgery will improve their child's daily life. When my son was 9 months old, he fell into a fire when no one was around. His hand was deformed. People often look at it with uneasiness, which is difficult for him and for us as parents. We brought him here for surgery. Even if it does not return to normal, any improvement will make us happy. Since 2011, more than 900 patients in Bhutan have received treatment through these camps. The program is a joint initiative between the Ministry of Health and Interplast Australia and New Zealand, a non-profit organization. They are not only here to provide surgical services, but their main focus is to transfer knowledge and skill to our local counterparts, and thereby making our local plastic and reconstructive team stronger and more capable to tackle complex cases. A new agreement signed in 2023 makes the surgery camp an annual event. Health officials also encourage people with treatable conditions to seek medical help. Last year, the National Referral Hospital established a plastic and reconstructive surgery unit under the Department of Surgery to strengthen these services in the country. For Namgay Wangchuk in Mongar, this is Samten Dolkar, BBS News. Nearly 200 volunteers from five countries have set a new Guinness World Record for the longest chain of envelopes in Paro. Participants from Bhutan, Canada, Australia, the United States of America, and China connected more than 11,000 handwritten envelopes in a single continuous chain yesterday. The effort broke the previous record of 10,555 envelopes. The event was organized by Heart Chorus Association International, a Canadian-based non-profit organization. As the record attempt began, the basketball court at Paro College of Education slowly filled with envelopes as volunteers carefully laid out thousands across the floor. One by one, they were linked together, forming a long chain of handwritten messages from people around the world, arranged into two heart shapes. Each envelope carried a message of kindness or blessing written by students, volunteers, and supporters from different countries, all sharing a simple intention of passing on encouragement and goodwill. We are in the age of AI, and we can generate almost many, many, many things. We don't even have to write letters, but I still think that there is something that has to be done by hand, so that we remind people that should, even in the age of AI, we have this connection as a human. Organizers said the act of writing by hand is central to the initiative. At a time when most communication happens online, they hope the activity encourages people to pause, reflect, and express kindness in a more personal way. For the students of Paro College of Education, the event was also seen as a lesson that extends beyond the classroom. So as teachers, they will definitely have to go beyond just being a teacher. They have to handle a number of students. So in that case, it will definitely benefit the students, the participants. For many participants, the event served as a reminder of how rare face-to-face interactions have become. གཞན་དེ་བཞིན་གྱི་མི་རློབས་ལས་ཅི་སུ་ཅི་རུང་ཏེ་ང་བཅས་ར་ཡང་རྒྱ་ནག China has a very large population, yet they chose Bhutan for this record attempt. I think it reminds us Bhutanese that we are capable of achieving anything if we put our minds to it. We just need to look for the right opportunities. གཙོ་བོ་ར་ང་བཅས་ར་གིས་གོ་སྐབས་འདི་འཚོལ་འགྱོ་དགོ་པས་ཟེར་ལགས། ད་ང་ལུ་འབད་བ་ཅིན་ཨ་ནི་བཟུམ་གྱི་ལས་རིམ་འདི་གནམ་མེད་ས་མེད་ཕན་ཐོགས་ཆེ་བས་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་ད་རེས་ནངས་པ་འཛམ་གླིང་ This event meant a lot to me. Today, most people are busy with their phones and communication happens through the internet. We rarely interact in person. Activities like this remind us how important real human interaction is in our lives. འདི་ལུ་བརྡ་དོན་སྤྲོད་ལེན་འབད་ནི་ཏེ་དེ་ལས་འབྲེལ་བ་འཐབ་ནི་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། What makes the initiative unique, however, is what happens after the record attempt. Instead of keeping the envelopes as a display, organizers plan to send them back to schools and volunteers who helped write them. We don't keep them. We will keep part of it, but basically we will send it to the school, back to the school or to the volunteer who collect the message. What they got back is not necessarily the one that they collect. And then they are going to pass on to stranger to spread the message. So it's the end of the record, but it's the beginning of continuation of the blessing message. The initiative began in Toronto in 2015 with the first world record attempt and has since been organized every 2 to 3 years in cities including Toronto, Sydney, and locations in China to continue spreading the message. 555 envelopes. You have As the attempt was officially recorded as a new world record, organizers say the achievement itself is only part of the story. While the record may last just a day, they hope the messages of kindness inside the envelopes will continue traveling long after they leave the court in Paro. For Karma Samten Wangda in Paro, Sonam Pem for BBS News. In sports news, Bhutan played out a goalless draw against the Maldives in the SAFF Under-20 Championship 2026 in the Maldives yesterday. Both sides created chances, but neither team managed to find the back of the net in a closely contested match. The result means Bhutan and Maldives take a point each. The championship is being played in a group stage format, followed by knockout rounds. The top two teams from each group will progress to the semi-finals. Bhutan will next face Sri Lanka on Friday in a crucial group match that could decide their place in the last four. The semi-finals are scheduled for 1st April, with the final set for 3rd April. And Bhutan lost 1-0 to Tajikistan in the Under-23 Tri-Nation Championship 2026 at the Golden Jubilee Stadium in India yesterday. The match, played as part of an international friendly series, saw Tajikistan score the only goal in the 16th minute. Despite a strong performance from Bhutan, both sides were unable to add to the score for the rest of the match. Bhutan will next face hosts India on Tuesday. And Team Bhutan has wrapped up its campaign at the Asia Cup Stage 1 in Bangkok, Thailand, marking a significant milestone for the country's archery. In the compound mixed team event, Kezang Norbu and Dorji Dolma faced Singapore in the opening round, where they exited after a closely contested match today. The tournament stands out as historic outline for Bhutan, with a team achieving new records and competing strongly against higher-ranked opponents. Mixed team, mixed team. We played our match against Singapore and lost by just 2 points. Despite the result, our team achieved the highest score in the mixed team category in the tournament. A reminder of our main stories. His Majesty the King grants audience to Japanese ambassador to Bhutan. Relocation pressure mounts on Damdum Industries as June deadline nears. And volunteers from five countries set new Guinness World Record for longest chain of 11,000 envelopes in Paro. In the weather forecast, mostly cloudy weather with light rainfall is expected tomorrow. The weather over the weekend will be mostly cloudy to cloudy with light to moderate rainfall expected across the country during this period. Light snowfall is also expected in the high altitude areas and passes, and isolated places may experience thunderstorms with gusty winds during the next 3 days. And that brings us to the end of the news. You can find all our stories on our website and social media. Thank you for watching. Take care. The Bhutan Lottery Limited notifies the general public that the live draw for the spring special bumper has been rescheduled. Originally planned for 31st March 2026, 7 p.m. onwards, the draw will now take place on 2nd April 2026. The event will be conducted live from Kaja Drom, Paro, and will be broadcast nationwide on BBS 2 starting from 8:30 p.m. onwards. This change has been made to enhance the overall experience and excitement, as the new date coincides with the final day of the vibrant Paro Tshechu. The last day, marked by sacred Thongdrel display, draws large gatherings of Bhutanese and international visitors. Hosting the draw at Kaja Drom during this time will allow both attendees and viewers to enjoy a livelier and more festive atmosphere. With the additional time, Bhutan Lottery Limited encourages everyone to secure your tickets before the draw begins. Everyone is warmly invited to join the event in person at Kaja Trom after receiving blessings from the Throngdel or to watch the live broadcast on BBS 2. Tickets are available at the nearest sales counters and details of authorized sellers can be found at corporate.bll.bt. You can also walk in to our stall at the Paro Tshechu celebration ground to purchase your tickets. For further information, call toll-free number 2025 or WhatsApp at 17813147 or 17908137. The Druk Air Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Druk Air appreciates your cooperation in helping us maintain on-time departures and efficient airport operations. The Bhutan Telecom Limited invites e-bids from eligible firms for the supply of power spares. The e-bids must be submitted online on April 2, 2026 before 11 a.m. and it will be opened on the same day at 2 p.m. For detailed information, please visit www.tender.bt or contact at procurement@bt.bt. The Bhutan Broadcasting Service would like to announce the vacancies for two marketing officers. Interested candidates must have minimum of bachelor's degree in marketing, business administration, Bachelor of Commerce or related field, and should have scored minimum of 55% and above in class 10, 12 and degree. Interested candidates meeting the eligibility criteria listed in the TOR may apply to the HR section BBS within 10th of April 2026. Detailed terms of reference can be downloaded from www.bbs.bt. For more details, please call 322600. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. Japan and Bhutan, two countries far apart yet close at heart. In 1986, Japan and Bhutan established diplomatic improved and livelihoods grew. I do not know any word to express my true feelings. We know that This generous support originates from the hard-earned money of the Japanese people. And the grant machines benefit the Bhutanese farmers tremendously, for which they are very, very grateful to the people and the government of Japan. Cooperation soon expanded to infrastructure and architecture. Bridges connected villages and brought communities closer. Working toward a shared goal with my Bhutanese colleagues, while overcoming culture differences, has made me truly appreciate the importance of trust between people. Communication also reached new heights. With support from Japan, broadcasting entered Bhutanese homes. Light followed soon after. Working in Bhutan, I learned to value trust and relationships over just efficiency, realizing there are different paths to productivity and happiness. I am deeply grateful for the local support of our activities and hope the friendship between Japan and Bhutan continues to flourish. Friendship. Japan and Bhutan, celebrating 40 years of friendship and trust. And as one chapter closes, Kuzuzangpo to you all. Today we talk about white-bellied heron, one of the rarest birds worldwide. There is only 60 of this species in the world, and Bhutan own half these population. However, the breeding of the bird as well as increasing the population of the bird is a slow process. In Bhutan, the Royal Society for Protection of Nature, RSPN, stands at the forefront of the conservation of the bird. Today, in order to discuss how important the bird is and what is being done to protect this bird, we invite Mister Tshering Tobgay, the research officer from the Species Conservation Division from the RSPN, as well as Mister Karma Wangchuk, the program officer from the Sustainable Livelihood Division of the RSPN. The first question I have is, why is white-bellied heron considered one of the rarest and the most important bird in the world? And also, what makes this bird so important for the river ecosystem and the freshwater habitat? So white-bellied heron, it's a critically endangered species that IUCN has categorized. And the why it's really like the rarest species, again, this is because the population itself is very low. So just imagine fewer than 60 individuals remaining in the very limited distribution countries. So for instance, we have here in Bhutan, Northeast India, Myanmar, and we have a few records from China. Apart from that, again, more than 50% of that population, so a very small population, so more than 50% it is actually, it's found here in Bhutan. And in terms of their habitat and ecology, it's closely associated with the glacial fed rivers of our country, as well as I would say, like, in general, like, Himalayan rivers. So they are not found, like, some of the, like, the unique habitats, so they're quite closely associated with the Himalayan rivers. So therefore, the number itself is very low. So therefore, I would say, like, it's a rarest heron species in the world. So then it means that the presence of the white-bellied heron in itself indicates a healthy river, right? It's true. It's true, la. So because the white-bellied heron, so far, whatever conservation works that we have done, the observation that we have made, so they are, like, mostly found in the, like, one of the, I would say, the safest environment where there's not much of pollution, not much of disturbance. So in terms of feeding, they prefer to be a very, the clean, I would say, like, the clean river, because they feed only on fish. For nesting, again, they need a good forest. So therefore, so white-bellied heron really represents the status of the environments or the ecology. So it's very good, fortunate for our country like Bhutan. So even though there is a fewer than 60 individual, 50% of, like, more than 50% of that global population is, like, it's present in our country. That indicates that our Bhutan's, the status of environment, like, the environment of our country is intact, and the biodiversity, it also represents the biodiversity. It's a quite a unique species. Now, Bhutan has been conserving this species for many years. So, in this conservation effort, could you give us, like, an estimate on how much was spent in protecting the bird, as well as how much was spent to ensure that the community that live beside the species is protected and there is a development in that community? First and foremost, RSPN with the relevant stakeholder has been putting its best effort to invest in safeguarding those critically endangered, so-called as white-bellied heron. Particularly to this project, which is supported by Germany under a BMU EKI window, titled as Developing Ecosystem-Based Solution for Managing Biodiversity Landscape in Bhutan. So we have been granted with over 4 million euro. So this much of investment has been put into with the partnership with local stakeholders on the ground. Again, apart from what my friend just shared, so we have also, like, mobilized a lot of resources, the funding support from both within the country as well as from international. So there are lots of projects across the districts within the white-bellied heron landscape that we are implementing. And particularly, for instance, like, we have a white-bellied heron conservation center that we have, like, established in white-bellied heron, under Tsirang district. So for that, we have almost spent, like, close to 100 million to establish that facility and other infrastructure in that area. So again, as I told you, we have a lot of projects. So I would say, like, almost if in terms of it is a USD, because most of our funding that we receive is from, like, the international donors. So it might be almost, like, around 15 to 20 million projects that sorry, the worth of fund that we have, like, mobilized to save the white-bellied heron. Like you mentioned, the White-Bellied Heron Conservation Center is there in Tsirang right now, and this center has five of the white-bellied heron. And would you tell us what are being done to make sure that these five heron breed, as well as what are other conservation effort is being made by the center? So White-Bellied Heron Conservation Center, it's very important. So we have, like, one and only in the world, the center dedicatedly for, like, white-bellied heron, saving the white-bellied heron. So apart from breeding program that we have in the, like, in the center, so it's also hub for the research, whatever research related to white-bellied heron, so we do conduct there. Then also it's also educational hub. So a lot of visitors, both tourists, students, other stakeholders, local community, they do visit our center because we have information all related to white-bellied heron as well as the biodiversity of our country. So it's a really kind of like educational hub for the students and other, the visitors and, like, the tourists. So apart from there, again, so many other conservation works that we do in our center. When we talk about the conservation effort made, we cannot leave out the communities that live beside the bird. So would you talk about how the local communities are being involved in protecting the white-bellied heron and supporting the conservation efforts? Community members are the key stakeholder for RSPN because they are the one who take forward the conservation effort. And well, through the project, we support their livelihood initiatives and try to maintain the balance of ecosystem protection and livelihood enhancement. The major issue the community currently face is with rural water supply as well as human-wildlife conflict and climate smart agriculture component. So these are some of the key program where we provide our support. And under the climate smart agriculture component, we have came up with a pilot crop compensation scheme where the farmers are being supported and educated on the benefit of having crop compensation scheme on the ground, as well as to address the HWC issue. We have provided them with eco-friendly, nature-friendly electric fence, which is maintained, managed by the community members. On the other hand, water is very important component. Without water, we can't take forward the agriculture produce as well as daily, which is a daily need of household consumption. So to access to clean drinking water is also key important, where we have been supporting the rural community across WBH landscape with 15 rural water supply scheme, which has been implemented and executed in collaboration with local government and relevant stakeholders. Like you mentioned, there are many initiatives being carried out right now. However, we have to keep in mind that the human also needs development. How does the RSPN ensure that the development of human as well as the protection of the bird is balanced out? Particular to this question, it is something like my experience on this conservation area, it is something to do with their behavior change. If the community are well informed, well educated, and if we inculcate the importance of conserving those critically endangered species which has indirectly or directly benefit to the ecosystem, then, and on the other hand, if their livelihood are being taken care, then they come forward with their commitment on the conservation to take forward the conservation effort. So these are something which we practice and which we believe the balance of conservation as well as having holistic community development approach. I'll just continue what the Karma just said, like balancing the development and the conservation. So it's very important. So RSPN, so far we have been implementing lots of projects. So all the projects we have, the way we design the project itself, so we always include the community, the stakeholders. As he just mentioned about the 70%, almost 70% of our, like, the fund, we always try to, like, put into the livelihood activities or, let's say, our community, and again for the rest of the fund to the conservation. Now, when it comes to the conservation of the birds and also the protection of the habitat that they live in, we also have to think about other threats. So climate change and hydropower development are often discussed when we talk about river ecosystem, right? So how do you think this could affect the white-bellied heron population? I do agree. We have, like, the climate change is happening. The hydropower, again, whatever, not just hydropower, whatever activities that is related to the riverine ecosystem, there is an impact to the white-bellied heron. But I would say that there is always a mechanism to mitigate the threats. So even if it's a hydropower, we can still find the mitigation measures. So only thing is we need really a proper consultation, proper discussion. So with that, like, proper, if we set the proper mechanism, so everything, like, whatever threats that's prevailing in the riverine ecosystem, we can definitely mitigate the threats. And just to supplement, some of the project areas has already came forward with the proposal that they want to take forward the conservation effort in a way that, so in some of the project areas, they are coming up with their own bylaws whereby they are putting forward the harvest of illegal timber as well as harvesting water seaweed and, you know, disturbing the river ecosystem in that area is totally being restricted. So such kind of bylaws are being now developed and put forward to the local government for the protection of the river ecosystem, whereby we maintain the population of fish, and we are expecting that can enhance the population of white-bellied heron. So such kind of development which we observe at the moment are really what we say the balanced development approach, which is being understood by the community, and they are now putting forward for such a small conservation effort. Right now, we are wrapping up the White-Bellied Heron Conference, and this conference is where you have invited international experts as well as research officers. So, would you talk about how relevant this conference will be in ensuring that these bird is protected? Yeah, the conference is very important. So I would say it's a second edition because we had a first conference in 2015. So after almost a decade, so we are hosting another second conference, and that too again in our country. So it really signifies, like, it's very significant. So in terms of showcasing what works that we had been doing so far in Bhutan in terms of saving this critically endangered species, as well as I always see, like, the experts that we have invited, we have from the different countries, even from the range countries. So we have invited them, and we really want, because to save this species, we really need a collaborative effort. So we need fund, we need technical capacity, we need other resources to support the conservation works. So definitely a single country may not be able to mobilize all the resources. So therefore, it's very important when we have a researchers, when we have the government officials, when we have a political leaders here, so when we have, again, the other, the expertise, donors, everyone gathered here, it will really enhance the way we conserve the species. And also it's a very important forum because a lot of knowledge, the exchange, I would say, like, the global north, the global south, the people, like, it's in person that we are exchanging the knowledge. So it will really enhance, and I would see a lot of effort, a lot of conservation actions will be follow up after, like, this conference. From the CSA point of view, through such platform, few of the women group and youth group are being invited to showcase with their products for marketing purpose as well as to enhance their sale. So when they get such opportunity, they also directly or indirectly getting in touch with the expert on the marketing and how to enhance their product. And in this way, I'm very happy to update that in some of the products has been already being identified by the expert for international market. So this is something I would like to share to the general viewers. If we put our, you know, the organic product on front, then there is a market being exist. So this is what I would like to share. And this happened because of this international conference. I would like to not take much of your time, so let me ask you the last question. Apart from all the other strategies and all the other things that are going on to protect this bird, are there any new strategies or projects that are being planned to further protect and also increase the population of the white-bellied heron? Even in this conference, we are discussing a lot of actions, a lot of strategies, like, that we need to really put forward. So we have increased sighting from eastern Bhutan, for instance. So far, most of our conservation activities has been, like, we have focused here in, like, two of the river basins here in Bhutan, like Punatsangchhu and Mangdechhu. But now we have a lot of sightings from eastern Bhutan. So we have already discussed, we have already put, like, we have developed some of the project proposal where we can also replicate whatever conservation actions that we have taken here in terms of western part of our country to the southern and as well as to the eastern part of our country. And as my friend just shared, so community is very important. So a lot of actions, a lot of, like, conservation actions that are targeted to white-bellied heron. So we are putting a lot of stakeholders and communities to be included in the project, as well as we are also targeting the similar way, the regional approach, where the India, as well as Myanmar, China, they should be also equally, like, take an effort to conserve the species, not just Bhutan. So that's what we are really stressing. So we really want to inspire the whole world. We have been inspiring, actually, by saving that single species, how it can really integrate the different communities, different, like, the stakeholders to save that species. And also, one of the requests to all is that to integrate the conservation in their development plan. This is something. And if we come up with proper development plan, then I'm sure we will be able to achieve what we are targeting forward. And with that, I would like to acknowledge all the stakeholder, rightly from Ministry of Agriculture, Livestock, local government, as well as our key relevant stakeholders and community member. Without your support, we won't be able to achieve what we have achieved at the moment, and we look forward for the similar collaboration and support. Protecting the rare bird means protecting the Himalayan river and taking responsibility of taking care of one of the most endangered species in the world. Therefore, it is important that we stand witness to the conservation efforts made by Bhutan. Thank you for joining us today, and thank you to our viewers. This has been Singye Dema with you so far. Until next time. The headquarter Royal Bhutan Army in Lungtenphu announces the availability of four SSC 123 male and four females in SSC 037 for pre-commission training in India. The candidates must have bachelor's degree in any engineering, IT, or other technical field from recognized universities with minimum 60% aggregate marks. Furthermore, the candidates must not exceed 26 years of age as of 1st April 2026, with minimum height of 5 feet 6 inches for male candidates and 5 feet 2 inches for female candidates, and must be unmarried. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 30th of March 2026 from 9 a.m. to 2 p.m. Mandatory documents required to be produced are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17418936 before 9 p.m. only on weekdays. The Bhutan Telecom Limited announces vacancy for the post of Chief Strategy and Transformation Officer. Interested and eligible applicants are encouraged to apply online through their e-recruitment system, https://erecruit.bt.bt, within 15th of April 2026 before 4 p.m. For detailed eligibility criteria, job description, and other documents, please visit www.bt.bt or contact the Human Resource and Administration Section, Corporate Support Services Division at 02343434 or extension number 2004 during office hours, or email at hr@bt.bt. The National Assembly of Bhutan informs that the fifth session of the fourth Parliament of Bhutan will commence on 14 May 2026. In preparation for the session, constitutional bodies, ministries and agencies, as well as local governments, are kindly requested to submit any genuine agenda items for discussion in the Parliament by 13 April 2026. Please note that agenda items received after the specified deadline may not be able to be included in the agenda for the session. Your timely cooperation and support are sincerely appreciated. དུས་ཅི་ང་བཅས་མུ་ཏིག་ཐང་སློབ་གྲྭ་གི་བཟའ་ཚང་གི་ཁ་ཐུག་ལས་སྦེ་ཏེ་ང་བཅས་ལོ་50་འཁོར་བའི་གི་དུས་སྟོན་བརྩི་སྲུང་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་དུས་ཅི་ག་ཅི་ཧ་ལས་པས་ཟེར་བ་ཅིན་སློབ་གྲྭ་གཞི་བཙུགས་མི་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་མཆོག་ཨིནམ་ལས་བརྟེན་དེའི་ནང་ཏེ་གཉིས་ནང་ལས་དུས་ཅི་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ལོ་70་བཞེས་པའི་གི་ཏེ་དུས་སྟོན་དང་འབྲེལ་ཏེ་གིས་སྦེ་ཏེ་གནམ་མེད་ས་མེད་རྟེན་འབྲེལ་བཟང་ནུག་ཟེར་ཞུ་ནི་སྦེ་ཨིན། མི་ལོ་50་འཁོར་བའི་དུས་སྟོན་ལོ་གཅིག་གི་དོན་ལུ་བརྩི་སྲུང་ཞུ་ནི་གི་དོན་ལུ་ང་བཅས་ཀྱིས་ལས་རིམ་ཁག་མ་འདྲཝ་ལེ་ཤ་ར་བརྩམས་ཏེ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ཏེ་ང་བཅས་ར་སློབ་ཕྲུག་གི་ཕམ་ལྷན་ཁག་དང་ལས་སྡེ་དེ་ལས་ནཱ་ལས་མཐར་འཁྱོལ་འགྱོ་མི་སློབ་ཕྲུག་ཡོངས་ཀྱིས་བཅའ་མར་གཏོགས་ནི་དང་ག་དེ་དྲག་དྲག་རྒྱབ་སྐྱོར་མཛད་གནང་ཟེར་ཞུ་ནི་ལགས། ད་རེས་ཀྱི་སློབ་ཕྲུག་འདི་ང་བཅས་རའི་མ་འོངས་པའི་གི་རྡོག་ཐོ་འདི་གི་དོན་ལུ་ག་ར་གིས་རྒྱབ་སྐྱོར་འབད་གནང་ཞུ། པར་དང་རི་མོ་ཇི་སྙེད་དམ་བྱས་ན་ཡང་རུང་། གང་ཟག་གིས་ཤིང་གི་ཅི་ནི་ཡུལ་ནི་ཡོངས་གྲུབ་པའི་བྱ་བ་ན་ཡང་རེ་ཅི་ཏུ་མང་ནི་བཅོམ་ལྡན་འདས་ཀྱིས་དགེ་འདུན་གྱིས་ནི་པར་དང་རི་མོ་ཅི་ན་སྙེད་དམ་བྱས་ཏེ་གནང་བར་དེ་གང་ཟག་གིས་ཤིང་གི་ནི་ཅི་ལ་ཅི་པ་ཉིད་ཀྱི་བ་ཅི་ཏུ་གནང་རང་ཅི་ཏུ་མེད་དང་། བཅོམ་ལྡན་འདས་ཀྱིས་དགེ་འདུན་ལ་ནི་པར་དང་རི་མོ་ཅི་པ་ཅི་ཏུ་གནང་བ་དང་དེ་ལ་ནི་གཞན་སྐྱེ་ན་དེ་ཉིད་རང་གིས་ནི་ཅང་ཏུ་གནང་བ། ཁ་ཏ་གི་ལོ་ཆེན་དྲི་བ་རྐང་པ་རིང་པོ་དག་གིས་ནི་མ་བྱིན་ལ་ཤིང་གི་ཅི་པ་ཅང་དེ་ལ་ཅི་པ་དག་དགེ་སློང་དག་གིས་བཅོམ་ལྡན་འདས་ལ་གསོལ་བ་དང་། བཅོམ་ལྡན་འདས་ཀྱིས་བཀའ་སྩལ་པ། པར་དང་རི་མོ་ཅན་གང་དེ་དྲིས། རྐང་པ་རི་མོ་ཅན་ལ་ནི་མ་ཡིན་པས། དེ་ལྟ་བས་ན་དགེ་འདུན་གྱིས་དྲིས། རྐང་པ་རི་མོ་ཅན་སྙེད་དམ་བྱས་བྱ་རུང་གང་ཟག་གིས་ནི་ཅི་ཏུ་མི་གནང་བ། བཅོམ་ལྡན་འདས་ཀྱིས་དགེ་སློང་མ་དབྱར་ཚུལ་ནི་བྱུང་བའི་ལྗོངས་རྒྱུ་བ་ཅི་ཅིག་ཅེས་པ་དང་། དབྱར་ཚུལ་དུ་ཞུགས་པ་དང་རྐང་པའི་རིས་མ་དང་མ་བྱས་པ་དང་དེ་གི་རིས་མ་བྱས་པའི་མ་རི་མོ་ཅན་རུ་དོ་དེ་ལ་ཅི་པ་དགེ་སློང་བཅོམ་ལྡན་འདས་ལ་གསོལ་བ། བཅོམ་ལྡན་འདས་ཀྱིས་དགེ་སློང་མ་དབྱར་ཚུལ་དུ་ཞུགས་ན་དབྱར་ཚུལ་མ་བྱས་ན། དེ་སྡིག་པ་བྱས་པའི་བྱང་པའི་སྒོ་ཕྱེ་བ་དེ་དང་བཅས་པའི་མདོ་ན་བསོད་ནམས་འོང་ཉེར་སྦྱིན་པ་མེད་ཅེ་ནས་ཕྱིར་འོང་བ་དགེ་འདུན་གྱི་བྱ་བ་གང་ལས་སྐྱེས་པ་བྱུང་ཡང་བཅོམ་ལྡན་འདས་ཉིད་ནི་འོད་དཔལ་ལྡན་ཟེར་གྱི་མ་ཞིག་མ་ར་ཞིག་གི་ཞེས་པའི་རྐྱེན་གྱིས་བསྡུས་ཏེ་སྟེ། མཆོད་པའི་ཕྱིར་དགེ་ཚུལ་དག་གིས་དྲངས་ནས་དུར་ཁྲོད་དག་གི་དེ་ལྟར་དགེ་འདུན་གྱི་ནི་རབ་དང་དགེ་སློང་དག་གིས་མ་ལོན་པ་དེ་ལ་བྱ་བ་དགེ་སློང་དག་གིས་བཅོམ་ལྡན་འདས་ལ་བཅོམ་ལྡན་འདས་བཀའ་སྩལ་པ་གསུངས་ཏེ་འོང་བ་ཞེས་ལ་ཅི། ཁ་ཅིག་འུར་ཏེ་བོར་བ་དེའང་སླར་རྙེད་པ་དང་དགེ་སློང་དག་གིས་མ་དེ་ལ་བཅོམ་ལྡན་འདས་བཀའ་སྩལ་པ་དགེ་སློང་དག་གིས་མ་ལོན་པ་དེ་ལ་བྱ་བ་དགེ་འདུན་མི་དེ་སླར་ཡང་བོར་བ་དང་དགེ་སློང་དག་གིས་མ་ལོན་ཏེ་བཅོམ་ལྡན་འདས་ལ་བཅོམ་ལྡན་འདས་བཀའ་སྩལ་པ། དེ་ནས་སླར་ཡང་འོང་ཟེར་བརྗོད་དེ་འོང་ཟེར་འདི་ལ་ཐེ་ཚོམ་དུ་འགྲོ་བར་མ་བྱེད་ཅིག་རིང་བསྲེལ་ཡིན་པ་འདི་ལྟར་བྱེད་པའི་དགེ་སློང་ཞིག་གིས་དགེ་འདུན་གྱི་མ་ཞིག་ལ་སྐྱེས་པ་དེ་དུས་དེ་དུས་སུ་དེ་དུས་ལ་ཁ་ཏོན་བྱེད་པ་དགེ་སློང་མིང་འདི་ཞེས་བྱ་བ་ཞིག་ག་རེ་བྱེད་པ། དགེ་སློང་དག་གིས་སྨྲས་པ་དེ་དུས་ལས་འདས་སོ། དེ་སྨྲས་པ་དག་གིས་ནོར་ཞིག་སྐྱེས་སོ། དགེ་སློང་དེ་དག་གིས་སྨྲས་པ་སོང་ལ་དེ་ཉིད་ལ།